རིས་འགྲུལ་སྐྱེལ་ཁྱོད་ནཱ་གནམ་མེད་ས་མེད་འཇའ་རིསམོ་མཐོང་སོང་། ང་འདི་ག་ཅི་ནང་ཡང་འཇའ་ཤིག་མཐོང་སྟེ། ཏེ་ག་ཏེ་འགྱོ་ནི། འགྱོ་མི་སྟེར། ང་སློང་མོ་སྟེར། སླབ་མས་ག་ཏེ་འགྱོ་ནི། འགྱོ་མི་སྟེར། ཨ་པི་ལིསི། སླབ་ཅི་སྨོ། ང་བཅས་ནི་བདེ་སྲུངཔ་གི་དོན་ལས་བདེ་སྲུངཔ་སྦྱོང་བརྡར་གྱི་དོན་ལས་མིང་ཐོ་བཀོད་འབད་བར་འགྱོ་ནི་ཟེར། ངོ་མ་ཡ། ངོ་མ་ཝའི། ཏེ་ཁྱོད་ཨ་ནི་སྒྲིག་གོ་ལུས་དབང་འདི་གྱོན་དགོ་མི་ནུག་ཡ། ད་ཏེ་འགྱོ་འགྱོ་གེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་བསོད་ནམས་ལྷ་མོ་གིས་སྦེ་གནས་ཚུལ་ཞུ་གེ། ཐིམ་ཕུག་ལུ་འགྲོ་འགྲུལ་བཀག་དམ་འདི་གཟའ་ཉིམ་ཚུན་ཚོད་འཕྲོ་མཐུད་དེ་སྦེ་འབད་ནི་ཨིན་མས། དེ་ཡང་ད་རེས་བློན་ཆེན་ཡིག་ཚང་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་སྦེ་གསལ་བསྒྲགས་འབད་དེ་སྦེ་ཡོདཔ་ཨིན། ཏེ་རྒྱལ་ས་ལུ་འགྲོ་འགྲུལ་བཀག་དམ་འཕྲོ་མཐུད་དེ་འབད་ནི་ཨིན་ན་ཡང་ཅིན་ཡངས་ཆག་བཏང་ནི་ཨིན་ན་དེ་གཟའ་ཉིམ་གྱི་ཚེ་འགོ་འདྲེན་འཐབ་ནི་ཨིན་མི་བརྟག་དཔྱད་ལས་རིམ་སྐོར་ཐེངས་གཉིས་པའི་གི་གྲུབ་འབྲས་ལུ་རག་ལས་ནི་ཨིན་མས། བློན་ཆེན་ཡིག་ཚང་དང་འཁྲིལཝ་ད་ལུ་ད་རེས་ཐིམ་ཕུག་ལུ་འགྲོ་འགྲུལ་བཀག་དམ་ཕར་འགྱངས་འབད་དགོ་མི་དེ་ཡང་རྒྱལ་ཁབ་ཀྱི་ས་གནས་མང་རབས་ཅིག་ནང་ལུ་ར་མི་སྡེ་ནང་ལས་ནད་གཞི་ཐོབ་མི་དེ་ཡར་སེང་འགྱོ་མི་དང་ནད་འབུབ་ཨོ་མི་ཀྲོན་དེ་མགྱོགས་སུ་ཅིག་སྦེ་ཕྱི་འགྱོ་མི། དེ་ལས་ཐིམ་ཕུག་ལུ་མི་རློབས་ལེ་ཤ་ཡོད་མི་དང་ཉེན་ཁ་ཆེ་བའི་གི་ས་གོ་ཚུ་དང་འབྲེལ་བ་མང་སུ་སྦེ་འཐབ་དགོ་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། ཏེ་འགྲོ་འགྲུལ་བཀག་དམ་འདི་ཡངས་ཆག་མ་བཏང་ཚུན་ཚོད་ས་གོ་གི་དབྱེ་ཁག་མེ་ག་ཛོན་སྦེ་བཟོ་སྟེ་ཡོད་མི་ནང་ལུ་རྒྱུན་འགྲུལ་འཐབ་ནི་གི་ལམ་ལུགས་དང་གཞན་མི་ཚད་འཛིན་གྱི་ལམ་ལུགས་ཚུ་ལག་ལེན་འཐབ་སྟེ་ར་སྡོད་དགོ་ཟེར་ཨིན་མས། ད་རེས་ཀྱི་འགྲོ་འགྲུལ་བཀག་དམ་འདི་འགོ་བཙུགས་ཞིནམ་ལས་ད་ལྟོ་ཚུན་ཚོད་ཐིམ་ཕུག་ལུ་མི་སྡེ་ནང་ལས་ནད་གཞི་ཐོབ་མི་ཕུད་རྡོག་ཅིག་མ་ཐོནམ་ཨིན་མས། དེ་ལས་གཞན་མི་རྫོང་ཁག་13་ནང་ལུ་འབད་བ་ཅིན་ད་ལས་ཕར་གྱི་གནས་སྟངས་ག་དེ་སྦེ་འོང་ནི་ཨིན་ན་ད་རེས་དཔེ་ཚད་བརྟག་དཔྱད་འབད་མི་གི་གྲུབ་འབྲས་ལུ་རག་ལས་ནི་ཨིན་མས། དེ་གི་གསལ་བསྒྲགས་འདི་ནངས་པ་དྲོ་པ་ཐོན་ཚུགས་པའི་རེ་བ་ཡོདཔ་ཨིན་མས། ཕུན་ཚོགས་གླིང་ལུ་ད་རེས་མི་ངོམ་22་ལུ་ནད་གཞི་ཀོ་བིཌ་19་ཐོབ་སྟེ་ཡོད་ས་ལས་དགུ་འདི་མི་སྡེ་ནང་ལས་ཐོབ་སྟེ་ཡོདཔ་ཨིན་མས། དེ་འབདཝ་ལས་ཕུན་ཚོགས་གླིང་ལུ་ད་རེས་ཀྱི་ཟླཝ་ནང་ལུ་མི་སྡེ་ནང་ལས་མི་ངོམ་ཡོངས་བསྡོམས་30་ལུ་ནད་གཞི་ཀོ་བིཌ་19་ཐོབ་སྟེ་སྦེ་འདུག། ཏེ་གསོ་བའི་འགོ་དཔོན་ཚུ་གིས་ཁ་ཙ་དཔེ་ཚད་800་ལྷགཔ་ཅིག་བསྡུ་ནུག། ཕུན་ཚོགས་གླིང་ལུ་ད་རེས་མི་སྡེ་དང་ཟུར་བཞག་ནང་ལས་ནད་གཞི་ཀོ་བིཌ་19་ཐོབ་མི་100་ལྷགཔ་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ལུ་ཁ་ཙ་ལས་མི་ཚུ་ཁོང་རའི་གི་བཅས་མཚམས་ཀྱི་ས་གོ་ཚུ་ནང་ལས་ཕར་ཉོབ་ཚོར་རེ་རྐྱབ་པར་འགྱོ་ཆོགཔ་སྦེ་ཡངས་ཆག་བཏང་སྟེ་སྦེ་འདུག། དགེ་ལེགས་ཕུག་སྨན་ཁང་གི་རྩ་བར་ཡོད་མི་བསྟན་སྲུང་དམག་མི་གི་ས་གོ་འདི་ཁ་ཙ་ལས་འགོ་བཙུགས་ཏེ་སྦེ་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་ཚད་གཞི་དམའཝ་ཨིན་པའི་གསལ་བསྒྲགས་འབད་དེ་སྦེ་འདུག། ད་རུང་ད་རེས་དགེ་ལེགས་ཕུག་ལུ་མི་ངོམ་11་ལུ་ནད་གཞི་ཀོ་བིཌ་19་ཐོབ་སྟེ་ཡོདཔ་སྦེ་ཐོན་ས་ལས་བརྒྱད་འདི་མི་སྡེ་ནང་ལས་ཐོན་ཏེ་སྦེ་ཡོདཔ་ཨིན་མས། ཏེ་གཟའ་མིག་དམར་ལུ་མི་སྡེ་ནང་ལས་བསྟན་སྲུང་དམག་མི་ཅིག་ལུ་ནད་གཞི་ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་བའི་གི་ཤུལ་ལུ་དཔེ་ཚད་བསྡུ་ལེན་འབད་དེ་ཡོད་མི་ཚུ་གསོ་བའི་འགོ་དཔོན་ཚུ་གིས་བརྟག་དཔྱད་འབད་བའི་བསྒང་ར་ཡོདཔ་ཨིན་མས། ད་རུང་དགེ་ལེགས་ཕུག་རུ་ད་རེས་ཟུར་བཞག་ཁང་ནང་ལས་མི་ངོམ་གསུམ་ལུ་ནད་གཞི་ཀོ་བིཌ་19་ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་ནུག། ཏེ་གཟའ་ཟླཝ་ལས་འགོ་བཙུགས་ཏེ་གི་སྦེ་དགེ་ལེགས་ཕུག་ལུ་མི་སྡེ་ནང་ལས་ནད་གཞི་ཀོ་བིཌ་19་ཐོབ་མི་28་ངོས་འཛིན་བྱུང་སྟེ་སྦེ་ཡོདཔ་ཨིན། དབང་འདུས་ཕོ་བྲང་ལུ་སྨན་ཁང་ནང་ལུ་ལཱ་འབད་མི་ནང་ཚན་གཉིས་ལུ་ད་རེས་ནད་གཞི་ཀོ་བིཌ་19ཐོབ་སྟེ་ཡོདཔ་སྦེ་ཐོན་ནུག། ཁོང་གཉིས་ལུ་ནད་གཞི་ཐོབ་སྟེ་ཡོདཔ་སྦེ་རྨགཔ་འདི་ཚད་རིམས་ན་སྟེ་གིས་སྦེ་བརྟག་དཔྱད་འབད་བར་འགྱོ་བའི་གི་སྐབས་ལུ་ངོས་འཛིན་བྱུང་སྟེ་སྦེ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཁོང་གཉིས་ས་གནས་གཞན་ཁར་ག་ཏེ་འགྱོ་ཡོད་པའི་གི་ལོ་རྒྱུས་འདི་ཚུ་མིན་ནུག་ཟེར་བཤད་ཅི། ཨིན་རུང་ཨམ་སྲུ་འདི་ཁོང་ར་སྡོད་ས་གི་ས་གོ་གི་སྦོ་ལོགས་ཁ་ལུ་ཨ་ལུ་བལྟ་བར་སོང་སྟེ་འདུག་ཟེར་ཨིནམ་མ་ཚད་འཕྲལ་ཁམས་ཅིག་ཁར་ལུ་བ་འཇོ་ཁྲོམ་ཁ་ལུ་ཡང་སོང་ནུག་ཟེར་ཨིན་མས། ཏེ་ཁོང་ནང་ཚན་གཉིསཔོ་འདི་ཡང་ཁོང་རའི་ཨ་ལུ་གཅིག་དང་གཅིག་ཁར་ལུ་དབང་འདུས་ཕོ་བྲང་སྨན་ཁང་གི་ས་གོ་ནང་ལུ་སྡོད་དོ་ཡོདཔ་ཨིན་མས། ཨིན་རུང་ཨ་ལུ་འདི་ལུ་བརྟག་དཔྱད་འབད་བའི་གི་སྐབས་ལུ་ནད་གཞི་ཀོ་བིཌ་19འདི་མེདཔ་སྦེ་ཐོན་ཏེ་ཡོདཔ་ཨིན་མས། ད་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཡོདཔ་མ་ཚད་ཆརཔ་ཡང་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ནུབ་དང་བྱང་ཤར་དང་དབུས་ཕྱོགས་ཀྱི་ས་གོ་ས་ཁ་མཐོ་ས་ལས་ཕར་འབད་བ་ཅིན་ཆརཔ་ཟམ་ཟིམ་རེ་དང་ཡང་ཅིན་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། དེ་ལས་གནངས་ཚེ་དང་གཞེས་ཚེ་འབད་རུང་རྒྱལ་ཁབ་ནང་ལུ་མང་ཤོས་ཅིག་ར་ས་སྨུག་སྤུབས་ཏེ་སྡོད་ནི་བཟུམ་ཅིག་ཡོདཔ་ཨིན་རུང་ཆརཔ་ཡང་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ནུབ་དང་བྱང་ཤར་དང་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་འབད་བ་ཅིན་ཆརཔ་ཟམ་ཟིམ་རེ་དང་ཡང་ཅིན་ཁཝ་ཡང་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་12པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི། སྡོད་གནས་སྤོ་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི། ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི། ཁྱིམ་ཐོག་བཀབ་ནི་དང་མ་ཎི་དང་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་19གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་བྱ་རྩིས་ཀྱི་དུས་ཚོད་ངན་པ་དྲང་སྲོང་ཡོན་ཀོ་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཅིག་གཞན་ལཱ་འགོ་བཙུགས་ནི་དང་རྟེན་འབྲེལ་རྩིས་ནི་གི་རིགས་འདི་ཚུ་ག་ནི་འབད་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་ཏེ་དེ་ལས་གནམ་བཟང་ངན་གྱི་སྐོར་ལས་ཏེ་དེ་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཨ་ནེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གིས་སྦེ་གཟིགས་ཚུགས་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ལགས། ནཱ་བུ་གིས་ཨ་ནི་རྒྱབ་ཁའི་ཚོས་གཞི་འདི་གནམ་མེད་ས་མེད་མ་དགའ་ཡི་མེན་ན་ལགས། ཏེ་མ་དགའ་བ་ཅིན་སོར་ད་པ་ཏེ་ལགས། དཀའ་ངལ་འདི་སེལ་དགོ་ལགས། ད་རིས་ང་བཅས་ར་བྷུ་ཊཱན་རིའལ་ཨེསི་ཊེཊ་གི་སྐོར་ལས་མདོར་བསྡུས་ཅིག་སྦེ་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ནཱ་བུ་གིས་ད་ང་རྒྱུ་ཅིག་སྒྲུབ་དགོ་པས་ཟེར་བ་ཅིན་ཡང་ན་ས་ཏེ་ཡང་ན་སྣུམ་འཁོར་ཏེ་ཡང་ན་ཁྱིམ་འདི་ཚུ་བཙོང་ནི་ཉོ་ནི་ག་ཅི་འབད་དེ་གིས་འབད་རུང་སྤྲོ་བ་ཡོད་དང་འདོད་ཡོད་པ་ཅིན་ག་དང་ཕྱད་ནི་སྨོ་ཟེར་བ་ཅིན་བྷུ་ཊཱན་རིའལ་ཨེསི་ཊེཊ་ལགས། ཨིན་ལགས། ཏེ་རུང་ཁྲིམས་ལྟར་དུ་ར་གཞི་བཙུགས་འབདཝ་ཨིན་མས་ལགས། ཏེ་རུང་མང་ཧེང་ཟོབ་ཅིག་བཏང་སྟེ་གིས་སྦེ་ཏེ་སྒྲུབ་ནི་གི་ཏེ་ང་བཅས་ར་རྒྱུ་ཨིན་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་བློ་བདེ་དགོ་པས། ཏེ་བློ་བདེ་ནི་གི་དོན་ལུ་བྷུ་ཊཱན་རིའལ་ཨེསི་ཊེཊ་ལགས། ཏེ་རུང་འདི་ནང་ལུ་ག་ར་ཏེ་ཁོང་ཉམས་མྱོང་ཡོད་པའི་གུ་ཏེ་ཁྲིམས་ལྟར་དུ་མཛདཔ་མས་པ་ལགས། ཏེ་ཨ་ནི་འབད་ནི་འདི་གིས་བློ་བདེ་ར་བདེ། ཏེ་ང་ར་ཡང་མར་ལུ་ཁྲིམས་དོན་འགོ་དཔོན་སྦེ་ཕྱག་ཞུ་དོ། དེ་གིས་མ་ཚད་པར་ངོ་ཚབ་སྦེ་ཕྱག་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ས་ཁྱིམ་སྣུམ་འཁོར་ཉོ་ནི་བཙོང་ནི་གི་སྤྲོ་བ་ཡོད་པ་ཅིན་བྷུ་ཊཱན་རིའལ་ཨེསི་ཊེཊ་དང་གཅིག་ཁར་འབྲེལ་བ་འཐབ་གནང་ལགས། ཁ་གསལ་སྦེ་མཁྱེན་ནི་གི་དོན་ལུ། ཐིམ་ཕུག་ཁྲོམ་སྡེ་ཤེས་རིག་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁག་སོ་སོ་ཚུ་ནང་ལས་ཐིམ་ཕུག་ཁྲོམ་སྡེ་གི་སློབ་གྲྭ་ཚུ་ནང་གནས་སོར་འོང་མི་སློབ་ཕྲུག་ཚུ་གི་འཛུལ་ཞུགས་འདི་སྤྱི་ཟླ་དང་པའི་སྤྱི་ཚེས་18ལས་31ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་www.thimphucity.bt གི་ཐོག་ལས་བཙུགས་གནང་ཟེར་ཨིནམ་ད་ལོ་རིམ་10པ་དང་12པའི་སློབ་ཕྲུག་དང་རང་སོའི་ཕམ་དང་གཅིག་ཁར་མེན་པར་གཞན་ལུ་བརྟེན་ཏེ་སྡོད་མི་ཚུ་གི་འཛུལ་ཞུགས་ངོས་ལེན་མི་འབད་ཟེར་མས། ས་སྨུག་གི་ཞབས་ཏོག་སྤྱོད་མི་ཚུ་སྟབས་བདེ་ཏོག་ཏོ་འོང་ནི་གི་དོན་ལུ་ཨེམ་པེ་གི་ཐོག་ལས་དགའ་ཏོག་ཏོ་སྦེ་འཇམ་ཏོག་ཏོ་སྦེ་གོ་སྐབས་ཕུལ་དོ། ཨེམ་པེ་འདི་བཏོན་གནང་། བིལ་ནང་བྱོན་ཞིནམ་ལས་ས་སྨུག་གུ་ཨེབ་གནང་། ས་སྨུག་གི་ཞབས་ཏོག་དེ་ཡང་ཐོ་བཀོད་གྲུབ་ཡོད་པའི་འགྲུལ་འཕྲིན་ཨང་ཀི་ཐོག་ལས་ལེན་ཚུགས། ས་སྨུག་ནང་ལུ་འགྲུལ་འཕྲིན་ཨང་ཐོ་བཀོད་འབད་ནི་གི་དོན་ལུ་ས་སྨུག་གི་ཨེཔ་འདི་ཕབ་ལེན་མཛད་གནང་། ཡང་ཅིན་www.samooBhutan.com ནང་ལུ་སའིན་ཨཔ་མཛད་གནང་། དེ་ལས་སབ་སི་ཀིརིཔ་ཤཱན་གུ་ཨེབ་གནང་། ཁྱོད་ཀྱིས་གདམ་འཐུ་འབད་ཡོད་པའི་ཞབས་ཏོག་གི་དབྱེ་ཁག་འདི་དོན་གཅོད་འབད་ཞིནམ་ལས་ཀོན་ཕོམ་གུ་ཨེབ་གནང་། ཁྱོད་རའི་ཊི་པིན་འདི་བཙུགས་ཐོག་གཏན་འཁེལ་བཟོ་གནང་། ཁྱོད་ཀྱི་ཐོ་བཀོད་གྲུབ་ཚར་ཡི། མཁོ་མངགས་འདི་གཏན་འཁེལ་བཟོ་ནི་གི་དོན་ལུ་ས་སྨུག་གི་ཨེཔ་གུ་ཨེབ་གནང་། དེ་ལས་མའི་ཨེ་ཀའུནཊ་གུ་ཨེབ་གནང་། པེ་མེནཊ་ཧིསི་ཊོ་རི་ནང་བྱོན་གནང་། ད་ལྟོ་ཁྱོད་ཀྱིས་མཁོ་མངགས་འབད་དེ་ཡོད་མི་ཞབས་ཏོག་འདི་དུས་མཐུན་ཡོད་མེད་གཟིགས་གནང་། ཝི་སི་ནི་མ་གི་ཞབས་ཏོག་འདི་སྤྱོད་ནི་གི་དོན་ལུ་ཝི་སི་ནི་མ་གུ་ཨེབ་གནང་། ཁྱོད་རའི་གདམ་འཐུ་ཅན་གྱི་གློག་བརྙན་འདི་འཚོལ་ཞིནམ་ལས་ཀོན་ཕོམ་གུ་ཨེབ་གནང་། ཊི་པིན་བཙུགས་ཐོག་འཐུས་སྤྲོད་གནང་། ཨེམ་པེ་གི་ཐོག་ལས་ཁྱོད་ཀྱིས་གློག་བརྙན་འདི་ཉོ་ཚར་ཡི། གལ་སྲིད་ཁྱོད་ཀྱིས་མཁོ་མངགས་འབད་མི་འདི་མཐའ་འཁྱོལ་ཅན་ཅིག་ཨིན་པ་ཅིན་ཝཆ་ནའུ་ཡང་པར་ཅེསི་ཟེར་མི་འདི་ཐོན་འོང་། ས་སྨུག་གི་ཨེཔ་འདི་ཨེཔ་སི་ཊོར་དང་པི་ལེ་སི་ཊོར་ནང་ལས་ཕབ་ལེན་མཛད་གནང་། ཡང་ཡོངས་འབྲེལ་གྱི་ཐོག་ལས་ཡང་ཐོ་བཀོད་མཛད་ཚུགས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཁ་པར་སློབ་དཔོན་བཞི་དང་སློབ་དཔོན་ཚབ་མ་གཅིག་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི། བརྡ་དོན་འཕྲུལ་རིག་ལས་རོགསཔ་གཅིག་སློབ་ཕྲུག་སྦུག་བདག་འཛིན་འབད་མི་གཉིས། གཅེས་སྐྱོང་པ་ཨམ་སྲུ་གཅིག་དེད་གཡོགཔ་གཉིས། ཁ་གཉེརཔ་གཅིག་ཐབ་ཚངཔ་ལྔ། དེ་ལས་ཁྱིམ་སྲུངཔ་གཉིས་ཀྱི་ས་སྟོང་ཡོདཔ་ལས་ས་སྟོང་འདི་ཚུའི་ནང་ལུ་ཁྱད་ཚད་དང་ལྡན་པའི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་སྤྱི་ཟླ་2པའི་གི་སྤྱི་ཚེས་15གི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་ལུ་ཡིག་ཆ་ངོ་མ་སྦེ་བཙུགས་གནང་ཟེར་ཨིན་མས། ཕྱིར་བསལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་ས་གནས་དང་ཚེས་གྲངས་ཀྱི་སྐོར་ལས་བརྡ་བརྒྱུད་འབད་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་7711490གི་ཐོག་ལས་འབྲེལ་བ་འཐབ་གནང་ནི་དང་ཡང་ན་ཡོངས་འབྲེལ་འཆར་སྒོ་www.padmagatsal.gov.bt གི་ཐོག་ལས་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་ལུ་ཞབས་ཏོག་གང་དྲག་ཕུལ་ནིའི་དོན་ལུ་ཡིག་ཚང་ལྟེ་བ་དང་སྤ་རོ་ཤོག་འཛིན་གཏོགས་སའི་ཡིག་ཚང་སྤོ་ཡི་ཟེར་མས། ད་རེས་འབྲུག་མཁའ་འགྲུལ་གྱི་ཡིག་ཚང་གསརཔ་འདི་སྤ་རོ་ཁྲོམ་ཁ་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་ཡིག་ཚང་རྙིངམ་གི་རྩ་བར་ཡོད་པའི་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་130000དང་ཡང་ན་inquiry@drukair.com.bt གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནཱ་གིས་ས་སྨུག་གི་སྐོར་ལས་གོ་ཡི་ག་ལགས། ས་སྨུག་ཟེར་མི་འདི་ཡང་ནམ་མཁའ་གི་ས་སྨུག་དང་འདྲ་ལགས། ས་སྨུག་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་OTT པི་ལེཊ་ཕོམ་འདི་ཨིན་ལགས། ས་སྨུག་ནང་ག་ཅི་ར་འབད་བཏུབ་ག་ཟེར་བ་ཅིན་འབྲུག་གི་གློག་བརྙན་གསརཔ། གཉིས། དུས་མཐུན་གྱི་གློག་བརྙན། ཌོ་ཀིའུ་མེན་ཊ་རིས། སི་རིས། ཨ་ལོ་ཆུང་ཀུ་གི་གློག་བརྙན་རྣམ་པ་སྣ་ཚོགས་ལྟ་ཚུགས་ཟེར་ཞུ་ནི་ཨིན་ལགས། དེ་ག་དེམ་ཅིག་སྦེ་ལྟ་ཚུགས་སྨོ་ཟེར་བ་ཅིན་ཏི་རུ་དངུལ་ཀྲམ་299ལས་599ཚུན་ཚོད་ཀྱི་ནང་འཁོད་ལུ་ལགས། དེ་ཟླཝ་གཅིག་གི་གླ་ཆ། ཨ་ནི་སྤྲོ་བ་ཆེ་ཏོག་ཏོ་གི་གློག་བརྙན་འདི་ཚུ་ནཱ་གི་བརྒྱུད་འཕྲིན་མོ་བཱའིལ་དང་ལེབ་ཊོབ་ནང་ལྟ་ཚུགས། དེ་ག་དེ་སྦེ་ལྟ་ནི་སྨོ་ཟེར་བ་ཅིན་ང་བཅས་ཀྱི་ས་སྨུག་གི་ཨེཔ་ཌའུན་ལོཌ་མཛད་གནང་། ཡང་ན་ཝེབ་སའིཊ་www.samuhbhutan.com ནང་ལས་ལྟ་ཚུགས་ལགས། དེ་ནང་ལུ་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་དོགས་སེལ་གྱི་དོན་ལུ་རིན་མེད་སྟོང་པ་གི་བརྒྱུད་འཕྲིན་ཨང་གྲངས་22200དང་གཅིག་ཁར་འབྲེལ་བ་འཐབ་གནང་། ཡང་ན་མི་སྡེ་ཞབས་ཏོག་ལྟེ་བ་ནང་ཡོད་པའི་གི་CSI བེངཀ་དང་གཅིག་ཁར་འབྲེལ་བ་འཐབ་གནང་ལགས། རང་དང་གཞན་གྱི་བར་ན་ས་སྟོང་བཞག་ཟེར་མི་འདི་མི་སྡེ་ནང་ལུ་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་གསོ་བའི་གི་ཐབས་ཤེས་ཅིག་ཨིནམ་ད་དེ་ཡང་མི་མང་སྤུན་འཛོམས་འབད་ནི་ཚུ་བཀག་ཆ་འབད་དེ་གཅིག་གིས་གཅིག་ལུ་ནད་འབུ་སྤེལ་ནི་གི་ཉེན་ཁ་ཚུ་མར་ཕབ་འབད་མི་འདི་ལུ་སླབ་ཨིན། དེ་ལེགས་ཤོམ་སྦེ་ཧ་གོ་ཐབས་ལུ་དཔེ་ཅིག་བཞག་པ་ཅིན་མི་ལེ་ཤ་སྤུན་འཛོམས་འབད་སར་ནད་གཞི་ཐོབ་མི་མི་ཅིག་ཡོད་པ་ཅིན་མི་དེ་གིས་ནད་གཞི་འདི་མི་གཞན་མི་ཚུ་ལུ་སྤེལ། གཞན་མི་ཚུ་གིས་ནད་གཞི་འདི་རང་རང་སོ་སོ་གི་ཁྱིམ་ནང་འབག་སྟེ་བཟའ་ཚང་ཚུ་ལུ་སྤེལ། དེ་ལས་བཟའ་ཚང་ཚུ་གིས་མི་སྡེ་ནང་ལུ་སྤེལ་ཏེ་ཁྱབ་སྤེལ་འབདཝ་ཨིན། མི་ངོམ་རེ་རེ་གི་ཐད་ལུ་བཏང་པ་ཅིན་རང་དང་མི་གཞན་གྱི་བར་ན་ས་སྟོང་འདི་ཉུང་ཤོས་ར་མི་ཊར་1བཞག་དགོཔ་ད་ལྷག་པར་དུ་གློ་ཁོག་མི་དང་ཨ་ཙི་རྐྱབ་མི་ཚུ་བར་ན་ས་སྟོང་བཞག་སྟེ་ནད་གཞི་ཐོབ་ནི་གི་ཉེན་ཁ་མར་ཕབ་འབད་མི་དེ་ལུ་རང་དང་གཞན་གྱི་བར་ན་ས་སྟོང་ཟེར་སླབ་ཨིན། རང་དང་གཞན་གྱི་བར་ན་གི་ས་སྟོང་བཞག་དགོཔ་ཁག་ཆེ་མི་དེ་ཡང་ནད་འབུཔ་འདི་ནད་གཞི་ཡོད་མི་མི་གཅིག་གིས་ཧུ་སླབ་པའི་སྐབས་དང་ཡང་ཅིན་གློ་ཁོག་དང་དེ་ལས་ཨ་ཙི་རྐྱབ་པའི་སྐབས་ལུ་སྤེལ་དོ་ཡོདཔ་ལས་ག་དེམ་ཅིག་སྦེ་བར་ན་ས་སྟོང་མེད་པར་ཁྱོད་ར་ནད་གཞི་ཡོད་མི་གི་སྦོ་ལོགས་ཁར་སྡོད་པ་ཅིན་ཁྱོད་ར་ཡང་ནད་གཞི་འདི་ཐོབ། དེ་འབདཝ་ལས་དུས་ཨ་རྟག་ར་རང་དང་གཞན་གྱི་བར་ན་ས་སྟོང་བཞག་ནི་འདི་ཁག་ཆེ། ཁྱིམ་ནང་བཞུགས། ཉེན་སྲུང་འབད། རོ་ན་བཱའི་རཱསི་གི་ནད་གཞི་འདི་གཅིག་གིས་གཅིག་ལུ་འཇམ་ཏོང་ཏོ་སྦེ་འབོ་བའི་ནད་གཞི་ཅིག་འབདཝ་ལས་ནམ་ར་འབད་རུང་ཨ་ནི་མི་འཛོམས་སའི་ས་ཁོངས་སྨན་ཁང་ཚལ་སློང་ཁྲོམ་ཁ་དངུལ་ཁང་ཚོང་ཁང་མི་མང་སྐྱེལ་འདྲེན་དང་མི་སྤུངས་ཡོད་ས་ལུ་བྱོནམ་ད་ས་སྟོང་མ་བཞག་པ་ཅིན་ནད་གཞི་ཀོ་རོ་ན་བཱའི་རཱསི་ཀོ་ཝིཌ་19་སྤེལ་ནི་འཇམ་ར་འཇམ། ནད་གཞི་མི་སྤེལ་ནིའི་དོན་ལུ་ས་སྟོང་ཉུང་ཤོས་འདོམ་གཅིག་དེ་ཅིག་བཞག་དགོཔ་འདི་གལ་ཆེ། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་ད་རིས་ཀྱི་གོ་བརྡ་གི་ལས་རིམ་ཅིག་དང་ཏེ་དོགས་སེལ་གྱི་ལས་རིམ་བཟུམ་ཅིག་སྦེ་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་ཀྱི་དོན་ཚན་འདི་ག་ཅི་སྨོ་ཞུ་དོ་བ་ཅིན་ག་ར་གིས་མཁྱེན་ས་དང་གཟིགས་ས་ཨིན། ད་རེས་ང་བཅས་ར་རྒྱལ་ཁབ་ནང་ལུ་ཏེ་འགྲོ་འགྲུལ་བཀག་དམ་འདི་ཏེ་དུས་ཡུན་ཆུ་ཚོད་72ཀྱི་རིང་ལུ་ཏེ་འགོ་འདྲེན་འཐབ་སྟེ་སྦེ་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དེ་གི་ནང་འཁོད་ནང་ལུ་ང་བཅས་ར་ཏེ་འབད་དགོཔ་བཅའ་དགོཔ་དང་མ་པ་མང་ཤོས་ཅིག་གིས་ཏེ་ད་མཁྱེན་ཏེ་སྦེ་མཛད་མཛདཔ་འོང་། ཏེ་ལ་ལུ་ཅིག་ཨ་ཙི་མ་མཁྱེན་མ་ད་ཨ་ཙི་རེ་མགུ་འཐོམས་ཏེ་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ནཱ་མར་ལུ་གསལ་ཏེ་སྦེ་ཕུལ་གེ་མནོ་ཞིན་ན་སྦེ་ཏེ་དེ་སྦེ་ལཱ་འགོ་བརྩམས་ཏེ་སྦེ་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རིས་ཀྱི་འདི་ནང་ལུ་མ་པ་གཙོ་བོ་འདི་ར་ང་བཅས་ར་རྒྱལ་ཁབ་ཀྱི་གནས་སྟངས་སྦེ་ཞུ་དོ་བ་ཅིན་མ་པ་ད་ང་རའི་གི་སྐུ་མགྲོན་ཁ་ཐུག་ལས་ཞུ་ནི། ཏེ་ད་རེས་རྒྱལ་ཁབ་ནང་ལུ་ཏེ་ད་ང་བཅས་ནད་ཡམས་ཀོ་ཝིཌ་19ཐོན་མི་གི་ནམ་དུས་ལས་འགོ་བཙུགས་ཞིན་ན་སྦེ་ཏེ་ད་ལྟོ་ཚུན་ཚོད་མི་གྲངས་3170དེ་ཅིག་ལུ་ནད་ཡམས་ཐོབ་སྟེ་ཡོད་པའི་གི་ནང་ལས་ཏེ་513འདི་ད་ལྟོ་ནད་ཡམས་འདི་གིས་ཟིན་ཏེ་ར་འདུག་ཞུ་ནི་ལགས། ཏེ་ནད་ཡམས་འདི་གིས་ན་སྟེ་སྦེ་ཏེ་ད་ལྟོ་ནད་ཡམས་འདི་ལས་མ་དྲག་པར་འདུག། ཨ་ནི་འབདཝ་ལས་བརྟེན་ཞིན་ན་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ནད་ཡམས་ཐོབ་མི་འདི་ཏེ་ད་རེས་སྐབས་ཅིག་ཡར་སེང་འགྱོ་བའི་གནས་སྟངས་ཅིག་འབདཝ་ལས་བརྟེན་ཏེ་སྦེ་ཏེ་དེ་དང་འཁྲིལ་འཁྲིལ་བའི་དོགས་སེལ་ལས་དུས་དང་དུས་སུ་ང་བཅས་ཀྱི་མི་མང་ལུ་དུས་མཐུན་གྱི་སྙན་ཞུ་སྦེ་ཕུལ་དགོཔ་ཁག་ཆེ་མནོ་ཞིན་ན་སྦེ་དེ་སྦེ་བརྩམས་ཏེ་སྦེ་ཕུལ་ནི་འབད་དོ་ཞུ་གེ། ད་ད་རིས་ཀྱི་སྐུ་མགྲོན་ག་བྱོན་ཏེ་གོ་ཞུ་དོ་བ་ཅིན་ང་བཅས་ར་བློན་ཆེན་ཡིག་ཚང་གི་ནང་ལས་ཏེ་མདོ་ཆེན་བཙན་སྐྱོགས་ཏེ་ད་རེས་ཁོ་ར་ནི་རྒྱལ་ཡོངས་ཀོ་ཝིཌ་19གི་ལས་གཞི་ཚོགས་ཆུང་ནང་ལུ་ཏེ་ཕྱག་ལཱ་གནང་སྟེ་སྦེ་ཡོད་ཟེར་ཞུ་ཡི་ལགས། ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་སྦེ་ཁོ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་ལུ་ཏེ་ད་ད་ཅི་གོང་ལུ་ཞུ་བའི་གི་གནད་དོན་ཁག་དག་པ་ཅིག་གི་དོན་ལུ་ཐོག་ལུ་སྦེ་ང་བཅས་ཀྱིས་ཏེ་དོགས་པ་སེལ་ནི་གི་གོ་སྐབས་ཞུ་གེ། དང་པ་ར་ཨ་ནི་སྦེ་འགོ་བཙུགས་དགོ་ནི་མས་ལགས། ནཱ་གིས་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གཅིག་ཁར་སྦེ་ཏེ་དུས་ཡུན་ཆུ་ཚོད་72ཟེར་མི་འདི་ང་བཅས་ར་མི་སེར་ཚུ་ལ་ལུ་ལ་ལུ་ཅིག་ཨ་ཙི་ཅིག་མགུ་འཐོམས་ཏེ་སྦེ་ཡོད་དོ་བཟུམ་སྦེ་ལགས། ག་ཅི་ཟེར་བ་ཅིན་དེ་ཚེ་ཚར་གཅིག་དུས་ཡུན་ཆུ་ཚོད་24གི་རིང་ལུ་ཏེ་ང་བཅས་ར་གི་འགྲོ་འགྲུལ་ཐག་བཅད་བཀག་དམ་འབད་བ་སྨོ་ཤིག་ལགས། ད་རུང་དེ་གི་ཤུལ་མ་དུས་ཡུན་ཆུ་ཚོད་72ཟེརཝ་ད་ལུ་ཨ་ནི་ཆུ་ཚོད་24དེ་72ཀྱི་ནང་འཁོད་ནང་བརྡབ་སྟེ་འབདཝ་ད་ལུ་ཡོདཔ་ཅིག་ནངས་པ་དྲོ་པ་ལས་ཚང་དོ་བཟུམ་སྦེ་ལ་ལུ་གི་རེ་བ་དང་རེ་ཆུ་དེ་སྦེ་བསྐྱེད་དེ་སྦེ་དོགས་པ་སེལ་དགོ་པའི་གི་རྒྱབ་ཁུངས་རེ་ཞུ་མི་ཐོན་ཏེ་འབདཝ་ད་ཨ་ནི་གསལ་གནང་ཞིན་ན། ལགས། བཀའ་དྲིན་ཆེ་ལགས། ད་དང་པ་ར་ང་ད་རེས་ང་བཅས་ར་རྒྱལ་ཡོངས་ཀོ་ཝིཌ་19གི་ཏེ་ལས་བྱེད་ཚོགས་ཆུང་གི་བཀའ་ཡི་གནང་བ་དང་འཁྲིལ་ཏེ་ནཱ་ལུ་དོགས་སེལ་གྱི་ལས་རིམ་ནང་ལུ་ཚར་གཅིག་འགྱོ་དགོ་པས་ཟེར་བཀའ་གནང་སྦེ་ཏེ་ཨ་ནི་གི་སྦེ་ནཱ་བཅར་ཡི་ཟེར་ཞུ་ནི། ད་ཨ་ནི་ད་གཅིག་ཁར་ལུ་ཏེ་རྒྱལ་ཡོངས་ནང་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་གི་དྲི་བ་གི་ལན་ཞུ་བ་ཅིན་དེ་ཚེ་ང་བཅས་ཨིན་ཚེས་16ལུ་ཏེ་ནད་ཡམས་འདི་ཡོདཔ་སྦེ་ངོས་འཛིན་འབད་ཞིནམ་ལས་དུས་ཡུན་ཆུ་ཚོད་24གི་རིང་ལུ་ཏེ་ཨིང་སྐད་ནང་འབད་བ་ཅིན་བེལེཀ་ཨའུཊ་ཟེར། ཏེ་ཨ་ནི་ནད་གཞི་འདི་དར་ཁྱབ་ག་དེམ་ཅིག་འགྱོ་ཡི་ག། ཏེ་ཨ་ནི་འདི་མ་ཤེསཔ་ལས་བརྟེན་ཏེ་ཨ་ནི་དབྱེ་བ་དཔྱད་ནི་གི་དོན་དག་ལུ་ཏེ་བེལེཀ་ཨའུཊ་ཟེར་ཨ་ནི་གི་ཆུ་ཚོད་24གི་ནང་འཁོད་ནང་ལུ་འབད་བ་ཅིན་མེན་ན་ཨ་ནི་རྫོང་ཁག་14ནང་ལུ་ཏེ་གསོ་བའི་གི་ད་ ད་ནད་གཞི་གི་བརྟག་དཔྱད་ཀྱི་དཔེ་ཚད་ལེན་མི་སེམ་པཱལ་ཀ་ལེག་ཊར་འདི་ཚུ་མ་གཏོགས་ཅིག་གཞན་ག་ཡང་འགྱོ་ཐབས་མ་ཆོག་པས། ཏེ་ཨ་ནི་འདི་གཙོ་བོ་ར་ནད་གཞི་འདི་དར་ཁྱབ་ག་དེམ་ཅིག་འགྱོ་ནུག་ག་ཨ་ནི་དབྱེ་ཞིབ་རྐྱབ་ནི་གི་དོན་དག་ལས་ཏེ་ཆུ་ཚོད་24་འདི་བེལེཀ་ཨའུཊ་ཟེར་མ་པ་ལས་མི་མི་ཁྱུ་ཅིག་ར་ཕྱི་ཁར་ཐོན་མ་ཆོག་པར་བཞག་དགོ་པའི་གི་དུས་ཚོད་འདི་དེ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་ཆུ་ཚོད་24་གི་ནང་འཁོད་ནང་ལུ་ཞིབ་དཔྱད་རྐྱབ་དགོཔ་འདི་ཚུ་ག་ར་རྐྱབ་ཞིནམ་ལས་ནད་གཞི་འདི་དར་ཁྱབ་ག་དེ་ཅིག་འགྱོ་ནུག་ག་གི་ཏེ་གནས་སྟངས་ཅིག་གསལ་ཏོག་ཏོ་སྦེ་ཧ་གོ་ཞིནམ་ད་ལས་ཏེ་ལ་ལུ་ཅིག་ཆུ་ཚོད་24་གི་རྒྱབ་ཁ་ལས་ཡང་བཏང་མི་འདུག་ལགས། ཏེ་ཆུ་ཚོད་24་གི་རྒྱབ་ལས་ནད་གཞི་འདི་ཧ་ལམ་ཅིག་ས་གོ་ཨ་ནི་ཨ་ནི་ཚུ་ནང་ལུ་དར་ཁྱབ་ཡར་སོ་ནུག་ཟེར། ད་རེས་བཟུམ་ཅིག་འབད་བ་ཅིན་ད་ཕར་སྤུ་ན་གཙང་ཆུ་གི་ས་གོ་ནང་ལུ་ཐོན་སོ་ནུག། ཏེ་ཨ་ནཱ་གི་མི་འདི་ཚུ་ག་ཏེ་འགྱོ་ཡི་ག། ཏེ་ཁོང་དང་འབྲེལ་བ་ཡོད་མི་འདི་ཚུ་ག་ཏེ་ག་ཏེ་ག་ཏེ་ལས་ཕར་ལྷོད་ཅི་ག། ཨ་ནི་ཚུ་ག་ར་ཞིབ་དཔྱད་འབད་ཞིནམ་ལས་ཏེ་དོ་རུང་ཨ་ཙི་ཙི་ཉེན་ཁ་འོང་ནི་མས་ཟེར་ཞིནམ་ད་ལས་ད་ཆུ་ཚོད་24་འདི་གུ་ལུ་ཐེབས་དོ་རུང་ར་ལོགས་སུ་སྦེ་ཏེ་ཆུ་ཚོད་72་ད་ལོག་ཌའུན་ཟེར། ཏེ་མ་པ་ལོག་ཌའུན་ཟེར་བའི་ཆུ་ཚོད་72་ཀྱི་ནང་འཁོད་ནང་ལུ་འདི་ཏེ་རང་གི་ས་ཁོངས་ཛོན་ཟེར། ཏེ་ནཱ་ཁྲོམ་ཁ་ལས་འབད་བ་ཅིན་རུང་ཛོན་ཟེར་བཟོ་སྟེ་ཡོད་ལགས། ས་ཁོངས་སྦེ། ལགས། ཏེ་ཐིམ་ཕུག་ལུ་འབད་བ་ཅིན་ཛོན་ས་ཁོངས་ཆུང་ཀུ་ཆུང་ཀུ་འདི་ཧ་ལམ་40་ལྷགཔ་ཅིག་ཡོད། ཏེ་སྦོམ་སྦེ་མེ་ག་ཛོན་འདི་ས་ཁོངས་ཧ་ལམ་གསུམ་དེ་ཅིག་སྦེ་དབྱེ་བ་ཕྱེ་སྟེ་ཡོད། ཏེ་ཨ་ནི་ནང་འཁོད་ནང་ལུ་ཏེ་ངོས་འཛིན་འབད་དེ་ཡོད་མི་གི་ད་བཟའ་འཐུང་གི་ཚོང་ཁང་དེ་ལས་ང་བཅས་ཚོད་བསྲེ་གི་ཚོང་ཁང་འདི་ཚུ་ཡང་ག་ར་སྒོ་ཕྱེ་གནང་སྦེ་ཏེ་མི་འདི་ཚུ་ག་ར་རང་གི་དུས་ཚོད་དང་འཁྲིལ་ཏེ་ནཱ་ལས་ཕར་ཉོ་ས་འདི་ཚུ་རྐྱབ་པར་བཏང་སྟེ་ཡོད་ཟེར་ཞུ་ནི་སྦེ་ལགས། ཨ་ནི་བཟུམ་སྦེ་རྒེད་འོག་གི་ནང་འཁོད་ནང་འབད་བ་ཅིན་ཏེ་རྒེད་འོག་ནང་ལས་ཕར་ཨ་ནི་རྫོང་ཁག་14་ནང་ལུ་རྒེད་འོག་གི་ས་གོ་ནང་ཚུད་མི་ཚུ་ནང་རང་གི་རྒེད་འོག་གི་ས་ཁོངས་ཀྱི་ནང་འཁོད་ནང་ལུ་འདི་ཏེ་ག་ཏེ་ར་བྱོན་རུང་ཏེ་ག་རི་འབད་སའི་བདའ་འགྱོ་མ་ཆོག་མས། ཏེ་ཞབས་ཏོག་འབད་དེ་ག་ཏེ་ར་བྱོན་རུང་བྱོན་ཐག་ཆོདཔ་སྦེ། ཏེ་ཨ་ནི་ཆུ་ཚོད་24་འདི་ཧེ་མ་ནད་གཞི་གི་དབྱེ་བ་དཔྱད་ནི་གི་དོན་དག་ལས་ཏེ་ཨ་ནི་གུ་ཨ་ནི་གི་ནད་གཞི་གི་དབྱེ་བ་གི་གྲུབ་འབྲས་དང་འཁྲིལ་ཏེ་སྦེ་ཏེ་དོ་རུང་ཆུ་ཚོད་72་ཏེ་72་ཀྱི་རྒྱབ་ལས་དོ་རུང་ཚར་གཅིག་ཞིབ་དཔྱད་འབད་ཞིནམ་ལས་ཏེ་ད་ནཱ་ལས་ཕར་དོ་རུང་འགྲོ་འགྲུལ་བཀག་དམ་འདི་འཕྲོ་མཐུད་དགོ་ག་ཡང་བཏང་ནི་ཨིན་ན་ཨ་ནི་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི། ད་72་འདི་ཆུ་ཚོད་72་འདི་ནམ་ཚང་སྨོ་ལགས། ཨ་ནི་ཟེར་ན་ད་ད་རེས་ཀྱི་འབད་བ་ཅིན་ད་ནངས་པ་ཉིནམ་གཅིག་འདི་འོང་ལགས། ཏེ་ནངས་པ་ཉིནམ་གཅིག་ད་དུས་ཚོད་གཏན་གཏན་སྦེ་ཞུ་བ་ཅིན་ཏེ་གནངས་ཚེ་དྲོ་པ་དྲོ་པ་ཟེར་རུང་ནུབ་མོ་མས་ལགས། ནུབ་མོ་ཆུ་ཚོད་2་དང་སྐར་མ་30་དེ་ཅིག་ཁར་མཇུག་བསྡུ་འོང་ལགས། ད་ཨ་ནི་འབདཝ་ད་མ་པ་གནངས་ཚེ་དྲོ་པ་ཧ་ལམ་ཆུ་ཚོད་5་6་ཟེར་བཞག་རུང་བཏུབ་པས་ལགས། ཨ་ནེམ་ཅིག་ཁར་ཆུ་ཚོད་72་འདི་ཨ་ནེམ་ཅིག་ཁར་མཇུག་བསྡུ་འོང་ཟེར་ཞུ་ནི་ལགས། ལགས། ད་ཅི་ཨ་ནི་མ་པ་ད་དེ་ལས་ཕར་འཕྲོ་མཐུད་དེ་སྦེ་འབད་ནི་འགྲོ་འགྲུལ་བཀག་དམ་འབད་དགོ་ག་མི་དགོ་ག་གི་ར་ཁུངས་ཅིག་མ་པ་ནཱ་གིས་འགོ་ཅིག་བཙུགས་གནང་ཡི། དེ་འབདཝ་ད་ལྟ་མ་གསན་ནི་གོ་སྐབས་ཕུལ་གེ། ད་མ་ང་བཅས་གོ་རིམ་བཞིན་དུ་སྦེ་ར་གསལ་ད་གེ་ལགས། ཨ་ནི་འབདཝ་ད་ད་ལྟོ་གི་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་འདི་ཚུ་ཏེ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ཚར་གཅིག་རྒྱལ་ཁབ་ནང་ལུ་ནད་ཡམས་འདི་ཨ་ཙི་ཙི་ཞི་སུ་ཅིག་འགྱོཝ་འབདཝ་ད་ལུ་སེམས་ཡེངས་སུ་ཅིག་སྦེ་སྡོད་པས་སྨོ་ཤིག་ལགས། ཏེ་ད་རེས་སྐབས་ཅིག་ཏེ་ད་ཡོདཔ་ཅིག་ཉིནམ་གཉིས་གསུམ་ཅིག་གི་ནང་འཁོད་ནང་ར་ཡོདཔ་ཅིག་ཏེ་ད་མི་རྗེ་བློན་ཆེན་ཞལ་ལས་གསུང་དོ་བཟུམ་འབད་ཞིནམ་ལས་ཟ་འོག་བ་ག་གིས་ད་རེས་རྒྱལ་པོའི་གི་དཔེ་བཟུམ་སྦེ་ཨ་སི་ལགས། ཏེ་རྫོང་ཁ་དབང་འདུས་ཕོ་བྲང་བཟུམ་དེ་ལས་དེ་བཟུམ་འབད་ཞིནམ་ལས་ཏེ་རྫོང་ཁ་ཐེམ་ཐེ་ཁ་ལས་ཕར་ལུ་ཏེ་དེ་བཟུམ་གྱི་ནད་ཡམས་འདི་ཚུ་ཐོན་སྦེ་འབདཝ་ད་ལུ་ད་དེ་གི་གནས་སྟངས་ཅིག་ནཱ་བུ་ག་དེ་སྦེ་ར་བསྡུ་སྒྲིག་འབད་དོ་ག་ཅིག་ལགས། ད་ད་རེས་ད་ཅི་ཞུ་དོ་བཟུམ་སྦེ་ད་དུས་ཚོད་ཐོན་ཞིནམ་ད་ལས་ཏེ་ཆུ་ཚོད་24་གི་ནང་འཁོད་ནང་ལུ་ད་ཧ་ལམ་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་ཞིབ་དཔྱད་ཧ་ལམ་སྟོང་ཕྲག་བརྒྱད་དགུ་སྦེ་མི་ཧ་ལམ་སྟོང་ཕྲག་བརྒྱད་དགུ་ཞིབ་དཔྱད་རྐྱབ་ཞིནམ་ད་ལས་ད་ནད་གཞི་འདི་ག་ཏེ་ག་ཏེ་ཁྱབ་སྟེ་ཡོད་ཅི་ག་ཏེ་ཨ་ནི་ག་ར་ལེགས་ཤོམ་སྦེ་གནས་སྟངས་འདི་གསལ་ཏོག་ཏོ་སྦེ་ཧ་གོ་ཚར་ཡི་ཟེར་ཞུ་ནི་ལགས། ཏེ་ནཱ་གིས་མཁྱེན་དོ་བཟུམ་སྦེ་ཨིན། སྤུ་ན་གཙང་ཆུའི་ས་གོ་ནང་མས། ད་དབང་འདུས་ལུ་མས། ད་རེས་བཟུམ་ཅིག་འབད་བ་ཅིན་ད་རེས་ཉིནམ་གཅིག་ནང་ལུ་ནད་གཞི་ཐོབ་མི་གི་གྱངས་ཁ་འདི་འབད་བ་ཅིན་ཏེ་ཧ་ལམ་101་དེ་ཅིག་ཐོན་ནུག་ལགས། ད་ཨ་ནི་འབདཝ་ད་མང་ཤོས་ཅིག་འདི་ཨིན་ནི་འདི་ང་བཅས་ཟུར་བཞག་གི་ས་གོ་ནང་ལས་དེ་ལས་ཧེ་མ་ལས་ནད་གཞི་ཐོབ་ཡོད་མི་འདི་ཚུ་དང་གཅིག་ཁར་འབྲེལ་བ་ཡོད་མི་གི་མི་འདི་ཚུ་མས། ད་ཉེན་ཁ་ཡོད་མི་འདི་དབང་འདུས་ལས་མི་གསུམ་དེ་ཅིག་ཐོན་ནུག། སྤུ་ན་ཁ་ལོ་བི་ས་ལས་མི་གཉིས་ཐོན་ནུག། ད་ཕུན་ཚོགས་གླིང་ལས་བརྒྱད་དེ་ཅིག་འདུག། ད་དགེ་ལེགས་ཕུག་ལས་15། ད་ཨ་ནི་བཟུམ་སྦེ་བསམ་རྩེ་ལས་གཅིག་ཐོན་ཏེ་འདུག། ད་ཨ་ནི་འབདཝ་ད་ཨ་ནི་འདི་ཚུ་ག་ར་ང་བཅས་ར་མི་སྡེ་ནང་ལས་ཐོན་ཐོནམ་གྱི་མས་པ་ལགས། ད་ཨ་ནི་འབདཝ་ད་ཨ་ཙི་ཙི་ད་ཉེན་ཁ་འདུག་ཟེར་ཞིནམ་ད་ལས་ཏེ་ད་སྤུ་ན་ཁ་དང་ལོ་བི་ས་དང་ཏེ་དབང་འདུས་འབད་བ་ཅིན་ད་ད་རིས་ལས་འགོ་བཙུགས་སྦེ་ཏེ་ཨིང་སྐད་ནང་འབད་བ་ཅིན་རེཌ་ཛོན་ཟེར་ཉེན་ཁ་ཅན་གྱི་ས་གོ་སྦེ་ངོས་འཛིན་འབད་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཐིམ་ཕུག་ལས་བརྒྱུད་དེ་སྦེ་ཀྲོང་གསར་ལུ་ཏེ་དབང་འདུས་ལས་ཕར་ཐོན་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནཱ་ལུ་བཀག་ཐབས་ར་མི་ཆོད་ཟེར་ཞུ་ནི་ལགས། ད་ཨ་ནཱ་ལུ་སྲུང་རྒྱབ་བཙུགས་ཏེ་སྦེ་ཨེསི་ཀོརཊ་ཟེར་ཏེ་ནཱ་གི་ཉེན་ཁ་མེད་པའི་ས་གོ་ནང་ལས་ཕར་ཉེན་ཁ་མེད་པའི་ས་གོ་ནང་ཚུན་ཚོད་ཐོན་མ་འགྱོ་ཚུན་ཚོད་ཏེ་ང་བཅས་ཁྲིམས་སྲུང་འགག་སྡེ་དང་རོགས་བདེ་སྲུངཔ་གིས་སྦེ་ཏེ་སྲུང་རྒྱབ་བཙུགས་ཏེ་སྦེ་ཐོན་འགྱོ་ནི་མ་གཞི་དེ་མེན་པ་ཅིན་སྦུག་ལུ་བཀག་ཐབས་མ་ཆོད་པས། ཏེ་ལས་བྱེད་ཚོགས་ཆུང་གི་ཁ་ཐུག་ལས་དེ་སྦེ་ཐུགས་ཐག་བཅད་གནང་ཡི་ཟེར་ཞུ་ནི་ལགས། དེ་ལས་དབང་འདུས་དང་ད་བང་སྤུ་ན་གཙང་ཆུ་གི་ས་གོ་འདི་ཏེ་དེ་ར་མས། ད་དབང་འདུས་དང་ལོ་བི་ས་ལས་ག་དེམ་ཅིག་སྦེ་ཕྱི་ཁར་འགྱོ་དགོ་དེ་འབད་ས་ཅིག་རུང་ར་ཏེ་ད་རེས་ཕུན་ཚོགས་གླིང་ལས་ནཱ་འོང་དགོ་དོ་འོངམ་ད་ཏེ་ང་བཅས་ཀྱིས་ཟུར་བཞག་ནང་ཉིནམ་བདུན་སྡོད་དགོཔ་བཟུམ་སྦེ་ཏེ་ཕྱི་ཁར་འགྱོ་དགོ་པ་ཅིན་ཉིནམ་བདུན་གྱི་ཟུར་བཞག་ མཇུག་བསྡུ་སྟེ་ལས་ཀྱི་འགྱོ་ཐབས་མ་ཆོདཔ་སྦེ་ཏེ་ཨ་ནི་སྦེ་གྲོས་ཐག་བཅད་དེ་གནང་ཡི་ཟེར་ཞུ་ནི་ལགས། ད་ཅི་ད་ང་བཅས་ར་སེལ་དགོཔ་ཅིག་འདི་ཨ་ནི་སྣུམ་འཁོར་འགྲོ་འགྲུལ་འབད་མི་འདི་ཚུ་ད་མང་ཤོས་ཅིག་ར་ད་རེས་ཀྱི་གནས་སྟངས་ལུ་ང་བཅས་ལོ་རྒྱུས་གོ་སྦེ་འབདཝ་ད་ལུ་ཏེ་ད་ཐིམ་ཕུག་དང་འོང་སྟེ་སྤུ་ན་ཁ་གི་བར་ན་ལུ་ཕར་སྨན་ཆུ་ནང་ལུ་སྣུམ་འཁོར་ལེ་ཤ་ར་ཐོགས་ཏེ་ཡོད་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ད་དེ་ནང་ལུ་ག་དེ་སྦེ་ལུས་པས་ན་ག་ཅི་སྦེ་ཡུན་རིངམོ་སྦེ་འགོར་དོ་ཡོད་པས་ན་ཟེར་ག་ཅི་སྦེ་ཡུན་རིངམོ་སྦེ་འགོར་དགོ་པས་ན་ཟེར་བའི་གི་དོགས་པ་སེལ་དགོཔ་དང་དེ་ལས་བསམ་འཆར་བཀོད་མི་ལེ་ཤ་ཅིག་ར་འདུག། དེ་ག་དེ་སྦེ་ན་ཅིག་གནས་སྟངས་ཅིག་གསུང་གནང་ཟེར་བ་ཅིན། ད་ཨ་ནི་འདི་འདི་ལུ་ལན་རྣམ་པ་གཉིས་སྦེ་འདུག་ཟེར་ཞུ་ནི་ལགས། དང་པ་འདི་ང་བཅས་ཀྱིས་དུས་ཚོད་ཏ་རིག་ཨིན་ཚེས་15་16་ལུ་མས་ལགས། 16་གི་ནུབ་མོ་ལུ་ད་ང་བཅས་བེལེཀ་ཨའུཊ་ཟེར་ཨ་ནི་འགྲོ་འགྲུལ་བཀག་དམ་གྱི་ལས་རིམ་འདི་ཨ་ནེམ་ཅིག་ཁ་ལས་འགོ་བཙུགས་དགོ་པས་ཟེརཝ་ད་ལུ་མི་ལ་ལུ་ཅིག་ཕར་འགོ་བཙུགས་སའི་ས་གོ་ནང་ལས་འགྲོ་འགྲུལ་འགོ་བཙུགས་ད་མི་ལྷོད་སའི་གི་ས་གོ་ནང་མ་ལྷོད་པར་ཏེ་ལམ་ཁ་ལུ་རོགས་ཁྲིམས་སྲུང་འགག་སྡེ་དང་ཨ་ནི་ཚུ་གིས་བཀག་ད་མི་འདི་ཚུ་འབད་བ་ཅིན་མེན། ཏེ་ཨ་ནི་ལུ་ཨིང་སྐད་ནང་འབད་བ་ཅིན་སི་ཊེན་ཌརཌ་ཟེར་ཏེ་ལམ་ཁ་ལུ་ལུས་སོང་མི་འདི་ཚུ་ཨ་ནི་ཚུ་སྦེ་རྩིས་སྦེ་ཏེ་ཨ་ནི་འདི་ཚུ་ག་དེ་དྲག་དྲག་ཏེ་རོགས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ཏེ་ལམ་ཁར་ར་ཏེ་ནད་གཞི་གི་ཡོད་མི་གི་ཞིབ་དཔྱད་འདི་ཚུ་རྐྱབ་པར་བཏང་སྦེ་ཏེ་དུས་ཚོད་ཧ་ལམ་ལ་ལུ་ཅིག་འདི་ཨ་ཙི་རེ་འགོར་སོཔ་འོང་། ག་ཅི་ཟེར་བ་ཅིན་ཏེ་ག་ར་ཧང་སྟོང་མོ་སྦེ་འབདཝ་ད་ཞིབ་དཔྱད་རྐྱབ་མི་ཚུ་ད་ཆུ་འཛོམས་བཟུམ་ཅིག་འབད་བ་ཅིན་ཡར་གྱི་ད་གི་སྨན་ཁང་ནང་ལས་མར་བཏང་། ལ་ལུ་ཅིག་ནཱ་གསར་སྦིས་ཐང་ལས་བཏང་དགོཔ་ད་དུས་ཚོད་ཨ་ཙི་འགོར་སོ་ཡི། ཏེ་ཨིན་རུང་ར་ཨ་ནི་ཚུ་ག་ར་བཏང་ད་ཡི་ཟེར་ཞུ་ནི་ཨིན་ལགས། ད་དེ་གི་ཤུལ་ལས་ང་བཅས་ཆུ་ཚོད་24་གི་ཤུལ་ལས་ཏེ་དབྱེ་བ་དཔྱད་པའི་སྒང་ལས་དོ་རུང་ནད་གཞི་གི་གནས་སྟངས་དང་འཁྲིལ་ཏེ་ས་གོ་གི་ཉེན་ཁ་འདི་ཏེ་འགྱུར་ཡི་འགྱུར་ཡི་འགྱོཝ་མས་ཟེར་ཞུ་ནི་ལགས། ཏེ་ཨ་ནི་འགྱུར་ཡི་འགྱུར་ཡི་འགྱོཝ་ད་ལུ་ཏེ་ད་ལམ་ཁ་ལུ་འགྲོ་འགྲུལ་འབད་མི་གི་མི་འདི་ཚུ་ད་གཙོ་བོ་ར་གཞན་འདི་ཨ་ནི་སི་ཊེན་ཌརཌ་ཟེར་མི་འདི་ཏེ་ནཱ་ལས་ཡར་སོང་ཕར་ལྷོད་མ་ཚུགས། ཨ་ནེམ་ཅིག་གི་བར་ན་ལུ་འགྲོ་འགྲུལ་བཀག་དམ་འདི་ཁྱབ་བསྒྲགས་འབད་ད་སྦེ་ཏེ་ཨ་ནི་ཐོགས་ཤུལ་མི་འདི་ཚུ་ཨིན་ཟེར་ཞུ་ནི་ལགས། ཨིན་རུང་ར་ད་ལ་ལུ་ཅིག་ཏེ་ནཱ་ཐིམ་ཕུག་ལུ་གནསཔ་གི་ཤུལ་ནང་ལུས་སོ་ཡི་ལོ་ཟེར། ཏེ་ལ་ལུ་ཅིག་ཡར་ལུ་ཕྱི་རུ་བཞེས་སྒོ་ཅིག་ཟ་བར་འགྱོ་བར་ཐ་ཌེ་པར་ཊི་ནང་འགྱོ་ཡི་ལོ་ཟེར་ལོག་སྟེ་མ་ཕྱི་ནང་ལྷོད་མ་ཚུགསཔ་ལས་ལོག་ཌའུན་ཡར་སོ་ནུག་ཟེར་མི་ཚུ། ཏེ་ལ་ལུ་ཅིག་ནཱ་སྨན་ཁང་ནང་ལུ་ནདཔ་ཡོད་སྦེ་ཏེ་ནཱ་ལས་ནདཔ་བཏང་ད་མི་འདི་ཚུ། ཏེ་ལ་ལུ་ཅིག་ཟ་ཁང་ནང་ལས་ཕར་ལུ་ལུས་ཏེ་ལོག་གཡུས་ཁར་འགྱོ་དགོ་མི་འདི་ཚུ། ཨ་ནི་འདི་ཚུ་ཏེ་ནཱ་འགྱོ་སའི་ས་གོ་ནང་ལས་འབད་ས་ཡར་སོང་སྦེ་ཏེ་ཕར་ལྷོད་སའི་ས་གོ་ནང་ལྷོདཔ་ད་ལུ་མ་ལྷོདཔ་ཅིག་ལས་ང་བཅས་ནཱ་ནད་གཞི་གི་གནས་སྟངས་འདི་འགྱུར་སྦེ་ད་དབང་འདུས་བཟུམ་ཅིག་འབད་བ་ཅིན་ཏེ་ཕར་ལས་ལམ་བུ་འདི་ཚུ་ག་ར་འགྱུར་ཡི་འགྱུར་ཡི་འགྱོཝ་མས་ཟེར་ཞུ་ནི། ནད་གཞི་གི་གནས་སྟངས་དང་འཁྲིལ་ཏེ། ཨ་ནི་འབདཝ་ད་དུས་འཕྲལ་ལས་ཏེ་ཕར་རོགས་བཙུགས་སའི་ས་གོ་ནང་ཨིན་མི་ཚུ་གིས་ཞིབ་དཔྱད་ལེགས་ཤོམ་ཅིག་མ་རྐྱབ་པར་ཏེ་ནང་འཁོད་ནང་བཙུགས་མི་བཏུབ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ང་བཅས་ཁ་ཐུག་ལས་གསལ་བཤད་ཞུ་དགོཔ་ངོ་མ་འདི་ད་རེས་ཨ་ནེམ་ཅིག་སྟབས་མ་བདེཝ་ཐོན་སྡོདཔ་ད་ལུ་ཏེ་ལམ་ཁར་ར་ལུས་སོང་པ་ཅིན་མ་པ་ལས་ར་བྱ་ཐབས་ར་མིན་འདུག། ཏེ་ད་ལྟོ་ནཱ་བཞུགས་སའི་གི་ས་གོ་སྟབས་བདེ་ཏོག་ཏོ་ཏེ་ཁྱིམ་ནང་ལས་ཕར་འབད་རུང་ཟ་ཁང་ནང་འབད་རུང་ཏེ་ནཝ་ཚཝ་ར་མ་ཕོག་པ་ཅིན་ད་རེས་ཉིནམ་གཉིས་གསུམ་ཅིག་ཨ་ནི་ཆུ་ཚོད་72་ཀྱི་ཏེ་ཞིབ་དཔྱད་འདི་མཇུག་བསྡུ་མ་ཚར་ཚུན་ཚོད་ཅིག་འདི་ཕར་ཚུར་བྱོན་ནི་གི་འཆར་གཞི་འདི་ཚུ་ཨ་ཙི་ཙི་ཏེ་ག་དེམ་ཅིག་ར་ཚབས་ཁག་ཆེ་ཏོག་ཏོ་ཡོད་དེ་འབད་ཟེར་རུང་ཉིནམ་གཅིག་གཉིས་ཅིག་ཕར་འཕུལ་རྐྱབ་གནང་པ་ཅིན་ཏེ་ནཱ་བྱོན་མི་ལུ་ཡང་སྟབས་བདེ་ནི་མས། ཏེ་རུང་མ་ལཱ་འབད་མི་ཚུ་ལུ་ཡང་ཨ་ཙི་ཙི་སྟབས་བདེ་ནི་མས་ཟེར་ཨ་ནི་གི་གསོལ་འདེབས་ཅིག་ཞུ་ནི་ཟེར་ཞུ་ནི། ད་ཨ་ནི་ནང་ལུ་ད་ག་ར་བྱོན་མ་ད་ཟེར་ཞུཝ་ད་མི་བཏུབ་པས་སྨོ་ཤིག་ལགས། ད་ལ་ལུ་ཅིག་ནཱ་གིས་གསུང་དོ་བཟུམ་སྦེ་ཏེ་ད་མ་པ་ལས་ར་ཏེ་ད་འབད་ཐབས་ར་མེད་པར་ཐབས་ར་མེད་པར་འགྱོ་དགོཔ་ད་དེ་ཚུ་གི་ཏེ་ཞུ་བ་ཕུལ་ཏེ་གི་སྦེ་འགྱོ་དགོཔ་མས། ཏེ་ཨ་ནི་འབདཝ་ད་དེ་གི་གཙོ་རིམ་ཅིག་ནཱ་བུའི་ཁ་ཐུག་ལས་གསུང་གནང་ཚུགས་པ་ཅིན་ག་ཅི་སྨོ་ཟེར་བ་ཅིན་ད་ལ་ལུ་ཅིག་བྱོན་ཆོག་ཟེར་བཞག། ལ་ལུ་བྱོན་མི་ཆོག་འབདཝ་ད་ལུ་ཏེ་འགྱོ་དགོཔ་ངེས་ཏིག་ཡོད་མི་ཚུ་ཡང་བྱོན་མི་ཆོགཔ་འདྲས་མནོ་སྡོད། ལ་ལུ་བྱོན་ཆོག་ཟེར་འབདཝ་ད་ལུ་འགྱོ་དགོཔ་མ་དགོཔ་ཅིག་སྦེ་སྡོད་མི་ཚུ་ཡང་འགྱོ་ཆོག་པའི་གྲངས་སུ་འཛུལ་འབདཝ་ད་ལུ་མགུ་འཐོམ་ནི་ཉེན་ཁ་ཆེ་འདུག་པ་སྨོ་ཤིག། ད་ཨ་ནི་འབདཝ་ལས་བརྟེན་ཏེ་འགྱོ་ཆོག་པ་ཅིན་གནད་དོན་ཨ་ནི་ལས་བརྟེན་ཏེ་ཨིན་ཟེར། འགྱོ་མ་ཆོག་པ་ཅིན་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་མི་ཅིག་གསུང་གནང་ཚུགས་པ་ཅིན་ལགས། ད་ཨ་ནི་འགྱོ་ཆོག་མི་འདི་ད་ཅི་ཞུ་དོ་བཟུམ་སྦེ་ཆུ་ཚོད་24་གི་ནང་འཁོད་ནང་ལུ་ད་ཆུ་ཚོད་24་གི་དོན་ལས་ང་བཅས་འགྲོ་འགྲུལ་བཀག་དམ་འབད་དོ་ཟེར་ཁྱབ་བསྒྲགས་འབད་བའི་སྐབས་ལུ་ཏེ་ལམ་ཆ་ཁ་ལས་ཕར་ལུས་སོང་མི་ཚུ་དང་པ་ར་ཨ་ནི་ཚུ་འདི་མ་པ་ལས་འགྱོ་ཆོག་ཟེར་ཞུ་ནི་ལགས། ཏེ་རུང་ཞིབ་དཔྱད་རྐྱབ་སྦེ་ག་ར་ཏེ་དེ་ཚུ་འདི་ཕུད་རྡོག་ཅིག་ལུས་ལུས་སྦེ་མི་འོང་ཟེར་མནོཝ་མས་ལགས། ད་ག་ར་རང་རང་སོའི་ལྷོད་སའི་གི་ས་གོ་ནང་ལུ་ལྷོད་སོངམ་འོང་ཟེར་མནོ་ནི་གི་རེ་བ་ཨིན་ཟེར་ཞུ་ནི་ལགས། ཏེ་གཉིས་པ་འདི་ད་མ་པ་ལས་ར་ཁྱིམ་ནང་ལུ་ནཝ་ཚཝ་ཕོག་ཆི་སྦེ་ཏེ་སྨན་ཁང་ནང་འགྱོ་དགོ་མི་ཚུ་མས་ལགས། དེ་ཚུ་དུས་འཕྲལ་ལས་ང་བཅས་ཀྱིས་1010112་ལོ་ཟེར་མི་ཚུ་ནང་བརྒྱུད་འཕྲིན་གནངམ་ཅིག་ཏེ་ཕར་ལས་སྨན་ཁང་གི་ཞབས་ཏོག་གི་ག་རི་ཚུ་བཏང་སྟེ་ར་ཏེ་ལན་འདི་བསྐྱལ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་གཙོ་རིམ་སྒྲིག་པ་ཅིན་འདི་ཏེ་ཨ་ནི་འདི་ཚུ་ཕོག་ནི་མས་ཟེར་ཞུ་ནི་ལགས། ཨ་ནི་ཚུ་ག་ར་ཏེ་ཞབས་ཏོག་མ་བཏུབ་བཏུབ་སྦེ་བརྒྱུད་འཕྲིན་ཨང་གྲངས་འདི་ཚུ་ཡང་མར་རྫོང་ཁག་གི་ལས་བྱེད་ཚོགས་ཆུང་གི་བརྒྱུད་འཕྲིན་ཨང་གྲངས་འདི་དེ་ར་བྱིན་ཏེ་རྒྱལ་ཡོངས་ནང་ལུ་1010། དེ་ལས་ཕར་གསོ་བའི་ཁ་ཐུག་ལས་112་ལོ་ཟེར་མི་ཚུ་ནང་ཏེ་བརྒྱུད་འཕྲིན་གནངམ་ཅིག་ཨ་ནི་ཚུ་འདི་ག་ར་ཚབས་ཆེན་གྱི་ཞབས་ཏོག་ཨིན་མས། ཏེ་ཨ་ནི་ཚུ་འདི་ག་ར་མ་བཏུབ་སྦེ་ཕུལ་དོ་ཟེར་ཞུ་ནི་ལགས། ཨ་ནི་ བརྒྱུད་འཕྲིན་ཨང་ད་ཊོལ་ཕི་རི་ཟེར་སླབ་མི་སྨོ་ལགས། ང་བཅས་བརྒྱུད་འཕྲིན་གུ་ཡང་ཨང་1010་10ཐད་ཁར་ད་ལུ་འདི་ཉུང་ཤས་ལེ་ཤ་ར་འདུག་ས་ལགས། ད་དེ་ནང་ལུ་ད་ནཱ་བུའི་ཁ་ཐུག་ལས་ཏེ་ད་ཡོདཔ་ཅིག་བཟང་ལམ་ལམ་ཚར་ཅིག་སྦེ་ཏེ་བརྒྱུད་འཕྲིན་གྱི་ཨང་གྲངས་འདི་གསལ་བསྒྲགས་འབད་དེ་སྦེ་ཞུ་རུང་ཏེ་དེ་ནང་ལུ་བརྒྱུད་འཕྲིན་འདི་ཚུ་མཐུད་འབྲེལ་འབད་ར་མི་ཚུགས་པས། མཐུད་སྒྲིག་འབད་ར་མི་ཚུགས་པས་ཟེར། ཏེ་ག་དེམ་ཅིག་བརྒྱུད་འཕྲིན་བཏང་སྟེ་འབད་རུང་ཏེ་དེ་ནང་ཐུབ་མི་མིན་འདུག་ལོ། དེ་ལས་ཏེ་ད་བརྒྱུད་འཕྲིན་གྱི་བརྒྱུད་ལམ་མ་ཐོབ་པར་སྡོདཔ་མས་ལོ་ཟེར་བའི་ལོ་རྒྱུས་ལེ་ཤ་ར་ཤེས་མི་འདུག་པ་སྨོ་ཤིག། ད་ཨ་ནི་ད་རེས་འགོ་དང་པ་མེན་ལགས། ད་ལོག་ཌའུན་ཟེར་ང་བཅས་ར་འགྲོ་འགྲུལ་བཀག་དམ་འགོ་དང་པ་འབད་བའི་སྐབས་ད་ར་གནད་དོན་ཨ་ནི་ཐོན་ཏེ་ར་ཡོདཔ་སྨོ་ཤིག། ད་རེས་ཚུན་ཚོད་ཐབས་ལམ་ག་ཅི་བཟུམ་ཅིག་བཏོན་ཏེ་གི་སྦེ་ད་རུང་ཁ་སྐོང་གི་ཏེ་ད་ཧེ་ཐབས་ག་དེ་སྦེ་ར་བཙུགས་ཏེ་ཡོད་ག་ཅི་ལགས། ད་ཨ་ནི་1010འདི་མ་པ་ཏེ་ཧེ་མ་གི་འགྲོ་འགྲུལ་བཀག་དམ་འདི་ཚུ་ནང་ལས་ར་ང་བཅས་ཨ་ནི་བརྒྱུད་འཕྲིན་གྱི་ཨང་གྲངས་འདི་ལག་ལེན་འཐབ། ད་དེ་ནང་ལུ་ང་བཅས་ཀྱིས་ཏེ་རོགས་མི་ཡང་ཐེབས་བཙུགས་སྦེ་ཧ་ལམ་ཏེ་བདེ་སྲུངཔ་ཁལ་ལྷགཔ་སྦེ་བཙུགས་ཏེ་ཡོད་ཞུ་ནི་ལགས། ཏེ་དེ་ནང་གི་འཕྲུལ་རིག་གི་ཁ་ཐུག་ལས་འབད་ཟེར་ཅི་རུང་ར་ང་བཅས་ཀྱིས་ཏེ་ཨ་ཙི་ཙི་ཁྱད་ཚད་དང་ལྡནམ་འདི་ཚུ་བཙུགས་སྦེ་ཏེ་ལེགས་ཤོམ་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ད་ཨིན་རུང་ར་ཏེ་ཨ་ནི་བཟུམ་སྦེ་རྫོང་ཁག་14རྒྱལ་ཡོངས་ནང་ལུ་ང་བཅས་ཀྱིས་འགྲོ་འགྲུལ་བཀག་དམ་གྱི་ལས་རིམ་འདི་འགོ་བཙུགསཔ་ཅིག་ཏེ་ད་ང་བཅས་མི་སེར་ལུ་ཞུ་ནི་ག་ཅི་ཡང་མེད། ག་ར་ཏེ་བཅའ་ཐབས་ཨ་ཙི་ཙི་ནང་དོག་འབདཝ་སྒང་ལས་ཏེ་1010ཟེར་ག་ར་གིས་འབྲུག་རྒྱལ་ཁབ་ནང་གི་མི་འབུམ་འབུམ་གྱིས་ཏེ་བརྒྱུད་འཕྲིན་བཏང་ས་འདི་ཧ་ལམ་བདེ་སྲུངཔ་ཁལ་གཅིག་ཡར་ཐོན་30དེ་ཅིག་ལུ་འབདཝ་ད་ང་བཅས་ར་གཅིག་གིས་གཅིག་ལུ་བརྒྱུད་འཕྲིན་བཏང་དོ་བཟུམ་སྦེ་འདི་ཏེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ཏེ་ཨིན་རུང་ར་ཁ་ཙ་ཏེ་མི་རྗེ་བློན་ཆེན་གྱིས་ནཱ་ལས་གསུངས་ཡི། ཁ་ཙ་ཉིནམ་གཅིག་ལུ་ར་ཧ་ལམ་བརྒྱུད་འཕྲིན་8000དེ་ཅིག་འོང་ནུག། དེ་ནང་ལས་ཁོང་གིས་ཞབས་ཏོག་5000དེ་ཅིག་ཞུ་ཚུགས་ནུག། ད་རེས་ད་ལྟོ་ང་གིས་མར་ལས་སྙན་ཞུ་ལེན་ལྟཝ་ད་ལུ་བརྒྱུད་འཕྲིན་ཧ་ལམ་8000དེ་ཅིག་འོང་ནུག། ཨ་ནཱ་ལས་ཞབས་ཏོག་5000དེ་ཅིག་ཞུ་ཚུགས་ནུག་ལགས། ཏེ་ཨ་ནི་འབདཝ་ད་ཨ་ཙི་རེ་འདི་མར་ལས་ང་བཅས་ཀྱིས་ཏེ་མནོ་མནོ་ས་བརྒྱུད་འཕྲིན་འདི་དེ་སྦེ་ཞབས་ཏོག་ཞུ་མ་ཚུགསཔ་འགྱོ་དོ་འོང་ཟེར་ཞུ་ནི་ལགས། ཏེ་ཨིན་རུང་ར་ད་རེས་ང་བཅས་ཀྱི་མར་རྫོང་ཁག་གི་གནས་ཚད་ཁར་ཡོད་མི་གི་ཏེ་སྤྱོད་ཁྲལ་ཨང་འདི་ཚུ་ཡང་ག་ར་ཁྱབ་བསྒྲགས་འབད། ཏེ་ནཱ་1010ནང་བརྒྱུད་འཕྲིན་འོང་མི་ཚུ་ཡང་ང་བཅས་ཀྱིས་མར་ཞབས་ཏོག་འདི་ཚུ་ག་ར་ལེགས་ཤོམ་སྦེ་ཕུལ་དགོ་པས། ཏེ་རྫོང་ཁག་21གི་དྲག་ཤོས་རྫོང་བདག་ག་ར་ལུ་ད་ཅི་ཉིནམ་ལས་ཏེ་ཁྱབ་བསྒྲགས་འདི་ཚུ་ག་ར་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ཨ་ནི་ལུ་ཨ་ཙི་ཙི་ད་ད་ཅི་གོང་ལུ་ཞུ་དོ་བཟུམ་འབད་ཞིནམ་ལས་འགྲོ་འགྲུལ་བཀག་དམ་འགོ་དང་པ་འབད་བའི་སྐབས་ད་ར་དེ་ནང་ལུ་ང་བཅས་ར་ཨ་ཙི་ད་ནི་སྤྱོད་ཁྲལ་གུ་ཡངས་ཨང་འདི་ནང་ལུ་ཐོན་མ་ཚུགས་པའི་ལོ་རྒྱུས་ཐོན་ཏེ་ཡོདཔ་སྨོ་ཤིག་ལགས། ད་ནི་རྫོང་ཁག་ནང་ལུ་ཕར་ལུ་གཞི་བཙུགས་འབད་དེ་ཡོད་མི་འདི་ཚུ་ཧེ་མ་ལས་ར་ཁྱབ་བསྒྲགས་ཅིག་མ་ཐོབ་ཐོབ་ར་མཛད་ད་སྨོ་ལགས། ཏེ་གོ་བརྡ་ཅིག་ལེགས་ཤོམ་སྦེ་ར་སྤེལ་དཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ཏེ་ནཱ་བུ་ལུ་བརྒྱུད་འཕྲིན་ཏེ་ད་གཅིག་ཤུལ་གཉིས་ཤུལ་སྦེ་ལྷོད་མི་8000དེ་ཅིག་ལྷོད་མི་འདི་ཏེ་ཐིམ་ཕུག་ནང་འཁོད་རྐྱངམ་ཅིག་མེན་པར་ཞིནམ་ལས་རྫོང་ཁག་21ག་ར་ནང་ལས་ར་ཏེ་བརྒྱུད་འཕྲིན་གྱི་བརྒྱུད་ལམ་འདི་ཨ་ནི་101010འདི་ལག་ལེན་འཐབ་མས་ཟེར་བའི་གི་ལོ་རྒྱུས་ལུ་བརྟེན་ཞིནམ་ལས་དབུ་སྐམ་དགོཔ་འགྱོ་མི་རྩིགཔ་ཟ་དགོཔ་འགྱོ་མི་བུང་སྐམ་དགོཔ་འགྱོ་མི་འདི་ཨ་ནི་སྤྱོད་ཁྲལ་གུ་ཡངས་ཨང་འདི་ཨ་ནི་ཅིག་ལས་བརྒལ་ཏེ་གསལ་ར་མ་འབད་བས་ལགས། རྫོང་ཁག་ནང་ཕར་ཡོད་མི་འདི་ཚུ་ཨ་ཙི་ཙི་གོ་བརྡ་སྤྲོད་ནི་ནང་ལུ་ཕྱིས་སོཔ་བཟུམ་ཅིག་དེ་ལས་རྫོང་ཁག་གི་ཁ་ཐུག་ལས་ད་ང་བཅས་ར་ལས་གཞི་རྒྱལ་ཡོངས་ཀྱི་ལས་གཞི་ཚོགས་ཆུང་དང་གཅིག་ཁར་ལུ་འབྲེལ་བ་འཐབ་ནི་གི་ས་གོ་འདི་ཨ་ཙི་ཙི་ད་ཕྱིས་སོཔ་མེན་ན་མནོ་བའི་གི་དོགས་པ་རེ་ཟ་དོ་ལགས། ད་ཨ་ནི་ར་འདི་རུང་མ་པ་རྫོང་ཁག་གི་ཁ་ཐུག་ལས་རུང་ཁོང་ར་གི་ཏེ་ཡོངས་འབྲེལ་གྱི་ས་གོ་འདི་ཚུ་ནང་ལས་ཕར་དེ་ལས་དེ་བཟུམ་སྦེ་ནཱ་རྒྱང་བསྒྲགས་ཀྱི་ལས་རིམ་ནང་ལས་ག་ཏེ་ལས་ཏེ་དེ་ལས་ང་བཅས་ར་ད་རེས་ནངས་པ་གི་མི་སྡེ་བརྡ་བརྒྱུད་ཀྱི་ཏེ་ཚོགས་པ་གུ་རུབ་འདི་ཚུ་ལེ་ཤ་བཟོ་སྟེ་འདུག། ཨ་ནི་ཚུ་ནང་ལས་ཕར་ག་ར་ཁྱབ་བསྒྲགས་འབད་འདུག་ཟེར་ཞུ་ནི་ལགས། ལགས། ཏེ་ང་བཅས་ནཱ་ལུ་8000དེ་ཅིག་འོང་ནུག་ཟེར་དོ། ཏེ་ཨ་ནི་བཟུམ་སྦེ་ར་མར་གྱི་ནམ་བརྒྱུད་འཕྲིན་གྱི་ཨང་གྲངས་འདི་ཚུ་ནང་ལས་ཕར་ཏེ་འོང་ཞབས་ཏོག་འདི་ཚུ་ཕུལ་ཏེ་ར་ཡོདཔ་འོང་ཟེར་མནོ་ཡི་མནོཝ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་1010ནང་འོང་སྟེ་འབད་ས་ཅིག་རུང་ར་ང་བཅས་ཀྱིས་ནཱ་ལས་ཏེ་ཁོང་ལུ་ཏེ་ཁ་སྐད་འདི་ཚུ་བསླབ་བྱ་འདི་ཚུ་ག་དེ་སྦེ་ཕུལ་དོ་ཟེར་བ་ཅིན་ད་ལ་ལུ་ཅིག་ད་མི་ཅིག་ཕར་ཀྲོང་གསར་རྫོང་ཁག་ནང་ལས་ནཱ་ཐིམ་ཕུག་ལུ་འོང་དགོཔ་འདྲཝ་ཅིག་འབད་བ་ཅིན་ད་ཁོ་འོང་དགོ་པའི་གནད་དོན་འདི་ངེས་ཏིག་ཨིན་མས་ག་མེན་མས་ག་ཏེ་དེ་ཞིབ་དཔྱད་འདི་རུང་ཕར་ཀྲོང་གསར་རྫོང་ཁག་གི་ལས་བྱེད་ཚོགས་ཆུང་གིས་རྐྱབ་དགོ་པས་ལགས། ད་ཨ་ནི་འབདཝ་ད་ཕར་གྱི་བརྒྱུད་འཕྲིན་ཨང་གྲངས་འདི་ཚུ་ཕུལ། ཕར་གྱི་མི་འདི་ཚུ་ཨ་ནི་དང་གཅིག་ཁར་འབྲེལ་བ་འཐབ་ཟེར་ཏེ་ངོ་སྤྲོད་ཕུལ། ཁོང་ར་གིས་འབད་ཚུགས་པ་ཅིན་ཏེ་ཁོང་ར་ལུ་ཨ་ནི་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ཁོང་ར་གིས་འབད་མ་ཚུགས་པ་ཅིན་ཏེ་ང་བཅས་ནཱ་1010གིས་ཨ་ནི་ག་ར་ང་བཅས་ཀྱིས་སྦེ་ཏེ་མར་གྱི་བདེ་སྲུངཔ་ཚུ་གིས་སྦེ་ཏེ་རྒྱབ་སྐྱོར་འབད་དེ་ཕུལ་དོ། ཨ་ནི་འབདཝ་ད་མི་གཅིག་གི་ཞབས་ཏོག་ཕུལ་ནི་གི་དོན་དག་ལུ་ང་བཅས་ཀྱིས་ཉིནམ་དུས་ཚོད་ཨ་ཙི་འགོར་འོང་མས་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་གཅིག་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ད་རེས་ནངས་པ་ད་གཙོ་བོ་ར་ལས་འཛིན་འདི་ཚུ་ནང་ལས་ཕར་འབྲུག་རྒྱལ་ནང་འབད་བ་ཅིན་113ནང་ད་ཨ་ནི་བཟུམ་སྦེ་1600ལོ་ཟེར་ང་བཅས་ཀྱི་བྷུ་ཊཱན་ཊེལ་ཀོམ་གྱི་ནམ་བར་BOBགི་ནམ་བར་འདི་ཚུ་འདུག་པ་ལགས། ད་ཨ་ནི་ཚུ་ནང་བརྒྱུད་འཕྲིན་བཏང་པ་ཅིན་ཏེ་ཕར་ལས་ལན་འདི་ཤར་ཤར་འོང་དོ་བཟུམ་སྦེ་ཚོར་བའི་མ་པ་ག་ར་ཕར་ལས་ཚུར་ང་བཅས་འཕྲུལ་ཆས་ཀྱིས་སྦེ་ལན་རྐྱབ་མས་ལགས། ཏེ་ད་རེས་ཀྱི་དུས་ཚོད་ཁར་ལུ་ཨ་ནི་འཕྲུལ་ཆས་བཙུགས་སྦེ་ཨ་ནི་སྦེ་ལན་རྐྱབ་ད་མི་བཏུབ་པས་ཟེར་ཞུ་ནི་ལགས། ད་རེས་འདི་ནང་ལས་བརྒྱུད་འཕྲིན་བཏང་མི་ཅིག་ཐོན་པ་ཅིན་ཏེ་ཨ་ནི་གི་སྟབས་མ་བདེཝ་ངོ་མ་འདི་ག་ཅི་ཨིན་ན་ཧ་གོ་ནིའི་དོན་དག་ལས་ནཱ་ལས་མི་ར་དགོ་པས་ལགས། ཏེ་ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ཕར་ལས་བརྒྱུད་འཕྲིན་བཏང་མི་འདི་མི་ད་འབུམ་སྦེ་ཟེར་ཞུ་ནི་མེད། ད་ཐེངས་ཕོ་ཅིག་ནང་མི་50000དེ་ཅིག་གིས་བརྒྱུད་འཕྲིན་བཏང་པ་ཅིན་ཏེ་ང་བཅས་ནཱ་1010ནང་ལུ་ ཏེ་ད་ལྟོ་མི་ཁལ་གཅིག་30 ཊེ་ལི་ཕོན་གྱི་ད་མགུ་ཏོ་ར་ཨ་ནེམ་ཅིག་ར་འབདཝ་ད་ཏེ་ཨ་ནི་གིས་ཨ་ཙི་ཙི་ལགས་སོ་ལགས་སོ། ཐབས་ཆག་དོ་འོང་ཞུ་ནི། ད་ཅི་ཨ་ནི་ཁ་ཙ་ང་བཅས་ར་འགྲོ་འགྲུལ་བཀག་དམ་དུས་ཡུན་ཆུ་ཚོད་72ཀྱི་རིང་ལུ་གསལ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་སྦེ་ཏེ་ང་བཅས་ར་གི་ད་རུང་བཟོ་སྐྲུན་གྱི་ལཱ་འབད་བའི་ག་ཡོད་མི་ལགས། ད་ལྟོ་ལགས་ཏེ་ད་ཁྱིམ་རྐྱབ་མི་འབད་རུང་འདྲ་གཞན་མི་གི་བཟོ་སྐྲུན་གྱི་ལཱ་འབད་མི་ཡོད་མི་ཚུ་ཁ་ཐུག་ལས་ཏེ་དོགས་པ་ར་སེལ་ནི་གོ་སྐབས་ཞུ་ན་ཟེར་ང་བཅས་ལུ་བརྒྱུད་འཕྲིན་རེ་ལྷོད་དེ་ཨ་ནི་འབདཝ་ད་ལུ་དོགས་པ་སེལ་དགོཔ་ངོ་མ་འདི་ཏེ་ད་རེས་ཁོང་གི་ས་གོ་ནང་ལུ་ཡོད་པའི་གི་ཁོང་རའི་གི་ལཱ་འབད་མི་གི་ལས་མི་འདི་ཚུ་ཏེ་ཁོང་རའི་ས་གོ་འདི་ནང་ར་སྡོད་ཞིནམ་སྦེ་ཏེ་ད་བཟོ་སྐྲུན་གྱི་ལཱ་ཚུ་འཕྲོ་མཐུད་དེ་འབད་བ་ཅིན་འབད་ད་ཆོག་མ་ཆོག་ཟེར་བའི་གི་ཏེ་ད་དོགས་པ་སེལ་དགོ་པས་གསུངས་དེས་པ། དེ་ཅིག་གསུང་གནང་ཚུགས་པ་ཅིན། ཏེ་མ་པ་རུང་ལས་བྱེད་ཚོགས་ཆུང་གི་ཁ་ཐུག་ལས་ཁྱབ་བསྒྲགས་གནངམ་ད་འདི་ཏེ་ད་བེལེཀ་ཨའུཊ་ལོ་འགྲོ་འགྲུལ་བཀག་དམ་ལོ་ཟེརཝ་སྒང་ལས་ལོག་ཌའུན་ལོ་ཟེརཝ་སྒང་ལས་མ་པ་ལས་ར་ཏེ་མི་དང་མི་གི་འབྲེལ་བ་འདི་མ་འཐབ་པར་སྦེ་ནད་གཞི་འདི་ཕར་ཚུར་དར་ཁྱབ་འགྱོ་ནི་ལས་བཀག་ནི་གི་དོན་དག་ལུ་འབད་ནི་འདི་གིས་ཏེ་མི་འདི་ཕྱི་ཁར་ཐོན་ཏེ་ལཱ་འདི་མ་པ་ལས་འབད་ཐབས་མ་ཆག་པས་ཨིན་ལགས། ད་ཨ་ནི་འབདཝ་ད་ཨིན་རུང་ར་ཏེ་ད་ང་བཅས་ར་ཁྱིམ་གཅིག་གི་ནང་འཁོད་ནང་མི་འདི་ཚུ་འབྲེལ་བ་འཐབ་སྟེ་འདི་ནང་ན་བདེ་སྲུངཔ་ནང་ན་འཛུལ་པོ་ལིསི་ནང་ན་འཛུལ་སྦེ་ཞིབ་དཔྱད་རྐྱབ་ནི་ག་ཏེ་མེད་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ལཱ་འབད་སའི་ས་གོ་ཚུ་ཡང་ལ་ལུ་ཅིག་རུང་ལཱ་འབད་མི་འདི་ཚུ་མར་ཁྱིམ་གྱི་ཐོག་དང་པ་ནང་ལུ་ཕར་སྡོད། ལཱ་འདི་ཁྱིམ་གྱི་ནང་འཁོད་ནང་ཕྱི་ཁ་ལས་ག་གིས་མཐོང་དགོཔ་མེད། ཕྱི་ཁ་ལས་མཐོང་དགོཔ་མེད་པ་ཅིན་ནི་ནང་འཁོད་ནང་ད་ཞུ་དོ་བཟུམ་སྦེ་བདེ་སྲུངཔ་དང་ཁྲིམས་སྲུང་འགག་པ་འདི་ཚུ་ནང་ན་འཛུལ་ཞིབ་དཔྱད་རྐྱབ་ནི་མེད་ལགས། ད་ཨ་ནི་འབདཝ་ད་ལཱ་འདི་ད་ང་བཅས་ར་ལ་ལུ་ཅིག་ཨ་ནེམ་ཚོན་འདྲཝ་བཏང་ནི་དེ་ལས་གློག་མེ་གི་ཏེ་ཅ་ཆས་འདི་ཚུ་བཙུགས་ནི་ད་ཨ་ནི་བཟུམ་གྱི་ཕྱག་ལཱ་ཨིན་པ་ཅིན་ཏེ་འདི་ཞིབ་དཔྱད་རྐྱབ་མི་ག་ཡང་མེད་ལགས། ཏེ་མ་འབད་ཟེར་སླབ་མི་ག་ཡང་མི་ཐོན་ལགས། དེ་ལས་བརྟེན་ཏེ་དེ་འབདཝ་ད་ད་ཕྱི་ཁ་ལུ་ཏེ་ལཱ་འབད་ནི་གི་ཅ་ཆས་འདི་ཚུ་ཕྱི་ཁ་ལས་འབག་འོང་མི་འདི་ཚུ་ཡང་ག་ར་ཏེ་ཧ་ལམ་ག་རི་ལམ་དང་གཅིག་ཁར་འབྲེལ་བ་ཡོད་སའི་ས་གོ་ནང་ལུ་ཕར་ཨིན་པ་ཅིན་ཏེ་འདི་འགྲོ་འགྲུལ་བཀག་དམ་གྱི་ལམ་ལུགས་ལས་འགལ་བ་ཨིན་ཟེར་ཞུ་ནི་ལགས། ལགས། ད་ཅི་ད་མ་པ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་བཟོ་སྐྲུན་དང་འདི་ཚུ་གི་འདི་ཏེ་ལམ་ལུགས་དང་གནས་ཏེ་འབདཝ་འདྲཝ་ཅིག་འབད་བ་ཅིན་འབད་ཆོགཔ་མས། ད་རྒེད་འོག་ནང་ཕར་ཡོད་མི་ཚུ་གིས་ལོ་རྒྱུས་ཅིག་བཤད་དེ་ལགས། ད་ཁོང་རྒེད་འོག་ནང་ལུ་ཕར་ལས་ད་ད་རེས་ནངས་པ་རུང་ལ་ལུ་ཅིག་ཏེ་ད་ཕལ་སྐད་ནང་འབད་བ་ཅིན་ལག་གིས་བཏགས་ཏེ་ཟེར་སླབ་ནི་འོང་སྨོ་ཤིག་ལགས། གཅིག་གཅིག་གི་ལག་སར་འགྱོ་ཞིནམ་སྦེ་འདི་དོ་བཟོ་ཞིནམ་སྦེ་ཞིནམ་ལས་ཏེ་རུང་ད་རིས་ཕར་གྱི་ལག་སར་འགྱོ་འདྲཝ་ཅིག་འབད་བ་ཅིན་ནངས་པ་ཚུར་འོང་ཞིནམ་སྦེ་ཨ་ནི་བཟུམ་གྱི་ཏེ་རུང་སྒྲིག་སྒྲིག་འབད་དེ་སྦེ་ལཱ་འབད་མི་ལེ་ཤ་ཡོད་པ། འདི་ཚུ་ཡང་ཏེ་ཁོང་ད་རེས་ད་འབད་ཆོག་མ་ཆོག་གི་ཅིག་ཧིང་སངས་ས་སྦེ་འགོ་མ་ཚུགས་ཟེར་བའི་གི་ལོ་རྒྱུས་ར་བཤད་ནི་འདུག། དེ་ཅིག། ཏེ་ད་རེས་ཀྱི་གནས་སྟངས་བཟུམ་ཅིག་ནང་འབད་བ་ཅིན་རྒེད་འོག་འདི་ཧ་ལམ་ང་བཅས་ནཱ་ཐིམ་ཕུག་ལུ་འབད་བ་ཅིན་རྫོང་ཅིག་བཟུམ་སྦེ་ཨིན་ཟེར་ཞུ་ནི་ལགས། རྒེད་འོག་ཁོ་རའི་གི་ས་ཁོངས་ཁོ་རའི་གི་ད་ས་མཚམས་ཀྱི་ནང་འཁོད་ནང་ཚུད་ཚུདཔ་ད་བཀའ་དབང་རྒེད་འོག་བཟུམ་ཅིག་འབད་བ་ཅིན་ཡར་རྡོ་རིང་ནང་ལས་འགོ་བཙུགས་ཏེ་མར་ལྕང་རྟ་སྒང་དང་སྤང་རི་ཟམ་ཚུན་ཚོད་ཀྱི་ནང་འཁོད་ནང་ལུ་འདི་ག་ཅི་ར་འབད་རུང་ཏེ་ལཱ་གི་ཐད་ཁར་ལས་འབད་དགོཔ་འདི་ཚུ་ག་ར་འབད་ཐག་ཆོད་ཟེར་ཞུ་ནི་ལགས། ལག་གིས་བཏགས་ཏེ་ལཱ་འབད་ནི་ཨིན་རུང་ག་ཅི་ཨིན་རུང་འབད་ཐག་ཆོད་ཟེར། ད་འབད་མ་ཆོག་མི་འདི་ག་ཅི་སྨོ་ཟེར་བ་ཅིན་ད་ད་རེས་ཨིན་ཅི་མིན་ཅི་འབད་དགོཔ་མེད་པའི་གི་ལཱ། ད་དཔེ་མ་ཤེས་པ་ཅིན་ད་ཡར་གྱི་གཡུས་དང་མར་གྱི་གཡུས་མདའ་རྐྱབ་ཡི་ལོ་ཟེར་མི་ཚུ། དེ་ལས་ད་ང་བཅས་ནཱ་གི་རྒཔོ་འདི་ད་རྒཔོ་གསརཔ་ཐོབ་ཅི། ད་ཨ་ནི་རྒཔོ་འདི་གི་རྟེན་འབྲེལ་ཅིག་བརྩི་དགོ་པས་ལོ་ཟེར་མི་ཚུ། དེ་ལས་ཆོ་ག་ལོ་ཟེར་མི་ཚུ། ཏེ་ད་རེས་ཨ་ཙི་ཙི་ཕར་ཕུད་རྐྱབ་གནང་རུང་ར་ཏེ་འདི་ནད་ཡམས་བཀག་ནི་ནང་ལུ་གནམ་མེད་ས་མེད་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་སྦོམ་ཅིག་ར་ཨ་ནི་འོང་ཟེར་མནོཝ་མས་ལགས། ད་ཨ་ནི་ཚུ་ཕར་ཕུད་རྐྱབ་སྟེ་ད་རེས་ཨ་ཙི་ཙི་འཛེམ་སྟེ་བཞུགས་ཚུགས་པ་ཅིན། དེ་མེན་པར་ང་བཅས་ར་གི་ད་དུས་དང་འཁྲིལ་འཁྲིལ་བའི་གི་ལཱ་ད་མར་ལུ་ཨ་ནི་སོན་བཏབ་རན་ཆི་ལོ། ད་ངེའི་ཨ་ནི་འདི་ཡུར་མ་རྐྱབ་རན་ཆི་ལོ་ཟེར་མི་ཚུ་འདི་ཏེ་བཀག་ཆ་མ་པ་ལས་མེད། འབད་ཐག་ཆོད་ཟེར་ཞུ་ནི་ལགས། ལགས། ད་ད་ཅི་ནཱ་གིས་གསུང་མི་ལུ་ད་ལྟོ་ང་ར་དཔྱད་རེ་བཏང་འབདཝ་ད་ལུ་བ་འཇོ་དང་ཏེ་ལོག་སྦེ་ས་གི་ས་གོ་འདི་རེཌ་ཛོན་ཟེར་ང་བཅས་ར་ཚོས་གཞི་དམར་པོའི་གི་ཏེ་ད་ཉེན་ཁ་ཅན་སྨོ་ཤིག། ཉེན་ཁ་ཅན་སྦེ་བརྩི་དགོ་པའི་ཚོས་གཞི་དམརཔོ་འདི་ཨ་ནི་ས་གོ་ནང་ཚུད་སྦེ་འབདཝ་ད་ལུ་ཏེ་ད་ཅི་ནཱ་གིས་གསུང་དོ་བཟུམ་འབད་བ་ཅིན་ཨ་ནི་ལས་བརྒྱུད་དེ་སྦེ་ཕར་ཚུར་འགྱོ་མི་འདི་ཚུ་བཀག་ལུས་ཏེ་གི་སྦེ་ནཱ་ལུ་ཏེ་ཐོག་མ་སྡོད་པར་ཞིནམ་ལས་སྦེ་ཤར་ཤར་འགྱོ་དགོ་པའི་གི་སྒྲིག་གཞི་འདི་རྐྱངམ་ཅིག་ཨིནམ་བཟུམ་སྦེ་ཞིནམ་ལས་ཧ་གོ་སྟེ་སྦེ་འགྱོ་ནི་མས་ལགས། ད་དེ་གི་ནང་འཁོད་ནང་སྡོད་མི་འདི་ཚུ་གཞན་མི་གི་རྫོང་ཁག་དཔེར་ན་ཐིམ་ཕུག་འབད་བ་ཅིན་རེཌ་ཛོན་མེན་མས་པ་སྨོ་ཤིག་ལགས། ཨ་ནི་ཚུ་ད་འབདཝ་ད་ལུ་ཨ་ཙི་ཙི་སྒྲིག་གཞི་དམ་ཧིང་ཅིག་དང་ཏེ་ཁ་ཅིག་དབྱེ་བ་ག་ཅི་ལོ་དབྱེ་བ་ཅིག་ཕྱེ་སྟེ་སྦེ་གསུང་གནང་ཚུགས་པ་ཅིན་ལགས། དེ་ནང་གི་སྒྲིག་གཞི་དང་ལམ་ལུགས་འདི་ཚུ་ག་དེ་སྦེ་ཏེ་སོ་སོ་ཡོདཔ་ཨིན་ན་ལགས། རེཌ་ཛོན་དང་ད་རེས་ང་བཅས་ར་ནཱ་རེཌ་ཛོན་ནང་མ་ཚུད་མི་ས་གོ་འདི་ཚུ་འབདཝ་འདྲཝ་ཅིག་འབད་བ་ཅིན། ད་ཨ་ནི་འདི་ང་བཅས་འགྲོ་འགྲུལ་བཀག་དམ་གྱི་ལམ་ལུགས་དང་འཁྲིལཝ་ད་ད་རེས་འབད་བ་ཅིན་ལོག་སྦེ་ས་གི་ས་གོ་ནང་ཐོན་ནུག། ཏེ་མར་སྤུ་ན་གཙང་ཆུ་གི་ཏེ་ལས་འགུལ་གྱི་ས་གོ་ནང་ཐོན་ནུག། སྤུ་ན་གཙང་ཆུ་གི་ལས་འགུལ་གྱི་ས་གོ་འདི་ཁོ་ར་གི་ས་མཚམས་འདི་ག་ར་ད་ཨིང་སྐད་ནང་འབད་བ་ཅིན་ཀོར་ཌོན་ཟེར་སླབ་མས། ཨ་ནི་འདི་ང་བཅས་ཀྱི་ས་མཚམས་རྡོ་མཚམས་བཀལ་ཏེ་ག་ར་ཏེ་ནང་ན་གི་མི་ཕྱི་ཐོན་མ་ཆོག། ཕྱི་གི་མི་ནང་ན་འགྱོ་མ་ཆོག་སྦེ་དམ་དམ་སྦེ་ཏེ་རུང་སྲུང་རྒྱབ་འདི་ཚུ་བཙུགས་ཏེ་ཏེ་བཀག་དམ་འབད་ད་ཡི་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ལོག་སྦེ་ས་གི་ས་གོ་དེ་ལས་དབང་འདུས་བ་འཇོ་གི་ས་གོ་ སྤུ་ན་ཁ་ཁུ་རུ་ཐང་དེ་ལས་ཕར་རྫོང་གི་ཉེ་འདབས་ཀྱི་ས་གོ་འདི་ཚུ་ག་ར་ད་ད་རེས་ལས་ཉེན་ཁ་ཡོད་པའི་ས་གོ་ནང་ལུ་ཚུད་ཅི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨ་ནཱ་ལུ་ནད་གཞི་ཡོད་མི་གི་ཁྱིམ་འདི་ཚུ་ཏེ་ཧེ་མ་ལས་ར་ང་བཅས་རེཌ་བིལ་ཌིང་ཟེར་འབད་ནི་ཡོད་སྨོ་ཤིག་ལགས། ཨ་ནཱ་ནད་གཞི་ཡོད་མི་གི་མི་ངོམ་སྡོད་མི་གི་ཁྱིམ་འདི་ཚུ་ཏེ་ཨ་ནི་འདི་ཚུ་ཡང་ག་ར་ང་བཅས་འགྲོ་འགྲུལ་བཀག་དམ་གྱི་ལམ་ལུགས་དང་འཁྲིལ་བ་ཅིན་ཏེ་ཨ་ནཱ་ཁྱིམ་འདི་ཚུ་ཡང་ག་ར་སྲུང་རྒྱབ་བཙུགས་ཏེ་སྦེ་ཏེ་དེ་ནང་གི་མི་འདི་ཚུ་ག་ར་ཞིབ་དཔྱད་རྐྱབ། ཏེ་ལ་ལུ་སྨན་ཁང་ནང་བསྐྱལ་འོངམ་སྨན་ཁང་ནང་བསྐྱལ་འབད་མ་ཚར་ཚུན་ཚོད་ཏེ་ཨ་ནི་གི་ལམ་ལུགས་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་ལགས། ད་ཨ་ནི་གི་ད་ཨ་ནི་ས་གོ་འདི་ཚུ་ག་ར་ད་འབྲུག་རྒྱལ་ཁབ་ཀྱི་ཏེ་ཤར་ཕྱོགས་དང་ནུབ་ཕྱོགས་ཀྱི་གཞུང་ལམ་ཁར་ལྷོ་ཕྱོགས་དང་བྱང་ཕྱོགས་ཀྱི་གཞུང་ལམ་ཁར་ཕོག་ཆེཝ་ལས་བརྟེན་ཏེ་ཏེ་ཡར་དང་མར་ཨ་ནཱ་ལས་བརྒྱུད་དེ་འགྱོ་དགོ་མི་མི་འབད་བ་ཅིན་ད་ཞུ་དོ་བཟུམ་སྦེ་ཨེསི་ཀོརཊ་གི་ལམ་ལུགས་ཏེ་ད་རིས་ཕར་སྨན་ཆུ་ནང་ལུ་ག་རི་བརྒྱ་ལྷགཔ་སྦེ་ཐོགས་ཅི་ཟེར་ཏེ་ད་ཅི་ལ་ལུ་ཅིག་གིས་ཨ་ནི་སྦེ་ང་བཅས་1010དང་ཨ་ནི་ཚུ་ནང་ལུ་བརྒྱུད་འཕྲིན་འོང་དེས་ལོ། ལགས། ཏེ་ཨ་ནི་འོང་དགོ་མི་འདི་གཅིག་འདི་ད་ཁ་ཙ་འབད་བ་ཅིན་ད་ཨ་ནི་གི་སྙན་ཞུ་འདི་ཚུ་མ་ཐོབ་ལས་བརྟེན་ཏེ་ཏེ་ཨ་ཙི་རེ་ག་རི་འདི་ཚུ་ཕར་ཚུར་བཏང་སྟེ་ཡོད་པ་ལགས། ལགས། ཏེ་ད་རིས་ལས་འབད་བ་ཅིན་ད་ཨ་ནི་བཏང་ཐབས་མིན་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་སྤུ་ན་ནཱ་ཐིམ་ཕུག་ལས་འགྱོ་སྦེ་ཕར་སྤུ་ན་ཁ་དབང་འདུས་ཨ་ནི་ས་གོ་ནང་ར་སྡོད་ནི་ཟེར་བ་ཅིན་ཏེ་འགྱོ་ཐག་ཆོད་ཡོད་ཟེར་ཞུ་ནི་ལགས། བྱོན་ཐག་ཆོད་ཡོད། ཕར་ལས་ཐོནམ་ད་ལཱ་ཁག་ཡོད་ཟེར་ཞུ་ནི་ལགས། ཕར་ལས་ཐོནམ་ད་ཏེ་ད་ཕར་གྱི་ལམ་ལུགས་དང་འཁྲིལ་ཏེ་ཟུར་བཞག་གི་ལམ་ལུགས་དང་འཁྲིལ་ཏེ་ཐོན་འགྱོ་དགོ་ཟེར་ཞུ་ནི་ལགས། དེ་འབདཝ་ད་ཕར་སྤུ་ན་ཁ་མེན་པར་ང་ཀྲོང་གསར་འགྱོ་ནི་ཟེར་བ་ཅིན་ཏེ་ད་ནངས་པ་ལས་འགོ་བཙུགས་ཏེ་སྲུང་རྒྱབ་ཀྱི་ལས་རིམ་བཙུགས་ཞིནམ་ད་ཕར་ས་གོ་ནད་གཞི་མེད་ས་ཚུན་ཚོད་ཏེ་ཞབས་སྐྱེལ་བཟུམ་ཅིག་སྦེ་སྐྱེལ་བར་འགྱོ་དགོ་པས། ཨ་ནི་འབདཝ་ད་ཨ་ནི་གི་ལམ་ལུགས་འདི་ཚུ་བཙུགས་ཚུགས་ཚུགས་ཨ་ཙི་ཙི་དུས་ཚོད་འགོརཝ་མས། ཨ་ནི་ལས་བརྟེན་ཏེ་སྨན་ཆུ་ནང་ལུ་ག་རི་ཨ་ཙི་ཐོགས་ཏེ་ལུས་སོ་ནུག། ཏེ་ཨ་ནི་དགོངསམ་མ་ཁྲེལ་ཟེར་ཞུ་ནི་ལགས། ལགས། ད་ཅི་ད་རེས་ང་བཅས་ར་འགྲོ་འགྲུལ་བཀག་དམ་འབད་འབདཝ་ད་ལུ་མ་པ་རོགས་དཀོར་ཆ་ཁྱེར་མི་ཚུ་གིས་ཏེ་ཧེ་མ་ལས་དཀོར་ཆ་སྒྲིག་ས་འོང་ལགས། དེ་འབདཝ་ད་ལ་ལུ་ཅིག་ང་བཅས་ར་ད་ཨ་ཙི་རེ་ཏེ་ད་ནངས་པ་ཉོ་ཆས་ཀྱི་གནངས་ཚེ་ཏེ་ལན་ཆེ་བ་ཟེར་བའི་གི་ཏེ་ད་ཨ་ཙི་རེ་ཏེ་ད་སེམས་ཏེ་བློ་བདེ་སྟེ་སྦེ་སྡོད་མི་ལེ་ཤ་ཐོན་ཡོདཔ་སྨོ་ཤིག་ལགས། ཨ་ནི་ཚུ་གི་ཐད་ཁར་འབདཝ་ད་ལུ་ད་རེས་འགྲོ་འགྲུལ་བཀག་དམ་ནང་ལུ་མ་པ་ཟ་ནི་མེད་འཐུང་ནི་མེད་པ་འདི་ག་ཡང་མི་སྡོད་འོང་། དེ་འབདཝ་ད་ལུ་ཨ་ཙི་རེ་དགོཔ་ཅིག་ཡོད་མི་འདི་ཚུ་ཏེ་དགོཔ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་དེ་ཚུ་ལེན་དགོཔ་ཉོ་དགོཔ་འདི་ཚུ་ཁག་ཆེ་བས་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ར་གི་བཟའ་འཐུང་འབད་རུང་འདྲ་དེ་ལས་དེ་བཟུམ་སྦེ་ང་བཅས་ར་ལུས་ནད་ཀྱིས་གདུང་སྟེ་ཡོད་མི་འདི་ཚུ་ལུ་སྨན་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ཧེ་མ་འགྲོ་འགྲུལ་བཀག་དམ་གྱི་སྐབས་ལུ་ཏེ་མ་བཏུབ་བཏུབ་སྦེ་ར་ཏེ་བཀྲམ་སྤེལ་མཛད་དེ་གིས་སྦེ་ས་གོ་ཚུ་ངོས་འཛིན་འབད་དེ་སྦེ་དེ་ནང་ལས་ལེན་དེ་ནང་ལུ་རང་གི་ཏེ་སྨན་ཁང་གི་ས་ཡིག་འདི་ཚུ་སྤྲོད་སྦེ་འབད་བའི་གི་ཏེ་ལམ་ལུགས་འདི་ཚུ་གཞི་བཙུགས་འབད་དེ་ཡོདཔ་སྨོ་ཤིག་ལགས། ཏེ་ད་རེས་ཀྱི་ནང་ལུ་འབད་བ་ཅིན་ད་དང་པ་ཅིག་བཟའ་འཐུང་གི་མཁོ་ཆས་དང་འབྲེལ་བའི་གི་ཏེ་ད་བཀྲམ་སྤེལ་གྱི་རྒྱབ་སྐྱོར་ཅིག་དང་དེ་ལས་དེ་བཟུམ་འབད་ཞིནམ་ལས་ཏེ་ང་བཅས་ར་ལུས་ནད་ཀྱིས་གདུང་སྟེ་སྦེ་ཡོད་མི་འདི་ཚུ་ཐད་ཁར་འབདཝ་ད་ལུ་སྨན་དང་འདི་ཚུ་གི་འདི་ཚུ་ཧེ་མ་བཟུམ་སྦེ་ར་བསྟར་སྤྱོད་འབད་དེ་ཡོདཔ་ཨིན་ན་ལགས། ད་ནི་ཏེ་ཧེ་མ་འགོ་དང་པ་གི་འགྲོ་འགྲུལ་བཀག་དམ་ནང་འབད་བ་ཅིན་ང་བཅས་ར་ནད་གཞི་འདི་གསརཔ་སྦེ་དེའི་གདོང་ལེན་ག་དེ་སྦེ་འབད་ན་མ་ཤེས་པར་ཏེ་དཀའ་ངལ་ཨ་ཙི་རེ་བྱུང་བྱུངམ་འོང་ཟེར་ཞུ་ནི་ལགས། ད་ད་རེས་འབད་བ་ལས་འདི་ང་བཅས་འགྲོ་འགྲུལ་བཀག་དམ་འདི་ར་ཐེངས་བཞི་པ་འགྱོཝ་མས། ཨ་ནི་འབདཝ་ད་དང་པ་གི་ཆུ་ཚོད་24འདི་ཏེ་ང་བཅས་ར་མི་སེར་གྱིས་ག་ར་གིས་མཁྱེན་ཟེར་ཞུ་ནི་ལགས། ད་ཨ་ནི་ནང་འཁོད་ནང་ལུ་འདི་ཏེ་ལམ་ཅིག་སྨན་ཨིན་རུང་ད་སྨན་འདི་རྫོགས་སོང་པ་ཅིན་ཐབས་ར་མིན་ནུག་སྨོ་ལགས། ཏེ་བཟའ་འཐུང་ཨིན་རུང་ཉལ་ས་ཨིན་རུང་ག་ཅི་ཨིན་རུང་ཆུ་ཚོད་24གི་ལམ་ཅིག་འདི་ཏེ་དུས་རྟག་བུ་ར་བཞག་དགོ་ཟེར་ཏེ་གཞུང་གི་ཁ་ཐུག་ལས་ལོག་ཅི་ལོག་ཅི་ར་གསལ་བསྒྲགས་འབད་ནཱ་སྦུག་གི་ཁ་ཐུག་ལས་ཏེ་མི་སེར་ལུ་འཕྲལ་འཕྲལ་ར་ཐུགས་ཀྱི་དྲན་གསོ་ཞུ་སྟེ་ཡོདཔ་ལས་བརྟེན་ཏེ་རུང་མི་སེར་ལུ་དེ་གནམ་མེད་ས་མེད་དཀའ་ངལ་མིན་འདུག་ཟེར་ཞུ་ནི་ལགས། ཏེ་ཨ་ནི་ཆུ་ཚོད་24གི་ནང་འཁོད་ནང་ཨིན་པ་ཅིན་འབདན་ཏེ་དེ་བཟུམ་བཀལ་ནི་གི་ལམ་ལུགས་མ་པ་ལས་ར་མེད། ག་ཅི་སྨོ་ཟེར་བ་ཅིན་དེ་ཁར་ནད་གཞི་འདི་ག་ཏེ་ག་ཏེ་ཡོད་ག་མ་པ་ལས་ཧ་མ་གོ་ནི་དེ་གིས་ཏེ་ཨ་ནི་བཟུམ་བཀལ་བར་འགྱོ་བ་ཅིན་ཏེ་ནད་གཞི་ཕར་ཚུར་ཁྱབ་སྤེལ་འགྱོ་ནི་གི་ཉེན་ཁ་སྦོམ་འདུག་ཟེར་ཞུ་ནི་ལགས། ད་ཨ་ནི་ཆུ་ཚོད་24གི་འདི་རྫོགས་ཞིནམ་ད་ལས་དོ་རུང་ར་ཨ་ཙི་ཙི་ཕར་གནང་དགོ་པས་ཟེར་བ་ཅིན་དེ་ལས་ད་རེས་མཛད་དོ་བཟུམ་སྦེ་ཏེ་ང་བཅས་ས་ཁོངས་རྫོང་གི་ལམ་ལུགས་འདི་ཚུ་རྒེད་འོག་ནང་ལས་ཕར་འབད་བ་ཅིན་རྒེད་འོག་ནང་འཁོད་ནང་ལུ་འགྱོ་ཆོག་པའི་གི་ལམ་ལུགས་རྐང་ཐང་སྦེ་འགྱོ་ཆོག་པའི་ལམ་ལུགས་འདི་ཚུ་ཏེ་འགོ་བཙུགས་ཞིནམ་ད་ལས་ཏེ་དེ་ལས་ཕར་ཚོང་ཁང་ངོས་འཛིན་འབད་བའི་གི་ཚོང་ཁང་ཏེ་ང་བཅས་ར་གི་གོ་སི་རི་དང་དེ་ལས་ཚོད་བསྲེ་གི་ཚོང་ཁང་འདི་ཚུ་ག་ར་ངོས་འཛིན་འབད་དེ་སྒོ་ཕྱེ། དེ་ནང་གི་ཚོང་པ་ཚོང་བཙོང་མི་འདི་ཚུ་ཡང་ག་ར་ཞིབ་དཔྱད་འབད་ཉེན་ཁ་མེདཔ་བཟོ་ཞིནམ་ད་ལས་ཏེ་དེ་ལས་མི་རེ་རེ་ཕར་འགྱོ་སྦེ་ཉོ་ནི་གི་ལམ་ལུགས་འདི་འགོ་བཙུགས་ཞིནམ་ལས་ད་ཨ་ནི་ཚོང་ཁང་འདི་ཚུ་ནང་ར་ཏེ་ཚོང་མ་རྫོགསཔ་སྦེ་བཞག་ཚུགས་པ་ཅིན་ཏེ་མི་སེར་ལུ་འདི་ཏེ་ད་རེས་ད་ག་ར་སྟབས་བདེ་ཏོག་ཏོ་འགྱོ་སྟེ་ཡོད་ཟེར་ཞུ་ནི་ལགས། ད་དེ་ལས་སྟབས་མ་བདེཝ་ཅིག་འདི་ག་ཏེ་ལས་ཐོན་ནི་སྨོ་ཟེར་བ་ཅིན་ད་མི་སེར་ལ་ལུ་ཅིག་ཏེ་ད་རིས་གླ་ད་ད་རིས་ཀྱི་ཏི་རུ་འདི་གིས་ད་རིས་ར་ཉོ་ཟ། ཏེ་ད་རིས་ཀྱི་འོང་འབབ་འདི་གིས་ད་རིས་ར་ཟད་འགྲོ་བཏང་སྦེ་སྡོད་མི་ཡོད་པ་ཅིན་འདི་དེ་ཚུ་ག་ར་ང་བཅས་ར་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་མངའ་བདག་རིན་པོ་ཆེ་གི་སྐྱིད་སྡུག་གི་ཏེ་ལས་རིམ་གྱི་ཐོག་ལས་ཏེ་དེ་ཚུ་ཡང་ག་ར་རྒྱབ་སྐྱོར་མ་བཏུབ་བཏུབ་སྦེ་ཕུལ་ཏེ་དེ་བཟུམ་གྱི་སྟབས་བདེཝ་མ་བདེཝ་ད་ལྟོ་ཚུན་ཚོད་ཕན་ཐོགས་ཅིག་ཐོན་མ་བྱུང་ཟེར་ཞུ་ནི་ལགས། ཏེ་དེ་ལས་གཅིག་འདི་ང་བཅས་འགྲོ་འགྲུལ་བཀག་དམ་གྱི་ལམ་ལུགས་འགོ་བཙུགསཔ་ད་མི་ལ་ལུ་ཅིག་རེ་རེ་གཉིས་གཉིས་མ་པ་ང་བཅས་འབྲུག་རྒྱལ་ཁབ་ནང་ཏེ་གོངམ་བཀའ་དྲིན་ཆེ་སྟེ་དེ་བཟུམ་གྱི་གནས་སྟངས་ཡོད་མིན་ནུག། ཏེ་རེ་རེ་གཉིས་གཉིས་ཁྱིམ་རེ་མེད་ཨ་ནི་སྦེ་ཕྱི་ཁ་ལས་ཕར་ཏེ་ལུས་མི་འདི་ཚུ་ཡང་ཏེ་ཤེལ་ཊར་ཧོམ་ཟེར་འདི་ཚུ་ཡང་ག་ར་རོགས་ཏེ་ང་བཅས་ར་རྒྱལ་པོའི་གཟིམ་དཔོན་ཡིག་ཚང་གི་ཁ་ཐུག་ལས་ཏེ་ དབུ་ཁྲིད་མཛད་དེ་སྦེ་ཏེ་དེ་ཚུ་ག་ར་ཞབས་ཏོག་མ་ཐུབ་ཐུབ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ད་ང་བཅས་དུས་ཚོད་ཚང་སུ་ཞུ་སྟེ་ཨ་ནི་འབདཝ་ད་ལུ་རྒྱལ་ཁབ་ནང་ལུ་ཏེ་ད་རེས་ཀྱི་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་རེས་ཏེ་ཡོདཔ་ཅིག་མི་ངོམ་101་དེ་ཅིག་ནད་ཡམས་འདི་ཐོན་སོང་ནུག་སྨོ་ཤིག་ལགས། ཨ་ནི་འབདཝ་ད་ལུ་ཏེ་འགྲོ་འགྲུལ་བཀག་དམ་གྱི་དུས་ཚོད་འདི་ཆུ་ཚོད་72ཀྱི་གནས་སྟངས་བལྟཝ་འདྲཝ་ཅིག་འབད་བ་ཅིན་གནངས་ཚེ་ཏེ་ནུབ་ཕྱེད་དེ་ཅིག་ལས་ཏེ་ད་དེ་སྦེ་ཚང་ནི་མས་སྨོ་ཤིག་ལགས། ད་ནངས་པ་ཕྱི་རུ་ནུབ་ཕྱེད་དེ་ཅིག་ལས། ཨ་ནི་བཟུམ་འབདཝ་ད་ལུ་ཏེ་ནད་གཞི་ཐོན་མི་འདི་ཉིན་ལྟར་བཞིན་དུ་ཟེར་ཞུ་རུང་འདྲ་ཏེ་ད་རེས་བཟུམ་ཅིག་འབད་རུང་བརྒྱ་ཤས་དེ་ཐོན་དོ་མས། དོ་རུང་ནངས་པ་ཡང་དེ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་འགྲོ་འགྲུལ་བཀག་དམ་འདི་ཏེ་ཆུ་ཚོད་72མེན་པར་ཞིན་ན་ཕར་ལུ་ཨ་ཙི་ཡུན་འགྱངས་སྦེ་ཕར་གནང་དགོཔ་བཟུམ་མའི་གི་ཏེ་དོགས་པ་དང་དེ་ཚུ་ཟ་མི་འདུག། དེ་ཅིག་ནང་ལས་བྱེད་ཚོགས་ཆུང་ནང་ག་དེ་སྦེ་གསུངས་ཏེ་གནང་དོ་གོ་ལགས། ད་ཨ་ནི་ནཱ་གིས་གསུངས་དོ་བཟུམ་སྦེ་དུས་ཡུན་ཨ་ནི་ཆུ་ཚོད་72ཀྱི་དུས་ཡུན་འདི་ད་གནངས་ཚེ་དྲོ་པ་ལས་རྫོགསཔ་ཨིན་ལགས། ཏེ་ཨིན་རུང་ར་ད་ལྟོ་ནཱ་ཐིམ་ཕུག་ལུ་བཟུམ་ཅིག་འབད་བ་ཅིན་ཏེ་དོ་རུང་ར་མི་2000དེ་ཅིག་གིས་ཏེ་ཞིབ་དཔྱད་རྐྱབ་པའི་སྒང་ད་ལྟོ་གྲུབ་འབྲས་མ་ཐོན་པར་ཡོད་ཟེར་ཞུ་ནི་ལགས། ད་ཨ་ནི་ནངས་པ་ཉིནམ་གཅིག་ཏེ་ད་རིས་ནུབ་གཅིག་ནངས་པ་ཉིནམ་གཅིག་དོ་རུང་གནངས་ཚེ་ནུབ་གཅིག་ཨ་ནི་ཞིབ་དཔྱད་འདི་འབད་དེ་ར་སྡོད་འོང་ཟེར་ཞུ་ནི་ལགས། ད་ར་ང་བཅས་ཀྱི་གསོ་བའི་ལྷན་ཁག་ནང་ཕྱག་ལཱ་གནང་མི་ལ་ལུ་ཅིག་ཏེ་ད་ཆུ་ཚོད་24ཚུན་ཚོད་ལཱ་མ་འབད་བར་ཕྱག་ལཱ་མཛད་མི་ཡོད། ཏེ་ཨ་ནི་ཚུ་གིས་ཕྱག་ལཱ་གནང་མི་གི་གྲུབ་འབྲས་དང་འཁྲིལ་ཏེ་ཨིན་ཅི་མིན་ཅི་གནངས་ཚེ་དྲོ་པ་ང་བཅས་འགྲོ་འགྲུལ་བཀག་དམ་གྱི་ལས་རིམ་འདི་མཇུག་བསྡུ་ཚུགས་ཟེར་གཏན་འཁེལ་ག་ཅི་མེད་ཟེར་ཞུ་ནི་ལགས། ད་ཨ་ནི་ནད་གཞི་གི་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་ཏེ་རྐྱངམ་ཅིག་ཏེ་གནངས་ཚེ་ལས་ཡང་ཅིན་མ་ནཱ་ཐིམ་ཕུག་ལུ་ཏེ་འགྲོ་འགྲུལ་བཀག་དམ་འདི་མཇུག་བསྡུ་འོང་ག་ཡང་མི་ཤེས་ལགས། ཡང་ཅིན་མ་དོ་རུང་ནཱ་ལས་ཕར་འཕྲོ་མཐུད་དེ་འགྱོ་འོང་ག་ཡང་མི་ཤེས་ལགས། ཏེ་དེ་བཟུམ་སྦེ་ཕར་དབང་འདུས་དང་ནཱ་ལས་ཕར་འདི་ཏེ་ད་ནཱ་ལས་ཕར་ཨ་ཙི་ཙི་འགྲོ་འགྲུལ་བཀག་དམ་འདི་དེ་སྦེ་མཇུག་བསྡུ་ཚུགས་པའི་གི་གསུང་གྲོས་སྦེ་གནང་ས་ང་གིས་མ་མཇལ་ཟེར་ཞུ་ནི་ལགས། ཨ་ཙི་ཙི་ད་ལྟོ་དབྱེ་བ་སྦོམ་སྦེ་ར་དཔྱད་དགོཔ་སྦེ་ར་དེ་སྦེ་གསུང་གྲོས་བྱུང་དེས་ཟེར་ཞུ་ནི་ལགས། ལགས། མདོ་ཆེན་ད་རེས་ནཱ་བྱོན་ཞིནམ་ལས་ང་བཅས་ར་ཏེ་ད་དུས་མཐུན་གྱི་སྙན་ཞུ་ཅིག་ང་བཅས་ར་ཏེ་ད་མི་སེར་ཐོག་ཏུ་ལུས་མི་འདི་ཚུ་བུང་སྒམ་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་བུང་སྒམ་སང་མི་གི་ཏེ་ད་ནཱ་ལས་ཕར་གྱི་ཏེ་གོ་བརྡ་ཅིག་དང་དེ་ལས་དེ་བཟུམ་སྦེ་ཞིནམ་ལས་གཞན་ཡང་ཏེ་ང་བཅས་ར་གནད་དོན་ཁག་དག་པ་ཅིག་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ནཱ་ལུ་གསལ་ནི་གོ་སྐབས་ཕུལ་མི་འབདཝ་ད་ནཱ་གི་ཁ་ཐུག་ལས་ཏེ་ལས་བྱེད་ཚོགས་ཆུང་གི་འཐུས་མི་གི་ཕྱག་ལས་འབད་ཞིནམ་ལས་སྦེ་གསལ་གནང་མ་བྱོན་གནང་མི་ལུ་བཀའ་དྲིན་ཆེ། དེ་ལས་དེ་བཟུམ་སྦེ་ཏེ་གཙོ་བོ་འདི་ར་ཏེ་ང་བཅས་ར་འགྲོ་འགྲུལ་བཀག་དམ་འདི་ཡུན་རིངམོ་སྦེ་ལུས་ནི་ན་ཏེ་ད་དུས་ཡུན་ཐུང་སུ་ཅིག་སྦེ་མཇུག་བསྡུ་ན་ཏེ་ང་བཅས་ར་ཏེ་འབྲུག་མི་ཡོངས་ཀྱི་ཕྱག་ལུ་ར་འདུག་ཞུ་ནི་ལགས། ཏེ་དེ་ནང་ལུ་ང་བཅས་ར་སྒྲིག་གཞི་དང་ལམ་སྟོན་བཟོ་དོ་ཡོད་མི་ཚུ་ལེགས་ཤོམ་སྦེ་གནས། ཏེ་ད་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་གདོང་ཁར་ཐོན་ཞིནམ་ལས་ཏེ་དབྱེ་ཞིབ་འདི་ཚུ་བརྟག་དཔྱད་འདི་ཚུ་འབད་བར་བྱོན་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཏེ་ནད་ཡོད་མེད་འདི་ཚུ་ཧིང་སངས་ས་སྦེ་ར་ཁུངས་ཏེ་བསལ་ཏེ་སྦེ་འབད་ནི་གི་འོས་འབབ་ཡོད་པའི་ཁར་ལུ་ཏེ་གཅིག་འདི་ང་བཅས་ར་ཏེ་ད་ནད་ཡམས་འདི་དང་འབྲེལ་བའི་གི་ཏེ་ད་སྒྲིག་གཞི་དང་ལམ་སྟོན་ལེ་ཤ་ར་འདུག་ལགས། དེ་ཚུ་ང་བཅས་ཀྱིས་ཁ་གསལ་ཏེ་སྦེ་མི་ཞུ། ཧེ་མ་ལས་ཚར་ལེ་ཤ་ཞུ་ཚར་ལུ་བརྟེན་ཏེ་སྦེ་ལོག་ཞུ་བ་ཅིན་ནཱ་བུ་ཐུགས་སུན་མནོ་བཅུག་འོང་། དེ་འབདཝ་ལས་བརྟེན་ཞིནམ་ལས་ང་བཅས་ཀྱིས་ལོགས་སུ་སྦེ་མི་ཞུ། ཧེ་མ་ཞུ་མི་འདི་གུ་ར་ཏེ་སྒྲིག་གཞི་དང་ལམ་སྟོན་ལེགས་ཤོམ་སྦེ་གནས་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ལོག་ཌའུན་ཟེར་ང་བཅས་ར་འགྲོ་འགྲུལ་བཀག་དམ་འདི་ཚུ་ཡང་ཤ་བཏང་ནི་གི་ཁེ་ཕན་མགྱོགས་སུ་ཅིག་སྦེ་བྱུང་ནི་གི་ཏེ་གོ་སྐབས་སྦེ་འདུག། དེ་འབདཝ་ལས་བརྟེན་ཏེ་སྦེ་ཏེ་ག་ཅི་ར་ཨིན་ཏེ་སྦེ་ཞུ་རུང་ག་ཅི་ར་ཞུ་སྟེ་སྦེ་ཞུ་རུང་ཏེ་སྒྲིག་གཞི་དང་ལམ་སྟོན་འདི་ལུ་ལེགས་ཤོམ་སྦེ་གནས་ཏེ་གི་སྦེ་རྒྱབ་སྐྱོར་མཛད་དགོཔ་འདི་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་ཉན་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་ཆོས་ལྡན་གྱི་རྒྱལ་ཁབ་ནང་མེ་ཏོག་འདི་ཡར་དཀོན་མཆོག་ལུ་ཕུལ་བཏུབ་པའི་མཆོད་པའི་རྒྱུ་ངོ་མ་ཅིག་ཨིནམ་ད་ང་བཅས་ར་རྒྱལ་ཁབ་ནང་རྫོང་གཞིས་ཁག་དང་ཧ་ག་དགོན་སྡེ་སློབ་གྲྭ་ཁག་གི་མཐའ་འཁོར་ཚུ་མཛེས་ཆ་ལྡན་པའི་བཞག་ཐབས་ལུ་མེ་ཏོག་གསོ་སྐྱོང་འཐབ་སྟེ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན། དེང་སང་གི་དུས་ལུ་གོང་འཕེལ་གྱི་འགྱུར་བ་ལས་བརྟེན་ང་བཅས་རའི་རྒྱལ་ཁབ་ནང་ཡང་ཚོང་འབྲེལ་གྱི་དོན་ལུ་མེ་ཏོག་གསོ་སྐྱོང་འབད་ནི་ལུ་བརྩོན་ཤུགས་བསྐྱེད་མི་ལེ་ཤ་ར་ཐོན་དོ་ཡོདཔ་ཨིན། དེ་བཟུམ་སྦེ་ཚོང་འབྲེལ་གྱི་དོན་ལུ་མེ་ཏོག་གསོ་སྐྱོང་འབད་སའི་ས་གོ་ཅིག་འདི་སྤུ་ན་ཁ་ལས་མགར་ས་ཁ་ཐུག་འགྱོཝ་ད་ག་ནི་བ་རྩ་ཆེ་བའི་དགོན་ཚལ་ཕུག་གི་གདོང་ཁར་དགོན་ཤར་རི་དགྲ་ཆུ་ཁ་ཟེར་བའི་གཡུས་ཚན་འདི་ནང་ཨིན་པས། དབྱིན་ལོ་2017ལུ་འགོ་བཙུགས་ཏེ་ཡོད་མི་མེ་ཏོག་གསོ་སྐྱོང་གི་ལཱ་གི་སྡེ་ཚན་འདི་ནང་ཁོང་ཨམ་སྲུ་གསུམ་ལས་མེད་དེ་གིས་སྦེ་འབད་རུང་ད་རེས་མེ་ཏོག་འདི་ལས་བརྟེན་ཚོང་འབྲེལ་གྱི་ལཱ་ཚུ་ཡང་ག་ཅི་དེ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཁོང་ཨམ་སྲུ་ཚུ་གི་འཚོ་བའི་གནས་སྟངས་སྐྱོང་ནི་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་2017ལུ་ལཱ་འགོ་བཙུགས་དགོ་མི་གི་གནད་དོན་འདི་ཡང་ཏེ་སུའི་ཛར་ལེནཌ་ལས་སུའིས་ཨལ་པའིན་ཧརབསི་ཟེར་ཧརབསི་དང་སི་པའི་སེསི་གི་ཀམ་པ་ནི་མས་པ་ལགས། ཏེ་ཨ་ནི་ཀམ་པ་ནི་གིས་འབྲུག་ལས་ཏེ་མེ་ཏོག་རང་བཞིན་གྱིས་རྟགས་མ་ཐོབ་ཐོབ་པའི་EU Organic Certification ཟེར་སླབ་མས་ལགས། ཏེ་ཨ་ནི་ཐོབ་མི་གི་མེ་ཏོག་ནང་ལས་པྲོ་ཌིའུསི་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ཕར་ཉོ་གེ་ཟེར་སླབ་སྦེ་ཏེ་ཨ་ནི་གནས་སྐབས་འདི་འབད་སྦེ་ང་དབྲ་ཆུ་ཁ་ལུ་2017ལུ་འགྱོ་སྦེ་ཏེ་དབྲ་ཆུ་ཁ་གི་མེ་ཏོག་སྡེ་ཚན་ཟེར་ཨམ་སྲུ་ཚོགས་པ་དང་གཅིག་ཁར་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། གནམ་བྱཱར་དབྱིན་ཟླ་དྲུག་པ་དེ་ཅིག་ལས་དབྲ་ཆུ་ཁ་ཨམ་སྲུ་སྡེ་ཚན་འདི་གིས་མེ་ཏོག་གི་ལྕངམ་ཚུ་ཞིང་ནང་བཙོང་ནི་འགོ་བཙུགསཔ་ཨིན་མས། མེ་ཏོག་འདི་བཙུགས་ལོ་གཉིས་དེམ་ཅིག་ས་སྟོང་བཞག་སྦེ་ཏེ་ད་རུང་དུས་ཅི་ལོག་ནཱ་བཙུགས་པས་ལགས། ཏེ་དེ་གི་ཧེ་མ་གི་ལོ་གཉིས་ཀྱི་ནང་འཁོད་ནང་ལུ་ཨ་མ་མ་བཙུགས་ཡི་ལགས། མར་ལུ་སོ་སོ་ཅིག་ད་རུང་ཕཱརམ་ང་བཅས་ཕཱརམ་གསུམ་ཡོད་པ་ལགས། ABC ཡོད་པ་ལགས་ཕཱརམ། ཨ་ནི་འབདཝ་ད་ང་བཅས་ནི་རོ་ཊེ་ཤཱན་རྐྱབ་རྐྱབ་ཅིག་སྦེ་འགྱོཝ་ད་ལུ་དུས་ཚོད་ད་རུང་ལོག་ནཱ་འོང་ཡི་པ་ལགས། ཏེ་ད་ང་བཅས་ནཱ་ད་ལྟོ་ཨ་ནི་མེ་ཏོག་བཙུགས་བཙུགས་ཚར་སྦེ་ནམ་ནངས་ཟེར་མེ་ཏོག་ཧར་བེསི་འབད་ཚརཝ་ཅིག་དེ་ལས་ང་བཅས་ཨ་ནཱ་ལུ་སོ་ཡ་བཙུགས་ལགས། མེ་ཏོག་གི་ཞིང་འདི་རྒྱ་སྦོམ་ཡོད་ནི་འདི་གིས་ཉིནམ་དང་པ་དང་གཉིས་པ་འདི་ནང་གཡུས་ཁ་ལས་ལས་མི་ཚུ་འཚོལ་ཏེ་མེ་ཏོག་གི་ལྕངམ་ཚུ་བཙུགསཔ་ཨིན་རུང་ད་རེས་བཟུམ་ཅིག་འབད་བ་ཅིན་མེ་ཏོག་གི་ལྕངམ་ཚུ་ཨམ་སྲུ་སྡེ་ཚན་འདི་གིས་ར་བཙུགས་ཏེ་མཇུག་བསྡུཝ་ཨིན་མས། ང་བཅས་ར་གསུམ་རྐྱངམ་ཅིག་གིས་སྦེ་བཙུགས་པས་ལགས། ཏེ་ད་རེས་བཙུགས་སྦེ་མཇུག་བསྡུ་ནི་ཏེ་ད་རུང་ཨ་ནི་ཨ་ནཱ་མར་ཏེ་ཨ་ཙི་མ་ལང་མ་ཡོད་ལགས། ཏེ་ཨ་ནི་ང་བཅས་ལོག་ནེགསི་བཙུགས་ནི་སྦེ་སྡོད་པས་ལགས། དེ་ལས་མེ་ཏོག་གི་ལྕངམ་ཚུ་ཞིང་ནང་བཙུགས་ཞིནམ་ལས་འཕྲལ་འཕྲལ་ར་གཡུར་མ་རྐྱབ་སྟེ་བཞག་དགོཔ་ཨིན་རུང་མེ་ཏོག་ཤར་ནི་གི་དོན་ལུ་དུས་ཡུན་ཟླཝ་བདུན་དེ་ཅིག་འགོར་དོ་ཡོདཔ་ཨིན་མས། ནང་པའི་ཆོས་ནང་ལས་ཡང་མེ་ཏོག་གསོ་སྐྱོང་གི་ལཱ་འདི་གིས་རང་གི་རྒྱུད་ལུ་བསོད་ནམས་བསགས་པ་གིས་མ་ཚད་གཞན་ཕན་ཡོན་ཡང་མང་རབས་ཅིག་ཡོདཔ་ལས་ད་རེས་བྷུ་ཊཱན་བོ་ལོ་སོམསི་གི་མེ་ཏོག་ཚོང་འབྲེལ་གྱི་ལཱ་འདི་གིས་ཡང་དབྲ་ཆུ་ཁ་གཡུས་ཚན་འདི་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། ཟླ་ངོ་བདུན་དེ་ཅིག་གི་རྒྱབ་ལས་མེ་ཏོག་ཚུ་ཁ་དོག་གིས་འདབ་མ་ཚུ་ཡང་ཚོས་གཞི་དམརཔོ་ཤ་ཁ་དང་ཧོནམ་སྣ་ཚོགས་སྦེ་ཤར་ཏེ་གནམ་སོ་ཁ་ཐོན་རནམ་ད་ས་ཆ་འདི་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན་མས། དེ་ལས་མེ་ཏོག་ཚུ་ལེགས་ཤོམ་སྦེ་ཤར་ཚར་ཞིནམ་ལས་ཨམ་སྲུ་སྡེ་ཚན་འདི་གིས་གཡུས་ཁ་ལས་ལས་མི་ཚུ་འཚོལ་ཏེ་མེ་ཏོག་ཚུ་བསྡུ་ནི་འགོ་བཙུགསཔ་ཨིན་མས། མེ་ཏོག་བསྡུ་ཐངས་འདི་ཡང་དང་པ་ར་མེ་ཏོག་གི་མགུ་ཏོ་ཚུ་བཏུ། དེ་ལས་མེ་ཏོག་སྐམ་སའི་ས་གོ་ནང་བསྐྱལཝ་ཨིན་མས། མེ་ཏོག་གི་སྤེལ་ཐབས་ཚུ་ལེགས་ཤོམ་སྦེ་བཏོག་ཞིནམ་ལས་སྒྲོམ་འདི་ནང་སྐམ། དེ་ལས་ཉིནམ་གཉིས་གསུམ་དེ་ཅིག་གི་རྒྱབ་ལས་ཐིམ་ཕུག་ལུ་བསྐྱལ་བཏངམ་ཨིན་མས། ད་ཨ་ནི་མེ་ཏོག་འདི་ཕར་ལས་གཡུས་ཁ་ལས་ལྷོདཔ་ཅིག་ང་བཅས་ཀྱིས་ཨ་ནི་མེ་ཇར་འབད་དགོ་ཟེར་སླབ་ནི་ལགས། སོ་མེ་ཇར་འབད་ཚར་སྦེ་དེ་ལས་ང་བཅས་ཀྱིས་ཨ་ནི་སོར་ཊིང་ཟེར་སླབ་ནི་གོ་ལགས། སེལ་དགོ་པ། མེ་ཏོག་འདི་ཚར་གཅིག་སེལ་དགོ་ལགས། ཏེ་མ་པ་གཡུས་ཁ་ལས་སེལ་འོང་ཟེར་ནི་འདི་དེ་རུང་ང་བཅས་ནཱ་ལྷོད་རུང་ཚར་གཅིག་སེལ་དགོ་ལགས། ཏེ་སེལ་མི་འདི་ནི་ཨ་ནི་ང་བཅས་ཀྱི་ཤིང་དང་དེ་ལས་མེ་ཏོག་གི་ཨ་ནི་པེ་ཊལསི་སླབ་མི་གོ་ལགས། ཨ་ནི་འོང་མི་གོ་ལགས། དེ་ལས་ཐེམ་ལ་གི་གོང་དུ་འདི་ཚུ་དེ་ཡང་ཐོན་ནི་འདུག་ལགས། ཨ་ནི་སེལ་ཚར་སྦེ་ཏེ་ང་བཅས་ཀྱིས་ད་ཌིཔ་ཕི་རི་ཛར་ཟེར་ལགས། ཕི་རི་ཛར་ཅིག། སོ་ཨ་ནཱ་ལུ་ཉིནམ་གསུམ་བཞག་དགོ་ལགས། ཉིནམ་གསུམ་གྱི་རྒྱབ་ལས་མེ་ཏོག་འདི་ལོག་བཏོན་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་མས། དེ་ལས་ཡི་གུ་ཚུ་སྦྱར་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འགྱོཝ་ཨིན་པས། ཏེ་སུའི་ཛར་ལེནཌ་ལུ་འདི་མེ་ཏོག་འདི་ཏེ་ཨེགསི་པོརཊ་འབད་དེ་ར་འདུག། ཏེ་ཨིན་རུང་ཡང་འདི་རྐྱངམ་ཅིག་གིས་མི་བཏུབ་པས་ཟེར་ང་བཅས་ཀྱིས་པྲོ་ཌགསི་བཟུམ་མའི་ཏེ་ད་ལྟོ་མེ་ཏོག་གི་པྲོ་ཌགསི་རྐྱངམ་ཅིག་མེན་པར་མེ་ཏོག་ལས་སྦེ་ཏེ་སོ་སོ་ད་ཅི་ཞུ་དོ་བཟུམ་སྦེ་གཡུས་ཆུམ་དམརཔོ་དང་ཨ་ནི་ཚུ་ལ་གཞི་རྐྱབ་སྟེ་པྲོ་ཌགསི་ཧ་ལམ་18དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་དོན་ལུ་མར་ཀེཊ་ཚུ་ད་ཏེ་སུའི་ཛར་ལེནཌ་ཇར་མ་ནི་དེ་ལས་ད་ད་རེས་ནངས་པ་འབད་བ་ཅིན་ཏེ་ཨོསི་ཊྲེ་ལི་ཡ་ལས་མར་ལས་ཧེ་རིསི་ཕཱརམ་མར་ཀེཊ་ཟེར་ཨོསི་ཊྲེ་ལི་ཡ་ལུ་ཁོང་ཕུཌ་རི་ཊེལ་ཅེན་ཨིན་མས་ལགས། ཏེ་ཁོང་30་སི་ཊོར་ཟེར་ཅིག་འདུག། ཏེ་ཁོང་གིས་སྦེ་ཏེ་ནཱ་ལས་པྲོ་ཌགསི་ཀྱི་སེམ་པཱལ་བསྐྱལ་བཏང་ཟེར་སླབ་སྦེ་ནཱ་ལས་མར་ད་བསྐྱལ་བཏང་སྦེ་ད་ཁོང་གིས་དུས་ཅི་ལས་ང་བཅས་ཀྱི་པྲོ་ཌགསི་ཚུ་ཁོང་མར་སི་ཊོར་ནང་བཙོང་ནི་འགོ་བཙུགས་གེ་ཟེར་སླབ་བཞིན་འདུག། ཏེ་དེ་གི་དོན་ལུ་ད་ལྟོ་བཅའ་སྒྲིག་འབད་དོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་འབད་བ་ཅིན་བྷུ་ཊཱན་བོ་ལོ་སམསི་གི་ཐོན་སྐྱེད་ཚུ་CSI མར་ཀེཊ་ནང་ལས་ཐོབ་ཚུགསཔ་ཨིན་པས། བྷུ་ཊཱན་བོ་ལོ་སམསི་གིས་བཟོ་སྟེ་ཡོད་མི་མེ་ཏོག་དང་ཞུམ་མའི་ཐོན་སྐྱེད་ཀྱི་རིགས་ཚུ་ཟས་བཅུད་དང་ལྡན་ནི་དེ་གིས་ང་བཅས་ར་རྐང་རྩེད་ལག་རྩེད་དང་འབྲེལ་བའི་ན་ཚ་ཚུ་ལུ་ཕན་ཐོགས་ནི་སེམས་ཁམས་དང་འབྲེལ་བའི་ནད་གཞི་ཚུ་ཞི་ཚུགས་ནི་དང་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས་པའི་གི་ ཁེ་ཕན་ཚུ་ཡང་ཡོད་པའི་ལོ་རྒྱུས་འདུག། ལགས་སོ། ད་ད་རིས་ང་བཅས་ར་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ད་དང་པ་ར་ལས་རིམ་གཟིགས་མི་ཆ་ཁྱབ་ལུ་ད་རིས་ཀྱི་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ད་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི་སྦེ། ད་ད་རིས་ང་བཅས་ར་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་འདི་ཡིག་ཚང་དང་འབྲེལ་བའི་གི་མིང་ཚིག་གི་སྐོར་ལས་ཨིན་ལགས། ད་ཡིག་ཚང་དང་འབྲེལ་བའི་མིང་ཚིག་གི་ནང་ལུ་རོགས་ཕྱིའི་ཁ་སྐད་ནང་ལུ་སླ་བསྲེ་སྟེ་གིས་སྦེ་ཡོད་མི་འདི་ཚུ་ང་བཅས་རའི་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་ཨིན་ན་ཏེ་འདི་གི་སྐོར་ལས་ཞུ་ནི་ཨིན། ད་ཨ་ནི་འབདཝ་ད་ལུ་དང་པ་ར་ད་ད་རེས་ནངས་པ་དར་ཁྱབ་སོང་སྟེ་གིས་སྦེ་ཡོད་མི་གི་ཏེ་མིང་ཚིག་ང་བཅས་ཀྱིས་ག་དེ་སྦེ་ལག་ལེན་འཐབ་སྟེ་གིས་སྦེ་འདུག་ཟེར་བ་ཅིན་ད་ཨོ་ཕིསི་ཨོ་ཌར་ཟེརཝ་མས་ལགས། ད་ཨ་ནི་ཨོ་ཕིསི་ཨོ་ཌར་ཟེརཝ་ད་ལུ་ད་ང་བཅས་ཀྱིས་ག་དེ་སྦེ་སླབ་སྨོ་ཟེར་བ་ཅིན་ལཱ་ག་ཅི་ར་འབད་དེ་འབད་ཟེར་ཅི་རུང་ར་ཨོ་ཕིསི་ཨོ་ཌར་དང་འཁྲིལ་དགོ་སྨ་རེ་ཟེར། ཨོ་ཕིསི་ཨོ་ཌར་ལས་འགལ་བའི་གི་ལཱ་འབད་བ་ཅིན་ད་མ་སྟབས་མ་བདེཝ་ཐོན་འོང་ཟེར། ད་ཨ་ནི་ཨོ་ཕིསི་ཨོ་ཌར་ཟེར་མི་འདི་རོགས་ཕྱིའི་ཁ་སྐད་ཨིན་པས། ང་བཅས་རའི་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ཨོ་ཕིསི་ཨོ་ཌར་ཟེར་མེན་པར་འབད་ཞིནམ་ད་ཡིག་ཚང་གི་བཀའ་རྒྱ་ཡང་བཀོད་རྒྱ་ཟེར། ཡིག་ཚང་གི་བཀའ་རྒྱ་ཡང་བཀོད་རྒྱ་ཟེར། ད་ཨ་ནི་སྦེ་སླབ་དགོ་ཟེར་ཞུ་ནི་སྦེ་ཨིན། དེ་ལས་གཅིག་འདི་ད་ད་རིས་ག་དེ་སྦེ་དར་ཁྱབ་སོང་སྟེ་གིས་སྦེ་ཡོད་ཟེར་བ་ཅིན་ཡིག་ཚང་དང་འབྲེལ་བའི་གི་མིང་ཚིག་མི་ཊིང་ཟེར། ད་འབདན་ང་མི་ཊིང་གི་དུས་ཚོད་ཚང་སོ་ཡི། མི་ཊིང་ནང་འགྱོ་དགོ་པས་ཟེར། མི་ཊིང་ནང་འགྱོ་ནི་གི་དུས་ཚོད་རན་སོ་ནུག་ཟེར། ཁ་ཙ་ང་བཅས་མི་ཊིང་རྐྱབ་པའི་གི་སྐབས་ལུ་ཟེར། མི་ཊིང་ནང་ལུ་ཏེ་འཐུས་མི་ག་དང་ག་འདུག་གོ་ཟེར། ཨ་ནི་མི་ཊིང་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་རའི་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ཞལ་འཛོམས་ཟེར། ཞལ་འཛོམས་ཟེར། དར་ཁྱབ་གཏང་དགོ་པའི་གི་ཚིག་འདི་ཞལ་འཛོམས་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། མི་ཊིང་ཟེར་མི་འདི་ཕར་བཞག་སྟེ་གིས་སྦེ་འབད་ཞིནམ་ད་ཞལ་འཛོམས་ཟེར། དོ་རུང་ཡིག་ཚང་དང་འབྲེལ་བའི་གི་མིང་ཚིག་ཅིག་ང་བཅས་ག་དེ་སྦེ་ལག་ལེན་འཐབ་སྟེ་གིས་སྦེ་ཡོདཔ་སྨོ་ཟེར་བ་ཅིན་སི་ཊཱཕ་ཟེར་མི་འདི་གནམ་མེད་ས་མེད་དར་ཁྱབ་སོང་ཡི་ལགས། ད་ཨ་ནི་སི་ཊཱཕ་ཟེར་མི་འདི་རོགས་ཕྱིའི་ཁ་སྐད་ཨིན་པས། དཔེར་ན་ལུ་ད་ལྟོ་ང་བཅས་ར་ཆ་ཁྱབ་ཀྱིས་ག་དེ་སྦེ་སླབ་དོ་གོ་ཟེར་བ་ཅིན་ཁྱོད་ཀྱི་ཡིག་ཚང་ནང་ལུ་སི་ཊཱཕ་ག་དེམ་ཅིག་ཡོད་གོ་ཟེར། ཨ་ནི་སི་ཊཱཕ་འདི་ཚུ་ག་ཏེ་ལས་སྨོ་ཟེར། སི་ཊཱཕ་ག་དང་ག་ས་གོ་ག་ཏེ་ལུ་བཏང་ནི་སྨོ་ཟེར། ཨ་ནི་སི་ཊཱཕ་ཟེར་མེན་པར་འབད་ཞིན་ན་ང་བཅས་ར་གི་ཁ་སྐད་ནང་ལུ་སླབ་དགོ་པའི་གི་ཚིག་འདི་ལས་བྱེདཔ་ཟེར། ལས་བྱེདཔ་ཟེར། ཡིག་ཚང་གི་ལས་བྱེདཔ་ཟེར་སླབ་དགོ་ཟེར་ཞུ་ནི་སྦེ་ཨིན་ལགས། སླབ་མ་དགོ་པའི་གི་ཚིག་འདི་ག་ཅི་སྨོ་ཟེར་བ་ཅིན་སི་ཊཱཕ་ཟེར་མ་སླབ་པར་འབད་ཞིནམ་ད་ལས་བྱེདཔ་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། ཅིག་ད་ལྟོ་ང་བཅས་ར་གི་ད་ས་གོ་ག་ཏེ་ར་ཨིན་ཏེ་འབད་དེ་འབད་ཟེར་ཅི་རུང་ད་སི་ཀུ་རི་ཊི་གཱཌ་ཟེར། ང་ཡར་ཡིག་ཚང་ནང་ལུ་འགྱོཝ་ད་ལུ་མར་ལས་སི་ཀུ་རི་ཊི་གཱཌ་གིས་བཏང་མི་བཏུབ་པས་ཟེར། སི་ཀུ་རི་ཊི་གཱཌ་ཟེར་མི་འདི་རོགས་ཕྱིའི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་སྲུང་སྐྱོབ་ཟེར་ལགས། སྲུང་སྐྱོབ་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། སི་ཀུ་རི་ཊི་གཱཌ་ཟེར་མི་འདི་ཕར་བཞག་ཞིནམ་ད་ང་བཅས་ར་གི་ཁ་སྐད་ནང་ལུ་དར་ཁྱབ་གཏང་དགོ་པའི་གི་ཚིག་འདི་སྲུང་སྐྱོབ་ཟེར་སླབ་དགོ་ཟེར་ཞུ་ནི་སྦེ་ཨིན། དེ་ལས་ཅིག་འདི་ད་ང་བཅས་ར་ཡིག་ཚང་དང་འབྲེལ་བའི་གི་མིང་ཚིག་གི་ནང་ལུ་དུས་ཚོད་ཨིན་པས་ལགས། ད་དྲོ་པ་ག་ར་ཏེ་བཞེངས་ཞལ་བསིལ་སྦེ་འབད་ཞིནམ་ལས་ན་བཟའ་བཞེས་ཏེ་གིས་སྦེ་ད་འབདན་ང་ཡིག་ཚང་གི་དུས་ཚོད་ཚང་སོ་ནུག། ཨོ་ཕིསི་གི་ཊའིམ་ནང་ལྷོད་དགོ་ཟེར། ཨོ་ཕིསི་གི་ཊའིམ་ཟེར། ད་ཨ་ནི་ཨོ་ཕིསི་གི་ཊའིམ་ནང་ལུ་ལྷོད་དགོ་ཟེར་མི་འདི་ང་བཅས་ར་འདི་མ་སླབ་པར་འབད་ཞིནམ་ད་ཨོ་ཕིསི་གི་ཊའིམ་ཟེར། ཨོ་ཕིསི་ཊའིམ་ཟེར་མི་འདི་རོགས་ཕྱིའི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ཡིག་ཚང་གི་དུས་ཚོད་ཟེར། ཨོ་ཕིསི་ཊའིམ་ཟེར་མེན་པར་འབད་ཞིནམ་ད་ཡིག་ཚང་གི་དུས་ཚོད་ཟེར། ཡིག་ཚང་གི་དུས་ཚོད་ནང་ལུ་ལྷོད་དགོཔ་འདི་ཁག་ཆེ་ཟེར། དར་ཁྱབ་གཏང་དགོ་པའི་གི་ཚིག་འདི་ཡིག་ཚང་གི་དུས་ཚོད། མ་སླབ་པར་བཞག་ནི་གི་ཚིག་འདི་ཨོ་ཕིསི་ཊའིམ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ཚང་པདྨ་གེ་སར་སྡོང་པོ་ལ། ཡ་མཚན་མཆོག་གི་དངོས་གྲུབ་ནི། པདྨ་འབྱུང་གནས་ཞེས་སུ་གྲགས། འཁོར་དུ་མཁའ་འགྲོ་མང་པོས་བསྐོར། ཆོས་ཀྱི་རྗེས་སུ་ལྟ་གྲུབ་ཀྱི། བྱིན་གྱིས་བརླབ་ཕྱིར་གཤེགས་སུ་གསོལ། གུ་རུ་པདྨ་སིདྡྷི་ཧཱུྃ། ཨོཾ་ཨཱཿཧཱུྃ་བཛྲ་གུ་རུ་པདྨ་སིདྡྷི་ཧཱུྃ། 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 རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ལུ་འགྲོ་འགྲུལ་བཀག་དམ་འདི་གཟའ་ཉིམ་ཚུན་ཚོད་འཕྲོ་མཐུད་དེ་སྦེ་ར་འབད་ནི་ཨིན་མས། རྒྱལ་ཁབ་ནང་ལུ་འདས་པའི་ཉིན་ཞག་གཅིག་ནང་ལུ་ནད་གཞི་ཀོ་བིཌ་19ཐོབ་མི་59ཐོན་ས་ལས་15འདི་མི་སྡེ་ནང་ལས་ཨིན་མས། ཨོསི་ཊྲེ་ལི་ཡ་ལུ་ནད་འབུབ་ཨོ་མི་ཀྲོན་ལས་བརྟེན་ཏེ་ནད་གཞི་ཀོ་བིཌ་19ཕྱི་འགྱོ་དོ་ཡོདཔ་མ་ཚད་ཤི་རྐྱེན་ཡང་བྱུང་དོ་ཡོདཔ་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་བསོད་ནམས་ལྷ་མོ་གིས་སྦེ་གནས་ཚུལ་ཁ་གསལ་ཏེ་གིས་སྦེ་ཞུ་གེ། ཐིམ་ཕུག་ལུ་འགྲོ་འགྲུལ་བཀག་དམ་འདི་གཟའ་ཉིམ་ཚུན་ཚོད་འཕྲོ་མཐུད་དེ་སྦེ་འབད་ནི་ཨིན་མས། དེ་ཡང་ད་རེས་བློན་ཆེན་ཡིག་ཚང་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་ལུ་སྦེ་གསལ་བསྒྲགས་འབད་དེ་སྦེ་ཡོདཔ་ཨིན། ཏེ་རྒྱལ་ས་ལུ་འགྲོ་འགྲུལ་བཀག་དམ་འཕྲོ་མཐུད་དེ་འབད་ནི་ཨིན་ན་ཡང་ཅིན་ཡངས་ཆག་བཏང་ནི་ཨིན་ན་འདི་གཟའ་ཉིམ་གི་ཚེ་འགོ་འདྲེན་འཐབ་ནི་ཨིན་མི་བརྟག་དཔྱད་ལས་རིམ་སྐོར་ཐེངས་གཉིས་པའི་གི་གྲུབ་འབྲས་ལུ་རག་ལས་ནི་ཨིན་མས། ཐིམ་ཕུག་ལུ་འགྲོ་འགྲུལ་བཀག་དམ་འདི་ཉིནམ་གསུམ་གྱི་ཕར་འགྱངས་འབད་དེ་ཡོདཔ་ལས་ཐིམ་ཕུག་ཁྲོམ་འདི་གཟའ་ཉིམ་ཚུན་ཚོད་སྟོང་ཧང་ཧང་སྦེ་ར་ལུས་ནི་ཨིན་མས། ཨིན་རུང་འགྲོ་འགྲུལ་བཀག་དམ་འདི་ཡངས་ཆག་མ་བཏང་ཚུན་ཚོད་ས་གོ་གི་དབྱེ་ཁག་མེ་ག་ཛོན་སྦེ་བཟོ་སྟེ་ཡོད་མི་ནང་འགྲིམ་འགྲུལ་འཐབ་ནི་གི་ལམ་ལུགས་དང་གཞན་མི་ཚད་འཛིན་གྱི་ལམ་ལུགས་ཚུ་ལག་ལེན་འཐབ་སྟེ་ར་སྡོད་དགོ་ནི་ཨིན་མས། བློན་ཆེན་ཡིག་ཚང་དང་འཁྲིལཝ་ད་རྒྱལ་ཁབ་ཀྱི་ས་གནས་མང་རབས་ཅིག་ནང་མི་སྡེ་ནང་ལས་ནད་གཞི་ཐོབ་མི་ཡར་སེང་འགྱོ་མི་དང་བསྟུན་ཐིམ་ཕུག་གི་གནས་སྟངས་འདི་ག་དེ་སྦེ་འོང་ག་སླབ་མ་ཤེསཔ་ཅིག་ལུ་འགྱུར་ཏེ་ཡོདཔ་ཨིན་མས། ད་རེས་ཐིམ་ཕུག་ལུ་འཕྲལ་ཁམས་ཅིག་ཁར་དབང་འདུས་ཕོ་བྲང་ལུ་འགྲིམ་འགྲུལ་འཐབ་ཡོད་མི་ཚུ་གི་དོན་ལུ་བརྟག་དཔྱད་ལས་རིམ་འགོ་འདྲེན་འཐབ་མི་འདི་ཡང་བཤོལ་བཞག་སྟེ་ཡོདཔ་ཨིན། ཨིན་རུང་བློན་ཆེན་ཡིག་ཚང་གིས་བཀོད་མི་ནང་ད་ལྟོ་ཚུན་ཚོད་བསྡུ་ལེན་འབད་དེ་ཡོད་མི་དཔེ་མཚོན་ཚུ་བརྟག་དཔྱད་འབད་མི་འདི་གིས་གནས་སྟངས་འདི་ལེགས་ཤོམ་སྦེ་ལྟ་རྟོག་འབད་ཚུགས་ནི་ནང་ཕན་ཐོགས་འོང་ཟེར་ཨིན་མས། ཏེ་ཐིམ་ཕུག་ལུ་ཉེན་ཁ་གི་གནས་ཚད་དབྱེ་ཞིབ་འབད་ནིའི་དོན་ལས་མི་འདི་ཚུ་གི་དོན་ལུ་བརྟག་དཔྱད་ལས་རིམ་སོ་སོ་ཅིག་གཟའ་ཉིམ་གི་ཚེ་འགོ་འདྲེན་འཐབ་ནི་སྦེ་འདུག། བློན་ཆེན་ཡིག་ཚང་གི་གསལ་བསྒྲགས་དང་འཁྲིལཝ་ད་འགྲོ་འགྲུལ་བཀག་དམ་འདི་ཨ་རུར་དང་ཚབ་ཚབ་སྦེ་ཡངས་ཆག་བཏང་ད་པ་ཅིན་ཤུལ་ལས་སྐྱེ་ས་སྐྱེ་བའི་གྲུབ་འབྲས་ཚུ་ཐོན་ནིའི་ཉེན་ཁ་འདུག་ཟེར་ཨིནམ་ད་དེ་འབདཝ་ལས་མི་མང་ལས་མཉམ་འབྲེལ་དང་རྒྱབ་སྐྱོར་ག་དེ་དྲག་དྲག་འབད་གནང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསོ་བའི་ལྷན་ཁག་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་འདས་པའི་ཉིན་ཞག་གཅིག་ནང་ལུ་མི་ངོམ་59ལུ་ནད་གཞི་ཀོ་བིཌ་19ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་ནུག། དེ་ཡང་ཕུན་ཚོགས་གླིང་དང་དགེ་ལེགས་ཕུག་དབང་འདུས་ཕོ་བྲང་དང་གཞལམ་སྒང་དེ་ལས་བསམ་གྲུབ་ལྗོངས་མཁར་དང་ཐིམ་ཕུག་རྫོང་ཁག་ཚུ་ནང་ལུ་ཨིན་མས། ཏེ་ཐིམ་ཕུག་ལུ་མི་ངོམ་16ལུ་ནད་གཞི་ཐོབ་སྟེ་ཡོད་ས་ལས་བཞི་འདི་འདུན་བཟང་སྟེ་ཕྱག་ཞུ་མི་དེ་ལས་གཉིས་འདི་ནད་གཞི་ཐོབ་མི་དང་གཅིག་ཁར་ལུ་འབྲེལ་བ་ཡོད་མི་དེ་ལས་གཞན་མི་ཚུ་ཟུར་བཞག་ཁང་ནང་ལས་ཨིན་མས། དེ་ལས་བསམ་གྲུབ་ལྗོངས་མཁར་ལུ་ཏེ་ནད་གཞི་ཀོ་བིཌ་19ཐོབ་མི་དྲུག་ཐོན་ས་ལས་གཉིས་འདི་འདུན་བཟང་སྟེ་སྦེ་ཕྱག་ཞུ་མི་དང་གཞན་མི་ཚུ་ཟུར་བཞག་ཁང་ནང་ལས་ཨིན་མས། གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་ཐོབ་མི་59ཐོན་ས་ལས་49འདི་འབྲུག་མི་ཚུ་ཨིནམ་སྦེ་བཤད་ཅི། ཏེ་ད་རེས་ནད་གཞི་ཀོ་བིཌ་19ཐོབ་སྟེ་ཡོདཔ་སྦེ་ཐོན་མི་ཚུ་རྩིཝ་ད་ལུ་རྒྱལ་ཁབ་ནང་ལུ་ད་རེས་མི་ངོམ་3200ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། ཕུན་ཚོགས་གླིང་ལུ་ད་རེས་མི་ངོམ་22ལུ་ནད་གཞི་ཀོ་བིཌ་19ཐོབ་སྟེ་ཡོད་ས་ལས་དགུ་འདི་མི་སྡེ་ནང་ལས་ཐོབ་སྟེ་ཡོདཔ་ཨིན་མས། དེ་འབདཝ་ལས་ཕུན་ཚོགས་གླིང་ལུ་ད་རེས་ཀྱི་ཟླཝ་ནང་ལུ་མི་སྡེ་ནང་ལས་མི་ངོམ་ཡོངས་བསྡོམས་30ལུ་ནད་གཞི་ཀོ་བིཌ་19འདི་ཐོབ་སྟེ་སྦེ་འདུག། ཏེ་གསོ་བའི་འགོ་དཔོན་ཚུ་གིས་ཁ་ཙ་དཔེ་ཚད་800ལྷགཔ་ཅིག་བསྡུ་ནུག། ཕུན་ཚོགས་གླིང་ལུ་ད་རེས་མི་སྡེ་དང་ཟུར་བཞག་ནང་ལས་ནད་གཞི་ཀོ་བིཌ་19ཐོབ་མི་འདི་100ལྷགཔ་ཅིག་ལྷོད་དེ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ལུ་ཁ་ཙ་ལས་མི་ཚུ་ཁོང་རའི་གི་བཅད་མཚམས་ཀྱི་ས་གོ་ཚུ་ནང་ལས་ཕར་ཉོབ་ཚོར་རེ་རྐྱབ་པ་དང་ཡང་ཆ་ཉོབ་ཚོར་རེ་རྐྱབ་པར་འགྱོ་ཆོགཔ་སྦེ་ཡང་ཆ་བཏང་སྟེ་སྦེ་འདུག། དགེ་ལེགས་ཕུག་སྨན་ཁང་གི་རྩ་བར་ཡོད་མི་བསྟན་སྲུང་དམག་མི་གི་ས་གོ་འདི་ཁ་ཙ་ལས་འགོ་བཙུགས་ཏེ་གི་སྦེ་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་ཚད་གཞི་དམའཝ་ཨིནམ་སྦེ་གསལ་བསྒྲགས་འབད་དེ་སྦེ་འདུག། ད་རུང་ད་རེས་དགེ་ལེགས་ཕུག་ལུ་མི་ངོམ་11ལུ་ནད་གཞི་ཀོ་བིཌ་19ཐོབ་སྟེ་ཡོདཔ་སྦེ་ཐོན་ས་ལས་གསུམ་འདི་མི་སྡེ་ནང་ལས་དང་ལྔ་འདི་ཧེ་མ་ལས་ནད་གཞི་ཐོབ་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་མི་ཚུ་ཨིན་མས། དེ་ལས་ནད་གཞི་ཐོབ་མི་གཞན་མི་གསུམ་འདི་ཟུར་བཞག་ཁང་ནང་ལས་ཨིན་མས། ཏེ་གཟའ་མིག་དམར་ལུ་མི་སྡེ་ནང་ལས་བསྟན་སྲུང་དམག་མི་ཅིག་ལུ་ནད་གཞི་ཐོབ་སྟེ་ཡོདཔ་སྦེ་ངོས་འཛིན་བྱུང་བའི་གི་ཤུལ་ལུ་དཔེ་ཚད་བསྡུ་ལེན་འབད་དེ་ཡོད་མི་ཚུ་གསོ་བའི་འགོ་དཔོན་ཚུ་གིས་བརྟག་དཔྱད་འབད་བའི་བསྒང་ར་ཡོདཔ་ཨིན་མས། དབང་འདུས་ཕོ་བྲང་ལུ་སྨན་ཁང་ནང་ལུ་ལཱ་འབད་མི་ནང་ཚན་གཉིས་ལུ་ད་རེས་ནད་གཞི་ཀོ་བིཌ་19ཐོབ་སྟེ་ཡོདཔ་སྦེ་ཐོན་ནུག། ཁོང་གཉིས་ལུ་ནད་གཞི་ཐོབ་སྟེ་ཡོདཔ་སྦེ་རྨགཔ་འདི་ཚད་རིམས་ན་སྟེ་གི་སྦེ་བརྟག་དཔྱད་འབད་བར་འགྱོ་བའི་གི་སྐབས་ལུ་ངོས་འཛིན་བྱུང་སྟེ་སྦེ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཁོང་གཉིས་ས་གནས་གཞན་ཁར་ག་ཏེ་འགྱོ་ཡོད་པའི་གི་ལོ་རྒྱུས་འདི་ཚུ་མིན་ནུག་ཟེར་བཤད་ཅི། ཨིན་རུང་ཨམ་སྲུ་འདི་ཁོང་ར་སྡོད་སའི་གི་ས་གོ་གི་སྦོ་ལོགས་ཁ་ལུ་ཨ་ལུ་བལྟ་བར་སོང་སྟེ་འདུག་ཟེར་ཨིནམ་མ་ཚད་འཕྲལ་ཁམས་ཅིག་ཁར་ལུ་བ་འཇོ་ཁྲོམ་ཁ་ལུ་ཡང་སོང་ནུག་ཟེར་མས། ཏེ་ཁོང་ནང་ཚན་གཉིསཔ་འདི་ཡང་ཁོང་རའི་ཨ་ལུ་གཅིག་དང་གཅིག་ཁར་ལུ་དབང་འདུས་ཕོ་བྲང་སྨན་ཁང་གི་ས་གོ་ནང་ལུ་སྡོད་དོ་ཡོདཔ་ཨིན་མས། ཨིན་རུང་ཨ་ལུ་འདི་ལུ་བརྟག་དཔྱད་འབད་བའི་གི་སྐབས་ལུ་ནད་གཞི་ཀོ་བིཌ་19འདི་མེདཔ་སྦེ་ཐོན་ནུག། གཞལམ་སྒང་པན་སྦང་ལུ་ནད་གཞི་ཀོ་བིཌ་19ཐོབ་མི་དང་པ་སྙན་ཞུ་འབད་དེ་སྦེ་འདུག། ཏེ་ངང་ལམ་ལས་སྦེ་པན་སྦང་བརྒྱུད་དེ་དགེ་ལེགས་ཕུག་ལུ་འགྱོ་མི་སྐྱེས་ལོ་18ལང་མི་ཨམ་སྲུ་ཅིག་ལུ་ཁ་ཙ་ནད་གཞི་འདི་ཐོབ་སྟེ་ཡོདཔ་སྦེ་ངོས་འཛིན་འབད་དེ་སྦེ་འདུག། ཨམ་སྲུ་འདི་གཟའ་མིག་དམར་གྱི་ཚེ་པན་སྦང་ལུ་ལྷོད་དེ་ཡོདཔ་ཨིན་མས། མོ་དང་གཅིག་ཁར་ལུ་ཉེ་ཚན་མི་17ཡོད་མི་ཚུ་གླ་འཁོར་གཉིས་ནང་ལུ་ཏེ་རྒྱུན་འགྲུལ་འཐབ་སྟེ་སྦེ་སྡོད་ནུག། ཏེ་ཁོང་ཆ་ཁྱབ་པན་སྦང་ལུ་ཟུར་བཞག་སྦེ་ཡོདཔ་ད་ནད་གཞི་ཐོབ་མི་ཨམ་སྲུ་འདི་ལོགས་སུ་སྦེ་བཞག་སྟེ་ཡོདཔ་ཨིན་མས། མོ་གི་གནས་སྟངས་འདི་སྒྲིང་སྒྲིང་སྦེ་ར་ཡོདཔ་ཨིན་མས། མོང་སྒར་རྫོང་ཁག་ལུ་ཀོ་བིཌ་19ལས་བྱེད་ཚོགས་ཆུང་གིས་རྒྱལ་པོའི་ཞིང་དང་གླིང་སྨད་ཐང་སེང་སྐོར་དང་མོང་སྒར་ཁྲོམ་ཁ་ལུ་དུས་ཡུན་ཆུ་ཚོད་24གི་རིང་ལུ་འགྲོ་འགྲུལ་བཀག་དམ་འབད་མི་འདི་ད་རེས་ལས་ཡངས་ཆག་བཏང་སྟེ་སྦེ་འདུག། ཏེ་ལས་བྱེད་ཚོགས་ཆུང་གིས་དབྱེ་ཞིབ་འབད་བའི་གི་སྐབས་ལུ་ཉེན་ཁ་གནམ་མེད་ས་མེད་ཅིག་ཡོདཔ་སྦེ་མ་མཐོངམ་མ་ཚད་ནད་གཞི་ཐོབ་མི་འདི་དང་གཅིག་ཁར་ལུ་འབྲེལ་བ་ཡོད་མི་51ག་ར་ཟུར་བཞག་ནང་ལུ་བཞག་སྟེ་ཡོདཔ་ཨིན་མས། ཏེ་གཟའ་མིག་དམར་གྱི་ཚེ་རྒྱལ་པོའི་ཞིང་ལུ་ཚད་རིམས་སྨན་བཅོས་ཁང་ནང་ལུ་ཕོ་སྐྱེས་ཅིག་ལུ་ནད་གཞི་ཐོབ་སྟེ་ཡོདཔ་སྦེ་ངོས་འཛིན་འབད་བའི་གི་ཤུལ་ལས་ལས་བྱེད་ཚོགས་ཆུང་གིས་ཁ་ཙ་དྲོ་པ་ལས་དུས་ཡུན་ཆུ་ཚོད་24གི་རིང་ལུ་འགྲོ་འགྲུལ་བཀག་དམ་འབད་དེ་ཡོདཔ་ཨིན། ཁ་ཙ་ལས་བྱེད་ཚོགས་ཆུང་གིས་དབྱེ་ཞིབ་འབད་བའི་ཤུལ་མི་སྡེའི་ནང་ལས་ནད་གཞི་མེདཔ་སྦེ་ཐོན་ཡོདཔ་ཨིན་རུང་རྩེད་རིགས་དང་ཆོས་ཕྱོགས་ལས་རིམ་དེ་ལས་མི་མང་འཛོམས་ནི་ཚུ་ད་ལས་ཕར་ལོག་སྟེ་གསལ་བསྒྲགས་མ་འབད་ཚུན་ཚོད་འབད་མི་ཆོག་ནི་ཨིན་མས། ད་རུང་གཟའ་ཟླཝ་ཚུན་ཚོད་ཞལ་འཛོམས་དང་སྦྱོང་བརྡར་དེ་ལས་འཛོམས་འདུ་ཚུ་ཡང་ཚོགས་མ་ཆོགཔ་སྦེ་ཨིན་མས། ཨིན་རུང་ཡིག་ཚང་ག་ར་དང་ཚོང་ཁང་ཚུ་སྒོ་ཕྱེ་སྟེ་བཞག་ནི་ཨིན་མས། དེ་ལས་ཕུངམ་མེ་བྱ་འབད་ས་ལུ་མི་25ལས་བརྒལ་འཛོམས་མི་ཆོག་ནི་ཨིན་མས། དེ་བཟུམ་སྦེ་རྒེད་ཁོག་པའི་ཅ་ནམ་ཚུ་ནང་འདྲེན་དང་ཕྱིར་ཚོང་འཐབ་ནི་དང་ཉེན་ཁ་ཆེ་བའི་ས་གོ་ལས་ཉེན་ཁ་ཆུང་སར་འགྱོ་མི་ཚུ་ཡང་ནད་ཡམས་ཀྱི་སྒྲིག་གཞི་དང་འཁྲིལ་ཏེ་ལྷན་ཐབས་འབད་ནི་ཨིན་མས། ཏེ་ཚ་རིམས་སྨན་བཅོས་ཁང་ཚུ་གི་དཔེ་ཚད་ཚུ་འཕྲོ་མཐུད་དེ་ར་བསྡུ་བའི་སྒང་འདུག། དེ་དང་གཅིག་ཁར་རྒྱལ་པོའི་ཞིང་ལུ་ནད་གཞི་ཐོབ་སྟེ་ཡོད་པའི་ངོས་འཛིན་འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ཇེ་པི་བཟོ་སྐྲུན་ལས་སྡེ་གི་དེད་གཡོགཔ་ལོ་38ལང་མི་ཕྱིའི་ལས་མི་འདི་ལོགས་སུ་སྦེ་ར་བཞག་སྟེ་འདུག། ཕོ་སྐྱེས་འདི་གཟའ་ཟླཝ་གི་ཚེ་རྒྱལ་པོའི་ཞིང་ལུ་ཡོད་པའི་ཀུ་རི་ཆུ་གློག་མེ་ལས་འགུལ་ནང་བཟོ་སྐྲུན་གྱི་ཅ་ཆས་ཚུ་སྐྱེལ་བར་འོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཨོསི་ཊྲེ་ལི་ཡ་ལུ་འགྱུར་བཅོས་འགྱོ་སྟེ་ཡོད་པའི་བཤད་མི་ནད་འབུབ་ཨོ་མི་ཀྲོན་ལས་བརྟེན་ཏེ་ནད་གཞི་ཀོ་བིཌ་19ཕྱིས་འགྱོ་དོ་ཡོདཔ་མ་ཚད་ནད་གཞི་འདི་གིས་སྦེ་མི་ཚུ་ལུ་ཤི་རྐྱེན་ཡང་བྱུང་དོ་ཡོདཔ་ཨིན་མས། ཏེ་རྒྱལ་ཁབ་འདི་ཁར་ལུ་ནད་གཞི་ཀོ་བིཌ་19ལས་བརྟེན་ཏེ་དུས་ཅི་ལོ་ནང་ལུ་ར་ཉིན་ལྟར་བཞིན་དུ་མི་30དེ་རེ་ཤི་དོ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཨོསི་ཊྲེ་ལི་ཡ་གིས་ནད་འབུབ་ཕྱིས་འགྱོ་ནི་ལས་བཀག་ནི་གི་དོན་ལུ་བརྟག་དཔྱད་དང་འཚོལ་ཞིབ་དེ་ལས་ཟུར་བཞག་ནང་ལུ་བཞག་ནི་བཟུམ་གྱི་ཏེ་ཐབས་ལམ་ཚུ་བརྩོན་ཤུགས་སྦོམ་སྦེ་ར་བསྐྱེད་དོ་ཡོདཔ་སྦེ་བཀོད་ནུག། གཟའ་མིག་དམར་ལུ་ནད་གཞི་དེ་ལས་བརྟེན་ཏེ་མི་70ལྷགཔ་ཅིག་ལུ་ཤི་རྐྱེན་བྱུང་མི་འདི་སྤྱི་ལོ་2021གི་སྤྱི་ཟླ་དང་པ་ནང་ལས་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། ཤི་རྐྱེན་འདི་ཡང་ནིའུ་སའུཐ་ཝེལསི་མངའ་སྡེ་ནང་ལུ་30ལྷགཔ་ཅིག་དང་ཝིག་ཊོ་རི་ཡ་ལུ་21ལྷགཔ་ཅིག་དེ་ལས་ཀུইནསི་ལེནཌ་ལུ་15ལྷགཔ་ཅིག་ལུ་བྱུང་ནུག། ཏེ་ཨོསི་ཊྲེ་ལི་ཡ་ལུ་ནད་གཞི་ཀོ་བིཌ་19ཐོབ་མི་ཡར་སེང་འགྱོ་མི་ལུ་གཞུང་གི་སྨན་ཁང་ཚུ་ནང་ལས་ཕར་སྒེར་གྱི་སྨན་ཁང་ནང་ལས་སྨན་གཡོགཔ་སྟོང་ཕྲག་55ལྷགཔ་ཅིག་དང་གཞན་མི་གསོ་བའི་ལས་བྱེདཔ་འབུམ་གཅིག་ལྷགཔ་ཅིག་བཏང་དོ་ཡོདཔ་སྦེ་གསལ་བསྒྲགས་འབད་དེ་འདུག། དེ་བཟུམ་སྦེ་ཝིག་ཊོ་རི་ཡ་མངའ་སྡེ་གིས་ད་རེས་སྨན་ཁང་ཚུ་ནང་ལས་ཕར་ནདཔ་ཤོང་མ་ཤོང་སྦེ་འོང་བའི་ནམ་དུས་ལུ་སྨན་ཁང་ཚུ་གིས་གློ་བུར་གྱི་གསོ་བའི་ཞབས་ཏོག་མེན་པའི་ཞབས་ཏོག་གཞན་ལེན་མི་ཚུ་ཆ་མེད་བཏང་ནི་གི་དབང་ཆ་སྤྲོད་དེ་ཡོདཔ་མ་ཚད་གསོ་བའི་ལས་བྱེདཔ་ཚུ་ངལ་འཚོ་ནང་འགྱོ་ནི་ལས་བཀག་ནི་གི་དབང་ཆ་ཡང་བྱིན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་གནས་ཅི་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། ཐིམ་ཕུག་ལུ་འགྲོ་འགྲུལ་བཀག་དམ་འདི་གཟའ་ཉིམ་ཚུན་ཚོད་འཕྲོ་མཐུད་དེ་སྦེ་འབད་ནི་ཨིན་མས། རྒྱལ་ཁབ་ནང་ལུ་འདས་པའི་ཉིན་ཞག་གཅིག་ནང་ལུ་ནད་གཞི་ཀོ་བིཌ་19ཐོབ་མི་59ཐོན་ས་ལས་15འདི་མི་སྡེ་ནང་ལས་ཨིན་མས། ཨོསི་ཊྲེ་ལི་ཡ་ལུ་ནད་འབུབ་ཨོ་མི་ཀྲོན་ལས་བརྟེན་ཏེ་ནད་གཞི་ཀོ་བིཌ་19ཕྱིས་འགྱོ་དོ་ཡོདཔ་མ་ཚད་ཤི་རྐྱེན་ཡང་བྱུང་དོ་ཡོདཔ་ཨིན་མས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ནུབ་དང་བྱང་ཤར་དང་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་འབད་བ་ཅིན་ཆརཔ་ཟམ་ཟིམ་རེ་དང་ཡང་ཅིན་ཁཝ་ཡང་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། དེ་ལས་གནངས་ཚེ་དང་གཞེས་ཚེ་འབད་རུང་རྒྱལ་ཁབ་ནང་ལུ་མང་ཤོས་ཅིག་ར་ས་སྨུག་སྤུབ་ནི་བཟུམ་ཅིག་ཡོད་རུང་ཆརཔ་ཡང་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ནུབ་དང་བྱང་ཤར་དང་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་འབད་བ་ཅིན་ཆརཔ་ཟམ་ཟིམ་རེ་དང་ཡང་ཅིན་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་12པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཀྱི་རྩལ་ལྷབ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཁྱིམ་ཐོག་བཀབ་ནི་དང་མ་ཎི་དང་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་19གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་བྱ་རྩིས་ཀྱི་དུས་ཚོད་ངན་པ་དྲང་སྲོང་ཡོན་གོ་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ལཱ་ག་ནི་ཡང་འགོ་བཙུགས་ནི་དང་ཏེ་རྟེན་འབྲེལ་རྩིས་ནི་གི་རིགས་འདི་ཚུ་ག་ནི་ཡང་འབད་མི་བཏུབ་པས་ཟེར་ཞུ་ནི། ཏེ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་གྱི་སྐོར་ལས་དེ་དུས་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཨ་ནེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ད་ལས་རིམ་འཕྲོ་མཐུད་ནང་ལུ་བཟུམ་ཅིག་འབད་བ་ཅིན་འབྲུག་གི་མོ་ལས་འགྲན་བསྡུར་གྱི་སྐོར་ལས་གཟིགས་ཚུགས་ཟེར་ཞུ་ནི། འབྲུག་ཆོས་ལྡན་གྱི་རྒྱལ་ཁབ་ནང་མེ་ཏོག་འདི་ཡར་དཀོན་མཆོག་ལུ་ཕུལ་བཏུབ་པའི་མཆོད་པའི་རྒྱུ་ངོ་མ་ཅིག་ཨིནམ་ད་ང་བཅས་ར་རྒྱལ་ཁབ་ནང་རྫོང་གཞིས་ཁག་དང་ཧ་ག་དགོན་སྡེ་སློབ་གྲྭ་ཁག་གི་མཐའ་འཁོར་ཚུ་མཛེས་ཆ་ལྡནམ་སྦེ་བཞག་ཐབས་ལུ་མེ་ཏོག་གསོ་སྐྱོང་འཐབ་སྟེ་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན། དེང་སང་གི་དུས་ལུ་གོང་འཕེལ་གྱི་འགྱུར་བ་ལས་བརྟེན་ང་བཅས་རའི་རྒྱལ་ཁབ་ནང་ཡང་ཚོང་འབྲེལ་གྱི་དོན་ལུ་མེ་ཏོག་གསོ་སྐྱོང་འབད་ནི་ལུ་བརྩོན་ཤུགས་བསྐྱེད་མི་ལེ་ཤ་ར་ཐོན་དོ་ཡོདཔ་ཨིན། དེ་བཟུམ་སྦེ་ཚོང་འབྲེལ་གྱི་དོན་ལུ་མེ་ཏོག་གསོ་སྐྱོང་འབད་སའི་ས་གོ་ཅིག་འདི་སྤུ་ན་ཁ་ལས་མགར་ས་ཁ་ཐུག་འགྱོཝ་ད་ག་ནི་བ་རྩ་ཆེ་བའི་དགོན་ཚལ་ཕུག་གི་གདོང་ཁར་དགོན་ཤར་རི་དགྲ་ཆུ་ཁ་ཟེར་བའི་གཡུས་ཚན་འདི་ནང་ཨིན་པས། དབྱིན་ལོ་2017ལུ་འགོ་བཙུགས་ཏེ་ཡོད་མི་མེ་ཏོག་གསོ་སྐྱོང་གི་ལཱ་གི་སྡེ་ཚན་འདི་ནང་ཁོང་ཨམ་སྲུ་གསུམ་ལས་མེད་དེ་གིས་འབད་རུང་ད་རེས་མེ་ཏོག་འདི་ལས་བརྟེན་ཚོང་འབྲེལ་གྱི་ལཱ་ཚུ་ཡང་ག་ཅི་དེ་ལེགས་ཤོམ་འགྱོ་དོ་ཡོདཔ་མ་ཚད་ཁོང་ཨམ་སྲུ་ཚུ་གི་འཚོ་བའི་གནས་སྟངས་སྐྱོང་ནི་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་2017ལུ་ལཱ་འགོ་བཙུགས་དགོ་མི་གི་གནད་དོན་འདི་ཡང་ཏེ་སུའི་ཛར་ལེནཌ་ལས་སུའིས་ཨལ་པའིན་ཧརབསི་ཟེར་ཧརབསི་དང་སི་པའི་སེས་ཀྱི་ཀམ་པ་ནི་མས་པ་ལགས། ཏེ་ཨ་ནི་ཀམ་པ་ནི་གིས་འབྲུག་ལས་ཏེ་མེ་ཏོག་རང་བཞིན་གྱིས་རྟགས་མ་ཐོབ་ཐོབ་པའི་EU Organic Certification ཟེར་སླབ་མས་ལགས། ཏེ་ཨ་ནི་ཐོབ་མི་གི་མེ་ཏོག་ནང་ལས་པྲོ་ཌིའུསི་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ཕར་ཉོ་གེ་ཟེར་སླབ་སྦེ་ཏེ་ཨ་ནི་གནས་སྐབས་འདི་འབད་སྦེ་ང་དགྲ་ཆུ་ཁ་ལུ་2017ལུ་འགྱོ་སྦེ་ཏེ་དགྲ་ཆུ་ཁ་གི་མེ་ཏོག་སྡེ་ཚན་ཟེར་ཨམ་སྲུ་ཚོགས་པ་དང་གཅིག་ཁར་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། གནམ་བྱཱར་དབྱིན་ཟླ་དྲུག་པ་དེ་ཅིག་ལས་དགྲ་ཆུ་ཁ་ཨམ་སྲུ་སྡེ་ཚན་འདི་གིས་མེ་ཏོག་གི་ལྕངམ་ཚུ་ཞིང་ནང་བཙུགས་ནི་འགོ་བཙུགསཔ་ཨིན་མས། མེ་ཏོག་འདི་བཙུགས་ལོ་གཉིས་དེམ་ཅིག་ས་ཐོག་བཞག་སྦེ་ཏེ་དོ་རུང་དུས་ཅི་ལོག་ནཱ་བཙུགས་པས་ལགས། ཏེ་དེ་གི་ཧེ་མ་གི་ལོ་གཉིས་ཀྱི་ནང་འཁོད་ནང་ལུ་ཨ་མ་ཨ་མ་བཙུགས་ཡི་ལགས། མར་ལུ་སོ་སོ་ཅིག་དོ་རུང་ཕཱརམ་ང་བཅས་ཕཱརམ་གསུམ་ཡོད་པ་ལགས། ABC ཡོད་པ་ལགས་ཕཱརམ། ཨ་ནི་འབདཝ་ད་ང་བཅས་ནི་རོ་ཊེ་ཤཱན་རྐྱབ་རྐྱབ་ཅིག་སྦེ་འགྱོཝ་ད་ལུ་དུས་ཚོད་དོ་རུང་ལོག་ནཱ་འོང་ཡི་པ་ལགས། ཏེ་ད་ང་བཅས་ནཱ་ད་ལྟོ་ཨ་ནི་མེ་ཏོག་བཙུགས་ཡི་བཙུགས་ཚར་སྦེ་ནམ་ནངས་ཟེར་མེ་ཏོག་ཧར་བེསཊ་འབད་ཚརཝ་ཅིག་དེ་ལས་ང་བཅས་ཨ་ནཱ་ལུ་སོ་ཡང་བཙུགས་ལགས། མེ་ཏོག་གི་ཞིང་འདི་རྒྱ་སྦོམ་ཡོད་ནི་དེ་གིས་ཉིནམ་དང་པ་དང་གཉིས་པ་འདི་ནང་གཡུས་ཁ་ལས་ལས་མི་ཚུ་འཚོལ་ཏེ་མེ་ཏོག་གི་ལྕངམ་ཚུ་བཙུགསཔ་ཨིན་རུང་ད་རེས་བཟུམ་ཅིག་འབད་བ་ཅིན་མེ་ཏོག་གི་ལྕངམ་ཚུ་ཨམ་སྲུ་སྡེ་ཚན་འདི་གིས་ར་བཙུགས་ཏེ་མཇུག་བསྡུཝ་ཨིན་མས། ང་བཅས་ར་གསུམ་རྐྱངམ་ཅིག་གིས་སྦེ་བཙུགས་པས་ལགས། ཏེ་ད་རེས་བཙུགས་སྦེ་མཇུག་བསྡུ་ནི་ཏེ་དོ་རུང་ཨ་ནི་ཨ་ནཱ་མར་ཏེ་ཨ་ཙི་མ་ལངམ་ཡོད་ལགས། ཏེ་ཨ་ནི་ང་བཅས་ལོག་ནེགསི་བཙུགས་ནི་སྦེ་སྡོད་པས་ལགས། དེ་ལས་མེ་ཏོག་གི་ལྕངམ་ཚུ་ཞིང་ནང་བཙུགས་ཞིནམ་ལས་འཕྲལ་འཕྲལ་ར་གཡུར་མ་རྐྱབ་སྟེ་བཞག་དགོཔ་ཨིན་རུང་མེ་ཏོག་ཤར་ནི་གི་དོན་ལུ་དུས་ཡུན་ཟླཝ་བདུན་དེ་ཅིག་འགོར་དོ་ཡོདཔ་ཨིན་མས། ནང་པའི་ཆོས་ནང་ལས་ཡང་མེ་ཏོག་གསོ་སྐྱོང་གི་ལཱ་འདི་གིས་རང་གི་རྒྱུད་ལུ་བསོད་ནམས་བསགས་པ་གིས་མ་ཚད་གཞན་ཕན་ཡོན་ཡང་མང་རབས་ཅིག་ཡོདཔ་ལས་ད་རེས་བྷུ་ཊཱན་བོ་ལོ་སོམསི་གི་མེ་ཏོག་ཚོང་འབྲེལ་གྱི་ལཱ་འདི་གིས་ཡང་ དྲག་ཆུ་ཁ་གཡུས་ཚན་འདི་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། ཟླ་ངོ་བདུན་དེ་ཅིག་གི་རྒྱབ་ལས་མེ་ཏོག་ཚུ་ཁ་དོག་གི་འདབ་མ་ཚུ་ཡང་ཚོས་གཞི་དམརཔོ་ཤ་ཁ་དང་ཧོནམ་སྣ་ཚོགས་སྦེ་ཤར་ཏེ་གནམ་སོ་ཁ་ཐོན་རནམ་ད་ས་ཆ་འདི་ག་ནི་བ་མཛེས་ཏོག་ཏོ་སྦེ་མཐོངམ་ཨིན་མས། དེ་ལས་མེ་ཏོག་ཚུ་ལེགས་ཤོམ་སྦེ་ཤར་ཚར་ཞིནམ་ལས་ཨམ་སྲུ་སྡེ་ཚན་འདི་གིས་གཡུས་ཁ་ལས་ལས་མི་ཚུ་འཚོལ་ཏེ་མེ་ཏོག་ཚུ་བསྡུ་ནི་འགོ་བཙུགསཔ་ཨིན་མས། མེ་ཏོག་བསྡུ་ཐངས་འདི་ཡང་དང་པ་ར་མེ་ཏོག་གི་མགུ་ཏོ་ཚུ་བཏུ། དེ་ལས་མེ་ཏོག་སྐམ་སའི་ས་གོ་ནང་བསྐྱལཝ་ཨིན་མས། མེ་ཏོག་གི་སྤེལ་ཐབས་ཚུ་ལེགས་ཤོམ་སྦེ་བཏོག་ཞིནམ་ལས་སྒྲོམ་འདི་ནང་སྐམ། དེ་ལས་ཉིནམ་གཉིས་གསུམ་དེ་ཅིག་གི་རྒྱབ་ལས་ཐིམ་ཕུག་ལུ་སྐྱེལ་བཏངམ་ཨིན་མས། ད་ཨ་ནི་མེ་ཏོག་འདི་ཕར་ལས་གཡུས་ཁ་ལས་ལྷོདཔ་ཅིག་ང་བཅས་ཀྱིས་ཨ་ནི་མེ་ཇར་འབད་དགོ་ཟེར་སླབ་ནི་ལགས། སོ་མེ་ཇར་འབད་ཚར་སྦེ་དེ་ལས་ང་བཅས་ཀྱིས་ཨ་ནི་སོར་ཊིང་ཟེར་སླབ་མི་གོ་ལགས། སེལ་དགོ་པ། མེ་ཏོག་འདི་ཚར་གཅིག་སེལ་དགོ་ལགས། ཏེ་མ་པ་གཡུས་ཁ་ལས་སེལ་འོང་ཟེར་ནི་འདི་དེ་རུང་ང་བཅས་ནཱ་ལྷོད་རུང་ཚར་གཅིག་སེལ་དགོ་ལགས། ཏེ་སེལ་མི་འདི་ནི་ཨ་ནི་ང་བཅས་ཀྱི་ཤིང་དང་དེ་ལས་མེ་ཏོག་གི་ཨ་ནི་པེ་ཊལ་སི་སླབ་མི་གོ་ལགས། ཨ་ནི་འོང་མི་གོ་ལགས། དེ་ལས་ཐེམ་ལ་གི་གོང་དུ་འདི་ཚུ་དེ་ཡང་འཐོན་ནི་འདུག་ལགས། ཨ་ནི་སེལ་ཚར་སྦེ་ཏེ་ང་བཅས་ཀྱིས་ད་ཌིཔ་ཕི་རི་ཛར་ཟེར་ལགས། ཕི་རི་ཛར་ཅིག། སོ་ཨ་ནཱ་ལུ་ཉིནམ་གསུམ་བཞག་དགོ་ལགས། ཉིནམ་གསུམ་གྱི་རྒྱབ་ལས་མེ་ཏོག་འདི་ལོག་བཏོན་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འབདཝ་ཨིན་མས། དེ་ལས་ཡི་གུ་ཚུ་སྦྱར་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འགྱོཝ་ཨིན་པས། ཏེ་སུའི་ཛར་ལེནཌ་ལུ་འདི་མེ་ཏོག་འདི་ཏེ་ཨེགསི་པོརཊ་འབད་དེ་ར་འདུག། ཏེ་ཨིན་རུང་ཡང་འདི་རྐྱངམ་ཅིག་གིས་མི་བཏུབ་པས་ཟེར་ང་བཅས་ཀྱིས་པྲོ་ཌགསི་བཟོ་མི་ཏེ་ད་ལྟོ་མེ་ཏོག་གི་པྲོ་ཌགསི་རྐྱངམ་ཅིག་མེན་པར་མེ་ཏོག་ལས་སྦེ་ཏེ་སོ་སོ་ད་ཅི་ཞུ་དོ་བཟུམ་སྦེ་གཡུས་ཆུམ་དམརཔོ་དང་ཨ་ནི་ཚུ་གླ་རྩི་རྐྱབ་སྟེ་པྲོ་ཌགསི་ཧ་ལམ་18་དེ་ཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་དོན་ལུ་མར་ཀེཊ་འཚོལཝ་ད་ཏེ་སུའི་ཛར་ལེནཌ་ཇར་མ་ནི་དེ་ལས་ད་རེས་ནངས་པ་འབད་བ་ཅིན་ཏེ་ཨོསི་ཊྲེ་ལི་ཡ་ལས་མར་ལས་ཧེ་རིསི་ཕཱརམ་མར་ཀེཊ་ཟེར་ཨོསི་ཊྲེ་ལི་ཡ་ལུ་ཁོང་ཕུཌ་རི་ཊེལ་ཅེན་ཨིན་མས་ལགས། ཏེ་ཁོང་30་སི་ཊོར་ཟེར་ཅིག་འདུག། ཏེ་ཁོང་གིས་སྦེ་ཏེ་ནཱ་ལས་པྲོ་ཌགསི་གི་སེམ་པཱལ་བསྐྱལ་བཏང་ཟེར་སླབ་སྦེ་ནཱ་ལས་མར་ད་བསྐྱལ་བཏང་སྦེ་ད་ཁོང་གིས་དུས་ཅི་ལས་ང་བཅས་ཀྱི་པྲོ་ཌགསི་ཚུ་ཁོང་མར་སི་ཊོརསི་ནང་བཙོང་ནི་འགོ་བཙུགས་གེ་ཟེར་སླབ་བཞིན་འདུག། ཏེ་དེ་གི་དོན་ལུ་ད་ལྟོ་བཅའ་སྒྲིག་འབད་དོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ང་བཅས་རའི་རྒྱལ་ཁབ་ནང་འབད་བ་ཅིན་བྷུ་ཊཱན་བོ་ལོ་སམསི་གི་ཐོན་སྐྱེད་ཚུ་CSI་མར་ཀེཊ་ནང་ལས་ཐོབ་ཚུགསཔ་ཨིན་པས། བྷུ་ཊཱན་བོ་ལོ་སམསི་གིས་བཟོ་སྟེ་ཡོད་མི་མེ་ཏོག་དང་ཞུམ་མའི་ཐོན་སྐྱེད་ཀྱི་རིགས་ཚུ་ཟས་བཅུད་དང་ལྡན་ནི་དེ་གིས་ང་བཅས་ར་རྐང་རྩེད་ལག་རྩེད་དང་འབྲེལ་བའི་ན་ཚ་ཚུ་ལུ་ཕན་ཐོགས་ནི་སེམས་ཁམས་དང་འབྲེལ་བའི་ནད་གཞི་ཚུ་ཞི་ཚུགས་ནི་དང་གཟུགས་ཁམས་བདེ་ཏོག་ཏོ་སྦེ་བཞག་ཚུགས་པའི་གི་ཁེ་ཕན་ཚུ་ཡང་ཡོད་པའི་ལོ་རྒྱུས་འདུག། སྐུ་གཟུགས་བཟང་པོ་ལགས། རང་ཟླ་12པའི་གི་ཚེས་10ཡར་ངོའི་དུས་བཟང་དང་འབྲེལ་ཏེ་གི་སྦེ་དབྱིན་ལོ་2022ལོའི་མོ་ལས་འགྲན་བསྡུར་ནང་བཅའ་མར་གཏོགས་མི་ཆ་ཁྱབ་མོ་ལས་གོམས་འདྲིས་ལས་རིམ་ལེའུ་ལྔ་པའི་གི་ནང་ལུ་མི་རྗེ་གསོ་བའི་བློན་པོ་འབྲུག་ཚོང་དང་བཟོ་གྲྭའི་སྲིད་འཛིན་དྲག་ཤོས་དཔལ་འབྱོར་རྒྱས་རྡོ་རྗེ་དང་དེ་བཟུམ་སྦེ་ར་རྒྱལ་འཛིན་མཐོ་རིམ་སློབ་གྲྭ་གི་སྲིད་འཛིན་བཀའ་སློབ་གནང་ནི་གི་དོན་ལུ་བྱོན་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་དེ་ཚུ་གི་གྲས་ཁ་ལས་དང་པ་ར་མི་རྗེ་གསོ་བའི་བློན་པོ་དྲག་ཤོས་བདེ་ཆེན་དབང་མཆོག་གིས་སྦེ་འབད་ཞིནམ་ད་བཀའ་སློབ་གནང་མི་འདི་གཟིགས་གནང་ཟེར་ཞུ་ནི། Good afternoon, everyone, distinguished guests, and all my friends. It's my great pleasure to welcome Honorable Health Minister Dasho Dechen Wangmo. Her Excellency Dasho Dechen Wangmo is the only female minister in the current cabinet of Bhutan. On 17th December 2020, in recognition of her outstanding contribution to the nation, she was conferred the red scarf by His Majesty the King. Her Excellency is a passionate public health advocate and social worker at heart. Dasho is also the current president of World Health Assembly. Now I would like to pass on the stage to Dasho la. Thank you. ལགས་སོ་ལགས། Good afternoon to all the beautiful girls. It's an honor and a privilege for me to be part of the pageant. I was just thinking, as I got this invite to say a few words, motivational ཟེར་འདུག. And I was thinking, oh, what can I say to motivate all of you ཟེར་མནོ་ཡི། I believe, I'm of the strong belief that health is a basic human right, and everybody, doesn't matter who you are, must have access to good quality health services. That in itself was the very reason why I joined politics. So when Prime Minister says, "Dechen, politics ནང་join འབད་ཟེརཝ་ད," I said, "ང་འདི་འབད་མི་ཚུགས་སྨ་རེ, ང་འདི, I can't do politics," ཟེར. And then actually Prime Minister presented a perspective to me over a cup of coffee. Join politics, ང་བཅས together we will change health system ཟེར་ཨ་ནི་སྦེ་གསུངས་དེས་ལགས། And then I was thinking ལགས, ཨིན་མས་སྨོ, that is an angle to look at it. I realize I'm very grateful to this nation for giving me the opportunity to be who I want to be. Like, you will all agree, ང་བཅས་ར་ག་ར་ཨམ་སྲུ་མས་པ། In Bhutan, probably, we didn't have any restriction. You want to go to school, you were allowed to go to school. Like, in many countries I worked, there were a lot of restriction for girls. Girls can't do this, girls can't do that, girls cannot participate in this school, and it's so much restriction. And I saw that, and I realized how fortunate we are. Today, where I am is purely because my country has given me this platform. So that was the very reason that I, of course, joined politics. Now, let me tell you a different story about a leadership, and that is least talked about in the world, and that is the leadership of the heart. Leadership of the heart ཟེར་བ་ཅིན་ཨ་ནི་ཁྱོད་ཀི་དེབ་ཅིག་འཚོལ་བ་ཅིན་མི་ཐོབ། You will say, you know, many 10 skills of leadership. Leadership, you must be smart, intelligent, skillful, good communication skills, be able to shine, you must have grace. ཨ་ནི་བཟུམ་འོང་མས་པ་ལགས། But we often forget that the leadership of the heart is equally important. And that I learned through this COVID journey ལགས. I remember the day we had our first case, that dreadful night that we all remember very clearly 2 years back when we had our first case and Thimphu was literally empty. Moment we heard we had our first positive case, His Majesty came up to the ministry in a blink of a second. He joined us and he said, "Okay, whatever needs to be done, let's do it." And then we started contact tracing, and His Majesty spent the whole night there, sitting on a couch like that. Whole night, ཞུ་ཡི་ལགས། So it happened around 10 o'clock, and His Majesty looked up to me and said, "Dechen, ཨ་ནི contact trace ནམ་ཚར་ནི་མས?" So in my, that arbitrary thing, I just gave a time ལགས. I said, "His Majesty, by 6 o'clock, we should be done." And then at 6:18, we managed to do everything. དེ་ལས the following day, His Majesty came and said, "ཨ་ནི་ ང་བཅས if we don't do something, what will happen to Bhutan? Then we presented ལགས། ད་ང་བཅས་ག་ནི་མ་འབད་བ་ཅིན, if the ནད་གཞི comes and we don't do any preventive measures, these are how many people Bhutan is going to lose. And the numbers were quite glaring, almost 5,000 something. And His Majesty stood there for some time, looked at the numbers, and then he had one comment ལགས. It's unacceptable. We must do everything in our power. I can't afford to lose a single Bhutanese in our power to prevent that disaster from coming. We had our outbreak. མི་རེ་རེ་གཉིས་གཉིས་ཐོན་ནུག་འབད་བའི་སྒང་ལས། Every night, His Majesty, positive ག་དེམ་ཅིག་ཐོན་ཡི། ན་ནི་ཚ་ནི་མིན་ནུག་ག། ཝའི་ལྟོ་ལེགས་ཤོམ་སྦེ་ཟ་དེ་ག། ཨ་ནི་བཟུམ་གྱི་ཚ་གྱང་ནོ། ཨ་ལུ་ཅིག་པོ་ཟི་ཊིབ་ཐོན་ཡི། ཤར་པ་གི་ཨ་ལུ་འདི་ཚུ། When they were all came positive, 14, 15 of them. ང་བཅས་ནཱ་འོངམ་ད་དཔོན་གྱིས་ཝའི་ཁོང་བོ་རིང་ཐལ་ཏེ་འོང་། ཁོང་འདི་ཚུ་ལེགས་ཤོམ་སྦེ་ལྟོ་ཟ་དེ་ག། ལྟོ་ལེགས་ཤོམ་ཟ་དེ་ག། སི་ནེཀསི་ཟ་དགོ་མནོ། ཝའི་ཝའི་ཟ་དགོ་མནོ། ཨ་ནི་སྐྱེས་ཟེར། How are people every night ལགས, every single night, even till today. ཨ་ནེམ་ཅིག་ཚ་གྱང་འབགཔ་མས་པ་ལགས། And that to me is the leadership of the heart. How lucky we are as a Bhutanese to have leadership like that. No, when His Majesty was so worried about children in school, education disrupt འགྱོ་དེས་ཟེར། ཨ་ལུ་འདི་ཚུ་ཝའི་ཨ་ལུ་འདི་ཚུ་གིས་མར་ཕུན་ཚོགས་གླིང་ལོག་ཌའུན་འབད་བའི་སྒང་ལས་ཨ་ལུ་འདི་ཚུ་ག་ཅི་འབད་དོ་ག་ཟེར། ཨ་ནི་བཟུམ་གྱི་ཚ་གྱང་བཞེསཔ་ད, as a mother, I have so much confidence that my son, by the virtue of being born in Bhutan, he will be taken care. COVID has killed more people than HIV AIDS would have killed in 10 years. So today we can go home, have meals with our parents, talk on the phone, go and listen to stories from our grandparents, and they are with us. So as the leaders were referring, then I realized, wow, what did we do right to be like this? So I can think of only one, and that is His Majesty the King. So we have the best role model in Bhutan, and that is His Majesty the King. I think the biggest motivation is the aspiration of His Majesty the King, and that is every word His Majesty utters is the word of wisdom. These are things that, you know, when I look at it, I think the biggest inspiration comes from His Majesty. But ང་བཅས་ར every citizen གིས་རང་གི་འགན་ཁུར, citizenry འགན་ཁུར་འདི་འབག་སྦེ་ཕྱག་ལཱ་གནང་པ་ཅིན, I think that is to me serving the nation. There is no such thing as serving the nation. You are serving as a བློན་པོ, you are serving the nation. I am a farmer, but you are also serving. So we all have the opportunity to serve, we all have the duty to serve the nation. So with that, I'll end my talk with the leadership of the heart. There is a rising issue of HIV case. Three from religious body tested positive. To know the HIV status of individual, there is screening services available at Health Information System. Other than that, where will we get tests to know our status? So ད་རིས་ང་བཅས, as a country, we are trying to achieve two things on HIV. One is what we call elimination of mother to child, because it's a disease that if you intervene early, we can prevent the child from being born with HIV. So beside hospital, we have 183 BHUs where you can get tested. So what we call treatment as prevention. Moment you know your status, you go on treatment, and that treatment will prevent you from giving the disease to someone else. So ཨ་ནི་འབད་ནི་དེ་གིས, it's always safer to get yourself tested. So at least you know your status. So the issue of abortion is often sensitive and controversial ལགས, because the very nature of abortion is emotional, often against one's social value and spiritual belief ལགས. And in Bhutan, abortion is legal only if it is the result of rape, incest, or to preserve the mental health of women or to save her life ལགས. Abortion, as you rightly pointed out, in Bhutan, medical abortion is is available, medical abortion. So medical abortion ཟེར་བའི་སྒང་ལས་there has to be a medical indication. So either threat to the baby, infant, fetus, or threat to the mother. That is one, medical abortion. Second, in case of rape, in case of incest, you can go on abortion. Now the other one is, the other side is emergency contraceptive. I-pill ཡོདཔ་སྨོ་ལགས། We all know I-pill. And you can get I-pill anywhere སྨོ། Anywhere. So I-pill is legally, I-pill is legal. ཨིན་མས་ག། So although we are saying abortion is illegal, but I-pill is available for women to make that choice. ཨིན་མས་ག། Now, why abortion happens is what we call unprotected sex. So, because you didn't use condom. ཨིན་མས་ག། Now, there is more value to encouraging condom use, because condom will not only prevent you from getting pregnant, but it will also prevent you from getting STI infection, which is quite high among the Bhutanese population, sexually transmitted infection. And as a young girl, if you want to insist, I encourage you insist on condom use, because condom use first will prevent you from pregnancy, second, it will prevent you from getting STIs, and if STI remains untreated, can lead to infertility, so not having children later in life. ཨིན་མས་ག། Then it can prevent, more importantly, HIV. ཏེ་ད་མེ་ཌི་ཀལ་ལི་མ་པ་ལས་པོ་སི་བཱལ་མེད་ཡོད་པ་ཅིན་then ཧོསི་པི་ཊལ་ནང་ལས་ཨ་བོརཊ་འབད་ཡི་ལགས། So it is not a blanket rule of illegal ཟེར་འདི་མེན། ཏེ་ག་ལགས། During the assembly, they discussed over 70 health issues and reports on COVID-19 response and preparedness across the world. So I would like to ask, what was the most important preparedness discussed and how impactful it was to the society ལགས? But as a WHA president, there's one agenda that is again very close to my heart. And I have shared this repeatedly in many forums, and that is what we call a humanitarian corridor ཟེར་སླབ་ཨིན་ལགས, technically. And what it is, is that the learning from the COVID-19 pandemic is that ཨ་ནི་རྒྱལ་ཁབ་ཆུང་ཀུ་རྒྱལ་ཁབ་སྤྱང་ཀ་རྒྱལ་ཁབ་རི་སོརསི་མེད་མི་འདི་ཨ་ནི་སྦེ་ར་ལུས་སྲིད་པ། སྨོ་ཤིག། ཨ་ཕི་རི་ཀ་ལས་ཨེ་ཤི་ཡ་ལས་ཡུ་རོ་པིའན་ག་ཏེ་ལུ་ཡང་ poorer nation, smaller nation, no resource ཏི་རུ་མེད་མི་འདི་ཚུ་གནམ་མེད་ས་མེད་དཀའཝ་སྤྱད་དོ། མི་མངམ་ཅིག་ག་ཏེ་ཤི། ཨ་ནི་བཟུམ་གྱི་རྒྱལ་ཁབ་ནང་ཤི། མེན་ག། ང་བཅས་ health worker also, most health worker died because government couldn't provide this mask, and they had to go in the front to take care of the patient. So as a WHA president, what I am advocating for is a preparedness treaty ཟེར་མི་ཅིག་ཡོད། And that is that every member country signs on to this treaty, so that in case of global crisis like this, that there will be a continuous supply of protective equipments, medicine, vaccine. With the pandemic all around the world, I believe during this phase, especially during lockdown, youths must have gone through mental illness, which is a concern to every individual ལགས. So on that, what are government's stand on that, and what personal advices would Dasho like to pass on to the youths ལགས? All of you here, it's a big concern ལགས. Suicide, big concern. Drug abuse, big concern. Big concern, why? Because demographically, most of our populations are youthy. Now, if we can't get our youths right, we fail the nation. So again, echoing what His Majesty said, ཨ་ནི་ན་གཞོན་འདི་ང་བཅས་ར་རྒྱལ་ཁབ་ཀྱི་ནང་རྟེན་ཨིན་ཟེར། ནང་རྟེན་འདི་ར་འབྱུང་ཁུངས་མེདཔ་ཡར་སོང་པ་ཅིན་then ཨ་ནི་ rest འདི doesn't matter ཨིན་པས་པ་ཏེ། ད་ཨ་ནི་འབད་ནི་འདི་གིས་ད་རིས་ under Her Majesty the Gyaltshun's initiative, ནཱ་བུ་གིས་གཟིགས་གཟིགསཔ་འོང་, we started the Pema Center, which is going to be, a psychiatric hospital is coming under the Pema Center, mental health གི་ hospital ཅིག། Not like ཅ་ལ་ཆོས་ལུགས་ཀྱི་སྨན་ཁང་མེན་མས། Mostly focusing on well-being, mental well-being. དེ་ལས་འདི་དང་ same time ནང་ལུ་པདྨ་ Secretariat, ཧར་མེ་ཇེསི་ཊི་གིས་སྦེ་རྒྱལ་བཙུན་གྱིས་སྦེ་པདྨ་སེ་ཀེ་ཊེ་རི་ཡེཊ་ཟེར་ཨོ་ཕིསི་ཅིག་ཨེསི་ཊེབ་ལིཤ་འབད་དེ་ཡོད། So we are now looking at mental health across the country. So ཨ་ནི་ཨི་ནི་ཤི་ཡེ་ཊིབ་ནང་ང་བཅས་ག་ཅི་བལྟ་དོ་ཟེར་བ་ཅིན། One is abuse, sexual abuse, rape, molestation, assault, all that བལྟ་དོ་ལགས། གཅིག། གཅིག addiction, drug addiction, alcohol addiction ཨ་ནི། གསུམ་འདི་ suicide, self harm འདི། So ཨ་ནི་གསུམ་འདི་ང་བཅས་ཀྱིས under one umbrella, under Her Majesty's initiative. So ང་བཅས་ཀྱིས་ཨ་ནི་འདི་ད་ལྟོ་ we are looking at it. Now we have come to the end of event. On behalf of our team, I would like to thank Dasho for gracing this event ལགས། Thank you. Dawa Store is located at Babesa on the ground floor of Hotel Park. It is a two-storied one-stop shopping mall where you get everything from kitchen items to toiletries, gift items to decorative item and many more. Please visit Dawa Store and enjoy your shopping at a very reasonable price. Green Kitchen and Bakery Equipment deals with commercial kitchen, bakery products, chips production, dryer machines, and also commercial laundry equipment. The cooking equipment ranges from two to four cooking burners. For higher and time-efficient cooking capacity, Green Kitchen also supplies tilting rice boiler. For commercial purposes, Green Kitchen supplies highly demanded display counters. For institutions, Green Kitchen supplies varieties of sinks that suits the facility. For bakery equipment, they supply spiral mixers, planetary mixers, baking ovens, coffee machines, and display refrigerator. They serve their clients with quality assurance and after-sales services. Cafe Himalaya and Bakery is located at great place in the heart of Thimphu town. It is adjacent to La Meridian, opposite to Imtart Hospital in Kursang Building, which is a great place for hangouts. Welcome to Cafe Himalaya and Bakery. Our cafe is the sole distributor of Lavazza coffee beans. We provide cuisines, meals, cakes, pastries, fresh coffee, and many more. bell. ད་ལྟོ་ང་བཅས་ར་མི་རྗེ་གསོ་བའི་བློན་པོ་གི་ཞལ་ལས་སྦེ་འབད་ཞིནམ་ད་ནད་ཡམས་ཀོ་བིཌ་19ཟེར་མི་འདི་རྒྱལ་ཁབ་ནང་ལུ་དར་ཁྱབ་བྱུང་འོང་པའི་གི་ནམ་དུས་ནང་ལུ་ང་བཅས་ར་འབྲུག་པའི་མི་སེར་ཡོངས་ཀྱི་སྤྱི་གཙུག་གི་ཉི་ཟླ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་འབྲུག་པའི་མི་སེར་གཅིག་ལུ་ཡང་སྟབས་མ་བདེཝ་ཐོན་ནི་མི་འོང་ཟེར་ཐུགས་ཀྱི་བརྩེ་བ་དང་དགོངས་བཞེད་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་གསུངས་གནང་ཡི་ལགས། ཏེ་དེ་གིས་མ་ཚད་པར་ང་བཅས་ར་ཨམ་སྲུ་ཚུ་ལོ་ན་ཆུང་ཀུའི་སྒང་ལས་ར་ཨ་ལུ་ཆགས་པའི་གི་དཀའ་ངལ་གསོ་བའི་གི་ཞབས་ཏོག་འདི་འགྲོ་བ་མིའི་དབང་ཆ་ཨིན་པའི་གི་སྐོར་ལས་གསུངས་གནང་ཡི་ཟེར་ཞུ་ནི། ད་དེ་བཟུམ་སྦེ་ར་འབྲུག་ཚོང་དང་བཟོ་གྲྭའི་རྩིས་འཛིན་གྱི་ཁ་ཐུག་ལས་སྦེ་འབད་ཞིནམ་ད་འབྲུག་ཚོང་དང་བཟོ་གྲྭའི་ལྟ་བ་དེ་བཟུམ་སྦེ་ཏེ་འབྲུག་ཚོང་དང་བཟོ་གྲྭ་གི་ཁ་ཐུག་ལས་སྦེ་ག་ཅི་གསུངས་དོ་ཟེར་བ་ཅིན་ཨམ་སྲུ་ཆ་ཁྱབ་ཚོང་ལས་ཀྱི་ནང་ལུ་གོ་སྐབས་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་གསུངས་མི་འདི་གཟིགས་གནང་ཟེར་ཞུ་ནི། I'd like to thank everyone for being here today. On behalf of everyone from the Miss Bhutan team, I would like to welcome Mr. Tandin Wangchuk and the delegations from BCCI. Mr. Tandin Wangchuk is the eighth president of the Bhutan Chamber of Commerce and Industry, which is the apex body for business in Bhutan. He served as the vice president of the Construction Association of Bhutan, as well as the president of Bhutan Denmark Friendship Association. Among the many important positions that Mr. Tandin Wangchuk held, he was also the president of Bodybuilding and Weightlifting Federation. Now, I would like to request Mr. Tandin Wangchuk to begin his talk on opportunities of beauty pageants in business. Let me take the privilege to inform you all about Bhutan Chamber of Commerce and Industry, was established as a non-government and non-profit organization in 1980 under the royal command of His Majesty the Fourth Druk Gyalpo, King Jigme Singye Wangchuck. The vision of BCCI is geared towards private sector development as a proactive body inspiring economic growth, development by promoting a dynamic and competitive business in Bhutan. BCCI recognizes that supporting and ensuring the economy's opportunity is important for the success of Bhutanese women entrepreneurs, not only for poverty reduction through increase of GDP to the country, but also plays key role for the women empowerment and balanced social economic development of our country. I would like to wish you all the success in Miss Bhutan pageant 2022 and also your future endeavors. Why do you think women faces many problems while doing business, and do you think that women is helping in large scale of economic? When the government comes for collaboration on the economic development, they always come for consultation with us and we feed them back. But access to finance, so far there is no any policy. Even the financial institute has never given anything, you know, no policy at all. Will entrepreneurial activities or entrepreneurship would be a trend in Bhutan? On the entrepreneurship also, recently during my meeting with the BDB CEOs, we are given indication to start some the entrepreneurship courses. If you take the entrepreneurship course in BCCI, the BDB agreed to give loan. So my question is, I believe with development, the roles and challenges of women in labor and business are changing now. Before, there were wage disparities, as sir pointed out, sexual harassment and exploitation of women in workplace. So what do you think is the most prominent challenge that women face these days? And the women faces problem, you're saying, yes. BCCI, firstly, BCCI is not on the government part, I already have told you. We try to address, align with the government corruption. We are there to support, to curb the corruptions. What are the growing challenges to create a conducive business environment for the growth and development of private sector and play a proactive role in the fostering economic development in Bhutan? BCCI as such, we don't give incentives. As I said, we will give you support, technical assistance. We have RPD, Research and Planning Division, all are qualified person. We have anything that you want, we render our services. In Bhutan, we have unemployment crisis on rise. I believe that many youth have new ideas and innovations to start up a business. I also recently graduated and I started my own business in the field of fashion and retail. So, can you give us some strategies on how to start up a business in the beginning for the youth? So actually, you know, that I myself is also a startup. So what I have found over my journey as a businessman, there are so many entrepreneurship courses are going around, floated by DHI, supported by Loden. Loden has a soft loan where you can get without, you know, you just have to pay the principal, you don't have to pay the interest. And at the same time, even the DHIs, they encourage a young youth, I mean, you know, if you have very brilliant ideas, and they actually train you how to manage your business and all that. So, why do you think women's business is less resilient? And second question, what more can be done so that we can be a support system to the female business owners now? Our women are not less resilient, I would say, because if you really look into the market, we have so many business tycoons, women leading a business firm, like Eto Meto Plaza, one of it, and Am Yate is there, Am Damchois are there. These are all industrialists and individual businesswomen who has actually inspired us also. So I don't think that our women are less resilient in business la. It's just a matter of the idea that you pitch in. At the same time, idea doesn't work itself la. I think you have to get trained yourself, and there are so many courses already given by the government, non-government agencies, and even the soft loans. And even the BCCI House is willing to support if you have a brilliant idea, because I'm also one of the startup. What is the greatest challenge faced by BCCI during the pandemic? We have done a consultation with the cross private sector members, and we have submitted to the government for the post-pandemic economic recovery. What chamber can do is we can only submit to the government. At the end of the day, the government decides. ལོ་གཞུང་ནང་ཕྱག་ལཱ་མཛད་མི་འདི་ཚུ་གིས་ཞུཝ་ད་འདི་ལོན་འདི་ཐོབ་སྟེ་འབད་ད་ལོན་ཐོབ་དེ་ལས་མོར་གེཇ་བཙུགས་དགོ་པས། ཁོང་འདི་ཚུ་གིས་ལོན་ཞུ་སྟེ་འབད་བས་they don't have, like, more things to put as mortgage ལགས། Like, ནཱ་བུ་གིས་འབད་བ་ཅིན་ག་དེ་སྦེ་ཨིན་ན་ཟེར་ཨ་ནི་འདི་ཨ་ནི་དྲི་བ་འདི་ཨ་ནི་ཟེར་ཞུ་ནི་ཨིན་ལགས། I think you are not aware of the policy in place. CSI Bank and NCGS Bank གིས་ང་བཅས་ར་གི་ཨ་ནི་སོ་ནམ་གྱི་འདི་འབྲེལ་དང་འདི་སྦེ་ཏེ་ཨ་ནི་ཚོང་རྐྱབ་མི་འདི་ཚུ་ལུ་གནམ་མེད་ས་མེད་རྒྱབ་སྐྱོར་ཡོད། In fact, it is just 3% interest loan. I, on behalf of Miss Bhutan team, would like to thank Mr. Tuni Wangchuk and the delegations from BCCI who honored us with their inspirational thoughts. It's been a great pleasure ལགས། Thank you very much. ཧོ་ཊེལ་ཨུ་རྒྱན་ནང་ལུ་བྱོན་པ་ལེགས་སོ། རྒྱལ་ཁབ་ཕྱི་ནང་གཉིས་ཀྱི་མགྱོནམ་ཚུ་གི་དོན་ལུ་མགྲོན་སྐྱོང་དང་འབྲེལ་བའི་གི་ཞབས་ཏོག་ཚུ་ཡིད་ཚིམ་ཏོག་ཏོ་སྦེ་ཕུལ་དོ་ཡོདཔ་མ་ཚད་ཧོ་ཊེལ་ཨུ་རྒྱན་འདི་ཐིམ་ཕུག་ཨོ་ལ་ཁ་སྣུམ་འཁོར་བཅོ་ཁང་གི་གདོང་ཕྱོགས་ལུ་ཉམས་དགའ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། རང་སོའི་བློ་འདོད་ལྟར་ཕྱི་ནང་གཉིས་ཀྱི་བཞེས་སྒོའི་རིགས་ཚུ་ནམ་ར་དགོ་རུང་ཐོབ་ཚུགསཔ་མ་ཚད་གཟིམ་ཁང་དང་ཁྲུས་ཁང་ཚུ་ཡང་གདན་ས་དུས་ཀྱི་འཕོ་འགྱུར་དང་འཁྲིལ་བའི་མཐུན་རྐྱེན་ཚུ་བཙུགས་ཏེ་ཡོད་པའི་ཁར། ཏེ་ད་རེས་ནངས་པ་ཧོ་ཊེལ་འདི་ཟུར་བཞག་ལྟེ་བ་སྦེ་ལག་ལེན་འཐབ་སྟེ་ཡོད་རུང་ཟུར་བཞག་དང་འབྲེལ་བ་ག་ནི་ཡང་མེདཔ་སྦེ་དུས་སྟོན་དང་དགའ་སྟོན་ག་ཅི་བཟུམ་ཅིག་འགོ་འདྲེན་འཐབ་དགོ་དེ་འབད་རུང་ས་གོ་གུ་ཡངས་ཏོག་ཏོ་སྦེ་བཟོ་སྟེ་ཡོདཔ་ཨིན། ག་ནི་བ་ཉམས་དགའ་བའི་སྤྲོ་སྟོན་ཁང་ཅིག་ཡང་ས་གོ་འདི་ཁར་ར་བཟོ་སྟེ་ཡོདཔ་ཨིན། དེ་འབད་ནི་འདི་གིས་ག་ར་གིས་ཧོ་ཊེལ་ཨུ་རྒྱན་ནང་ལུ་བྱོན་གནང་ཟེར་ཞུ་ནི། ཤེས་ཀྱི་ས་ཡི་དཀྱིལ་ན་གནས་པའི་ལྷ་གནས་ཀླུ་གནས་བཙན་གནས་རྣམས། ཡུལ་ལྷ་གནས་དང་མ་མོ་གནས། ཡུལ་ལྷ་ཐམས་ཅད་བཞུགས་པ་རྣམས་བདག་གི་དབང་པོ་ཅིག་ཅིག་ལ། ཤེས་ཀྱི་ས་ཆ་ན་བཞུགས་པའི་གཉན་དང་གཞི་བདག་ཐམས་ཅད་མཆོད་པ་དབང་ཕྱུག་བསང་ཕུད་ལ་དྲངས་དོ་ཤེས་ཀྱི་ཁྱེད་གཏེར་ཆེན་བཞུགས་པའི་གཉན། ཨ་ནི་ཨ་པོ་འདྲ་ཅིག་ས་ཉིན་ཏི་རུ་ང་ལས་སྐྱིད་དེ་སྦེ་ས་གི་ད་རེས་འབདཝ་ད་ང་བ་དྲག་པའི་བ་ཅིག་ག་དེ་སྦེ་ཉོ་ཤེས་ག་ཨ་ཙོག་པ། ད་རེས་འབདན་ང་བཅས་གཡུས་ཁ་གི་ཆོས་སྡེ་སློབ་མ་འདི་ད་ཟེར་ཅིག་ཨ་པོ་འདྲ་མེན་ཏེ། ཧེམ་ཅུང་ནང་ལས་ཤི་ཀི་ལེབ་ཅིག་བསྟན་ནི་མེད་པའི་གི་ལ་ལ་བ་ཉོ་ས་ར་ཉོ་པར་ཕིའུམ་ཉོ་ཅིག་ནང་བཟུང་ལ་མ་སྦེ་རོགས་ཀྱི་རིན་མེད་སྟོང་པ་སྦེ་རེ་ཏེ་ག་ཉོ་སྟེ། ཁྱོད་ལ་མེད་ཚེ་ག་ནི་ཉོ། ཏི་རུ་འདི་ལ་ཏེ་ལག་པར་དགོཔ་མིན་འདུག་པ་ཏེ། ཨ་ལོ་ཝེ། མེ་ཨའི། རྒྱལ་ཁབ་ནང་ལུ་འགོ་ཐོག་དང་པ་གཞི་བཙུགས་འབད་དེ་ཡོད་མི་མེ་ཨའི་ཚོང་ལས་ཁང་གིས་མི་སྡེ་དང་གྲོང་གསེབ་གཉིས་ཆ་ར་ཨིན་མཁོ་ཆེ་བའི་ཁྱིམ་ནང་གི་ཅ་ལ་དང་ཞིང་ལཱ་འབད་ནི་གི་འཕྲུལ་ཆས་སྒོ་ནོར་སེམས་ཅན་ལ་སོགས་པ་ག་ར་ཐོབ་ཚུགསཔ་མ་ཚད་རིན་གོང་སྟབས་གཅིག་སྦེ་སྤྲོད་མི་དགོ་པར་ ཟླ་རིམ་སྦེ་བཏབ་ཐོག་ལས་ཉོ་ཚུགས་ནི་ཨིན་པས། ཅ་ལ་གི་གོང་ཚད་ཚུ་ཡང་ཁྲོམ་གྱི་གོང་ཚད་ཁར་ཐོབ་དོ་མ་ཚད་སྐྱེད་ཤི་ཀི་ལེབ་ཅིག་སྤྲོད་མ་དགོ་པར་ཉོ་ཚུགས་པས། ཁ་གསལ་སྦེ་མཁྱེན་ནི་གི་དོན་ལུ་འགྲུལ་འཕྲིན་ཨང་ཀླད་ཀོར་2337998 དང་སྤྱོད་ཁྲལ་དགོངས་ཡངས་ཨང་1919 ནང་ལུ་འབྲེལ་བ་མཛད་གནང་། སྐུ་གཟུགས་བཟང་པོ་ལགས། ནཱ་བུ་གིས་ཨ་ནི་རྒྱབ་ཁའི་ཚོས་གཞི་འདི་གནམ་མེད་ས་མེད་མ་དགའ་ཡི་མེན་ན་ལགས། ཏེ་མ་དགའ་བ་ཅིན་སོར་ད་པ་ཏེ་ལགས། དཀའ་ངལ་འདི་སེལ་དགོ་ལགས། ད་རིས་ང་བཅས་ར་བྷུ་ཊཱན་རིཡལ་ཨེསི་ཊེཊ་གི་སྐོར་ལས་མདོར་བསྡུས་ཅིག་སྦེ་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ནཱ་བུ་གིས་ད་ང་རྒྱུ་ཅིག་སྒྲུབ་དགོ་པས་ཟེར་བ་ཅིན་ཡང་ན་ས་ཏེ་ཡང་ན་སྣུམ་འཁོར་ཏེ་ཡང་ན་ཁྱིམ་འདི་ཚུ་བཙོང་ནི་ཉོ་ནི་ག་ཅི་འབད་དེ་གིས་འབད་རུང་སྤྲོ་བ་ཡོད་དང་འདོད་ཡོད་པ་ཅིན་ག་དང་ཕྱད་ནི་སྨོ་ཟེར་བ་ཅིན་བྷུ་ཊཱན་རིཡལ་ཨེསི་ཊེཊ་ལགས། ཨིན་ལགས། ཏེ་རུང་ཁྲིམས་ལྟར་དུ་ར་གཞི་བཙུགས་འབདཝ་ཨིན་མས་ལགས། ཏེ་རུང་མང་ཧེང་ཟོབ་ཅིག་བཏང་སྟེ་གིས་སྦེ་ཏེ་སྒྲུབ་ནི་གི་ཏེ་ང་བཅས་ར་རྒྱུ་ཨིན་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་བློ་བདེ་དགོ་པས། ཏེ་བློ་བདེ་ནི་གི་དོན་ལུ་བྷུ་ཊཱན་རིཡལ་ཨེསི་ཊེཊ་ལགས། ཏེ་རུང་འདི་ནང་ལུ་ག་ར་ཏེ་ཁོང་ཉམས་མྱོང་ཡོད་པའི་གུ་ཏེ་ཁྲིམས་ལྟར་དུ་མཛདཔ་མས་པ་ལགས། ཏེ་ཨ་ནི་འབད་ནི་འདི་གིས་བློ་བདེ་ར་བདེ། ཏེ་ང་ར་ཡང་མར་ལུ་ཁྲིམས་དོན་འགོ་དཔོན་སྦེ་ཕྱག་ཞུ་དོ། དེ་གིས་མ་ཚད་པར་ངོ་ཚབ་སྦེ་ཕྱག་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ས་ཁྱིམ་སྣུམ་འཁོར་ཉོ་ནི་བཙོང་ནི་གི་སྤྲོ་བ་ཡོད་པ་ཅིན་བྷུ་ཊཱན་རིཡལ་ཨེསི་ཊེཊ་དང་གཅིག་ཁར་འབྲེལ་བ་འཐབ་གནང་ལགས། ཁ་གསལ་སྦེ་མཁྱེན་ནི་གི་དོན་ལུ། ཐིམ་ཕུག་ཁྲོམ་སྡེ་ཤེས་རིག་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁག་སོ་སོ་ཚུ་ནང་ལས་ཐིམ་ཕུག་ཁྲོམ་སྡེ་ཡི་སློབ་གྲྭ་ཚུ་ནང་གནས་སོར་འོང་མི་སློབ་ཕྲུག་ཚུ་གི་འཛུལ་ཞུགས་འདི་སྤྱི་ཟླ་དང་པའི་སྤྱི་ཚེས་18 ལས་31 ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་www.thimphucity.bt གི་ཐོག་ལས་བཙུགས་གནང་ཟེར་ཨིནམ་ད་ལོ་རིམ་10པ་དང་12པའི་སློབ་ཕྲུག་དང་རང་སོའི་ཕམ་དང་གཅིག་ཁར་མེན་པར་གཞན་ལུ་བརྟེན་ཏེ་སྡོད་མི་ཚུ་གི་འཛུལ་ཞུགས་ངོས་ལེན་མི་འབད་ཟེར་མས། ས་སྨུག་གི་ཞབས་ཏོག་སྤྱོད་མི་ཚུ་སྟབས་བདེ་ཏོག་ཏོ་འོང་ནི་གི་དོན་ལུ་ཨེམ་པེ་གི་ཐོག་ལས་དགའ་ཏོག་ཏོ་སྦེ་འཇམ་ཏོག་ཏོ་སྦེ་གོ་སྐབས་ཕུལ་དོ། ཨེམ་པེ་འདི་བཏོན་གནང་། བིལ་ནང་བྱོན་ཞིནམ་ལས་ས་སྨུག་གི་ཨེབ་ནང་། ས་སྨུག་གི་ཞབས་ཏོག་འདི་ཡང་ཐོ་བཀོད་གྲུབ་ཡོད་པའི་འགྲུལ་འཕྲིན་ཨང་གི་ཐོག་ལས་ལེན་ཚུགས། ས་སྨུག་ནང་ལུ་འགྲུལ་འཕྲིན་ཨང་ཐོ་བཀོད་འབད་ནི་གི་དོན་ལུ་ས་སྨུག་གི་ཨེཔ་འདི་ཕབ་ལེན་མཛད་གནང་། ཡང་ཅིན་www.samoohbhutan.com ནང་ལུ་སའིན་ཨཔ་མཛད་གནང་། དེ་ལས་སབ་སི་ཀིརིཔ་ཤཱན་གུ་ཨེབ་གནང་། ཁྱོད་ཀྱིས་གདམ་འཐུ་འབད་ཡོད་པའི་ཞབས་ཏོག་གི་དབྱེ་ཁག་འདི་དོན་གཅོད་འབད་ཞིནམ་ལས་ཀོན་ཕོརམ་གུ་ཨེབ་གནང་། ཁྱོད་རའི་ཊི་པིན་འདི་བཙུགས་ཐོག་གཏན་འཁེལ་བཟོ་གནང་། ཁྱོད་ཀྱི་ཐོ་བཀོད་གྲུབ་ཚར་ཡི། མཁོ་མངགས་འདི་གཏན་འཁེལ་བཟོ་ནི་གི་དོན་ལུ་ས་སྨུག་གི་ཨེཔ་གུ་ཨེབ་གནང་། དེ་ལས་མའི་ཨེ་ཀའུནཊ་གུ་ཨེབ་གནང་། པེ་མེནཊ་ཧིསི་ཊོ་རི་ནང་བྱོན་གནང་། ད་ལྟོ་ཁྱོད་ཀྱིས་མཁོ་མངགས་འབད་དེ་ཡོད་མི་ཞབས་ཏོག་འདི་དུས་མཐུན་ཡོད་མེད་གཟིགས་གནང་། ཝི་སི་ནི་མ་གི་ཞབས་ཏོག་འདི་སྤྱོད་ནི་གི་དོན་ལུ་ཝི་སི་ནི་མ་གུ་ཨེབ་གནང་། ཁྱོད་རའི་གདམ་འཐུ་ཅན་གྱི་གློག་བརྙན་འདི་འཚོལ་ཞིནམ་ལས་ཀོན་ཕོརམ་གུ་ཨེབ་གནང་། ཊི་པིན་བཙུགས་ཐོག་འཐུས་སྤྲོད་གནང་། ཨེམ་པེ་གི་ཐོག་ལས་ཁྱོད་ཀྱིས་གློག་བརྙན་འདི་ཉོ་ཚར་ཡི། གལ་སྲིད་ཁྱོད་ཀྱིས་མཁོ་མངགས་འབད་མི་འདི་མཐའ་འཁྱོལ་ཅན་ཅིག་ཨིན་པ་ཅིན་ཝཆ་ནའུ་ཡང་པར་ཅེསི་ཟེར་མི་འདི་ཐོན་འོང་། ས་སྨུག་གི་ཨེཔ་འདི་ཨེཔ་སི་ཊོར་དང་པེ་ལེ་སི་ཊོར་ནང་ལས་ཕབ་ལེན་མཛད་གནང་། ཡང་ཡོངས་འབྲེལ་གྱི་ཐོག་ལས་ཡང་ཐོ་བཀོད་གཟིགས་ཚུགས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཁ་པར་སློབ་དཔོན་བཞི་དང་སློབ་དཔོན་ཚབ་མ་གཅིག་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི། བརྡ་དོན་འཕྲུལ་རིག་ལས་རོགསཔ་གཅིག་སློབ་ཕྲུག་བུཚ་བདག་འཛིན་འབད་མི་གཉིས། གཅེས་སྐྱོང་པ་ཨམ་སྲུ་གཅིག་དེད་གཡོགཔ་གཉིས། ཁ་གཉེརཔ་གཅིག་ཐབ་ཚངཔ་ལྔ། དེ་ལས་ཁྱིམ་སྲུངཔ་གཉིས་ཀྱི་ས་སྟོང་ཡོདཔ་ལས་ས་སྟོང་འདི་ཚུའི་ནང་ལུ་ཁྱད་ཚད་དང་ལྡན་པའི་འབྲུག་མི་སྐྱེས་ལོ་18 ལས་45 གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་སྤྱི་ཟླ་གཉིས་པའི་གི་སྤྱི་ཚེས་15 གི་ཕྱི་རུ་ཆུ་ཚོད་5 གི་ནང་འཁོད་མི་སྟོབས་སྡེ་ཚན་ནང་ལུ་ཡིག་ཆ་ངོ་མ་སྦེ་བཙུགས་གནང་ཟེར་ཨིན་མས། ཕྱིར་བསལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་ས་གནས་དང་ཚེས་གྲངས་ཀྱི་སྐོར་ལས་བརྡ་བརྒྱུད་འབད་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ ཀླད་ཀོར་7411449་གི་ཐོག་ལས་འབྲེལ་བ་འཐབ་གནང་ནི་དང་ཡང་ན་ཡོངས་འབྲེལ་འཆར་སྒོ་www.pemagatshel.gov.bt གི་ཐོག་ལས་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་ལུ་ཞབས་ཏོག་གང་དྲག་ཕུལ་ནིའི་དོན་ལུ་ཡིག་ཚང་ལྟེ་བ་དང་སྤ་རོ་ཤོག་འཛིན་གཏོགས་སའི་ཡིག་ཚང་སྤོ་ཡི་ཟེར་མས། ད་རེས་འབྲུག་མཁའ་འགྲུལ་གྱི་ཡིག་ཚང་གསརཔ་འདི་སྤ་རོ་ཁྲོམ་ཁ་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་ཡིག་ཚང་རྙིངམ་གི་རྩ་བར་ཡོད་པའི་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་130000 དང་ཡང་ན་ inquiry@drukair.com.bt གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནཱ་གིས་ས་སྨུག་གི་སྐོར་ལས་གོ་ཡི་ག་ལགས། ས་སྨུག་ཟེར་མི་འདི་ཡར་ནམ་མཁའ་གི་ས་སྨུག་དང་འདྲ་ལགས། ས་སྨུག་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་OTT་པི་ལེཊ་ཕོམ་འདི་ཨིན་ལགས། ས་སྨུག་ནང་ག་ཅི་ར་འབད་བཏུབ་ག་ཟེར་བ་ཅིན་འབྲུག་གི་གློག་བརྙན་གསརཔ། གཉིས། དུས་སྟོན་གྱི་གློག་བརྙན། ཌོ་ཀུ་མེན་ཊ་རིས། སི་རི་ཡེས། ཨ་ལུ་ཆུང་ཀུ་གི་གློག་བརྙན་རྣམ་པ་སྣ་ཚོགས་ལྟ་ཚུགས་ཟེར་ཞུ་ནི་ཨིན་ལགས། དེ་ག་དེམ་ཅིག་སྦེ་ལྟ་ཚུགས་སྨོ་ཟེར་བ་ཅིན་ཏི་རུ་དངུལ་ཀྲམ་299ལས་599ཚུན་ཚོད་ཀྱི་ནང་འཁོད་ལུ་ལགས། དེ་ཟླཝ་གཅིག་གི་གླ་ཆ། ཨ་ནི་སྤྲོ་བ་ཆེ་ཏོག་ཏོ་གི་གློག་བརྙན་འདི་ཚུ་ནཱ་གི་འགྲུལ་འཕྲིན་མོ་བཱའིལ་དང་ལེབ་ཊོབ་ནང་ལྟ་ཚུགས། དེ་ག་དེ་སྦེ་ལྟ་ནི་སྨོ་ཟེར་བ་ཅིན་ང་བཅས་ཀྱི་ས་སྨུག་གི་ཨེཔ་ཌའུན་ལོཌ་མཛད་གནང་། ཡང་ན་ཝེབ་སའིཊ་www.samooBhutan.com ནང་ལས་ལྟ་ཚུགས་ལགས། དེ་ནང་ལུ་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་དོགས་སེལ་གྱི་དོན་ལུ་རིན་མེད་སྟོང་པ་གི་བརྒྱུད་འཕྲིན་ཨང་གྲངས་22200དང་གཅིག་ཁར་འབྲེལ་བ་འཐབ་གནང་། ཡང་ན་མི་སྡེ་ཞབས་སྟེགས་ལྟེ་བ་ནང་ཡོད་པའི་གི་CSI་བེངཀ་དང་གཅིག་ཁར་འབྲེལ་བ་འཐབ་གནང་ལགས། ནང་འཁོད་ལས་བཟོ་སྐྲུན་འབད་དོ་ཡོད་པའི་ཐབ་ཚང་གི་ཅ་ཆས་ཚུ་ཟ་ཁང་ཆེ་བ་དང་ཆུང་བ། དེ་ལས་སློབ་གྲྭ་ཁག་དང་གྲྭ་ཚང་ཁག་དགོན་སྡེ་ཁག་གཙུག་སྡེ་ཁག་གིས་མ་ཚད་པར་རང་གི་ཁྱིམ་ནང་ཡང་ལག་ལེན་འཐབ་བཏུབ་པའི་ཐབ་ཆས་ཀྱི་རིགས་དང་མངར་ཟས་ཀྱི་རིགས་ཚུ་བཟོ་ནི་གི་དོན་ལས་འཕྲུལ་ཆས་ཚུ་ཡང་མ་འཚམ་འཚམ་སྦེ་བཟོ་བཀོད་འབད་དོ་ཡོདཔ་ཨིན། དེ་མ་ཚད་ང་བཅས་གིརིན་ཀི་ཅན་གྱི་ཁ་ཐུག་ལས་ཁྱེད་ཀྱི་ཐབ་ཚང་ཇ་སྦོམ་ཆུང་དང་འཁྲིལ་ཏེ་ཚད་གཞི་དང་ལྡན་ཏོག་ཏོ་སྦེ་བཟོ་སྒྲིག་འབད་བྱིན་དོ་ཡོདཔ་ཨིན། ཅ་ཆས་ཀྱི་སྤུས་ཚད་ཡང་ཉིན་མཚན་མེད་པར་གཡོག་བཀོལ་ཏེ་འབད་རུང་ཚེ་རིངམོ་སྦེ་སྡོད་བཏུབ་པའི་ཨིས་ཊིལ་གྱི་རྒྱུ་ལས་གྲུབ་པའི་ཅ་ཆས་ཙང་ཙ་ར་ཨིན། ཅ་ཆས་འདི་ཚུ་ཡང་ནང་ན་ཐུམ་དང་ཐ་ལི་ཕོརཔ་བཟའ་རུང་གཟན་ཆས་ལས་འགོ་བཙུགས་ཏེ་ཕྱི་ཁའི་ཆུའི་བསག་མཛོད་ཚུན་ཚོད་ཐོབ་ཚུགས། མཁོ་སྒྲུབ་འབད་ནི་གི་དོན་ལས་བ་བི་ས་གཞུང་ལམ་ལུ་ཡོད་པའི་གིརིན་ཀི་ཅན་དང་ཁྲོམ་གྱི་སྦུག་ལུ་ཀློག་ཊ་ཝར་གྱི་གདོང་ཕྱོགས་ལུ་ཡོད་པའི་གིརིན་ཀི་ཅན་ནང་ལུ་འབྲེལ་བ་འཐབ་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཐིམ་ཕུག་ལུ་འགྲོ་འགྲུལ་བཀག་དམ་འདི་གཟའ་ཉིམ་ཚུན་ཚོད་འཕྲོ་མཐུད་དེ་སྦེ་ར་འབད་ནི་ཨིན་མས། རྒྱལ་ཁབ་ནང་ལུ་འདས་པའི་21ནང་ལུ་ནད་གཞི་ཀོ་བིཌ་19ཐོབ་མི་59ཐོན་ས་ལས་15འདི་མི་སྡེ་ནང་ལས་ཨིན་མས། ཨོསི་ཊྲེ་ལི་ཡ་ལུ་ནད་འབུབ་ཨོ་མི་ཀྲོན་ལས་བརྟེན་ཏེ་ནད་གཞི་ཀོ་བིཌ་19ཕྱི་འགྱོ་དོ་ཡོདཔ་མ་ཚད་ཤི་རྐྱེན་ཡང་བྱུང་དོ་ཡོདཔ་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་བསོད་ནམས་ལྷ་མོ་གིས་སྦེ་གནས་ཚུལ་ཁ་གསལ་ཏེ་གིས་སྦེ་ཞུ་གེ། ཐིམ་ཕུག་ལུ་འགྲོ་འགྲུལ་བཀག་དམ་འདི་གཟའ་ཉིམ་ཚུན་ཚོད་འཕྲོ་མཐུད་དེ་སྦེ་ར་འབད་ནི་ཨིན་མས། ཏེ་རྒྱལ་ས་ལུ་འགྲོ་འགྲུལ་བཀག་དམ་འཕྲོ་མཐུད་དེ་འབད་ནི་ཨིན་ན་ཡང་ཅིན་ཡངས་ཆག་བཏང་ནི་ཨིན་ན་འདི་གཟའ་ཉིམ་གྱི་ཚེ་འགོ་འདྲེན་འཐབ་ནི་ཨིན་མི་བརྟག་དཔྱད་ལས་རིམ་སྐོར་ཐེངས་གཉིས་པའི་གི་གྲུབ་འབྲས་ལུ་རག་ལས་ནི་ཨིན་མས། ད་རེས་ཀྱི་འགྲོ་འགྲུལ་བཀག་དམ་འདི་འགོ་བཙུགས་ཞིནམ་ལས་ད་ལྟོ་ཚུན་ཚོད་ཐིམ་ཕུག་ལུ་མི་སྡེ་ནང་ལས་ནད་གཞི་ཐོབ་མི་འདི་ཕུད་རྡོག་ཅིག་མ་ཐོནམ་ཨིན་མས། དེ་ལས་གཞན་མི་རྫོང་ཁག་13ནང་ལུ་ད་ལས་ཕར་གྱི་གནས་སྟངས་ག་དེ་སྦེ་འོང་ནི་ཨིན་ན་འདི་ད་རེས་དཔེ་ཚད་བརྟག་དཔྱད་འབད་མི་གི་གྲུབ་འབྲས་ལུ་རག་ལས་ནི་ཨིན་མས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་ལུ་གསལ་བསྒྲགས་འདི་ནངས་པ་དྲོ་པ་ཐོན་ཚུགས་པའི་གི་རེ་བ་ཡོདཔ་ཨིན་མས། ཐིམ་ཕུག་ལུ་འགྲོ་འགྲུལ་བཀག་དམ་འདི་ཉིནམ་གསུམ་གྱི་ཕར་འགྱངས་འབད་དེ་ཡོདཔ་ལས་ཐིམ་ཕུག་ཁྲོམ་འདི་གཟའ་ཉིམ་ཚུན་ཚོད་སྟོང་ཧང་ཧང་སྦེ་ར་ལུས་ནི་ཨིན་མས། ཨིན་རུང་འགྲོ་འགྲུལ་བཀག་དམ་འདི་ཡངས་ཆག་མ་བཏང་ཚུན་ཚོད་ས་གོ་གི་དབྱེ་ཁག་མེ་ག་ཛོན་སྦེ་བཟོ་སྟེ་ཡོད་མི་ནང་རྒྱུན་འགྲུལ་འཐབ་ནི་གི་ལམ་ལུགས་དང་གཞན་མི་ཚད་འཛིན་གྱི་ལམ་ལུགས་ཚུ་ལག་ལེན་འཐབ་སྟེ་ར་སྡོད་དགོ་ནི་ཨིན་མས། བློན་ཆེན་ཡིག་ཚང་དང་འཁྲིལཝ་ད་རྒྱལ་ཁབ་ཀྱི་ས་གནས་མང་རབས་ཅིག་ནང་མི་སྡེ་ནང་ལས་ནད་གཞི་ཐོབ་མི་ཡར་སེང་འགྱོ་མི་དང་བསྟུན་ཐིམ་ཕུག་གི་གནས་སྟངས་འདི་ག་དེ་སྦེ་འོང་ག་སླབ་མ་ཤེསཔ་ཅིག་ལུ་འགྱུར་ཏེ་ཡོདཔ་ཨིན་མས། ད་རེས་ཐིམ་ཕུག་ལུ་འཕྲལ་ཁམས་ཅིག་ཁར་དབང་འདུས་ཕོ་བྲང་ལུ་རྒྱུན་འགྲུལ་འཐབ་ཡོད་མི་ཚུ་གི་དོན་ལུ་བརྟག་དཔྱད་ལས་རིམ་འགོ་འདྲེན་འཐབ་མི་འདི་ཡང་བཤོལ་བཞག་སྟེ་ཡོདཔ་ཨིན། ཨིན་རུང་བློན་ཆེན་ཡིག་ཚང་གིས་བཀོད་མི་ནང་ད་ལྟོ་ཚུན་ཚོད་བསྡུ་ལེན་འབད་དེ་ཡོད་མི་དཔེ་མཚོན་ཚུ་བརྟག་དཔྱད་འབད་མི་འདི་གིས་གནས་སྟངས་འདི་ལེགས་ཤོམ་སྦེ་ལྟ་རྟོག་འབད་ཚུགས་ནི་ནང་ཕན་ཐོགས་འོང་ཟེར་ཨིན་མས། ཏེ་ཐིམ་ཕུག་ལུ་ཉེན་ཁ་གི་གནས་ཚད་དབྱེ་ཞིབ་འབད་ནིའི་དོན་ལས་མི་འདི་ཚུ་གི་དོན་ལུ་བརྟག་དཔྱད་ལས་རིམ་སོ་སོ་ཅིག་གཟའ་ཉིམ་གི་ཚེ་འགོ་འདྲེན་འཐབ་ནི་སྦེ་འདུག། བློན་ཆེན་ཡིག་ཚང་གི་གསལ་བསྒྲགས་དང་འཁྲིལཝ་ད་འགྲོ་འགྲུལ་བཀག་དམ་འདི་ཨ་རུར་དང་ཚབ་ཚབ་སྦེ་ཡངས་ཆག་བཏང་ད་པ་ཅིན་ཤུལ་ལས་སྐྱེ་ས་སྐྱེ་བའི་གྲུབ་འབྲས་ཚུ་ཐོན་ནིའི་ཉེན་ཁ་འདུག་ཟེར་ཨིནམ་ད་དེ་འབདཝ་ལས་མི་མང་ལས་མཉམ་འབྲེལ་དང་རྒྱབ་སྐྱོར་ག་དེ་དྲག་དྲག་འབད་གནང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གསོ་བའི་ལྷན་ཁག་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་འདས་པའི་ཉིན་ཞག་གཅིག་ནང་ལུ་མི་ངོམ་59ལུ་ནད་གཞི་ཀོ་བིཌ་19ཐོབ་སྟེ་ཡོད་པའི་ངོས་འཛིན་བྱུང་ནུག། དེ་ཡང་ཕུན་ཚོགས་གླིང་དང་དགེ་ལེགས་ཕུག་དབང་འདུས་ཕོ་བྲང་དང་གཞལམ་སྒང་དེ་ལས་བསམ་གྲུབ་ལྗོངས་མཁར་དང་ཐིམ་ཕུག་རྫོང་ཁག་ཚུ་ནང་ལུ་ཨིན་མས། ཏེ་ཐིམ་ཕུག་ལུ་མི་ངོམ་16ལུ་ནད་གཞི་ཐོབ་སྟེ་ཡོད་ས་ལས་བཞི་འདི་དུས་སང་སྟེ་ཕྱག་ཞུ་མི་དེ་ལས་གཉིས་འདི་ནད་གཞི་ཐོབ་མི་དང་གཅིག་ཁར་ལུ་འབྲེལ་བ་ཡོད་མི་དེ་ལས་གཞན་མི་ཚུ་ཟུར་བཞག་ཁང་ནང་ལས་ཨིན་མས། དེ་ལས་བསམ་གྲུབ་ལྗོངས་མཁར་ལུ་ནད་གཞི་ཀོ་བིཌ་19ཐོབ་མི་དྲུག་ཐོན་ས་ལས་གཉིས་འདི་དུས་སང་སྟེ་སྦེ་ཕྱག་ཞུ་མི་དང་གཞན་མི་ཚུ་ཟུར་བཞག་ཁང་ནང་ལས་ཨིན་མས། གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་ཐོབ་མི་59ཐོན་ས་ལས་49འདི་འབྲུག་མི་ཚུ་ཨིན་པའི་བཤད་ཅི། ཏེ་ད་རེས་ནད་གཞི་ཀོ་བིཌ་19ཐོབ་སྟེ་ཡོད་པའི་ཐོན་མི་ཚུ་རྩིཝ་ད་ལུ་རྒྱལ་ཁབ་ནང་ལུ་ད་རེས་མི་ངོམ་3200ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། ཕུན་ཚོགས་གླིང་ལུ་ད་རེས་མི་ངོམ་22ལུ་ནད་གཞི་ཀོ་བིཌ་19ཐོབ་སྟེ་ཡོད་ས་ལས་དགུ་འདི་མི་སྡེ་ནང་ལས་ཐོབ་སྟེ་ཡོདཔ་ཨིན་མས། དེ་འབདཝ་ལས་ཕུན་ཚོགས་གླིང་ལུ་ད་རེས་ཀྱི་ཟླཝ་ནང་ལུ་མི་སྡེ་ནང་ལས་མི་ངོམ་ཡོངས་བསྡོམས་30ལུ་ནད་གཞི་ཀོ་བིཌ་19ཐོབ་སྟེ་སྦེ་འདུག། ཏེ་གསོ་བའི་འགོ་དཔོན་ཚུ་གིས་ཁ་ཙ་དཔེ་ཚད་800ལྷགཔ་ཅིག་འདུག་ནུག། ཏེ་ཕུན་ཚོགས་གླིང་ལུ་ད་རེས་མི་སྡེ་དང་ཟུར་བཞག་ཁང་ལས་ནད་གཞི་ཀོ་བིཌ་19ཐོབ་མི་100ལྷགཔ་ཅིག་ལུ་ལྷོད་དེ་སྦེ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ལུ་ཁ་ཙ་ལས་མི་ཚུ་ཁོང་རའི་གི་བཅད་མཚམས་ཀྱི་ས་གོ་ཚུ་ནང་ལས་ཕར་ཉོབ་ཚོ་རེ་རྐྱབ་པར་འགྱོ་ཐག་ཆོད་སྦེ་ཡངས་ཆག་བཏང་སྟེ་སྦེ་འདུག། དགེ་ལེགས་ཕུག་སྨན་ཁང་གི་རྩ་བར་ཡོད་མི་བསྟན་སྲུང་དམག་མི་གི་ས་གོ་འདི་ཁ་ཙ་ལས་འགོ་བཙུགས་ཏེ་གི་སྦེ་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་ཚོད་བཤེར་དམག་ཨིན་པའི་གསལ་བསྒྲགས་འབད་དེ་སྦེ་འདུག། ད་རུང་ད་རེས་དགེ་ལེགས་ཕུག་ལུ་མི་ངོམ་11ལུ་ནད་གཞི་ཀོ་བིཌ་19ཐོབ་སྟེ་ཡོད་པའི་ཐོན་ས་ལས་གསུམ་འདི་མི་སྡེ་ནང་ལས་དང་ལྔ་འདི་ཧེ་མ་ལས་ནད་གཞི་ཐོབ་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་མི་ཚུ་ཨིན་མས། དེ་ལས་ནད་གཞི་ཐོབ་མི་གཞན་མི་གསུམ་འདི་ཟུར་བཞག་ཁང་ནང་ལས་ཨིན་མས། ཏེ་གཟའ་མིག་དམར་ལུ་མི་སྡེ་ནང་ལས་བསྟན་སྲུང་དམག་མི་ཅིག་ལུ་ནད་གཞི་ཐོབ་སྟེ་ཡོད་པའི་ངོས་འཛིན་བྱུང་བའི་གི་ཤུལ་ལུ་དཔེ་ཚད་བསྡུ་ལེན་འབད་དེ་ཡོད་མི་ཚུ་གསོ་བའི་འགོ་དཔོན་ཚུ་གིས་བརྟག་དཔྱད་འབད་བའི་བསྒང་ར་ཡོདཔ་ཨིན་མས། ད་རེས་དབང་འདུས་ཕོ་བྲང་ལུ་ད་རུང་ར་མི་སྡེ་ནང་ལས་ནད་གཞི་ཐོབ་མི་གསུམ་ཐོན་ཏེ་སྦེ་ཡོདཔ་ཨིན། དེ་གི་གྲས་ལས་སྨན་ཁང་ནང་ལུ་ལཱ་འབད་མི་ནང་ཚན་གཉིས་ཡོདཔ་ད་ཁོང་གཉིས་ལུ་ནད་གཞི་ཐོབ་སྟེ་ཡོད་པའི་རྨགཔ་འདི་ཚད་རིམས་ཀྱིས་ན་སྟེ་གི་སྦེ་བརྟག་དཔྱད་འབད་བར་འགྱོ་བའི་གི་སྐབས་ལུ་ངོས་འཛིན་བྱུང་སྟེ་སྦེ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཁོང་གཉིས་ས་གནས་གཞན་ཁར་ག་ཏེ་འགྱོ་ཡོད་པའི་གི་ལོ་རྒྱུས་འདི་ཚུ་མིན་འདུག་ཟེར་བཤད་ཅི། ཨིན་རུང་ཨམ་སྲུ་འདི་ཁོང་ར་སྡོད་ས་གི་ས་གོ་གི་སྦོ་ལོགས་ཁ་ལུ་ཨ་ལུ་བལྟ་བར་སོང་སྟེ་འདུག་ཟེར་ཨིནམ་མ་ཚད་འཕྲལ་ཁམས་ཅིག་ཁར་ལུ་བ་འཇོ་ཁྲོམ་ཁ་ལུ་ཡང་སོང་ནུག་ཟེར་མས། ཏེ་ཁོང་ནང་ཚན་གཉིས་འདི་ཁོང་རའི་ཨ་ལུ་གཅིག་དང་གཅིག་ཁར་ལུ་དབང་འདུས་ཕོ་བྲང་སྨན་ཁང་གི་ས་གོ་ནང་ལུ་སྡོད་དོ་ཡོདཔ་ཨིན་མས། ཨིན་རུང་ཨ་ལུ་འདི་ལུ་བརྟག་དཔྱད་འབད་བའི་གི་སྐབས་ལུ་ནད་གཞི་ཀོ་བིཌ་19འདི་མེདཔ་སྦེ་ཐོན་ནུག། དེ་ལས་ནད་གཞི་ཐོབ་མི་གཞན་མི་འདི་སྨན་ཁང་འདི་གི་ལས་བྱེདཔ་ཚུ་སྡོད་ས་གི་སྒྲིང་ཁྱིམ་གྱི་ས་གོ་ནང་ལུ་ར་ཨིན་མས། ཏེ་ནད་གཞི་ཐོབ་མི་ཕོ་སྐྱེས་འདི་ཁོ་རའི་ཨམ་སྲུ་དང་གཅིག་ཁར་ལུ་སྡོད་དོ་ཡོདཔ་ད་ཁོ་ར་སྤུ་ན་གཙང་ཆུ་ལས་འགུལ་ནང་ལུ་ལཱ་འབད་མི་ཨིན་རུང་གནས་ཚང་འདི་གསོ་བའི་ལས་ཁང་ནང་ལུ་ལཱ་འབད་མི་ཅིག་ཨིན་མས། གནས་ཚང་འདི་ལུ་བརྟག་དཔྱད་འབད་བའི་གི་སྐབས་ལུ་ནད་གཞི་འདི་མེདཔ་སྦེ་ཐོན་ནུག། ཏེ་ཁོང་ནད་གཞི་ཐོབ་མི་གསུམ་ཆ་ར་འབྲེལ་བ་ཡོད་མི་ཚུ་ཧ་ལམ་ཅིག་འཚོལ་ཚར་ཏེ་སྦེ་ཡོདཔ་ད་ཁོང་ག་ར་ཁྱིམ་ནང་ལུ་དམ་དམ་སྦེ་ར་ཟུར་ཏེ་སྡོད་དགོ་པའི་སླབ་སྟེ་སྦེ་འདུག། གཞལམ་སྒང་པན་སྦང་ལུ་ནད་གཞི་ཀོ་བིཌ་19ཐོབ་མི་དང་པ་སྙན་ཞུ་འབད་དེ་སྦེ་འདུག། ཏེ་ངང་ལམ་ལས་སྦེ་པན་སྦང་བརྒྱུད་དེ་དགེ་ལེགས་ཕུག་ལུ་འགྱོ་མི་སྐྱེས་ལོ་18ལང་མི་ཨམ་སྲུ་ཅིག་ལུ་ཁ་ཙ་ནད་གཞི་འདི་ཐོབ་སྟེ་ཡོད་པའི་ངོས་འཛིན་འབད་དེ་སྦེ་འདུག། ཏེ་ཨམ་སྲུ་འདི་གཟའ་མིག་དམར་གྱི་ཚེ་པན་སྦང་ལུ་ལྷོད་དེ་ཡོདཔ་ཨིན་མས། མོ་དང་གཅིག་ཁར་ལུ་ཉེ་ཚན་ མི་17ཡོད་མི་ཚུ་གླ་འཁོར་གཉིས་ནང་ལུ་སྦེ་རྒྱུན་འགྲུལ་འཐབ་སྟེ་སྦེ་ཐོན་ནུག། ཏེ་ཁོང་ཆ་ཁྱབ་པན་སྦང་ལུ་གཟུགས་བཞག་སྟེ་སྦེ་ཡོདཔ་ད་ནད་གཞི་ཐོབ་མི་ཨམ་སྲུ་འདི་ལོགས་སུ་སྦེ་བཞག་སྟེ་ཡོདཔ་ཨིན་མས། མོ་གི་གནས་སྟངས་འདི་ཏེ་སྒྲིང་སྒྲིང་སྦེ་ར་ཡོདཔ་ཨིན་མས། མོང་སྒར་རྫོང་ཁག་ནང་ལུ་ཏེ་ཀོ་བིཌ་ལས་བྱེད་ཚོགས་ཆུང་གིས་རྒྱལ་པོའི་ཞིང་དང་གླིང་མེ་ཐང་སེང་གོར་དང་མོང་སྒར་ཁྲོམ་ཁ་ལུ་དུས་ཡུན་ཆུ་ཚོད་24གི་རིང་ལུ་འགྲོ་འགྲུལ་བཀག་དམ་འབད་མི་འདི་ཏེ་ད་རེས་ལས་ཡངས་ཆག་བཏང་སྟེ་སྦེ་འདུག། ཏེ་ལས་བྱེད་ཚོགས་ཆུང་གིས་དབྱེ་ཞིབ་འབད་བའི་གི་སྐབས་ལུ་ཉེན་ཁ་གནམ་མེད་ས་མེད་ཅིག་ཡོདཔ་སྦེ་མ་མཐོངམ་མ་ཚད་ཏེ་ནད་གཞི་ཐོབ་མི་འདི་དང་གཅིག་ཁར་ལུ་འབྲེལ་བ་ཡོད་མི་51ག་ར་ཟུར་བཞག་ནང་ལུ་བཞག་སྟེ་སྦེ་ཡོདཔ་ཨིན་མས། གཟའ་མིག་དམར་གྱི་ཚེ་རྒྱལ་པོའི་ཞིང་ལུ་རྩ་ཁྲིམས་སྨན་དཔྱད་ཁང་ནང་ལུ་ཕོ་སྐྱེས་ཅིག་ལུ་ནད་གཞི་ཐོབ་སྟེ་ཡོདཔ་སྦེ་ངོས་འཛིན་འབད་བའི་གི་ཤུལ་ལས་ལས་བྱེད་ཚོགས་ཆུང་གིས་ཁ་ཙ་དྲོ་པ་ལས་ཏེ་དུས་ཡུན་ཆུ་ཚོད་24གི་རིང་ལུ་འགྲོ་འགྲུལ་བཀག་དམ་འབད་དེ་སྦེ་ཡོདཔ་ཨིན། ཁ་ཙ་ལས་བྱེད་ཚོགས་ཆུང་གིས་དབྱེ་ཞིབ་འབད་བའི་ཤུལ་མི་སྡེའི་ནང་ལས་ནད་གཞི་མེདཔ་སྦེ་ཐོན་ཡོདཔ་ཨིན་རུང་རྩེད་རིགས་དང་ཆོས་ཕྱོགས་ལས་རིམ་དེ་ལས་མི་མང་འཛོམས་ནི་ཚུ་ད་ལས་ཕར་ལོག་སྟེ་གསལ་བསྒྲགས་མ་འབད་ཚུན་ཚོད་འབད་མི་ཆོག་ནི་ཨིན་མས། ད་རུང་གཟའ་ཟླཝ་ཚུན་ཚོད་ཞལ་འཛོམས་དང་སྦྱོང་བརྡར་དེ་ལས་འཛོམས་འདུ་ཚུ་ཡང་ཚོགས་མ་ཆོགཔ་ཨིན་མས། ཨིན་རུང་ཡིག་ཚང་ག་ར་དང་ཚོང་ཁང་ཚུ་སྒོ་ཕྱེ་སྟེ་བཞག་ནི་ཨིན་མས། དེ་ལས་ཕུངམ་མེ་བརྒྱ་འབད་ས་ལུ་མི་25ལས་བརྒལ་འཛོམས་མི་ཆོག་ནི་ཨིན་མས། དེ་བཟུམ་སྦེ་དགོས་མཁོ་བའི་ཅ་རྣམ་ཚུ་ནང་འདྲེན་དང་ཕྱིར་ཚོང་འཐབ་ནི་དང་ཉེན་ཁ་ཆེ་བའི་ས་གོ་ལས་ཉེན་ཁ་ཆུང་སར་འགྱོ་མི་ཚུ་ཡང་ནད་ཡམས་ཀྱི་སྒྲིག་གཞི་དང་འཁྲིལ་ཏེ་ལྷན་ཐབས་འབད་ནི་ཨིན་མས། ཏེ་རྩ་རིམས་སྨན་བཅོས་ཁང་ཚུ་གི་དཔེ་ཚད་ཚུ་འཕྲོ་མཐུད་དེ་ར་བསྡུ་བའི་བསྒང་འདུག། དེ་དང་གཅིག་ཁར་རྒྱལ་པོའི་ཞིང་ལུ་ནད་གཞི་ཐོབ་སྟེ་ཡོད་པའི་ངོས་འཛིན་འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ཇེ་པི་བཟོ་སྐྲུན་ལས་སྡེ་གི་དེད་གཡོགཔ་ལོ་38ལང་མི་ཕྱིའི་ལས་མི་འདི་ལོགས་སུ་སྦེ་ར་བཞག་སྟེ་འདུག། ཕོ་སྐྱེས་འདི་གཟའ་ཟླཝ་གི་ཚེ་རྒྱལ་པོའི་ཞིང་ལུ་ཡོད་པའི་ཀུ་རི་ཆུ་གློག་མེ་ལས་འགུལ་ནང་བཟོ་སྐྲུན་གྱི་ཅ་ཆས་ཚུ་སྐྱེལ་བར་འོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ལུ་མེ་བསད་མི་དང་ཁས་བླངས་པ་ཚུ་གིས་ཡ་ངེར་རྒེད་འོག་ནང་ལུ་ཁ་ཙ་ཕྱི་རུ་ཆུ་ཚོད་8དེ་ཅིག་ལས་ནགས་ཚལ་མེ་རྐྱེན་ཤོར་ཡོད་མི་འདི་བསད་པའི་བསྒང་ར་ཡོདཔ་ཨིན་མས། ཨིན་རུང་རླུང་མ་འཕུ་མི་དང་ས་ཡི་ཆགས་ཚུལ་འདི་མ་བདེ་ཁག་ཁ་སྦེ་ཡོདཔ་ལས་མེ་བསད་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་སྟོང་ཕུ་ཤིང་ཡོད་པའི་གི་ནགས་ཚལ་ཨེ་ཀར་300ལྷགཔ་ཅིག་འཚིག་སྟེ་ཡོདཔ་ཨིན་རུང་རྒྱུ་དངོས་གཞན་ཚུ་གནོད་སྐྱོན་བྱུང་ཡོད་པའི་གི་སྙན་ཞུ་འདི་ཚུ་ག་ནི་ཡང་མེདཔ་ཨིན་མས། འགོ་དཔོན་ཚུ་གིས་མེ་འདི་ག་དེ་སྦེ་ཤོར་ཏེ་ཡོདཔ་ཨིན་ན་ཞིབ་དཔྱད་འབད་དོ་ཡོདཔ་ཨིན་མས། ཡིག་ཚང་དང་སྤེལ་ཁང་ཚུ་ནང་ལས་ཕར་དུས་ཅི་གི་དངུལ་སྤྱོད་ཀྱི་སྙན་ཞུ་འདི་ཡར་སེང་འགྱོ་དོ་ཡོད་མི་དང་འབྲེལ་ཏེ་དུས་ཅི་གི་དངུལ་སྤྱོད་ཀྱི་སྲིད་བྱུས་བཟོ་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། འདི་དང་འབྲེལ་ཏེ་གིས་སྦེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་དུས་ཅི་གི་དངུལ་སྤྱོད་ལུ་བཟོད་བསྲན་མེདཔ་སྦེ་ཨིན་མས། ཏེ་མཐོ་རིམ་སློབ་གྲྭ་འདི་གིས་དུས་ཅི་གི་དངུལ་སྤྱོད་བཀག་ནི་གི་སྲིད་བྱུས་འདི་དུས་ཅི་ལས་ལག་ལེན་འཐབ་ནི་ཨིནམ་ད་སྲིད་བྱུས་འདི་ན་ཧིང་སྤྱི་ཟླ་11པའི་ནང་ལུ་བཟོ་ནུག། སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལུ་སློབ་དཔོན་གྱི་སྦྱོང་བརྡར་འབད་མི་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ཡོད་ས་ལས་ཡུདཔ་ཅིག་ཕྱེད་ཀ་དེ་ཅིག་ར་ཨམ་སྲུ་ཚུ་ཨིན་མས། ད་རུང་མཐོ་རིམ་སློབ་གྲྭ་དེ་ནང་ལུ་ལེགས་སྦྱར་བ་དང་ལས་བྱེདཔ་གཞན་ཡང་100ལྷགཔ་ཅིག་འདུག། ཏེ་མཐོ་རིམ་སློབ་གྲྭ་དེ་ནང་ལུ་དེ་བཟུམ་གྱི་བརྙས་བཅོས་བྱུང་ཡོད་པའི་སྙན་ཞུ་མ་ཐོན་རུང་མི་མང་ཧེང་ཟེབ་ཅིག་ཡོད་མི་དང་གོ་བརྡ་ལེགས་ཤོམ་ཅིག་མེད་ནི་དེ་གིས་ཨ་ནི་བཟུམ་གྱི་བརྙས་བཅོས་བྱུང་ནི་གི་ཉེན་ཁ་ཡོདཔ་ཨིན་མས། This could happen anytime now. We are all aware that, བརྙས་བཅོས་ཀྱི་གནད་དོན་འདི་ནམ་ཡང་འབྱུང་སྲིད། དེ་གིས་སྦེ་དེ་བཟུམ་གྱི་གནད་དོན་བྱུང་ནི་ལས་བཀག་ནི་གི་དོན་ལུ་སྲིད་བྱུས་འདི་བརྩམས་ཅི། Very frequently. So, anytime you might experience. ད་རུང་ཁོ་གིས་བཀོད་མི་ནང་མཐོ་རིམ་སློབ་གྲྭ་ནང་ལུ་དེ་བཟུམ་གྱི་སྲིད་བྱུས་ཅིག་ཡོད་པ་ཅིན་དེ་གིས་མཇུག་ལས་མཇུག་སུ་ཡང་ཕན་ཐོགས་འབྱུང་འོང་ཟེར་བཤད་ཅི། These students, as they experience this in the college, as they learn about these policies in the college. ཨ་ནི་སྦྱོང་བརྡར་པ་ཆ་ཁྱབ་ཀྱིས་མཐོ་རིམ་སློབ་གྲྭ་ནང་ལུ་ར་སྡོདཔ་ད་ར་སྲིད་བྱུས་འདི་གི་སྐོར་ལས་ཤེས་པ་ཅིན་མ་འོངས་པའི་ནང་ལུ་ཁོང་ར་སློབ་གྲྭ་ག་ཏེ་ལུ་འགྱོ་རུང་ལག་ལེན་འཐབ་ཚུགས། སློབ་དཔོན་ཅིག་འབད་བའི་སྒང་ལས་ན་གཞོན་ཚུ་གི་དཔེ་ལྟ་ས་ཅིག་འབད་ནི་དེ་གིས་ཁོང་ལུ་དེ་བཟུམ་གྱི་སྲིད་བྱུས་འདི་ཁག་ཆེ་ར་ཆེ། As teachers, we are often looked after as role models for our future youth. འདོད་སྤྱོད་ཀྱི་བརྙས་བཅོས་བྱུང་བའི་སྐབས་མང་ཤོས་ཅིག་ར་སྙན་ཞུ་མ་འབད་བར་ལུས་དོ་ཡོདཔ་ཨིནམ་ད་དེ་ཡང་ཉམས་རྒུདཔ་ཚུ་གིས་སྙན་ཞུ་ག་ཏེ་ལུ་འབད་ན་ར་མ་ཤེས་ནི་དེ་གིས་ཨིནམ་སྦེ་བཤད་ཅི། ཨིན་རུང་སྲིད་བྱུས་དེ་གིས་དེ་བཟུམ་གྱི་གནད་དོན་རེ་ཤར་བ་ཅིན་ག་ཏེ་ལུ་སྙན་ཞུ་འབད་དགོཔ་ཨིན་ན་གི་སྐོར་ལས་ཡང་བརྡ་སྟོན་ཚུ་བྱིན་འོང་ཟེར་ཨིན་མས། སྲིད་བྱུས་དེ་གི་དོན་ལུ་ལེགས་སྦྱར་བ་དང་ལས་བྱེདཔ་དེ་ལས་སློབ་ཕྲུག་ཚུ་ཡོད་པའི་ཚོགས་ཆུང་ཅིག་ཡང་གཞི་བཙུགས་འབད་དེ་གོ་བརྡ་ཚུ་ཡང་སྤེལ་ནི་སྦེ་འདུག། ཏེ་ག་དེ་ཅིག་སྦེ་དེ་བཟུམ་གྱི་སྙན་ཞུ་རེ་ལྷོད་པ་ཅིན་སྲིད་བྱུས་དེ་དང་འཁྲིལ་ཏེ་ཞིབ་དཔྱད་ཚུ་གོ་རིམ་གཉིས་སྦེ་འགོ་འདྲེན་འཐབ་ཞིནམ་ལས་ངོས་ལེན་ཚུ་ཡང་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། དུས་ཅི་སྤྱི་ཟླ་གསུམ་པའི་ནང་ལུ་རྒྱལ་ཡོངས་ཀྱི་གནས་ཚད་ཁར་ལུ་རོ་ཁྱི་གྱངས་ཁ་དང་མཆོད་གནས་ཚོད་འཛིན་གྱི་ལས་རིམ་འགོ་འདྲེན་འཐབ་ནི་གི་དོན་ལུ་སྒོ་ནོར་འགོ་དཔོན་དང་བདེ་སྲུངཔ་ཚུ་ལུ་སྦྱོང་བརྡར་ཚུ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན། དེ་བཟུམ་གྱི་ལས་རིམ་འདི་སྤྱིར་དགེ་ལེགས་ཕུག་ལུ་ཡང་འགོ་འདྲེན་འཐབ་དོ་ཡོདཔ་ལས་དེ་གིས་རྒྱལ་ཡོངས་ཀྱི་གནས་ཚད་ཁར་ལུ་ལས་རིམ་འགོ་འདྲེན་འཐབ་པའི་གི་སྐབས་ལུ་མི་སྟོབས་མ་ལང་པའི་གི་དཀའ་ངལ་ཚུ་སེལ་ནི་ནང་ལུ་ལྷན་ཐབས་བྱུང་ཚུགས་ནི་ཨིན་མས། ཏེ་རྒྱལ་ཁབ་ནང་ལུ་དུས་ཅི་སྤྱི་ཟླ་གསུམ་པ་ནང་ལུ་རོ་ཁྱི་སྟོང་ཕྲག་25ལྷགཔ་ཅིག་གཤག་བཅོས་འབད་ནི་གི་འཆར་གཞི་འདུག། སྦྱོང་བརྡར་གྱི་སྐབས་ལུ་བདེ་སྲུངཔ་50དེ་ཅིག་ལུ་རོ་ཁྱི་བཟུང་ཐངས་དང་གཤག་བཅོས་ཀྱི་དོན་ལུ་གྲ་སྒྲིག་འབད་ཐངས་དེ་ལས་གཤག་བཅོས་འབད་ཚར་བའི་ཤུལ་བཏང་ཐངས་ཚུ་གི་སྐོར་ལས་སྟོན་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་སྒོ་ནོར་འགོ་དཔོན་ཚུ་ལུ་རོ་ཁྱི་ཚུ་གཤག་བཅོས་འབད་ཐངས་དང་དྲུང་འཚོ་ཚུ་ལུ་རྒྱབ་སྐྱོར་འབད་ཐངས་ཚུ་གི་སྐོར་ལས་སྦྱང་བ་ཚུ་བྱིན་དོ་ཡོདཔ་སྦེ་བཤད་ཅི། ཏེ་དགེ་ལེགས་ཕུག་ལུ་ཡོད་པའི་སྒོ་ནོར་སྨན་ཁང་དང་འཁྲིལཝ་ད་ལུ་ད་རེས་བདེ་སྲུངཔ་ཚུ་གི་རྒྱབ་སྐྱོར་ལས་བརྟེན་ཏེ་སྦེ་རོ་ཁྱི་རྐྱང་གཅིག་གི་དཀའ་ངལ་འདི་སེལ་ཚུགས་པའི་རེ་བ་བསྐྱེད་དོ་ཟེར་མས། གདོང་ལེན་སྦོམ་ཤོས་ཅིག་འདི་ང་བཅས་ཀྱིས་རོ་ཁྱི་བཟུང་ནི་གི་ནང་ལུ་ཐོན་འབད་དོ་བ་ལགས། ཨ་ནི་སྦེ་ཐོན་འབདཝ་ད་ལུ་ད་རེས་ཀྱི་ནང་ལུ་ག་ཅི་ལེགས་ཤོམ་ཡར་སོ་ཡི་གོ་ཟེར་བ་ཅིན་ལུ་ད་བདེ་སྲུང་གི་བཀའ་དྲིན་ལས་ལགས་ང་བཅས་ཀྱི་བདེ་སྲུངཔ་ཡོད་པ་ལས་བརྟེན་ད་མི་སྟོབས་ཀྱི་ད་མཐུན་རྐྱེན་འདི་མེད་པ་ལས་བརྟེན་ང་བཅས་ཀྱིས་རོ་ཁྱི་གནམ་མེད་ས་མེད་བཟུང་ནི་ལུ་གདོང་ལེན་བྱུང་ཡི། ཏེ་ད་རེས་ཀྱི་གནས་ཚུལ་ནང་ལུ་གནམ་མེད་ས་མེད་ལེགས་ཤོམ་འགྱོ་དོ་ལགས། ད་ཁོང་མང་ཤོས་ཅིག་ད་བདེ་སྲུངཔ་ཐོན་མི་མང་ཤོས་ཅིག་ད་ཁོང་ད་གཡུས་སྒོ་ནང་ལས་ཕར་ཏེ་ང་བཅས་ནཱ་ཁྲོམ་འབད་བ་ཅིན་འགྲེམས་ཁང་ལས་ཕར་ཁོང་གིས་བཟུང་ནི་གི་ཆ་རོགས་འབད་འབདཝ་ད་ལུ་ང་བཅས་ཀྱི་གྲུབ་འབྲས་གནམ་མེད་ས་མེད་ལེགས་ཤོམ་སྦེ་ཐོན་དོ་ལགས། ཏེ་དགེ་ལེགས་ཕུག་ལུ་ལས་རིམ་འདི་ད་རེས་ཟླཝ་འགོ་བཙུགས་ཁམས་ཅིག་ཁར་ལས་འགོ་བཙུགས་ཡོདཔ་ད་ལས་རིམ་འདི་གིས་ད་ལྟོ་ཚུན་ཚོད་རོ་ཁྱི་200ལྷགཔ་ཅིག་གཤག་བཅོས་འབད་ཚར་ཏེ་ཡོདཔ་མ་ཚད་400ལྷགཔ་ཅིག་ལུ་སྨན་ཁབ་ཚུ་ཡང་བཙུགས་ཚུགས་ནུག། གསར་སྤང་ལུ་ནད་གཞི་ཀོ་བིཌ་19གི་གནས་སྟངས་ལེགས་ཤོམ་འགྱོ་ཞིནམ་ལས་དེ་བཟུམ་གྱི་སྦྱོང་བརྡར་འདི་འཇིགས་མེད་གླིང་དང་གསེར་གཞོང་ལུ་སྦེ་བདེ་སྲུངཔ་དང་སྒོ་ནོར་འགོ་དཔོན་གཞན་མི་ཚུ་ལུ་ཡང་བྱིན་ནི་གི་ལས་རིམ་འདུག། ཏེ་ན་ཧིང་སྤྱི་ཟླ་12པའི་ནང་ལུ་ཞིབ་འཇུག་ཅིག་འགོ་འདྲེན་འཐབ་མི་དང་འཁྲིལཝ་ད་ལུ་གསར་སྤང་རྫོང་ཁག་ནང་ལུ་རོ་ཁྱི་རྐྱང་གཅིག་སྟོང་ཕྲག་གསུམ་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་རྒྱལ་མཚན་གྱིས་ཕུལཝ་ཨིན། ཨོསི་ཊྲེ་ལི་ཡ་ལུ་འགྱུར་བཅོས་འགྱོ་སྟེ་ཡོད་པའི་བཤད་མི་ནད་འབུབ་ཨོ་མི་ཀྲོན་ལས་བརྟེན་ཏེ་ནད་གཞི་ཀོ་བིཌ་19ཕྱི་འགྱོ་དོ་ཡོདཔ་མ་ཚད་ནད་གཞི་འདི་གིས་སྦེ་མི་ཚུ་ལུ་ཤི་རྐྱེན་ཡང་བྱུང་དོ་ཡོདཔ་ཨིན་མས། ཏེ་རྒྱལ་ཁབ་འདི་ཁར་ལུ་ནད་གཞི་ཀོ་བིཌ་19ལས་བརྟེན་ཏེ་དུས་ཅི་ལོ་ནང་ལུ་ར་ཉིན་ལྟར་བཞིན་དུ་མི་30དེ་རེ་ཤི་དོ་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་ཨོསི་ཊྲེ་ལི་ཡ་གིས་ནད་འབུབ་ཕྱི་འགྱོ་ནི་ལས་བཀག་ནི་གི་དོན་ལུ་བརྟག་དཔྱད་དང་འཚོལ་ཞིབ་དེ་ལས་ཟུར་བཞག་ནང་ལུ་བཞག་ནི་བཟུམ་གྱི་ཐབས་ལམ་ཚུ་ལུ་བརྩོན་ཤུགས་སྦོམ་སྦེ་ར་བསྐྱེད་དོ་ཡོདཔ་སྦེ་བཀོད་དེ་འདུག། གཟའ་མིག་དམར་ལུ་ནད་གཞི་དེ་ལས་བརྟེན་ཏེ་མི་70ལྷགཔ་ཅིག་ལུ་ཤི་རྐྱེན་བྱུང་མི་འདི་སྤྱི་ལོ་2021གི་སྤྱི་ཟླ་དང་པ་ནང་ལས་ད་ལྟོ་ཚུན་ཚོད་མཐོ་ཤོས་ཅིག་ཨིན་མས། ཤི་རྐྱེན་འདི་ཡང་ནིའུ་སའུཐ་ཝེལསི་མངའ་སྡེ་ནང་ལུ་30ལྷགཔ་ཅིག་དང་ཝིག་ཊོ་རི་ཡ་ལུ་21ལྷགཔ་ཅིག་དེ་ལས་ཀུইནསི་ལེནཌ་ལུ་15ལྷགཔ་ཅིག་ལུ་བྱུང་ནུག། ཏེ་ཨོསི་ཊྲེ་ལི་ཡ་ལུ་ནད་གཞི་ཀོ་བིཌ་19ཐོབ་མི་ཡར་སེང་འགྱོ་མི་ལུ་གཞུང་གི་སྨན་ཁང་ཚུ་ནང་ལས་ཕར་སྒེར་གྱི་སྨན་ཁང་ནང་ལས་སྨན་གཡོགམ་སྟོང་ཕྲག་55ལྷགཔ་ཅིག་དང་གཞན་མི་གསོ་བའི་ལས་བྱེདཔ་འབུམ་གཅིག་ལྷགཔ་ཅིག་བཏང་དོ་ཡོདཔ་སྦེ་གསལ་བསྒྲགས་འབད་དེ་འདུག། དེ་བཟུམ་སྦེ་ཝིག་ཊོ་རི་ཡ་མངའ་སྡེ་གིས་ད་རེས་སྨན་ཁང་ཚུ་ནང་ལས་ཕར་ནདཔ་ཤོང་མ་ཤོང་སྦེ་འོང་བའི་ནམ་དུས་ལུ་སྨན་ཁང་ཚུ་གིས་གློ་བུར་གྱི་གསོ་བའི་ཞབས་ཏོག་མེན་པའི་ཞབས་ཏོག་གཞན་ལེན་མི་ཚུ་ཆ་མེད་བཏང་ནི་གི་དབང་ཆ་སྤྲོད་དེ་ཡོདཔ་མ་ཚད་གསོ་བའི་ལས་བྱེདཔ་ཚུ་ངལ་རྩོལ་ནང་འགྱོ་ནི་ལས་བཀག་ནི་གི་དབང་ཆ་ཡང་བྱིན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་ཨ་ནེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། ཐིམ་ཕུག་ལུ་འགྲོ་འགྲུལ་བཀག་དམ་འདི་གཟའ་ཉིམ་ཚུན་ཚོད་འཕྲོ་མཐུད་དེ་སྦེ་ར་འབད་ནི་ཨིན་མས། རྒྱལ་ཁབ་ནང་ལུ་འདས་པའི་ཉིན་ཞག་གཅིག་ནང་ལུ་ནད་གཞི་ཀོ་བིཌ་19ཐོབ་མི་59ཐོན་ས་ལས་15འདི་མི་སྡེ་ནང་ལས་ཨིན་མས། ཨོསི་ཊྲེ་ལི་ཡ་ལུ་ནད་འབུབ་ཨོ་མི་ཀྲོན་ལས་བརྟེན་ཏེ་ནད་གཞི་ཀོ་བིཌ་19ཕྱི་འགྱོ་དོ་ཡོདཔ་མ་ཚད་ཤི་རྐྱེན་ཡང་བྱུང་དོ་ཡོདཔ་ཨིན་མས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་ས་སྨུག་སྤུབས་ནི་བཟུམ་ཅིག་ཡོདཔ་ཨིན་རུང་ཆརཔ་ཡང་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ནུབ་དང་བྱང་ཤར་དང་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་འབད་བ་ཅིན་ཆརཔ་ཟམ་ཟིམ་རེ་དང་ཡང་ཅིན་ཏེ་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། དེ་ལས་གནངས་ཚེ་དང་གཞེས་ཚེ་འབད་རུང་རྒྱལ་ཁབ་ནང་ལུ་མང་ཤོས་ཅིག་ར་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་རུང་ཆརཔ་ཡང་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་ནུབ་དང་བྱང་ཤར་དང་དབུས་ཕྱོགས་ཀྱི་ས་ཁ་མཐོ་ས་ལས་ཕར་འབད་བ་ཅིན་ཆརཔ་ཟམ་ཟིམ་རེ་དང་ཡང་ན་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་ཨིན་མས། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་12པའི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། གོ་གནས་གསརཔ་བཀལ་ནི་དང་རིག་གནས་ཡིག་རྩིས་ལྷབ་ནི། ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི། སྡོད་གནས་སྤོ་ནི་དང་གཉེན་རྐྱབ་ནི། རྟེན་འབྲེལ་རྩིས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི། ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི། ཁྱིམ་ཐོག་བཀབ་ནི་དང་མ་ཎི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་19གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་པའི་ཁར་ལུ་བྱ་རྩིས་ཀྱི་དུས་ཚོད་ངན་པ་དྲང་སྲོང་ཡོན་གོ་ཡང་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཏེ་གཞན་རྟེན་འབྲེལ་རྩིས་ནི་གི་རིགས་འདི་ཚུ་ག་ནི་འབད་མི་བཏུབ་པས་ཟེར་ཞུ་ནི། ཏེ་ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་དེ་ལས་གནམ་སང་ཉིན་གྱི་སྐོར་ལས་དེ་བཟུམ་སྦེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཨ་ནེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་འཕྲོ་མཐུད་དེ་གི་སྦེ་འབྲུག་གི་མོ་ལས་འགྲན་བསྡུར་གྱི་སྐོར་ལས་ལས་རིམ་འདི་གཟིགས་ཚུགས། སྐུ་གཟུགས་བཟང་པོ་ལགས། ནཱ་བུ་གི་ཨ་ནི་རྒྱབ་ཁའི་ཚོས་གཞི་འདི་གནམ་མེད་ས་མེད་མ་དགའ་མེན་ན་ལགས། ཏེ་མ་དགའ་བ་ཅིན་སོར་ད་པ་ཏེ་ལགས། དཀའ་ངལ་འདི་སེལ་དགོ་ལགས། ད་རིས་ང་བཅས་ར་བྷུ་ཊཱན་རི་ཡལ་ཨེསི་ཊེཊ་ཀྱི་སྐོར་ལས་མདོར་བསྡུས་ཅིག་སྦེ་ཞུ་ནི། དེ་ག་ཅི་སྨོ་ཟེར་བ་ཅིན་ནཱ་བུ་གིས་ད་ང་རྒྱུ་ཅིག་སྒྲུབ་དགོ་པས་ཟེར་བ་ཅིན་ཡང་ན་ས་ཏེ་ཡང་ན་སྣུམ་འཁོར་ཏེ་ཡང་ན་ཁྱིམ་འདི་ཚུ་བཙོང་ནི་ཉོ་ནི་ག་ཅི་འབད་དེ་གི་འབད་རུང་སྤྲོ་བ་ཡོད་དང་འདོད་ཡོད་པ་ཅིན་ག་དང་ཕྱད་ནི་སྨོ་ཟེར་བ་ཅིན་བྷུ་ཊཱན་རི་ཡལ་ཨེསི་ཊེཊ་ལགས། ཨིན་ལགས། ཏེ་རུང་ཁྲིམས་ལྟར་དུ་ར་གཞི་བཙུགས་འབདཝ་ཨིན་མས་ལགས། ཏེ་རུང་མང་ཧེང་སུབ་ཅིག་བཏང་སྟེ་གི་སྦེ་ཏེ་སྒྲུབ་ནི་གི་ཏེ་ང་བཅས་ར་རྒྱུ་ཨིན་མས་ལགས། ཏེ་ཨ་ནི་སྦེ་འབདཝ་ད་ལུ་བློ་བདེ་དགོ་པས། ཏེ་བློ་བདེ་ནི་གི་དོན་ལུ་བྷུ་ཊཱན་རི་ཡལ་ཨེསི་ཊེཊ་ལགས། ཏེ་རུང་འདི་ནང་ལུ་ག་ར་ཏེ་ཁོང་ཉམས་མྱོང་ཡོད་པའི་གུ་ཏེ་ཁྲིམས་ལྟར་དུ་མཛདཔ་མས་པ་ལགས། ཏེ་ཨ་ནི་འབད་ནི་འདི་གིས་བློ་བདེ་ར་བདེ། ཏེ་ང་ར་མར་ལུ་ཁྲིམས་དོན་འགོ་དཔོན་སྦེ་ཕྱག་ཞུ་དོ། དེ་གིས་མ་ཚད་པར་ངོ་ཚབ་སྦེ་ཕྱག་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ས་ཁྱིམ་སྣུམ་འཁོར་ཉོ་ནི་བཙོང་ནི་གི་སྤྲོ་བ་ཡོད་པ་ཅིན་བྷུ་ཊཱན་རི་ཡལ་ཨེསི་ཊེཊ་དང་གཅིག་ཁར་འབྲེལ་བ་འཐབ་གནང་ལགས། ཁ་གསལ་སྦེ་མཁྱེན་ནི་གི་དོན་ལུ། ཐིམ་ཕུག་ཁྲོམ་སྡེ་ཤེས་རིག་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁག་སོ་སོ་ཚུ་ནང་ལས་ཐིམ་ཕུག་ཁྲོམ་སྡེ་ཡི་སློབ་གྲྭ་ཚུ་ནང་གནས་སོར་འོང་མི་སློབ་ཕྲུག་ཚུ་གི་འཛུལ་ཞུགས་འདི་སྤྱི་ཟླ་དང་པའི་སྤྱི་ཚེས་18ལས་31ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞུ་ཡིག་ཚུ་ཡོངས་འབྲེལ་འཆར་སྒོ་www.thimphucity.bt གི་ཐོག་ལས་བཙུགས་གནང་ཟེར་ཨིནམ་ད་ལོ་རིམ་10པ་དང་12པའི་སློབ་ཕྲུག་དང་རང་སོའི་ཕམ་དང་གཅིག་ཁར་མེན་པར་གཞན་ལུ་བརྟེན་ཏེ་སྡོད་མི་ཚུ་གི་འཛུལ་ཞུགས་ངོས་ལེན་མི་འབད་ཟེར་མས། ས་སྨུག་གི་ཞབས་ཏོག་སྤྱོད་མི་ཚུ་སྟབས་བདེ་ཏོག་ཏོ་འོང་ནི་གི་དོན་ལུ་ཨེམ་པེ་གི་ཐོག་ལས་དགའ་ཏོག་ཏོ་སྦེ་འཇམ་ཏོག་ཏོ་སྦེ་གོ་སྐབས་ཕུལ་དོ། ཨེམ་པེ་འདི་བཏོན་གནང་། བིལ་ནང་བྱོན་ཞིནམ་ལས་ས་སྨུག་གི་ཨེབ་ནང་ ས་སྨུག་གི་ཞབས་ཏོག་དེ་ཡང་ཐོ་བཀོད་གྲུབ་ཡོད་པའི་འགྲུལ་འཕྲིན་ཨང་ཀི་ཐོག་ལས་ལེན་ཚུགས། ས་སྨུག་ནང་ལུ་འགྲུལ་འཕྲིན་ཨང་ཐོ་བཀོད་འབད་ནི་གི་དོན་ལུ་ས་སྨུག་གི་ཨེཔ་དེ་ཕབ་ལེན་མཛད་གནང་། ཡང་ཅིན་www.samooBhutan.com ནང་ལུ་སའིན་ཨཔ་མཛད་གནང་། དེ་ལས་སབ་སི་ཀིརིཔ་ཤཱན་གུ་ཨེབ་གནང་། ཁྱོད་ཀྱིས་གདམ་འཐུ་འབད་ཡོད་པའི་ཞབས་ཏོག་གི་དབྱེ་ཁག་དེ་དོན་གཅོད་འབད་ཞིནམ་ལས་ཀོན་ཕོརམ་གུ་ཨེབ་གནང་། ཁྱོད་རའི་ཊི་པིན་དེ་བཙུགས་ཐོག་གཏན་འཁེལ་བཟོ་གནང་། ཁྱོད་ཀྱི་ཐོ་བཀོད་གྲུབ་ཚར་ཡི། མཁོ་མངགས་དེ་གཏན་འཁེལ་བཟོ་ནི་གི་དོན་ལུ་ས་སྨུག་གི་ཨེཔ་གུ་ཨེབ་གནང་། དེ་ལས་མའི་ཨེ་ཀའུནཊ་གུ་ཨེབ་གནང་། པེ་མེནཊ་ཧིསི་ཊོ་རི་ནང་བྱོན་གནང་། ད་ལྟོ་ཁྱོད་ཀྱིས་མཁོ་མངགས་འབད་དེ་ཡོད་མི་ཞབས་ཏོག་དེ་དུས་མཐུན་ཡོད་མེད་གཟིགས་གནང་། ཝི་སི་ནི་མ་གི་ཞབས་ཏོག་དེ་སྤྱོད་ནི་གི་དོན་ལུ་ཝི་སི་ནི་མ་གུ་ཨེབ་གནང་། ཁྱོད་རའི་གདམ་ཐོ་ཅན་གྱི་གློག་བརྙན་དེ་འཚོལ་ཞིནམ་ལས་ཀོན་ཕོརམ་གུ་ཨེབ་གནང་། ཊི་པིན་བཙུགས་ཐོག་འཐུས་ཡིག་སྤྲོད་གནང་། ཨེམ་པེ་གི་ཐོག་ལས་ཁྱོད་ཀྱིས་གློག་བརྙན་དེ་ཉོ་ཚར་ཡི། གལ་སྲིད་ཁྱོད་ཀྱིས་མཁོ་མངགས་འབད་མི་དེ་མཐའ་འཁྱོལ་ཅན་ཅིག་ཨིན་པ་ཅིན་ཝཆ་ནའུ་ཡང་པར་ཅེསི་ཟེར་མི་དེ་ཐོན་འོང་། ས་སྨུག་གི་ཨེཔ་དེ་ཨེཔ་སི་ཊོར་དང་པེ་ལེ་སི་ཊོར་ནང་ལས་ཕབ་ལེན་མཛད་གནང་། ཡང་ཡོངས་འབྲེལ་གྱི་ཐོག་ལས་ཡང་ཐོ་བཀོད་གཟིགས་ཚུགས། པདྨ་དགའ་ཚལ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒྱལ་ཡོངས་ཁ་པར་སློབ་དཔོན་བཞི་དང་སློབ་དཔོན་ཚབ་མ་གཅིག་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི། བརྡ་དོན་འཕྲུལ་རིག་ལས་རོགསཔ་གཅིག་སློབ་ཕྲུག་བུཚ་བདག་འཛིན་འབད་མི་གཉིས། གཅེས་སྐྱོང་པ་ཨམ་སྲུ་གཅིག་དེད་གཡོགཔ་གཉིས། ཁ་གཉེརཔ་གཅིག་ཐབ་ཚངཔ་ལྔ། དེ་ལས་ཁྱིམ་སྲུངཔ་གཉིས་ཀྱི་ས་སྟོང་ཡོདཔ་ལས་ས་སྟོང་འདི་ཚུའི་ནང་ལུ་ཁྱད་ཚད་དང་ལྡན་པའི་འབྲུག་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་སྤྱི་ཟླ་2པའི་གི་སྤྱི་ཚེས་15གི་ཕྱི་རུ་ཆུ་ཚོད་5གི་ནང་འཁོད་མི་སྟོབས་སྡེ་ཚན་ནང་ལུ་ཡིག་ཆ་ངོ་མ་སྦེ་བཙུགས་གནང་ཟེར་ཨིན་མས། ཕྱི་འཚོལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་ས་གནས་དང་ཚེས་གྲངས་ཀྱི་སྐོར་ལས་བརྡ་བརྒྱུད་འབད་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་7471495གི་ཐོག་ལས་འབྲེལ་བ་འཐབ་གནང་ནི་དང་ཡང་ན་ཡོངས་འབྲེལ་འཆར་སྒོ་www.padmagathel.gov.bt གི་ཐོག་ལས་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ཚོང་འབྲེལ་པ་ཚུ་ལུ་ཞབས་ཏོག་གང་དྲག་ཕུལ་ནིའི་དོན་ལུ་ཡིག་ཚང་ལྟེ་བ་དང་སྤ་རོ་ཤོག་འཛིན་གཏོགས་སའི་ཡིག་ཚང་སྤོ་ཡི་ཟེར་མས། ད་རེས་འབྲུག་མཁའ་འགྲུལ་གྱི་ཡིག་ཚང་གསརཔ་དེ་སྤ་རོ་ཁྲོམ་ཁ་ལུ་ཡོད་པའི་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཀྱི་ཡིག་ཚང་རྙིངམ་གི་རྩ་བར་ཡོད་པའི་ཁྲོམ་སྡེ་ཡིག་ཚང་གི་གདོང་ཕྱོགས་ལུ་ཡོད་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་130000དང་ཡང་ན་inquiry@drukair.com.bt གི་ཐོག་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། ནཱ་གིས་ས་སྨུག་གི་སྐོར་ལས་གོ་ཡི་ག་ལགས། ས་སྨུག་ཟེར་མི་འདི་ཡང་ནམ་མཁའ་གི་ས་སྨུག་དང་འདྲ་ལགས། ས་སྨུག་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་OTT པི་ལེཊ་ཕོམ་འདི་ཨིན་ལགས། ས་སྨུག་ནང་ག་ཅི་ར་འབད་བཏུབ་ག་ཟེར་བ་ཅིན་འབྲུག་གི་གློག་བརྙན་གསརཔ། གཉིས། དུས་སྟོན་གྱི་གློག་བརྙན། ཌོ་ཀུ་མེན་ཊ་རིས། སི་རིས། ཨ་ལུ་ཆུང་ཀུ་གི་གློག་བརྙན་རྣམ་པ་སྣ་ཚོགས་ལྟ་ཚུགས་ཟེར་ཞུ་ནི་ཨིན་ལགས། དེ་ག་དེམ་ཅིག་སྦེ་ལྟ་ཚུགས་སྨོ་ཟེར་བ་ཅིན་ཏི་རུ་དངུལ་ཀྲམ་299ལས་599ཚུན་ཚོད་ཀྱི་ནང་འཁོད་ལུ་ལགས། དེ་ཟླཝ་གཅིག་གི་གླ་ཆ། ཨ་ནི་སྤྲོ་བ་ཆེ་ཏོག་ཏོ་གི་གློག་བརྙན་འདི་ཚུ་ནཱ་གི་བརྒྱུད་འཕྲིན་མོ་བཱའིལ་དང་ལེབ་ཊོབ་ནང་ལྟ་ཚུགས། དེ་ག་དེ་སྦེ་ལྟ་ནི་སྨོ་ཟེར་བ་ཅིན་ང་བཅས་ཀྱི་ས་སྨུག་གི་ཨེཔ་ཌའུན་ལོཌ་མཛད་གནང་། ཡང་ན་ཝེབ་སའིཊ་www.samoobhutan.com ནང་ལས་ལྟ་ཚུགས་ལགས། དེ་ནང་ལུ་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་དོགས་སེལ་གྱི་དོན་ལུ་རིན་མེད་སྟོང་པ་གི་བརྒྱུད་འཕྲིན་ཨང་གྲངས་22200དང་གཅིག་ཁར་འབྲེལ་བ་འཐབ་གནང་། ཡང་ན་མི་སྡེ་ཞབས་ཏོག་ལྟེ་བ་ནང་ཡོད་པའི་གི་CSI བེངཀ་དང་གཅིག་ཁར་འབྲེལ་བ་འཐབ་གནང་ལགས། རང་དང་གཞན་གྱི་བར་ན་ས་སྟོང་བཞག་ཟེར་མི་འདི་མི་སྡེ་ནང་ལུ་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་གསོ་བའི་གི་ཐབས་ཤེས་ཅིག་ཨིནམ་ད་དེ་ཡང་མི་མང་སྤུན་འཛོམས་འབད་ནི་ཚུ་བཀག་ཆ་འབད་དེ་གཅིག་གིས་གཅིག་ལུ་ནད་འབུ་སྤེལ་ནི་གི་ཉེན་ཁ་ཚུ་མར་ཕབ་འབད་མི་འདི་ལུ་སླབ་ཨིན། དེ་ལེགས་ཤོམ་སྦེ་ཧ་གོ་ཐབས་ལུ་དཔེ་ཅིག་བཞག་པ་ཅིན་མི་ལེ་ཤ་སྤུན་འཛོམས་འབད་སར་ནད་གཞི་ཐོབ་མི་མི་གཅིག་ཡོད་པ་ཅིན་མི་དེ་གི་ནད་གཞི་འདི་མི་གཞན་མི་ཚུ་ལུ་སྤེལ། གཞན་མི་ཚུ་གི་ནད་གཞི་འདི་རང་རང་སོ་སོ་གི་ཁྱིམ་ནང་འབག་སྟེ་བཟའ་ཚང་ཚུ་ལུ་སྤེལ། དེ་ལས་བཟའ་ཚང་ཚུ་གིས་མི་སྡེ་ནང་ལུ་སྤེལ་ཏེ་ཁྱབ་སྤེལ་འབདཝ་ཨིན། མི་ངོམ་རེ་རེ་གི་ཐད་ལུ་བཏང་པ་ཅིན་རང་དང་མི་གཞན་གྱི་བར་ན་ས་སྟོང་འདི་ཉུང་ཤོས་ར་མི་ཊར་1བཞག་དགོཔ་དང་། ལྷག་པར་དུ་གློ་ཁོག་མི་དང་ཨ་ཙི་རྐྱབ་མི་ཚུ་བར་ན་ས་སྟོང་བཞག་སྟེ་ནད་གཞི་ཐོབ་ནི་གི་ཉེན་ཁ་མར་ཕབ་འབད་མི་འདི་ལུ་རང་དང་གཞན་གྱི་བར་ན་ས་སྟོང་ཟེར་སླབ་ཨིན། རང་དང་གཞན་གྱི་བར་ན་གི་ས་སྟོང་བཞག་དགོ་ཁག་ཆེ་མི་འདི་ཡང་ནད་འབུབ་འདི་ནད་གཞི་ཡོད་མི་མི་གཅིག་གིས་ཧུ་སླབ་པའི་སྐབས་དང་ཡང་ཅིན་གློ་ཁོག་དང་དེ་ལས་ཨ་ཙི་རྐྱབ་པའི་སྐབས་ལུ་སྤེལ་དོ་ཡོདཔ་ལས་ག་དེམ་ཅིག་སྦེ་བར་ན་ས་སྟོང་མེད་པར་ཁྱོད་ར་ནད་གཞི་ཡོད་མི་གི་སྦོ་ལོགས་ཁར་སྡོད་པ་ཅིན་ཁྱོད་ར་ཡང་ནད་གཞི་འདི་ཐོབ་འོང་། དེ་འབདཝ་ལས་དུས་ཨ་རྟག་ར་རང་དང་གཞན་གྱི་བར་ན་ས་སྟོང་བཞག་ནི་འདི་ཁག་ཆེ། ཁྱིམ་ནང་བཞུགས། ཉེན་སྲུང་འབད། ཀོ་རོ་ན་བཱའི་རཱསི་གི་ནད་གཞི་འདི་གཅིག་གིས་གཅིག་ལུ་འཇམ་ཏོང་ཏོ་སྦེ་འབོ་བའི་ནད་གཞི་ཅིག་འབདཝ་ལས་ནམ་ར་འབད་རུང་ཨ་ནི་མི་འཛོམས་སའི་ས་ཁོངས་སྨན་ཁང་ཚེ་ཚད་ཁྲོམ་ཁང་དངུལ་ཁང་ཚོང་ཁང་མི་མང་སྐྱེལ་འདྲེན་དང་མི་སྤུངས་ཡོད་ས་ལུ་བྱོནམ་ད་ས་སྟོང་མ་བཞག་པ་ཅིན་ནད་གཞི་ཀོ་རོ་ན་བཱའི་རཱསི་ཀོ་ཝིཌ་19་སྤེལ་ནི་འཇམ་ར་འཇམ། ནད་གཞི་མི་སྤེལ་ནིའི་དོན་ལུ་ས་སྟོང་ཉུང་ཤོས་འདོམ་གཅིག་དེ་ཅིག་བཞག་དགོཔ་འདི་གལ་ཆེ། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་དེ་ཚུ་གིས་ཧུམ་རལ་ཟེར་བའི་གི་བྲག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་འདི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་ཧུམ་རལ་རྫོང་ཟེར་མི་འདི་བཞེངས་གནང་སྟེ་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་བླམ་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་གནམ་ལོ་1644ལུ་ཞབས་དྲུང་རིན་པོ་ཆེ་མཆོག་གིས་རྫོང་གཞིས་འདི་དེ་ཞིནམ་ལས་ལོག་སྟེ་སྦེ་བཞེངས་ནི་གི་འཇམ་བཙུགས་འདི་གནང་ཡོདཔ་མ་ཚད་གནམ་ལོ་1646ལུ་རྫོང་གཞིས་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་མི་འདི་ད་རེས་ནངས་པ་རྫོང་གཞིས་འདི་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་དེ་ལས་སྤ་རོ་རྫོང་ཁག་གི་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་མ་ཚད་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་ཡོདཔ་ཨིན། ད་ང་བཅས་ར་སྐྱེས་པ་ཕོ་དང་མོ་ཟེར་ཉེ་རིང་ག་ནི་ཡང་མེད་པར་ ཏེ་ཚོང་ལཱ་གི་ནང་ལུ་གོ་སྐབས་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་གསུངས་མི་འདི་གཟིགས་ཚར་ཡི་ལགས། ད་འདི་གི་ཤུལ་ལས་ཏེ་དྲག་ཤོས་དཔལ་འབྱོར་དགྱེས་རྡོ་རྗེ་གི་ཁ་ཐུག་ལས་མི་དབང་རིམ་བྱོན་ཡོངས་ཀྱིས་ང་བཅས་ར་འབྲུག་རྒྱལ་ཁབ་དང་འབྲུག་པའི་གི་མི་སེར་ཆ་ཁྱབ་ལུ་ལྷག་བསམ་ལས་འདས་པའི་གི་ཕྱག་ལཱ་འདི་ཚུ་ག་དེ་སྦེ་མཛད་གནང་ཡི་ག་ཐུགས་བསྐྱེད་ག་དེ་སྦེ་བཞེས་གནང་དོ་ག་གི་སྐོར་ལས་ཏེ་གསུང་ནི་ཨིན་མི་འདི་གཟིགས་གནང་ཟེར་ཞུ་ནི། Today, in this beautiful afternoon, I am profoundly delighted to take this opportunity to welcome our Honorable Dasho Jigme Palden Dorji. Our Dasho is popularly known as Dasho Benji, and he established Bhutan's first non-government organization, the Royal Society for the Protection of Nature, in 1987 to conserve the country's black-necked crane in population and to preserve the country's biodiversity in general. He was named as one of the nature's hero by the Royal Society for the Protection of Nature. Dasho was also appointed as the first Chief Justice of Bhutan's High Court, serving from 1974 to 1987. As a judge, he served as magistrate of Paro District from 1969 to 1972, as High Court Judge from 1972 to 1974. He was also a Deputy Minister for Social Service from 1988 to 1991. As a diplomat, Dasho served as ambassador to the United Nations European capitals from 1991 to 1994. Now, I would like to hand over the stage to our honorable guest for today la. Thank you. Anyway, good morning to all of you. And congratulations on each and every one of you being selected to be in the finals for the Miss Bhutan. Very nice to be here with you. Cleanliness, that personal environment. They always say, you've heard the saying, "Cleanliness is next to godliness," no? So when you're a Miss Bhutan contestant and you want to be beautiful, the first thing that you want to do, what do you want to be? You want to be clean. You can't hide dirt beneath a wall of makeup. You want to be clean. You want to be clean in your mind. You want to be clean in your body. You want to be clean in your spirit, no? So that's so important. That's that first environment that you have, the duty that you have is to yourself, to keep yourself clean. Your personal environment is very important. And in this way, then you are in the future going to become wives, mothers, and you are already in your houses and families. You want to keep your environment in where you live clean. So when you do this, you are all going as a part of your Genku towards keeping the whole country's environment good, well. Our natural environment is a very important thing. We in Bhutan, we've been gifted, and by the wisdom of Their Majesties, starting with our third king, Jigme Dorji Wangchuck, and then more recently with my lord and master, the great fourth king, Jigme Singye, we were able to do a lot of things to make sure that we kept our Bhutan's natural environment intact. It didn't happen by chance. In those days, Bhutan was not like what you see it today. Many of you will think that Bhutan was always like this. No, no, no. We were not like this at all. We were a poor country. We didn't have much money. And there was great pressure, because when His Majesty said, "I'll bring change, I'll bring development, I'll improve your lives," it meant he needed money. And he didn't have money to do all that. And there was great temptation and pressure on His Majesty to cut down our forests and our trees to make money so that he could then fulfill his promises to his people to bring development. But His Majesty in his wisdom resisted. And we said, "Not the trees. We'll find other ways to do it." And our forests, our natural environment is one of Bhutan's greatest assets. And in Bhutan, we have one of the largest breeding population of tigers in the world. Small country, but we still have the world's largest population of breeding tigers in a single unfragmented habitat. Okay, so that's trivia for you. that our primary forests are so valuable in the future for bioprospecting, for medicinal purposes, and other purposes related to science and human life, which we don't know about yet. But that's something which I believe with a gut feeling, that it is more valuable for the future than all our power projects put together. One day this will be our wealth, you know, this natural wealth. Because why? Because this sort of life forms, this wealth all around the world has been destroyed. And we in Bhutan are a bank for this sort of wealth. Power, hydropower, has been very good to Bhutan. It is the mainstay of, we enjoy today many of the wealth and all the good things in life because of Chukha hydropower when it came. And then it came to Tala project. It's still bringing money. But there has come a time when we mustn't be too greedy. Because to get that power, that Chukha power, we had to make tunnels. And how did they make these tunnels? Unfortunately, they didn't spend money and do it the correct way. So what did they do? They blasted the tunnels. We, just on Chukha project alone, we have nuked ourselves several times. You know how a nuclear bomb, the damage a nuclear bomb does? You can Google that. We've nuked ourselves several times. Terrible. And inside that mountain, the earth starts dying. You've created a desert there because all the life forms are dead. What had happened is you've softened all the hillsides, so you go to Trongsa. Trongsa, the whole mountainside is slipping, and the villagers are having a lot of problem. Trongsa Dzong's foundations were shaken to its roots. So you have to be careful. We can do things, but let's do things the right way. Spend a little bit more money, but do it safely. Because we have to think about the future. We don't want our mountainsides collapsing on us. Because if it collapses against us, then it'll only leave rocks. All the earth will go away. We have to make sure that the earth stays in our rocks so that our land can stay green and beautiful. So we have to then look for alternative energies. We have to look for solar power. We have to look for wind power. Because water may not be there forever. When the water goes down, it goes to 15, 10, and its lowest point, I think about 6 or 7 megawatts. They can barely run one turbine. So our waters are drying. So we have to think about the future, you know, the plan. So that is a little bit about our natural environment, what I want you all to be aware of. But we mustn't always be anti. Okay? We mustn't always, you have to remember that everything that we do in this country, our Bhutan's economic well-being is very important. So even if economic well-being is not good, then our natural environment cannot survive. So you have to be rich so that you can look after your environment properly, because everything takes money. So that's all I can talk to you about this morning, about natural environment, my belief. Which direction do you think Bhutan should take up in order to maximize the happiness of the citizen in Bhutan? And do you think Bhutan can keep 60% of forest coverage in future? How did you get to keeping 60% of Bhutan under forest cover? Bhutanese under forest law, you cannot cut trees in slopes over so many degrees steep, because it's very dangerous. Without making any serious pledges of anything, you can safely keep 60% of Bhutan under forest cover for all time. So my question is, what, according to you, is the greatest environmental threat today in Bhutan la? And what advice would you give to all the people in the nation to cope with it la? We have so many things, so many important things. But one of the great things which is affecting our country is arrogance. People have become arrogant because we've become wealthy almost overnight. And with arrogance comes irresponsibility. People don't care. They think everybody is their servant. They throw things away. One of the things which is really ruining our country today is this arrogance, our total disregard for social responsibility to society. One must remember that when we enjoy privileges, we all enjoy privileges of democracy, freedom, this, that, whatever, providing, there's a providing, there's a provision that you abide by your social responsibilities. So this is one of the great problems which we are facing is this arrogance to waste. And we must be more responsible about how we dispose of our waste. And we are seeing the headlines these days, like hottest record of the year, according to NASA. And in 2015, 196 countries came together to sign the Paris Agreement to maintain the global temperature below 1.5 degrees Celsius compared to pre-industrial level. So do you think the world is doing enough to maintain that temperature? And how far do you think technology can help save the situation la? That is, there is no global political will to change and do anything about the climate. It's all lip service. Because there are so many lobbies, the oil lobby, the arms lobby, you name it, they all need energy. You tell me, what rich person is going to say, "I am now going to give up all this and I'm going to become poorer so that you can become richer"? No matter how humble your background, nobody is ཉམ་ཆུང. Everybody is the same. We are all born equal, man. This thing is gone, past. We have come into a new modern era of Bhutan, and our kings don't rule us. Our kings serve us. And so, as they serve us, we too must start serving. We must serve our parents, our families. So, if you have, and I'm sure you all have all these wonderful qualities, and I wish you all the very, very best of luck. Kia, movement that inspires. ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་ཕྱིའི་ལུས་འདི་ག་དེམ་ཅིག་སྒྲིང་སྒྲིང་ཡོད་དེ་གིས་ར་འབད་དེ་འབད་ས་ཅི་རུང་ནང་ན་གི་སེམས་འདི་ཨ་ནེམ་ཅིག་ཞི་བདེའི་ངང་ལུ་དགོཔ་གནམ་མེད་ས་མེད་ཁག་ཆེ་ལགས། ད་དེ་བཟུམ་སྦེ་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་དེ་འབད་ས་ཅི་རུང་མི་དབང་ཡབ་སྲས་གཉིས་ཀྱི་བཀའ་དྲིན་ཁོ་ན་ལས་བརྟེན་ཏེ་གིས་སྦེ་འབད་ཞིནམ་ད་ང་བཅས་ར་འབྲུག་པའི་མི་སེར་ཆ་ཁྱབ་ལུ་གནས་སྟངས་ག་ཅི་བཟུམ་ཅིག་ཆགས་ཏེ་འབད་དེ་འབད་ས་ཅི་རུང་ར་ཚ་གྱང་ཟེར་མི་འདི་སེམས་ནང་གི་ཐལཝ་ཙམ་ཅིག་ལང་མ་དགོ་པར་དགའ་སྐྱིད་ཀྱི་ངང་ལུ་སྡོད་ནི་ཡོད་མི་འདི་གོངམ་སྐུ་བསོད་དབང་ཐང་ཆེ་བའི་སྐུ་དྲིན་ཁོ་ན་ཨིནམ་ལས་བརྟེན་ཏེ་གིས་སྦེ་ག་ར་གིས་དགའ་ཚོར་བསམ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ང་བཅས་ར་འབྲུག་པའི་མི་སེར་ཆ་ཁྱབ་ཀྱིས་དད་དམ་གཙང་མའི་གི་སྒོ་ལས་ལྷག་བསམ་རྣམ་དག་གི་སྒོ་ལས་བཀའ་དྲིན་བསམ་ཕྱག་ཞབས་ཏོག་ཨ་ནེ་སྦེ་ར་ཞུ་གེ་ཟེར་བའི་གི་བློ་སྟོབས་དང་སྨོན་ལམ་ཕུལཝ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ར་མོ་ལས་འགྲན་བསྡུར་ནང་བཅའ་མར་གཏོགས་མི་ཆ་ཁྱབ་ཀྱིས་མོ་ལས་གོམས་འདྲིས་ཀྱི་ལེའུ་ལྔ་པ་འདི་ད་ལྟོ་ཨ་ནེམ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། It's my great pleasure to welcome Dasho Tsewang Tandin, the current president of Royal Thimphu College. Before joining Royal Thimphu College, Dasho was the Director General of Ministry of Education and has also served as the Director General of Royal Institute of Management. He is the recipient of Asia Education Excellence Award for Outstanding Contribution to Education by EMO Asia. Now, I would like to pass on the stage to Dasho. Thank you. We live in a very, very uncertain world, and today, because of the pandemic, it's even made much more difficult. Very, very uncertain. So we say this is a VUCA world, very volatile, uncertain, complex, ambiguous. So that gives us a lot of stress. So how do we cope with that? So His Majesty calls this leadership of the self. He is not saying go out, influence people, get people to follow you. He's saying first, be a leader of yourself. How would you change yourself to meet the challenges of the VUCA world? Building resilience is one. How would you build this resilience in yourself? So be a proactive person by trying to look at the area of influence, not at the area of concern, circle of concern. For example, as you sit here, being aware of the situation that you are here in this room, and as you eat your food, okay, I'm eating my food, the taste of your food. As you walk, being aware that you are walking. And many times we are not aware of definition of mindfulness, paying attention to what's happening in the present moment. So we have shifting from reaction to response. How can you do that? So you have to make that shifts, you have to do few things. This is how our brain is. The prefrontal cortex here is the analytic, the thinking part of your brain. And at the back, amygdala, that is the emotional center of your brain that gives you fast action. So instead of reaction, response. How can you do that? This is from The Seven Habits, Stephen R. Covey. He's a great teacher. And he is saying this. Actually, he got this from Viktor Frankl. Again, this is an observation by Viktor Frankl in the concentration camp. That space gives you the choice. And when it comes to choice, you think, "Okay, how do I respond to this person? Do I also shout back at him or at her, or do I just leave this room?" So focus on quadrant two. And quadrant four is not important, not urgent, yet a lot of time given there. Useless gossip, drinking, staying, not doing anything productive, a lot of time on social media is a problem. So quadrant four. So if you give less time to quadrant four, maybe you will have good time to commit to quarantine. Do you get this? So this is all the time that you have. So you should divide your time between quadrant 1, 3, 2, and 4. So all four dimensions of your development, you have to focus. So in the same way, you think of that time matrix, where should you focus? Quadrant 1, quadrant 3, quadrant 2, and how would you take time off your quadrant 4 so that you have a much holistic development? If you had the power to change one thing in higher education, what would it be, and how would you go about implementing that change? So what I would say is, see the connection between the higher education and the foundational education, especially at the primary level. And if you see that, I think you will be forced to look at the foundational level. What is the purpose of your life, Professor? My purpose, a big purpose that I set for myself is to serve, to make a difference, especially for young people. Basically, in my talk, I talk about building capacity in yourself, going from His Majesty's talk that you cannot give what you do not have. So, build the capacity in yourself. Be a role model. It's not about other people. It's about you. It's in your control. You can work on yourself. So these are very, very basic. You can all do it, and you are in a better position to be a role model. So that is leadership of the self. Be control, take control of your life. So have a roadmap. Have your personal mission statement done. Then lead that statement. Lead that mission statement. It's possible. It's a much big work. You can do it. So all the best, and I wish you a wonderful journey ahead. Thank you. Now we have come to the end of session. On behalf of our team, I would like to thank Dasho Tshewang Tandin for your valuable talks and for gracing this event ལགས། Thank you. ད་ལྟོ་ནཱ་ལས་གསུང་དོ་བཟུམ་སྦེ་ང་བཅས་ར་ཕྱིའི་ལུས་འདི་ག་དེམ་ཅིག་སྒྲིང་སྒྲིང་ཡོད་དེ་གི་ར་འབད་དེ་འབད་ས་ཅི་རུང་ནང་ན་གི་སེམས་འདི་ཨ་ནེམ་ཅིག་ཞི་བདེའི་ངང་ལུ་དགོཔ་གནམ་མེད་ས་མེད་ཁག་ཆེ་ལགས། ད་དེ་བཟུམ་སྦེ་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་དེ་འབད་ས་ཅི་རུང་མི་དབང་ཡབ་སྲས་གཉིས་ཀྱི་བཀའ་དྲིན་ཁོ་ན་ལས་བརྟེན་ཏེ་གི་སྦེ་འབད་ཞིནམ་ད་ང་བཅས་ར་འབྲུག་པའི་མི་སེར་ཆ་ཁྱབ་ལུ་གནས་སྟངས་ག་ཅི་བཟུམ་ཅིག་ཆགས་ཏེ་འབད་དེ་འབད་ས་ཅི་རུང་ར་ཚ་གྱང་ཟེར་མི་འདི་སེམས་ནང་གི་ཐལཝ་ཙམ་ཅིག་ལང་མ་དགོ་པར་དགའ་སྐྱིད་ཀྱི་ངང་ལུ་སྡོད་ནི་ཡོད་མི་འདི་གོངམ་སྐུ་བསོད་དབང་ཐང་ཆེ་བའི་སྐུ་དྲིན་ཁོ་ན་ཨིནམ་ལས་བརྟེན་ཏེ་གི་སྦེ་ག་ར་གིས་དགའ་ཚོར་བསམ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ང་བཅས་ར་འབྲུག་པའི་མི་སེར་ཆ་ཁྱབ་ཀྱིས་དད་དམ་གཙང་མའི་གི་སྒོ་ལས་ལྷག་བསམ་རྣམ་དག་གི་སྒོ་ལས་བཀའ་དྲིན་བསམ་ཕྱག་ཞབས་ཏོག་ཨ་ནེ་སྦེ་ར་ཞུ་གེ་ཟེར་བའི་གི་བློ་སྟོབས་དང་སྨོན་ལམ་ཕུལཝ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ར་མོ་ལས་འགྲན་བསྡུར་ནང་བཅའ་མར་གཏོགས་མི་ཆ་ཁྱབ་ཀྱིས་མོ་ལས་གོམས་འདྲིས་ཀྱི་ལེའུ་ལྔ་པ་འདི་ད་ལྟོ་ཨ་ནེམ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། རང་དང་གཞན་གྱི་བར་ན་ས་སྟོང་བཞག་ཟེར་མི་འདི་མི་སྡེ་ནང་ལུ་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་གསོ་བའི་གི་ཐབས་ཤེས་ཅིག་ཨིནམ་ད་དེ་ཡང་མི་མང་སྤུན་འཛོམས་འབད་ནི་ཚུ་བཀག་ཆ་འབད་དེ་གཅིག་གིས་གཅིག་ལུ་ནད་འབུ་སྤེལ་ནི་གི་ཉེན་ཁ་ཚུ་མར་ཕབ་འབད་མི་འདི་ལུ་སླབ་ཨིན། དེ་ལེགས་ཤོམ་སྦེ་ཧ་གོ་ཐབས་ལུ་དཔེ་ཅིག་བཞག་པ་ཅིན་མི་ལེ་ཤ་སྤུན་འཛོམས་འབད་ས་ནད་གཞི་ཐོབ་མི་མི་ཅིག་ཡོད་པ་ཅིན་མི་དེ་གིས་ནད་གཞི་འདི་མི་གཞན་མི་ཚུ་ལུ་སྤེལ། གཞན་མི་ཚུ་གིས་ནད་གཞི་འདི་རང་རང་སོ་སོ་གི་ཁྱིམ་ནང་འབག་སྟེ་བཟའ་ཚང་ཚུ་ལུ་སྤེལ། དེ་ལས་བཟའ་ཚང་ཚུ་གིས་མི་སྡེ་ནང་ལུ་སྤེལ་ཏེ་ཁྱབ་སྤེལ་འབདཝ་ཨིན། མི་ངོམ་རེ་རེ་གི་ཐད་ལུ་བཏང་པ་ཅིན་རང་དང་མི་གཞན་གྱི་བར་ན་ས་སྟོང་འདི་ཉུང་ཤོས་ར་མི་ཊར་1་བཞག་དགོཔ་དང་ལྷག་པར་དུ་ལྟོ་ཁོག་མི་དང་ཨ་ཙི་རྐྱབ་མི་ཚུ་བར་ན་ས་སྟོང་བཞག་སྟེ་ནད་གཞི་ཐོབ་ནི་གི་ཉེན་ཁ་མར་ཕབ་འབད་མི་དེ་ལུ་རང་དང་གཞན་གྱི་བར་ན་ས་སྟོང་ཟེར་སླབ་ཨིན། རང་དང་གཞན་གྱི་བར་ན་གི་ས་སྟོང་བཞག་དགོཔ་ཁག་ཆེ་མི་དེ་ཡང་ནད་འབུབ་འདི་ནད་གཞི་ཡོད་མི་མི་གཅིག་གིས་ལྷོ་སླབ་པའི་སྐབས་དང་ཡང་ཅིན་གློ་ཁོག་དང་དེ་ལས་ཨ་ཙི་རྐྱབ་པའི་སྐབས་ལུ་སྤེལ་དོ་ཡོདཔ་ལས་ག་དེམ་ཅིག་སྦེ་བར་ན་ས་སྟོང་མེད་པར་ཁྱོད་ར་ནད་གཞི་ཡོད་མི་གི་སྦོ་ལོགས་ཁར་སྡོད་པ་ཅིན་ཁྱོད་ར་ཡང་ནད་གཞི་འདི་ཐོབ། དེ་འབདཝ་ལས་དུས་ཨ་རྟག་ར་རང་དང་གཞན་གྱི་བར་ན་ས་སྟོང་བཞག་ནི་འདི་ཁག་ཆེ། ཁྱིམ་ནང་བཞུགས། ཉེན་སྲུང་འབད། ཀོ་རོ་ན་བཱའི་རཱསི་གི་ནད་གཞི་འདི་གཅིག་གིས་གཅིག་ལུ་འཇམ་ཏོང་ཏོ་སྦེ་འབོ་བའི་ནད་གཞི་ཅིག་འབདཝ་ལས་ནམ་ར་འབད་རུང་ཨ་ནི་མི་འཛོམས་སའི་ས་ཁོངས་སྨན་ཁང་ཚལ་སེལ་ཁྲོམ་ཁ་དངུལ་ཁང་ཚོང་ཁང་མི་མང་སྐྱེལ་འདྲེན་དང་མི་སྤུངས་ཡོད་ས་ལུ་བྱོནམ་ད་ས་སྟོང་མ་བཞག་པ་ཅིན་ནད་གཞི་ཀོ་རོ་ན་བཱའི་རཱསི་ཀོ་ཝིཌ་19་སྤེལ་ནི་འཇམ་ར་འཇམ། ནད་གཞི་མི་སྤེལ་ནིའི་དོན་ལུ་ས་སྟོང་ཉུང་ཤོས་འདོམ་1་དེ་ཅིག་བཞག་དགོཔ་འདི་གལ་ཆེ། སྤ་རོ་རྫོང་ཁག་འདི་ཡར་རྒྱས་དང་གོང་འཕེལ་མགྱོགས་དྲགས་སྦེ་འགྱོ་སྟེ་ཡོདཔ་ད་འགྱོ་དོ་ཡོད་པའི་གི་རྫོང་ཁག་ཅིག་སྦེ་བརྩི་མཐོང་བསྐྱེདཔ་ཨིན་མས། དེ་ཡང་གཙོ་བོ་ར་སྤ་རོ་རྫོང་ཁག་གི་ཆགས་ཚུལ་འདི་རྒྱལ་ས་ལྟེ་བ་ཐིམ་ཕུག་གི་ཉེ་འདབས་ལུ་ཆགས་ཏེ་ཡོདཔ་ད་རྒྱལ་སྤྱིའི་གནམ་གྲུ་ཐང་འདི་ཡང་སྤ་རོ་ལུ་ཆགས་ཏེ་ཡོདཔ་ལས་བརྟེན་ཏེ་ཨིན་མས། དེ་བཟུམ་སྦེ་ར་རྫོང་ཁག་འདི་ནང་ལུ་བྱིན་རླབས་ཅན་གྱི་གནས་དང་ཁག་ཆེ་བའི་གི་གཙུག་སྡེ་ལེ་ཤ་ཅིག་ར་གཞི་བཙུགས་འབད་དེ་ཡོདཔ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་རྫོང་ཁག་འདི་གི་སའི་ཆགས་ཚུལ་ལས་འབད་རུང་ག་ནི་བ་བདེ་ཤ་དང་ལྡནམ་སྦེ་ཡོད་ནི་འདི་གིས་ཡོངས་གྲགས་ཐོན་མི་འདི་གཅིག་འདི་ཨིན་ཟེར་ཞུ་ནི། ཏེ་ནད་ཡམས་ཀོ་ཝིཌ་19་གིས་ཏེ་རྫོང་ཁག་འདི་ལུ་ཡང་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ད་དེ་གི་ནང་ལས་ཡང་ཏེ་ལྟ་བཤལ་དང་འཛིན་སྐྱོང་གི་ལས་སྡེ་འདི་ཚུ་ལུ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན། ཏེ་ཁོང་གིས་འབད་བ་ཅིན་གནས་སྟངས་འདི་འགྱུར་བཅོས་འགྱོ་སྟེ་གི་སྦེ་ཨ་རྟག་ཧ་ལུགས་སྦེ་ར་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་བསྐྱེདཔ་ཨིན་མས་ཟེར་ཞུ་ནི། ཏེ་འཕྲལ་དང་གནས་ཚུལ་གྱི་དོན་ལས་སྤ་རོ་ལས་རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་ཕྱུག་གིས་སྦེ་གནས་ཚུལ་བསྡུ་སྒྲིག་འབད་དེ་ཕུལ་འོང་གཟིགས་གནང་ཟེར་ཞུ་ནི། In the headlines, lockdown in Thimphu extended till Saturday. The country reports 59 new COVID cases. And Australia reports deadliest day of COVID-19 pandemic as hospitalizations break record. Kuzuzangpo, a warm welcome to BBS News. I'm Samten Dolkar. The lockdown in Thimphu will continue till Saturday. The decision to lift or continue the lockdown in the capital will depend on the test results of the second round of screening, which will be done on Saturday. So far, there has not been a single community case in Thimphu. As for the other 13 districts which are under the blackout period since Sunday, the outcome of the current screening will determine the way forward. According to the Prime Minister's office, the announcement is expected to come early tomorrow. The streets of Thimphu will remain like this, empty and deserted till Saturday, as the lockdown here is extended for another three days. But the present practice of mega zone movements and all other restrictions will continue until then. According to the Prime Minister's office, the situation in the capital has become unpredictable with the increase in COVID cases across the country. The ongoing COVID tests in Thimphu for people who have recently traveled to Wangdue have also been withdrawn. But the office said the samples collected so far will assist in monitoring the situation closely. Another round of screening for this group will be carried out on Saturday to understand the risk level in Thimphu. The Prime Minister's office said lifting the lockdown in haste could have a more devastating result and requested for the public's cooperation. Samten Dolkar, BBS News. The number of new COVID cases decreased today. The country reported 59 new cases in the last 24 hours from Zhemgang, Wangdue, Phuentsholing, Samdrup Jongkhar, Gelephu and Thimphu. And 15 of them are community cases from Wangdue, Phuentsholing and Gelephu. Thimphu recorded 16 new cases today. Four are frontline workers on duty at quarantine facilities, two are contacts of cases from Wangdue, and 10 are from the quarantine facilities. Phuentsholing reported 22 new COVID cases today. Of them, nine are from the community. With this, Phuentsholing detected 30 positive cases from the community this month. More than 800 samples were collected yesterday. Now there are more than 100 active cases in Phuentsholing. Meanwhile, people were allowed to move around in their respective mega zones yesterday. Army Colony near the Gelephu Hospital has been declared as a red zone since yesterday. 11 new cases were reported today. Three are community cases and five are contact cases. The health officials are still testing the samples collected on Monday after an army personnel tested positive from the community, and three individuals were tested positive while in quarantine. Gelephu reported 28 new COVID cases from the community since Sunday. And a couple working in Wangdue Phodrang Hospital tested positive for COVID-19 today. They were detected after the husband underwent a test. He was unwell for quite some time with flu-like symptoms. According to a source, the couple has no travel history. However, the wife reportedly attended a baby shower nearby her place and visited Bajor town recently. The couple lives in the hospital colony with one of their children. The child tested negative. And the third positive case is also from the colony. He works in the PHPA while his wife is a health worker. The wife tested negative. Panbang in Zhemgang reports its first COVID case. An 18-year-old woman traveling to Gelephu from Nganglam tested positive yesterday. She reached Panbang on Monday. 17 other people who are relatives were traveling in two taxis. They are quarantined in Panbang. She is isolated and reported to be in stable condition. The COVID-19 task force lifted the 24 hours blackout period in Gyalpozhing, Lingmethang, Sengor and Mongar town today. They found that there is no major risk and all 51 contacts were quarantined. The task force declared a blackout period in these areas yesterday after a man tested positive from a flu clinic in Gyalpozhing on Monday. The task force found no community cases after an assessment yesterday, but games and sports, religious and social gatherings are not allowed until further notice. Meetings, seminars and conferences are also not allowed till Sunday. However, all offices and business entities will remain open. The funeral rites will be limited to 25 people. The import and export of essential supplies and travel from high to low risk areas will also be facilitated as per the COVID-19 protocol. The flu clinics here are still collecting samples. Meanwhile, the 38-year-old expatriate driver with JP Construction in PHPA 2 in Wangdue, who tested positive in Gyalpozhing, has been isolated. He came to Kurichu hydropower plant at Gyalpozhing to drop construction materials on Sunday. For Sonam Tshering in Mongar, Kinzang Lhaden, BBS News. Firefighters and volunteers are still battling a forest fire in Yangnir Gewog in Trashigang, which started at about 8 p.m. yesterday. However, the windy weather and tough, rough terrains are making it difficult to contain the fire. About 300 acres of chir pine forest have been lost so far. However, there are no reports of any damages to properties for now. Officials are yet to ascertain how the fire started. Now, reports of sexual harassment at workplaces and even educational institutes increasing, it has become crucial for organizations to have sexual harassment policies in place. In line with this, the Paro College of Education has committed to zero tolerance to sexual harassment. The college introduced a sexual harassment prevention policy in November last year and is implementing it from this year. The Paro College of Education has more than 1,500 teacher trainees, among which more than half are women. The college also has over 100 teaching and non-teaching staff. Although there are no reports so far, the sheer number of people and a lack of proper awareness could pose a risky environment. This could happen anytime now. We are all aware that there's increasing number of cases being reported very frequently. So any time you might experience. So in order to avoid, we have come up with this policy. He added, having a policy in the institute is also expected to have benefits in the long run. These students, as they experience this in the college, as they learn about these policies in the college, we are hopeful that in the long run, they will try and implement this in their own working, whether it is school or whether it is an office. Yeah, because especially for teachers, this is very important. I think as teachers, we are often looked after as role models for our future youth. Sexual harassment cases are usually unnoticed or not reported, as the victims are unsure of where to report or seek assistance from. The policy provides information on how to go about if such an incident takes place. A committee consisting of faculty, supporting staff, and student body will also be formed, and everyone will be educated and familiarized on the policy. As per the policy, an investigation will be carried out in two phases, and if found guilty, the offenders will face appropriate disciplinary actions. For Namgay Wangchuk in Paro, Kelzang Choden, BBS News. Dog sterilization is not new. The lack of human resources to catch stray dogs for sterilization is even older. But this is up for a change now. In preparation for a sterilization program in March, the National Accelerated Dog Population Management and Rabies Control Program is training livestock officials and Desuups in Gelephu in Sarpang. Bhutan plans to sterilize more than 25,000 dogs in March this year. About 50 Desuups are trained to catch the dogs, prepare them for surgery and release them afterwards. And livestock officials are trained to perform surgery and assist a surgeon. The veterinary hospital and satellite laboratory office said with Desuups' help this time, there is hope in finding a solution to the stray dogs problem. The main challenge we faced was the catching of the stray dogs. However, in the current scenario, with the involvement of Desuups, that human resource shortage gap is being filled. That's purely my opinion, and I feel that the progress that we have achieved so far is because of the involvement of Desuups. Since the start of the program earlier this month, they sterilized more than 200 dogs and vaccinated more than 400 dogs in Gelephu. Similar training will be conducted in Jigmeling and Serjong Gewogs with different sets of Desuups and livestock officials after the COVID situation improves in Sarpang. The survey conducted in December found that Sarpang has more than 3,000 stray dogs. For Karma Wangdi in Sarpang, Sangay Shizong for BBS News. Australia is dealing with its worst COVID-19 outbreak fueled by the Omicron variant as the country is seeing a surge in COVID-19 cases and deaths. This year, about 30 Australians are dying with COVID-19 every day. According to international media, Australia is trying every way possible to advance testing, tracing, isolating and quarantining to curb the spread of the virus. On Monday, more than 70 people died with COVID-19, which is the highest daily death toll since the outbreak of the pandemic in Australia in January 2020. States like New South Wales recorded over 30 COVID-related deaths and more than 20 died in Victoria. Queensland reported over 15 deaths. The Australian government announced more than 55,000 nurses and over 100,000 staff from the private hospitals would be made available to public hospitals to help deal with the COVID-19 surge in the country. Meanwhile, Australian state Victoria declared Code Brown, which is a term for emergencies that give the hospitals the power to cancel non-urgent health services and cancel staff leave amid the rising hospitalization due to COVID-19. Kelzang Choden for BBS News. A reminder of our main stories. Lockdown in Thimphu extended till Saturday. The country reports 59 new COVID cases. And Australia reports deadliest day of COVID-19 pandemic as hospitalizations break record. And in the weather, it is expected to be mostly cloudy with light rain across the country tomorrow. Light rain or snow is expected over high altitude areas and high passes of western, northern, central and eastern parts of the country. And on Friday and Saturday, the weather is likely to be mostly cloudy with light rain. Light rain or snow is expected over high altitude areas and high passes of western, northern, central and eastern parts of the country during the same period. And that brings us to the end of today's news bulletin. Thanks for watching. Read our stories on www.bbs.bt. We are also on Facebook, Twitter, Instagram and YouTube. Goodbye and please stay safe. Stay safe, file from mobile. Let your finger do the walking. You can file your estimated lump sum tax with Better App. For more information, please call the toll-free number 3998 or 1010 during office hours. The Dzongkhag administration in Pema Gatshel announces vacancies for four national contract teachers, one substitute teacher, four ECCD facilitators, one IT lab assistant, two wardens, one female caregiver, two drivers, one khangep, five cooks and two caretakers. Interested applicants aged between 18 to 45 years may submit your applications along with all relevant documents to the HR office within 15th of February 2022 before 5 p.m. The shortlisted candidates will be informed on the date and venue for selection interview. For more details, please log on to www.pemagatshel.gov.bt or call 07471149 during office hours. The Thimphu Thromde Education Office announces the general public that the admission for transfer cases from other Dzongkhags to Thimphu Thromde schools for the academic session 2022 will commence from 18th till 31st of January 2022. All the applicants are requested to do online admissions at www.thimphucity.bt. Class 10, 12 and dependent case admissions shall not be entertained. They have moved. The Drukair Royal Bhutan Airlines announces that they have moved their head office and Paro ticketing office to a new location to get closer to you and to serve you better. The new office is now located at Paro Town, opposite to Paro Municipal Office, at the old NRDCL office's location. For any further information, please call its toll-free number 1300 or email at inquiry@drukair.com.bt. Physical distancing is a public health intervention, basically restricting public gatherings to limit the likelihood of catching or spreading a virus. To understand it, let us take an example of a gathering wherein there is an infected person. He spreads the virus to the people in the gathering, and then the individuals carry it home, and then families spread it to the communities. At an individual level, maintaining at least 1 meter of distance between yourself and others, especially from anyone who is coughing or sneezing, to reduce the risk of infection is called physical distancing. It is important to maintain physical distance because the virus is spread via droplets from an infected person when they speak, cough, or sneeze. If you're too close, you can breathe in the droplets that may contain the virus, thus getting infected. Always maintain physical distancing. Stay home, stay safe. ད་རེས་ཀྱི་ཉེན་ཁ་འདི་ག་དེ་སྦེ་ཐོན་རུང་ཐོན་ང་བཅས་ར་རྒྱལ་ཁབ་འདི་ཆུང་ཀུ་ལཱ་ཁག་ཅིག་ཨིན་ལགས། ཏེ་མི་སེར་དང་གཞུང་ང་བཅས་ག་ར་གིས་ཏེ་འགན་འདྲ་འདྲ་སྦེ་འབག། ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ལགཔ་མཐུད་མཐུད་སྦེ་གདོང་ལེན་འབད་བ་ཅིན་སྟབས་མ་བདེཝ་ག་དེ་སྦེ་ཡོད་རུང་སེལ་མ་ཚུགསཔ་འདི་ཐོན་ར་མི་ཐོན། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཕྱག་ཅིག་ཞུ་ནི་ཟེར་རུང་མི་འཛོམས་ས་སྤང་ནི་ཨིན། སྟབས་མ་བདེ་བའི་དུས་ཚོད་ཁར་སེམས་མཐུན་འདི་སྒྲིང་སྒྲིང་བཞུགས། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། Stay safe, file from mobile. Let your finger do the walking. You can file your estimated lump sum tax with Better App. For more information, please call the toll-free number 3998 or 1010 during office hours. The Dzongkhag administration in Pema Gatshel announces vacancies for four national contract teachers, one substitute teacher, four ECCD facilitators, one IT lab assistant, two wardens, one female caregiver, two drivers, one khangep, five cooks, and two caretakers. Interested applicants aged between 18 to 45 years may submit your applications along with all relevant documents to the HR office within 15th of February 2022 before 5 p.m. The shortlisted candidates will be informed on the date and venue for selection interview. For more details, please log on to www.pemagatshel.gov.bt or call 07471149 during office hours. The Thimphu Thromde, Thromde Education Office announces the general public that the admission for transfer cases from other dzongkhags to Thimphu Thromde schools for the academic session 2022 will commence from 18th till 31st of January 2022. All the applicants are requested to do online admissions at www.thimphucity.bt. Class 10, 12 and dependent case admissions shall not be entertained. They have moved. The Drukair Royal Bhutan Airlines announces that they have moved their head office and Paro ticketing office to a new location to get closer to you and to serve you better. The new office is now located at Paro Town, opposite to Paro Municipal Office, at the old NRDCL office's location. For any further information, please call its toll-free number 1300 or email at inquiry@drukair.com.bt. Physical distancing is a public health intervention, basically restricting public gatherings to limit the likelihood of catching or spreading a virus. To understand it, let us take an example of a gathering wherein there is an infected person. He spreads the virus to the people in the gathering, and then the individuals carry it home, and then families spread it to the communities. At an individual level, maintaining at least 1 meter of distance between yourself and others, especially from anyone who is coughing or sneezing, to reduce the risk of infection is called physical distancing. It is important to maintain physical distance because the virus is spread via droplets from an infected person when they speak, cough, or sneeze. If you're too close, you can breathe in the droplets that may contain the virus, thus getting infected. Always maintain physical distancing. Stay home, stay safe. ད་རེས་ཀྱི་ཉེན་ཁ་འདི་ག་དེ་སྦེ་ཐོན་རུང་ཐོན་ང་བཅས་ར་རྒྱལ་ཁབ་འདི་ཆུང་ཀུ་ལཱ་ཁག་ཅིག་ཨིན་ལགས། ཏེ་མི་སེར་དང་གཞུང་ང་བཅས་ག་ར་གིས་ཏེ་འགན་འདྲ་འདྲ་སྦེ་འབག། ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ལགཔ་མཐུད་མཐུད་སྦེ་གདོང་ལེན་འབད་བ་ཅིན་སྟབས་མ་བདེཝ་ག་དེ་སྦེ་ཡོད་རུང་སེལ་མ་ཚུགསཔ་འདི་ཐོན་ར་མི་ཐོན། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཆ་ཅིག་ཞུ་ནི་ཟེར་རུང་མི་འཛོམས་ས་སྤང་ནི་ཨིན། སྟབས་མ་བདེ་བའི་དུས་ཚོད་ཁར་སེམས་མཐུན་འདི་སྒྲིང་སྒྲིང་ཞུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Foods of all kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get my hands, keep my teeth, love my body, keep them clean. I am so healthy, it's not a bin because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Any kind of physical activity is required to be fit and physically active. Cycling is easy to learn and practice, unlike other activities which people take a lot of time just to learn, and best of all, once you learn cycling, you will never forget it. You won't even feel as if you are doing some kind of physical exercise, and you are more likely to continue cycling compared to other indoor activities. Cycling on regular basis is one of the simplest and fun ways to stay away from health issues related to sedentary lifestyle. It is a low-impact exercise which causes less injuries and strains to your body. Does cycling improve your health? The definite answer would be yes. There are lots of great reasons other than good old-fashioned fun to do it. Riding a bicycle is fun and has mental, physical, and emotional health benefits. Bicycling is known for its positive impact on emotional wellness. Riding a bicycle is a developmental milestone that introduces a lifetime of confidence, mobility, joy, and overall well-being. It improves the functioning of the whole body. There is direct relationship between cycling and our cardiorespiratory and muscular fitness. It is proven to provide favorable body composition and strengthens the heart and many more. Cycling empower you. It is a source of feeling successful and a way for positive self-transformation. You gain self-esteem and confidence through the experience of freedom, autonomy, and independence. It widens and stimulates your imagination. Children love the feeling of adventure and exploration. Cycling uses major muscles in your body, thus provides overall good muscle workout. Cycling improves your stamina and strength. Riding a bicycle helps fine-tune motor skills such as balance and coordination, as well as building up strength in their legs and core. Apart from above, cycling has some serious health benefits as well. Cycling is second to swimming as a low-impact activity that offers a full body workout. When you're cycling, almost entire major muscle groups gets into action. So even though riding a bike primarily depends on the muscles on the lower body, the muscles on the upper body are also engaged. When you allow your kids to cycle, they use their legs to push the pedals. As they do, they recruit the quadriceps and the hamstrings. Besides, they also use the smaller soleus muscles and the gastrocnemius muscles. You will also have the advantage of working your arms. As one rides, you engage the deltoid muscles on your shoulders. The biceps and triceps also get into action when gripping the handle for stability, especially when leaning at an aerodynamic angle. The lower back muscles are also worked by cycling. In this case, it is more of a give and take situation. You utilize the back muscles to stroke the pedals and they get strengthened in the process. The back muscles become more strengthened for the children who do more uphill cycling or cycling through rough terrains. Therefore, encourage the kids to strengthen their backs when cycling to reduce backaches after long rides. Riding a bike also works out the core and the abs. As it is a great exercise, cycling builds the abs for kids. In addition, when a kid is cycling, they get to strengthen their core, which increases coordination and balance. always encouraged to engage the core when cycling. However, this should only be done after they have learned how to ride a bike and are confident. Apart from the health benefits, cycling helps create strong family bonds, build social skills, and contribute to the environment. It is some sort of statement for eco-conscious kids that we must love the world through action. As bikes do not have engines, the chances of pollution are none. I love cycling. It's so much fun. Cycling is good exercise. The bicycle is one of the most fun means of transport there is. Also, it is very ecological and has many health benefits, thanks to this great invention. Talking about invention, do you know who invented and when was bicycle invented? The answer is a little more complicated than you may think. Like many other inventions, the bicycle was invented in various phases, and it was various people who intervened in its evolution until reaching the bicycle we know today. Bicycles nearly looked very different. Let's look at the history of early bicycles and the developments that led up to the modern bicycle. This bicycle was made almost entirely from wood. It didn't have pedals, and you had to push it with feet on the ground. Next came a little modified one with pedals on the front wheel, but because it didn't balance correctly, this idea didn't succeed either. Another came with a front wheel a lot bigger than the back one. Although the falls from so high up were dangerous, it was made easier to drive. Then came a safe bicycle which had brakes and was a lot lower. Falls were less frequent and less dangerous. It was more secure. From then, the bicycle became famous throughout the whole world. But the bicycle's history hasn't ended. There are still new bikes being invented, like mountain bikes, race bikes, electric, or some which won't move no matter how fast you pedal, like at the gym. Riding a bicycle can be so much fun. It is important to ride safely, and there are things you can do to help keep yourself safe. Make sure you have the right bicycle. It should not be too big. That way, you will have trouble riding it. When you sit on the bike, you should be able to touch the ground with both feet. If you can't touch the ground, you need a smaller one. What you wear is important. You need to wear something bright for drivers to see you if you are on the road. And being seen is a big part of being safe. No iPod on wheels. Headphones need to be off when riding a bicycle. But the most important thing you should wear is a helmet. It protects your head if you crash. It should fit snug your head and sit low on your forehead. And it should always be buckled. Ride with an adult. A group of bikes can also be called a pedal of bikes. We have all heard the story of the Wright brothers and their groundbreaking developments in aircraft technology. But did you know Orville and Wilbur owned their own bike repair shop? This same shop was used when they designed and built the infamous 1903 Wright Flyer. Cycling is one of the best pastimes for people who want to reduce the risk of having heart disease or a stroke. Smallest bicycle ever made has wheels of the size of silver dollars. Fred A. Birchmore, 25, circled the globe by bicycle in 1935. The entire trip through Europe, Asia, and the United States covered 40,000 miles. He pedaled about 25,000 miles. The rest was traveled by boat. He wore out seven sets of tires. Hello again, dear kids. This is Doctor D for you. Cycling has tremendous benefits. Like any other exercises, it helps to keep your cardiovascular and pulmonary lung functions alive. It improves your mental health, helps you keep fit and healthy. Overall, it increases your lifespan by helping you develop a good aerobic endurance and anaerobic capacity, overall muscle strength, good coordination and bike handling skills. That means it also helps build up your balance, control and coordination, which I think has important applications in adventures of life. Biking is fun, isn't it? Yes. And with fun comes all these benefits. You have fun and feel happy cycling, payment comes in the form of good health. Always remember, kids and parents, that spending a little bit of money on health goes a long way. You have longer, happier, and healthier life. And parents, you can go out cycling with your kids too. Minimum adequate recommended exercise for an adult is a moderate intensity exercise for about 2.5 hour per week. 1 hour of moderate cycling burns about 300 calories of your energy. And this happens because when you cycle, you put to use major muscles. They burn your calories. Main muscles that are put to use when you bike, when you cycle, are mainly hamstring, quadriceps muscles of your thigh. Apart from, of course, your leg muscles like gastrocnemius, your back muscles, neck, arm, forearm. These muscles are bulky muscles that burn a lot of calories when you exercise them. One aspect that makes cycling different from other forms of exercise is that it's a low impact exercise. It means that when you cycle, a lot of muscles are put to use, are made to exercise without impacting the joints, without putting a lot of stress across joints of your body, especially the joints of the lower limbs, like your hip, your knee, your ankle, which otherwise during other forms of exercise like running, jumping, the joints are put under a lot of stress. Cycling protects these joints without compromising on the exercise quota. So low impact, good, isn't it? Yes, and a little bit of no. Because if you have watched the session on running and skipping and jumping that was broadcast before, you'd remember what I said about bone mineral density. Impact exercises like running, jumping increases your bone mineral density. But cycling, on the other hand, is a low impact exercise. This is where low impact exercises like cycling and swimming falls back a little bit. But it's still okay because you're still exercising your muscles protecting the joints. So this will come handy in certain situations, like for adults, for example, if you have arthritis of your knee, hip or ankle, and it hurts when you exercise, you can still go ahead and exercise cycling. You can go ahead with cycling. That will protect these joints. Risk of injuries are inadvertent in any outdoor sports. When it comes to cycling, one could get traumatic injuries or overuse injuries. Traumatic injuries, like when you fall, occurs in about 45% of the times, and overuse injuries is when you don't take care of the posture, or you don't take care of, or if there's a mismatch between your bicycle and yourself, the length, height. This causes overuse injuries, occurs in about 55% of the time. Most traumatic injuries, as in when you fall, occurs in upper extremity, most common being shoulder. When it comes to fractures, for example, clavicle fracture is the most common. And overuse injuries most commonly occur in lower extremity, knee being most common. Even in knee, different kinds of injuries occurs, but the most common being the anterior knee pain. That means the pain in front side of the knee. And that happens when the height of your seat is too low, or you're too much back, pushed back in your bicycle, or when you are climbing uphill too much. You use big gears too many times, or the crank is too long. So you need to take care of these aspects if you want to prevent certain injuries. You don't have a bike? No problem. You can do free cycling on bed. Lie supine on your bed, face upwards, put up your legs and cycle in the air. That helps too. May not be as good an exercise as, you know, actual cycling, but it's not so bad at all. Or there are so many open gyms around these days which have stationary bikes. You can use that to pedal around. Same benefit, just that you'll be staying in the same place, that's all. Cycle safe, have fun. Bye bye. Cycling at a moderate pace burns more calories than which sport? Water aerobics, swimming, golfing, all of the above. According to Harvard University, a 155-pound person would burn 252 calories in 30 minutes of moderate stationary cycling, compared to 216 calories swimming, 190 calories golfing, or 144 calories doing water aerobics. Which scientist reportedly came up with one of his or her most famous ideas while riding a bike? Albert Einstein, Isaac Newton, Carl Sagan. In explanation in Einstein supposedly saying, "I thought of that while riding my bicycle," referring to his theory of relativity. You know your bicycle seat is at the correct height if your seat is at a thigh level when you stand beside your bike. Your knees bend slightly when your foot is at the bottom of the pedal stroke. Your leg is fully extended when your foot is at the bottom of the pedal stroke. Your knee extends in front of the pedal when riding. For the best fit, your seat should be aligned with your hip bone when standing next to your bike, and your knees should bend slightly at the bottom of your pedal stroke. Which is true about cycling if you have arthritis? Cycling can reduce joint pain and stiffness. The repetitive motion can trigger flares and make joint pain worse. Cycling on a stationary bike is okay, but experts recommend against outdoor cycling. Experts say any type of cycling is a great choice for people with arthritis because it strengthens the muscles that support your knees and helps you keep your weight down. Bicycles became a word several years after the invention. What were they called originally? Two-wheeler, demi-car, velocipede, a thing of magic. A velocipede is a human-powered land vehicle with one or more wheels. The most common type of velocipede today is the bicycle. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Multiple kinds for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get it from the gym, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Stay safe, file from mobile. Let your finger do the walking. You can file your estimated lump sum tax with Better App. For more information, please call the toll-free number 3998 or 1010 during office hours. The Dzongkhag administration in Pemagatshel announces vacancies for four national contract teachers, one substitute teacher, four ECCD facilitators, one IT lab assistant, two wardens, one female caregiver, two drivers, one khangep, five cooks, and two caretakers. Interested applicants aged between 18 to 45 years may submit your applications along with all relevant documents to the HR office within 15th of February 2022 before 5 PM. The shortlisted candidates will be informed on the date and venue for selection interview. For more details, please log on to www.pemagatshel.gov.bt or call 07471149 during office hours. The Thimphu Thromde, Thromde Education Office announces the general public that the admission for transfer cases from other Dzongkhags to Thimphu Thromde schools for the academic session 2022 will commence from 18th till 31st of January 2022. All the applicants are requested to do online admissions at www.thimphucity.bt. Class 10, 12 and dependent case admissions shall not be entertained. They have moved. The Drukair Royal Bhutan Airlines announces that they have moved their head office and Paro ticketing office to a new location to get closer to you and to serve you better. The new office is now located at Paro Town, opposite to Paro Municipal Office, at the old NRDCL office's location. For any further information, please call its toll-free number 1300 or email at inquiry@drukair.com.bt. Physical distancing is a public health intervention, basically restricting public gatherings to limit the likelihood of catching or spreading a virus. To understand it, let us take an example of a gathering wherein there is an infected person. He spreads the virus to the people in the gathering, and then the individuals carry it home, and then families spread it to the communities. At an individual level, maintaining at least 1 meter of distance between yourself and others, especially from anyone who is coughing or sneezing, to reduce the risk of infection is called physical distancing. It is important to maintain physical distance because the virus is spread via droplets from an infected person when they speak, cough, or sneeze. If you're too close, you can breathe in the droplets that may contain the virus, thus getting infected. Always maintain physical distancing. Stay home, stay safe. ད་རེས་ཀྱི་ཉེན་ཁ་འདི་ག་དེ་སྦེ་ཐོན་རུང་ཐོན་ང་བཅས་ར་རྒྱལ་ཁབ་འདི་ཆུང་ཀུ་ལཱ་ཁག་ཅིག་ཨིན་ལགས། ཏེ་མི་སེར་དང་གཞུང་ང་བཅས་ག་ར་གིས་ཏེ་འགན་འདྲ་འདྲ་སྦེ་འབག། ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ལགཔ་མཐུད་མཐུད་སྦེ་གདོང་ལེན་འབད་བ་ཅིན་སྟབས་མ་བདེཝ་ག་དེ་སྦེ་ཡོད་རུང་སེལ་མ་ཚུགསཔ་འདི་ཐོན་ར་མི་ཐོན། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཕྱག་ཅིག་ཞུ་ནི་ཟེར་རུང་མི་འཛོམས་ས་སྤང་ནི་ཨིན། སྟབས་མ་བདེ་བའི་དུས་ཚོད་ཁར་སེམས་མཐུན་འདི་སྒྲིང་སྒྲིང་ཞུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། In the headlines, lockdown in Thimphu extended till Saturday. The country reports 59 new COVID cases. And Australia reports deadliest day of COVID-19 pandemic as hospitalizations break record. Kuzuzangpo, a warm welcome to BBS News. I'm Samten Dolkar. The lockdown in Thimphu will continue till Saturday. The decision to lift or continue the lockdown in the capital will depend on the test results of the second round of screening, which will be done on Saturday. So far, there has not been a single community case in Thimphu. As for the other 13 districts which are under the blackout period since Sunday, the outcome of the current screening will determine the way forward. According to the Prime Minister's office, the announcement is expected to come early tomorrow. The streets of Thimphu will remain like this, empty and deserted till Saturday, as the lockdown here is extended for another three days. But the present practice of mega zone movements and all other restrictions will continue until then. According to the Prime Minister's office, the situation in the capital has become unpredictable with the increase in COVID cases across the country. The ongoing COVID tests in Thimphu for people who have recently traveled to Wangdue have also been withdrawn. But the office said the samples collected so far will assist in monitoring the situation closely. Another round of screening for this group will be carried out on Saturday to understand the risk level in Thimphu. The Prime Minister's office said lifting the lockdown in haste could have a more devastating result and requested for the public's cooperation. Samten Dolkar, BBS News. The number of new COVID cases decreased today. The country reported 59 new cases in the last 24 hours from Zhemgang, Wangdue, Phuentsholing, Samdrup Jongkhar, Gelephu and Thimphu. And 15 of them are community cases from Wangdue, Phuentsholing and Gelephu. Thimphu recorded 16 new cases today. Four are frontline workers on duty at quarantine facilities, two are contacts of cases from Wangdue, and 10 are from the quarantine facilities. Phuentsholing reported 22 new COVID cases today. Of them, nine are from the community. With this, Phuentsholing detected 30 positive cases from the community this month. More than 800 samples were collected yesterday. Now there are more than 100 active cases in Phuentsholing. Meanwhile, people were allowed to move around in their respective mega zones yesterday. Army Colony near the Gelephu Hospital has been declared as a red zone since yesterday. 11 new cases were reported today. Three are community cases and five are contact cases. The health officials are still testing the samples collected on Monday after an army personnel tested positive from the community. And three individuals were tested positive while in quarantine. Gelephu reported 28 new COVID cases from the community since Sunday. And a couple working in Wangdue Phodrang Hospital tested positive for COVID-19 today. They were detected after the husband underwent a test. He was unwell for quite some time with flu-like symptoms. According to a source, the couple has no travel history. However, the wife reportedly attended a baby shower nearby her place and visited Bajor town recently. The couple lives in the hospital colony with one of their children. The child tested negative. And the third positive case is also from the colony. He works in the PHPA while his wife is a health worker. The wife tested negative. Panbang in Zhemgang reports its first COVID case. An 18-year-old woman traveling to Gelephu from Nganglam tested positive yesterday. She reached Panbang on Monday. 17 other people who are relatives were traveling in two taxis. They are quarantined in Panbang. She is isolated and reported to be in stable condition. The COVID-19 task force lifted the 24 hours blackout period in Gyalpozhing, Lingmethang, Sengor and Mongar town today. They found that there is no major risk and all 51 contacts were quarantined. The task force declared a blackout period in these areas yesterday after a man tested positive from a flu clinic in Gyalpozhing on Monday. The task force found no community cases after an assessment yesterday, but games and sports, religious and social gatherings are not allowed until further notice. Meetings, seminars and conferences are also not allowed till Sunday. However, all offices and business entities will remain open. The funeral rites will be limited to 25 people. The import and export of essential supplies and travel from high to low risk areas will also be facilitated as per the COVID-19 protocol. The flu clinics here are still collecting samples. Meanwhile, the 38-year-old expatriate driver with JP Construction in PHPA 2 in Wangdue, who tested positive in Gyalpozhing, has been isolated. He came to Kurichu hydropower plant at Gyalpozhing to drop construction materials on Sunday. For Sonam Tshering in Mongar, Kinzang Lhaden, BBS News. Firefighters and volunteers are still battling a forest fire in Yangnir Gewog in Trashigang, which started at about 8 p.m. yesterday. However, the windy weather and rough terrains are making it difficult to contain the fire. About 300 acres of chir pine forest have been lost so far. However, there are no reports of any damages to properties for now. Officials are yet to ascertain how the fire started. Now, reports of sexual harassment at workplaces and even educational institutes increasing, it has become crucial for organizations to have sexual harassment policies in place. In line with this, the Paro College of Education has committed to zero tolerance to sexual harassment. The college introduced a sexual harassment prevention policy in November last year and is implementing it from this year. The Paro College of Education has more than 1,500 teacher trainees, among which more than half are women. The college also has over 100 teaching and non-teaching staff. Although there are no reports so far, the sheer number of people and a lack of proper awareness could pose a risky environment. This could happen anytime now. We are all aware that there's increasing number of cases being reported very frequently. So any time you might experience. So in order to avoid, we have come up with this policy. He added, having a policy in the institute is also expected to have benefits in the long run. These students, as they experience this in the college, as they learn about these policies in the college, we are hopeful that in the long run, they will try and implement this in their own working, whether it is school or whether it is an office. Yeah, because especially for teachers, this is very important. I think as teachers, we are often looked after as role models for our future youth. Sexual harassment cases are usually unnoticed or not reported, as the victims are unsure of where to report or seek assistance from. The policy provides information on how to go about if such an incident takes place. A committee consisting of faculty, supporting staff, and student body will also be formed, and everyone will be educated and familiarized on the policy. As per the policy, an investigation will be carried out in two phases, and if found guilty, the offenders will face appropriate disciplinary actions. For Namgay Wangchuk in Paro, Kelzang Choden, BBS News. Dog sterilization is not new. The lack of human resources to catch stray dogs for sterilization is even older. But this is up for a change now. In preparation for a sterilization program in March, the National Accelerated Dog Population Management and Rabies Control Program is training livestock officials and Desuups in Gelephu in Sarpang. Bhutan plans to sterilize more than 25,000 dogs in March this year. About 50 Desuups are trained to catch the dogs, prepare them for surgery, and release them afterwards. And livestock officials are trained to perform surgery and assist a surgeon. The veterinary hospital and satellite laboratory office said with Desuups' help this time, there is hope in finding a solution to the stray dogs problem. The main challenge we faced was the catching of the stray dogs. However, in the current scenario, with the involvement of Desuups, that human resource shortage gap is being filled. That's purely my opinion, and I feel that the progress that we have achieved so far is because of the involvement of Desuups. Since the start of the program earlier this month, they sterilized more than 200 dogs and vaccinated more than 400 dogs in Gelephu. Similar training will be conducted in Jigmeling and Serjong Gewogs with different sets of Desuups and livestock officials after the COVID situation improves in Sarpang. The survey conducted in December found that Sarpang has more than 3,000 stray dogs. For Karma Wangdi in Sarpang, Sangay Shizong for BBS News. Australia is dealing with its worst COVID-19 outbreak fueled by the Omicron variant as the country is seeing a surge in COVID-19 cases and deaths. This year, about 30 Australians are dying with COVID-19 every day. According to international media, Australia is trying every way possible to advance testing, tracing, isolating and quarantining to curb the spread of the virus. On Monday, more than 70 people died with COVID-19, which is the highest daily death toll since the outbreak of the pandemic in Australia in January 2020. States like New South Wales recorded over 30 COVID-related deaths and more than 20 died in Victoria. Queensland reported over 15 deaths. The Australian government announced more than 55,000 nurses and over 100,000 staff from the private hospitals would be made available to public hospitals to help deal with the COVID-19 surge in the country. Meanwhile, Australian state Victoria declared Code Brown, which is a term for emergencies that give the hospitals the power to cancel non-urgent health services and cancel staff leave amid the rising hospitalization due to COVID-19. Kelzang Choden for BBS News. A reminder of our main stories. Lockdown in Thimphu extended till Saturday. The country reports 59 new COVID cases. And Australia reports deadliest day of COVID-19 pandemic as hospitalizations break record. And in the weather, it is expected to be mostly cloudy with light rain across the country tomorrow. Light rain or snow is expected over high altitude areas and high passes of western, northern, central and eastern parts of the country. And on Friday and Saturday, the weather is likely to be mostly cloudy with light rain. Light rain or snow is expected over high altitude areas and high passes of western, northern, central and eastern parts of the country during the same period. And that brings us to the end of today's news bulletin. Thanks for watching. Read our stories on www.bbs.bt. We are also on Facebook, Twitter, Instagram and YouTube. Goodbye and please stay safe. Stay safe, file from mobile. Let your finger do the walking. You can file your estimated lump sum tax with Better App. For more information, please call the toll-free number 3998 or 1010 during office hours. The Dzongkhag administration in Pema Gatshel announces vacancies for four national contract teachers, one substitute teacher, four ECCD facilitators, one IT lab assistant, two wardens, one female caregiver, two drivers, one khangep, five cooks, and two caretakers. Interested applicants aged between 18 to 45 years may submit your applications along with all relevant documents to the HR office within 15th of February 2022 before 5 p.m. The shortlisted candidates will be informed on the date and venue for selection interview. For more details, please log on to www.pemagatshel.gov.bt or call 07471149 during office hours. The Thimphu Thromde Education Office announces the general public that the admission for transfer cases from other Dzongkhags to Thimphu Thromde schools for the academic session 2022 will commence from 18th till 31st of January 2022. All the applicants are requested to do online admissions at www.thimphucity.bt. Class 10, 12 and dependent case admissions shall not be entertained. They have moved. The Drukair Royal Bhutan Airlines announces that they have moved their head office and Paro ticketing office to a new location to get closer to you and to serve you better. The new office is now located at Paro Town, opposite to Paro Municipal Office, at the old NRDCL office's location. For any further information, please call its toll-free number 1300 or email at inquiry@drukair.com.bt. Physical distancing is a public health intervention, basically restricting public gatherings to limit the likelihood of catching or spreading a virus. To understand it, let us take an example of a gathering wherein there is an infected person. He spreads the virus to the people in the gathering, and then the individuals carry it home, and then families spread it to the communities. At an individual level, maintaining at least 1 meter of distance between yourself and others, especially from anyone who is coughing or sneezing, to reduce the risk of infection is called physical distancing. It is important to maintain physical distance because the virus is spread via droplets from an infected person when they speak, cough, or sneeze. If you're too close, you can breathe in the droplets that may contain the virus, thus getting infected. Always maintain physical distancing. Stay home, stay safe. ད་རེས་ཀྱི་ཉེན་ཁ་འདི་ག་དེ་སྦེ་ཐོན་རུང་ཐོན་ང་བཅས་ར་རྒྱལ་ཁབ་འདི་ཆུང་ཀུ་ལ་ཁ་ཅིག་ཨིན་ལགས། ཏེ་མི་སེར་དང་གཞུང་ང་བཅས་ག་ར་གིས་ཏེ་འགན་འདྲ་འདྲ་སྦེ་འབག། ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ལགཔ་མཐུད་དེ་སྦེ་གདོང་ལེན་འབད་བ་ཅིན་སྟབས་མ་བདེཝ་ག་དེ་སྦེ་ཡོད་རུང་སེལ་མ་ཚུགསཔ་འདི་ཐོན་ར་མི་ཐོན། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཆ་གཅིག་བཞུགས་ནི་ཟེར་རུང་མི་འཛོམས་ས་སྤང་ནི་ཨིན། སྟབས་མ་བདེ་བའི་དུས་ཚོད་ཁར་སེམས་མཐུན་འདི་སྒྲིང་སྒྲིང་བཞུགས། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། Stay safe, file from mobile. Let your finger do the walking. You can file your estimated lump sum tax with Better App. For more information, please call the toll-free number 3998 or 1010 during office hours. The Dzongkhag administration in Pema Gatshel announces vacancies for four national contract teachers, one substitute teacher, four ECCD facilitators, one IT lab assistant, two wardens, one female caregiver, two drivers, one khangep, five cooks, and two caretakers. Interested applicants aged between 18 to 45 years may submit your applications along with all relevant documents to the HR office within 15th of February 2022 before 5 p.m. The shortlisted candidates will be informed on the date and venue for selection interview. For more details, please log on to www.pemagatshel.gov.bt or call 07471149 during office hours. The Thimphu Thromde, Thromde Education Office announces the general public that the admission for transfer cases from other Dzongkhags to Thimphu Thromde schools for the academic session 2022 will commence from 18th till 31st of January 2022. All the applicants are requested to do online admissions at www.thimphucity.bt. Class 10, 12 and dependent case admissions shall not be entertained. They have moved. The Drukair Royal Bhutan Airlines announces that they have moved their head office and Paro ticketing office to a new location to get closer to you and to serve you better. The new office is now located at Paro Town, opposite to Paro Municipal Office, at the old NRDCL office's location. For any further information, please call its toll-free number 1300 or email at inquiry@drukair.com.bt. Physical distancing is a public health intervention, basically restricting public gatherings to limit the likelihood of catching or spreading a virus. To understand it, let us take an example of a gathering wherein there is an infected person. He spreads the virus to the people in the gathering, and then the individuals carry it home, and then families spread it to the communities. At an individual level, maintaining at least 1 meter of distance between yourself and others, especially from anyone who is coughing or sneezing, to reduce the risk of infection is called physical distancing. It is important to maintain physical distance because the virus is spread via droplets from an infected person when they speak, cough, or sneeze. If you're too close, you can breathe in the droplets that may contain the virus, thus getting infected. Always maintain physical distancing. Stay home, stay safe. ད་རེས་ཀྱི་ཉེན་ཁ་འདི་ག་དེ་སྦེ་ཐོན་རུང་ཐོན་ང་བཅས་ར་རྒྱལ་ཁབ་འདི་ཆུང་ཀུ་ལཱ་ཁག་ཅིག་ཨིན་ལགས། ཏེ་མི་སེར་དང་གཞུང་ང་བཅས་ག་ར་གིས་ཏེ་འགན་འདྲ་འདྲ་སྦེ་འབག། ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ལགཔ་མཐུད་མཐུད་སྦེ་གདོང་ལེན་འབད་བ་ཅིན་སྟབས་མ་བདེཝ་ག་དེ་སྦེ་ཡོད་རུང་སེལ་མ་ཚུགསཔ་འདི་ཐོན་ར་མི་ཐོན། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཆ་ཅིག་བཞུགས་ནི་ཟེར་རུང་མི་འཛོམས་ས་སྤང་ནི་ཨིན། སྟབས་མ་བདེ་བའི་དུས་ཚོད་ཁར་སེམས་མཐུན་འདི་སྒྲིང་སྒྲིང་བཞུགས། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། 'Cause to my friends outside I go. Keep my hands, keep my teeth, love my body, keep them clean. I am so healthy, smart I've been because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Any kind of physical activity is required to be fit and physically active. Cycling is easy to learn and practice, unlike other activities which people take a lot of time just to learn, and best of all, once you learn cycling, you will never forget it. You won't even feel as if you are doing some kind of physical exercise, and you are more likely to continue cycling compared to other indoor activities. Cycling on regular basis is one of the simplest and fun ways to stay away from health issues related to sedentary lifestyle. It is a low-impact exercise which causes less injuries and strains to your body. Does cycling improve your health? The definite answer would be yes. There are lots of great reasons other than good old-fashioned fun to do it. Riding a bicycle is fun and has mental, physical, and emotional health benefits. Bicycling is known for its positive impact on emotional wellness. Riding a bicycle is a developmental milestone that introduces a lifetime of confidence, mobility, joy, and overall well-being. It improves the functioning of the whole body. There is direct relationship between cycling and our cardiorespiratory and muscular fitness. It is proven to provide favorable body composition and strengthens the heart and many more. Cycling empower you. It is a source of feeling successful and a way for positive self-transformation. You gain self-esteem and confidence through the experience of freedom, autonomy, and independence. It widens and stimulates your imagination. Children love the feeling of adventure and exploration. Cycling uses major muscles in your body, thus provides overall good muscle workout. Cycling improves your stamina and strength. Riding a bicycle helps fine-tune motor skills such as balance and coordination, as well as building up strength in their legs and core. Apart from above, cycling has some serious health benefits as well. Cycling is second to swimming as a low-impact activity that offers a full body workout. When you're cycling, almost entire major muscle groups gets into action. So even though riding a bike primarily depends on the muscles on the lower body, the muscles on the upper body are also engaged. When you allow your kids to cycle, they use their legs to push the pedals. As they do, they recruit the quadriceps and the hamstrings. Besides, they also use the smaller soleus muscles and the gastrocnemius muscles. You will also have the advantage of working your arms. As one rides, you engage the deltoid muscles on your shoulders. The biceps and triceps also get into action when gripping the handle for stability, especially when leaning at an aerodynamic angle. The lower back muscles are also worked by cycling. In this case, it is more of a give and take situation. You utilize the back muscles to stroke the pedals and they get strengthened in the process. The back muscles become more strengthened for the children who do more uphill cycling or cycling through rough terrains. Therefore, encourage the kids to strengthen their backs when cycling to reduce backaches after long rides. Riding a bike also works out the core and the abs. As it is a great exercise, cycling builds the abs for kids. In addition, when a kid is cycling, they get to strengthen their core, which increases coordination and balance. Always encourage to engage the core when cycling. However, this should only be done after they have learned how to ride a bike and are confident. Apart from the health benefits, cycling helps create strong family bonds, build social skills, and contribute to the environment. It is some sort of statement for eco-conscious kids that we must love the world through action. As bikes do not have engines, the chances of pollution are none. I love cycling. It's so much fun. Cycling is good exercise. The bicycle is one of the most fun means of transport there is. Also, it is very ecological and has many health benefits, thanks to this great invention. Talking about invention, do you know who invented and when was bicycle invented? The answer is a little more complicated than you may think. Like many other inventions, the bicycle was invented in various phases, and it was various people who intervened in its evolution until reaching the bicycle we know today. Bicycles nearly looked very different. Let's look at the history of early bicycles and the developments that led up to the modern bicycle. This bicycle was made almost entirely from wood. It didn't have pedals, and you had to push it with feet on the ground. Next came a little modified one with pedals on the front wheel, but because it didn't balance correctly, this idea didn't succeed either. Another came with a front wheel a lot bigger than the back one. Although the falls from so high up were dangerous, it was made easier to drive. Then came a safe bicycle which had brakes and was a lot lower, falls were less frequent and less dangerous. It was more secure. From then, the bicycle became famous throughout the whole world. But the bicycle's history hasn't ended. There are still new bikes being invented, like mountain bikes, race bikes, electric, or some which won't move no matter how fast you pedal, like at the gym. Riding a bicycle can be so much fun. It is important to ride safely, and there are things you can do to help keep yourself safe. Make sure you have the right bicycle. It should not be too big. That way, you will have trouble riding it. When you sit on the bike, you should be able to touch the ground with both feet. If you can't touch the ground, you need a smaller one. What you wear is important. You need to wear something bright for drivers to see you if you are on the road. And being seen is a big part of being safe. No iPod on wheels. Headphones need to be off when riding a bicycle. But the most important thing you should wear is a helmet. It protects your head if you crash. It should fit snug your head and sit low on your forehead. And it should always be buckled. Ride with an adult. A group of bikes can also be called a pedal of bikes. We have all heard the story of the Wright brothers and their groundbreaking developments in aircraft technology. But did you know Orville and Wilbur owned their own bike repair shop? This same shop was used when they designed and built the infamous 1903 Wright Flyer. Cycling is one of the best pastimes for people who want to reduce the risk of having heart disease or a stroke. Smallest bicycle ever made has wheels of the size of silver dollars. Fred A. Birchmore, 25, circled the globe by bicycle in 1935. The entire trip through Europe, Asia, and the United States covered 40,000 miles. He pedaled about 25,000 miles. The rest was traveled by boat. He wore out seven sets of tires. Hello again, dear kids. This is Doctor D for you. Cycling has tremendous benefits. Like any other exercises, it helps to keep your cardiovascular and pulmonary lung functions alive. It improves your mental health, helps you keep fit and healthy. Overall, it increases your lifespan by helping you develop a good aerobic endurance and anaerobic capacity, overall muscle strength, good coordination and bike handling skills. That means it also helps build up your balance, control and coordination, which I think has important applications in adventures of life. Biking is fun, isn't it? Yes. And with fun comes all these benefits. You have fun and feel happy cycling, payment comes in the form of good health. Always remember, kids and parents, that spending a little bit of money on health goes a long way. You have longer, happier, and healthier life. And parents, you can go out cycling with your kids too. Minimum adequate recommended exercise for an adult is a moderate intensity exercise for about 2.5 hour per week. 1 hour of moderate cycling burns about 300 calories of your energy. And this happens because when you cycle, you put to use major muscles. They burn your calories. Main muscles that are put to use when you bike, when you cycle, are mainly hamstring, quadriceps muscles of your thigh. Apart from, of course, your leg muscles like gastrocnemius, your back muscles, neck, arm, forearm. These muscles are bulky muscles that burn a lot of calories when you exercise them. One aspect that makes cycling different from other forms of exercise is that it's a low impact exercise. It means that when you cycle, a lot of muscles are put to use, are made to exercise without impacting the joints, without putting a lot of stress across joints of your body, especially the joints of the lower limbs, like your hip, your knee, your ankle, which otherwise during other forms of exercise like running, jumping, the joints are put under a lot of stress. Cycling protects these joints without compromising on the exercise quota. So low impact, good, isn't it? Yes, and a little bit of no. Because if you have watched the session on running and skipping and jumping that was broadcast before, you'd remember what I said about bone mineral density. Impact exercises like running, jumping increases your bone mineral density. But cycling, on the other hand, is a low impact exercise. This is where low impact exercises like cycling and swimming falls back a little bit. But it's still okay because you're still exercising your muscles protecting the joints. So this will come handy in certain situations, like for adults, for example, if you have arthritis of your knee, hip or ankle, and it hurts when you exercise, you can still go ahead and exercise cycling. You can go ahead with cycling that will protect these joints. Risk of injuries are inadvertent in any outdoor sports. When it comes to cycling, one could get traumatic injuries or overuse injuries. Traumatic injuries, like when you fall, occurs in about 45% of the times, and overuse injuries is when you don't take care of the posture, or you don't take care of, or if there's a mismatch between your bicycle and yourself, the length, height. This causes overuse injuries, occurs in about 55% of the time. Most traumatic injuries, as in when you fall, occurs in upper extremity, the most common being shoulder. When it comes to fractures, for example, clavicle fracture is the most common. And overuse injuries most commonly occur in lower extremity, knee being most common. Even in knee, different kinds of injuries occurs, but the most common being the anterior knee pain. That means the pain in front side of the knee. And that happens when the height of your seat is too low, or you're too much back, pushed back in your bicycle, or when you are climbing uphill too much. You use big gears too many times, or the crank is too long. So you need to take care of these aspects if you want to prevent certain injuries. You don't have a bike? No problem. You can do free cycling on bed. Lie supine on your bed, face upwards, put up your legs and cycle in the air. That helps too. May not be as good an exercise as, you know, actual cycling, but it's not so bad at all. Or there are so many open gyms around these days which have stationary bikes. You can use that to pedal around. Same benefit, just that you'll be staying in the same place, that's all. Cycle safe, have fun. Bye bye. Cycling at a moderate pace burns more calories than which sport? Water aerobics, swimming, golfing, all of the above. According to Harvard University, a 155-pound person would burn 252 calories in 30 minutes of moderate stationary cycling, compared to 216 calories swimming, 190 calories golfing, or 144 calories doing water aerobics. Which scientist reportedly came up with one of his or her most famous ideas while riding a bike? Albert Einstein, Isaac Newton, Carl Sagan. In explanation in Einstein supposedly saying, "I thought of that while riding my bicycle," referring to his theory of relativity. You know your bicycle seat is at the correct height if your seat is at a thigh level when you stand beside your bike. Your knees bend slightly when your foot is at the bottom of the pedal stroke. Your leg is fully extended when your foot is at the bottom of the pedal stroke. Your knee extends in front of the pedal when riding. For the best fit, Your seat should be aligned with your hip bone when standing next to your bike, and your knees should bend slightly at the bottom of your pedal stroke. Which is true about cycling if you have arthritis? Cycling can reduce joint pain and stiffness. The repetitive motion can trigger flares and make joint pain worse. Cycling on a stationary bike is okay, but experts recommend against outdoor cycling. Experts say any type of cycling is a great choice for people with arthritis because it strengthens the muscles that support your knees and helps you keep your weight down. Bicycles became a word several years after the invention. What were they called originally? Two-wheeler, demi-car, velocipedes, a thing of magic. A velocipedes is a human-powered land vehicle with one or more wheels. The most common type of velocipede today is the bicycle. If you wanna grow strong and you wanna be tough, you gotta like the crunchy greens. You gotta work out, so here's what I do every day to help me grow. Go to Bulk Heinz for my body and mind. Beans I eat, crunchy greens. What about broccoli? Yeah, I'ma eat them too, 'cause they all taste good. I like a lot of fruits, don't you? I'm feeling great from my head to toe. Let's get up from the chair, my friends and foe. I'm growing strong and I'm feeling just fine, 'cause to be my friends outside I go. Keep my hands, keep my teeth, love my body, keep them clean. I am so healthy and smart I've been, because I practice good hygiene, yeah. Our body will be strong if we know what's best for us. Let's eat right, let's exercise and take care of our daily diet. I wanna live a healthy life. I gotta eat and exercise. Eat smart, play hard. Stay safe, file from mobile. Let your finger do the walking. You can file your estimated lump sum tax with Better App. For more information, please call the toll-free number 3998 or 1010 during office hours. The Dzongkhag administration in Pema Gatshel announces vacancies for four national contract teachers, one substitute teacher, four ECCD facilitators, one IT lab assistant, two wardens, one female caregiver, two drivers, one khangep, five cooks, and two caretakers. Interested applicants aged between 18 to 45 years may submit your applications along with all relevant documents to the HR office within 15th of February 2022 before 5 p.m. The shortlisted candidates will be informed on the date and venue for selection interview. For more details, please log on to www.pemagatshel.gov.bt or call 07471149 during office hours. The Thimphu Thromde Thromde Education Office announces the general public that the admission for transfer cases from other Dzongkhags to Thimphu Thromde schools for the academic session 2022 will commence from 18th till 31st of January 2022. All the applicants are requested to do online admissions at www.thimphucity.bt. Class 10, 12 and dependent case admissions shall not be entertained. They have moved. The Drukair Royal Bhutan Airlines announces that they have moved their head office and Paro ticketing office to a new location to get closer to you and to serve you better. The new office is now located at Paro Town, opposite to Paro Municipal Office, at the old NRDCL office's location. For any further information, please call its toll-free number 1300 or email at inquiry@drukair.com.bt. Physical distancing is a public health intervention, basically restricting public gatherings to limit the likelihood of catching or spreading a virus. To understand it, let us take an example of a gathering wherein there is an infected person. He spreads the virus to the people in the gathering, and then the individuals carry it home, and then families spread it to the communities. At an individual level, maintaining at least 1 meter of distance between yourself and others, especially from anyone who is coughing or sneezing, to reduce the risk of infection is called physical distancing. It is important to maintain physical distance because the virus is spread via droplets from an infected person when they speak, cough, or sneeze. If you're too close, you can breathe in the droplets that may contain the virus, thus getting infected. Always maintain physical distancing. Stay home, stay safe. ད་རེས་ཀྱི་ཉེན་ཁ་འདི་ག་དེ་སྦེ་ཐོན་རུང་ཐོན་ང་བཅས་ར་རྒྱལ་ཁབ་འདི་ཆུང་ཀུ་ལཱ་ཁག་ཅིག་ཨིན་ལགས། ཏེ་མི་སེར་དང་གཞུང་ང་བཅས་ག་ར་གིས་ཏེ་འགན་འདྲ་འདྲ་སྦེ་འབག། ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ལགཔ་མཐུད་མཐུད་སྦེ་གདོང་ལེན་འབད་བ་ཅིན་སྟབས་མ་བདེཝ་ག་དེ་སྦེ་ཡོད་རུང་སེལ་མ་ཚུགསཔ་འདི་ཐོན་ར་མི་ཐོན། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཕྱག་ཅིག་ཞུ་ནི་ཟེར་རུང་མི་འཛོམས་ས་སྤང་ནི་ཨིན། སྟབས་མ་བདེ་བའི་དུས་ཚོད་ཁར་སེམས་མཐུན་འདི་སྒྲིང་སྒྲིང་ཞུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཝེ་ཝེ་ཁྱིམ་ནང་བཞུགས། ཝེ་ཝེ་ས་སྟོང་བཞག། རང་གི་ཕམ་དང་སྤུན་ཆ་རྒྱལ་ཁབ་ཀྱི་དོན་ལུ། ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་གོ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱ་ཡུརྱཱ་ཎ་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱ་ཡུརྱཱ་ཎ་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱ་ཡུརྱཱ་ཎ་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱ་ཡུརྱཱ་ཎ་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱ་ཡུརྱཱ་ཎ་སིདྡྷི་ཧཱུྃ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱ་ཡུརྱཱ་ཎ་སིདྡྷི་ཧཱུྃ། ཡ་ཨའི། ལཱ་ཚུ་ག་ར་མཇུག་བསྡུ་ད་ཨིན་མས་ད། ཏེ་ཁྱོད་ར་ཕྱི་ཁར་སོང་སྦེ་ཨ་པ་དང་གཅིག་ཁར་གདོང་རྐྱབ་སྦེ་ཤ་ད་བཏང་ནི་ར་ཨིན་ད། ང་ཨ་པ་ལུ་ཟླཝ་གཅིག་གཡར་འགྱོ་གེ་མས་ཨའི། ཛ་ཡི་ངེའི་བུམོ་བཟུམ་སྦེ་ལཱ་ལུ་ངལ་དྲགས་ཏེ་ག་ཡང་མ་མཐོང་། ང་ལཱ་མ་འབདཝ་འདི་ཟེར་ཡ། ང་ཡར་སོང་མས་ཨའི། ཨ་པ། ཡ་ཟླཝ་ཐུང་ཡ། ཨ་ནཱ་བཞག་ཤིག། ཨ་པ། ཁུ་རུ་ག་གི་ཨིན་ན་ང་ཡུདཔ་ཅིག་བལྟ་བར་འགྱོ་གེ་མས། བཏུབ། ང་ད་ལྟོ་ར་ལོག་སྟེ་འོང་། ཨའི་ལུ་སླབ་ད་མས། ཡ་ཡ། ཡ། ཐུག་པོ་ག་གི། ག་ཡང་མ་གི། ད་རུང་ཚེ་རིང་གིས་སླབ་ཁར་ཁུ་རུ་ཅིག་ག་དེམ་ཅིག་སྦེ་ཚེ་རིང་གི་མགུ་ཏོ་གུ་ཀ་རེ་ཕོག་པ་ཅིན་ཚེ་རིང་གི་སྡེ་ཚན་འདི་རྒྱལ་འོང་དེ། ཏེ་སྨིན་དྲུག་གི་སྡེ་ཚན་ཚུ་གིས་ག་ཅི་སྦེ་ཆེ་ཤོས་ཟེར་སླབ་སྨོ། མ་ཤེས། ཁོང་གི་སེམས་ཁ་ལུ་ཚེ་རིང་གི་ཀ་རེ་ཐེར་པ་མི་ཕོག་ཟེར་མནོ་དེས་མེན་ན། ཏེ་ཁྱོད་ཁུ་རུ་འདི་ཐེར་པ་ར་རྐྱབ་དགོ་ཟེར་ཡ། ག་ཅི་སྦེ། རྐྱབ་དགོ་འོང་མེན་ན་ཏེ། ད་རིས་འདི་འགྲན་བསྡུར་མས་ཏེ། ད་ལྟོ་ཏེ་ངེའི་ལག་པར་ཁུ་རུ་ཡ་གཅིག་ཡོད། ག་དེམ་ཅིག་སྦེ་ང་ཕར་མགུ་ཏོ་གུ་རེག་ཆི་བ་ཅིན་སྐུ་གཅིག་ང་བཅས་རྒྱལ་ཁ་ཐོབ་མས་མེན་ན། ང་གིས་ཤེས། ཁྱོད་ཁུ་རུ་འདི་མགུ་ཏོ་གུ་མ་ཕར་མི་ཕོག་ཟེར། ག་ཅི་སྦེ། ག་གིས་སླབ་ཤེས། ནཱ་ལྟདམོ་གཟིགས་མི་ཆ་ཁྱབ། ནཱ་ཉན་ཤིག། ད་མེན་ང་བཅས་ཚེ་རིང་གི་ཀ་རེ་འདི་མགུ་ཏོ་གུ་རྐྱབ་ནི་ཟེར་ཨིན་མས། ག་དེམ་ཅིག་སྦེ་ཁོ་གི་ཀ་རེ་འདི་མགུ་ཏོ་གུ་རྐྱབ་སྟེ་གིས་ཁོ་གི་སྡེ་ཚན་འདི་གིས་རྒྱལ་སོང་པ་ཅིན་ན་ཧིང་དགུན་ཁོ་དང་ཁོ་ཆ་རོགས་ཀྱིས་ངེའི་ཨ་པ་བཅོམ་མི་འདི་ལས་ཁྱོམ་བྲེ་50་ལེན་མི་འདི་ང་སྤྲོད་མི་དགོ་པས་བཞག་གེ། ཛ་ཡི་མི་བུ་ནཱ་སྡོད་མི་ངོ་ཚ་མི་ཚ་བས། ཧ་གོ་ཡི་ག། ཨ་ནི་ངེ་གི་གེ་མས་བཏུབ་གོ་ཤིག། ག་ལས་ཁྱོད་ཆ་རོགས་དོག་པོ་འདི། ཨའི་དོ་བ་དེ་ནཱ་ཤོག་ཤིག། ཨ་ནཱ་སྡོད་ཤིག། ཁྱོད་ཀྱིས་ཁྱོད་ཆ་རོགས་འདི་ལུ་རྒྱབ་སྐྱོར་འབད་དགོ་པ་ཏེ། ཁོ་གིས་རྒྱལ་ཁ་ཐོབ་དགོ། དེ་མེན་ཁྱེད་གཉིས་ཀྱིས་ངེའི་བུ་ལོན་འདི་མ་པ་ལས་ར་འཇལ་མི་ཚུགས་ནི་མས་ཏེ། ཧ་གོ་ཡི་ག། རྩ་འགེངས་ཤིག། ངེའི་ཁ་ཐུག་ལས་རྒྱབ་སྐྱོར་ཡོད། 49། 49། 49། 49། 50། ཝའི། བྲེ་50་སྟབས་གཅིག་ཁར་སྤྲོད་ནི་སྦེ་ཡ། ང་བཅས་གཉིས་དུས་ཅི་གནམ་དགུན་ཚུན་ཚོད་མི་ལང་འོང་མས། ཝའི་ཏེ་སྟབས་གཅིག་གུ་མ་སྤྲོད་པར་ག་དེ་འབད་ནི་སྦེ། དེ་མེན་དོ་རུང་སྨིན་དྲུག་གིས་ང་བཅས་གཉིས་མི་འཛོམས་སར་ངོ་ཚ་སི་སི་བཟོ་ནི་ཅིག་ར་ཨིན། ཁྱོད་གདོང་སྟོན་ཚུན་མ་ཤེས་ང་འདི་སྟོན་མི་ཚུགས་མས། དེ་འབདཝ་ད་རྒྱལ་ཁ་ཅིག་ཐོབ་ཅི་པས་ཏེ། ད་རྒྱལ་ཁ་གི་ལོ་རྒྱུས་མེན་པར་ཚང་གི་དོན་ཐབས་ཅིག་འབག་ཤོག། ཨ་ནི་ཕར་འབག་སྐྱེལ་ནི་ཅ་ལ་སྒྲིག་གེ། མཐོང་ཚད་ག་ནོ་ཅིག་ལྟ་ཤིག། ཉིམ་ཤརཝ་ཅིག་ཕྲང་ཕྲང་ས་ར་ནཱ་ཕོགཔ་ཨིན། མར་གཡུས་གཞན་ཁར་ཉལ་ན་དགའ་བ་ཏེ། ཨོ་དོག་པོ་ག་དེམ་ཅིག་སྦེ་ནཱ་འོང་ཡི་ཁྱོད། ཁྱོད་ཀྱི་ཁྱིམ་གྱི་བུ་ལོན་སྤྲོད་པར་འོང་ཡི། ཚེ་རིང་གིས་བཏང་དེས་ལགས། བཏུབ་པས། ནང་ན་འབག་སོང་། ངེའི་ལཱ་འབད་མི་རྡོ་རྗེ་འབདཝ་ནང་ན་ཡོད། དགོངསམ་མ་ཁྲེལ་ལགས། ཁྱད་མེད་ཁྱད་མེད། ངེའི་ས་འདི་ཨ་མ་གཙང་སོབ་སོབ་ཅིག་འདུག་མེན་ན་ལགས། ཨོ་ཨོ། ཨ་ནཱ་ལས་སྦེ་འགོ་བཟུང་ཙན་དན་ཤིང་འདུག་མེན་ན་ལགས། ཨོ་ཨོ། ཨ་ནཱ་ཚུན་ཚོད་ཨིན་ལགས། ཏེ་ནཱ་ས་དང་ཁྱིམ་གཉིས་ཆ་ར་གཅིག་ཁར་སྦེ་བཞག་པ་ཅིན་གནམ་མེད་ས་མེད་སྟབས་བདེ་ནི་མས་ལགས། མ་བཏུབ་མེད་དེ། ལགས། ས་དང་ཁྱིམ་གཉིས་ཆ་ར་ང་ལེན་ཆི་གེ། ལགས། བཀའ་དྲིན་ཆེ་ལགས་གནམ་མེད་ས་མེད། ཏེ་ཁྱོད་ཁྱོད་རའི་སྦྱིན་བདག་སྨིན་དྲུག་གི་གཡག་བཙོང་པར་མ་སོང་བོ། པ་ད་རེས་ནངས་པ་ང་སྐྱིད་ཏོང་ཏོ་ཨིན་སི། ག་ཅི་སྦེ། སྦྱིན་བདག་གཡག་ག་ར་བཙོང་དེས་པ་ཏེ། གཡག་ག་ར་བཙོང་ཚར་ཡི་ཟེར་ཡ། གཡག་རྐྱངམ་ཅིག་མེན་སི། ཕ་ཞིང་དེ་ལས་ཁྱིམ་ཡང་བཙོང་དོ། ཁོ་ར་གཡུས་སྤང་སྦེ་སྦེ་ཁྲོམ་ཁར་འགྱོ། དེ་ལས་ཚོང་ཅིག་རྐྱབ་སྦེ་སྦེ་སྡོད་ནི་ལོ་རྒྱུས་མེད་ཟེར། ཚེ་རིང་། ཚེ་རིང་། ངེའི་ཡང་སུ་ག་ར་གཅིག་ཁར་ཡོད་ག་ཤིག། ཨ་ལེ་ཝེ་ག་ར་ནཱ་ལུ་མ་ཡོད། ལགས་སོ་ཝེ། ཁ་ཙ་ཁྱོད་ཁུར་གེ་སྦེ་ང་ནི་སེམས་དགའ་ཡི་མས། ཝེ་ཐད་རི་བ་རི་ཡ། ཨིན་ཟེར། ད་མ་སྨིན་དྲུག་གོ་བ་ཅིན་ཁོ་སེམས་མ་དགའ་སྡོད་འོང་མས། ག་ཅི་སྨིན་དྲུག་ས། ཁོ་སེམས་དགའ་རུང་དགའ་མ་དགའ་རུང་མ་དགའ་ག་ཅི་ཟེར་ཏེ། ཁོ་ངེའི་དགའ་ནི་མེད་དེ། ཤོག་དེ་བ་དེ་འགྱོ་གེ། ང་དགའ་མི་ས་ཆུ་འདི་ནང་འགྱོ། ཚེ་རིང་། ད་མེ་ཨའི་གང་སུ། ང་ནི་ཨའི་གང་སུ་མཐོངམ་ཅིག་སེམས་དགའ་ཏོག་ཏོ་འོང་ནི་འདུག་ཟེར། ག་རིམ་ཅིག་ཟེར་ཏོག་ཏོ་འདུག་སྨོ། མེན་པས་ཡ། ཨིན་པས་ཝེ། དེ་མ་ཚད་ང་བཅས་མི་ལ་རིན་པོ་ཆེ་འདི་ཡུལ་འདི་ནང་ཐོབ་སྦེ་སྦེ་གནམ་མེད་ས་མེད་སྐལ་བ་བཟང་ནི་ཟེར་མནོཝ་མས། མེན་པས་ཡ། ལོ་ཝེ། ང་ཡང་ངེའི་མི་ཚེ་ཅིག་ཡུལ་འདི་ནང་ར་སྡོད། འདི་ནང་ར་ཤི་ནི་གི་མནོ་བསམ་བཏང་མི་དེ་ཏེ་ཁྱོད། ང་ཡང་དེ་སྦེ་ར་མནོ་བསམ་བཏང་མི་དེ། ཨིན་ན། ཨ་ནི་འདི་གིས་མེན་ན་ཟེར། ཚེ་རིང་། ང་དགའ་མི་ལས་མ་སྤུ་ན་མས། སྤུ་ན་ཟེར་བཏུབ་ག། སྤུ་ན་མས། ཁྱོད་ཀྱི་གླིངམ་འདི་ལོག་ཅི་ལོག་ཅི་ར་ག་དེམ་ཅིག་ནི་རུང་སིང་ནི་ར་མིན་འདུག་མས། དུས་ནམ་ཟེར་མི་འདི་ང་དགའ་བའི་ལོ་རྒྱུས་འདི་མོ་ལུ་སླབ་ཚུགས་ག་སྨོ། ཚེ་རིང་། ག་ཅི་སླབ་མི་ཁྱོད། ག་ཅི་མ་སླབ།